རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ལུ་ཏེ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་ཤུལ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས་ཟེར་ཞུ་གེ། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཕུལ་གེ། གཞུང་གིས་སྤྱི་ལོ་2021་གི་ནང་འཁོད་ཐོན་སྐྱེད་ཡོངས་འབོར་འདི་ཏེ་བརྒྱ་ཆ་4་ལུ་ལྷོད་ཚུགས་པའི་གི་ཕོ་ཚོད་དཔག་སྟེ་འདུག། ཏེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་གསུངས་མི་ནང་ལུ་ད་རེས་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་ལེགས་ཤོམ་འགྱུར་བའི་བསྒང་ཡོད་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་ལུ་སོ་ནམ་དང་བཟོ་སྐྲུན་ལས་སྡེ་ཚུ་གི་གྲུབ་འབྲས་ལེགས་ཤོམ་ཐོན་མི་འདི་གིས་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་སྤྱི་ལོ་2021་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་ནེ་གེ་ཊིབ་10་ལུ་ལྷོད་དེ་ཡོདཔ་ཨིན་མས། ད་སོ་ནམ་གྱི་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་སོ་ནམ་གྱི་ཁ་ཐུག་ལས་ཏེ་དཔལ་འབྱོར་གྱི་ཡར་འཕར་ལུ་ག་དེམ་ཅིག་གི་ཕན་ཐོགས་ནུག་ཟེར་བ་ཅིན་སྔོན་མ་གནམ་ལོ་2015་གི་སྔོན་མ་འབད་བ་ཅིན་བརྒྱ་ཆ་ལས་15་དེ་ཅིག་གིས་ཁོ་གི་འདི་ནང་ལུ་སྤྱིར་བཏང་གི་དཔལ་འབྱོར་གྱི་ཡར་འཕར་ལུ་ཕན་མི་ཐོགས་ལགས། ཏེ་འདས་པའི་གི་ལོ་གཉིས་ནང་ལུ་ང་བཅས་ཀྱིས་ཏེ་རྩིས་ཁྲ་ཅིག་བཏོན་ཏེ་སྦེ་བལྟཝ་ད་ལུ་འདི་གིས་སྦེ་ཡོདཔ་ཅིག་བརྒྱ་ཆ་ལས་19་དགུ་དེ་ཅིག་ཟེར་ཞུ་ནི། ད་བཟོ་སྐྲུན་ལས་སྡེ་འདི་སྦེ་འབད་བ་ཅིན་གནམ་ལོ་2021་ལས་འགོ་བཟུང་སྟེ་སྦེ་ང་བཅས་བཟོ་སྐྲུན་ལས་སྡེ་འདི་ནང་ལུ་ཏེ་གནམ་མེད་ས་མེད་ཤུགས་བཏོན་ཚུགས་ཅི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚོད་རྩིས་བཀོདཔ་ད་ལུ་ཏེ་གཅིག་འདི་ཏེ་གཞི་རྟེན་ས་འདི་ངོ་མ་ར་བཟོ་སྐྲུན་ལས་སྡེ་གིས་སྦེ་ཏེ་ང་བཅས་དཔལ་འབྱོར་ལུ་ཏེ་ང་བཅས་ར་གི་ལཱ་འདི་ཨ་རྟག་ཧ་ལུགས་སྦེ་ཏེ་འབད་ཚུགས་པ་ལས་བརྟེན་ཏེ་སྦེ་ཏེ་དུམ་གྲ་ཅིག་འདི་གིས་ཕན་ཐོགས་ཚུགས་ཅི། རྒྱལ་ཁབ་ནང་མགྱོགས་པ་ར་མི་རྒན་ཤོས་ཚུ་གི་ཕན་བདེའི་དོན་ལུ་རྒྱལ་ཡོངས་རྒན་ཤོས་ཀྱི་སྲིད་བྱུས་ཅིག་འོང་ནི་ཨིན་མས། ཏེ་སྲིད་བྱུས་དེ་ནང་ལུ་ཁྱད་ཆོས་ལེ་ཤ་ཡོད་པའི་གི་གྲས་ལས་རྒྱལ་འཛིན་རྒན་ཤོས་ཚོགས་པ་གིས་ཏེ་མི་རྒན་ཤོས་ཚུ་གི་མཐའ་དོན་ལུ་ཐབས་ལམ་དང་ལས་རིམ་ཚུ་བརྩམ་ནི་གི་དོན་ལུ་དགོས་མཁོ་བའི་གི་མ་དངུལ་དགོཔ་ཡོད་མི་ལུ་གཙོ་རིམ་བཟུང་ནི་ཨིན་མས། དེ་ཡང་ད་རེས་ཚོགས་པ་འདི་ལུ་མ་དངུལ་མེད་པའི་གི་གདོང་ལེན་ཚུ་བྱུང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་རྒན་ཤོས་ཀྱི་སྲིད་བྱུས་བརྩམ་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱིས་བཀོད་མི་ནང་ལུ་ཁོང་ཆ་ཁྱབ་ཀྱིས་དེ་བཟུམ་གྱི་སྲིད་བྱུས་ཅིག་བཟོ་དགོཔ་དེ་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། ཏེ་ཡིག་ཚང་འདི་དང་འཁྲིལ་བ་ཅིན་སྲིད་བྱུས་འདི་ལས་བརྟེན་ཏེ་སྦེ་རྒན་ཤོས་ཚུ་ལུ་ཁོང་ར་གི་དགོས་མཁོ་དང་འཁྲིལ་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིནམ་མ་ཚད་ཏེ་མ་དངུལ་དང་འབྲེལ་བའི་གི་གནད་དོན་ཚུ་ཡང་འགབ་ཚུགས་ཟེར་ཨིན་མས། དེ་དང་གཅིག་ཁར་ཡིག་ཚང་འདི་གི་སྲིད་བྱུས་འདི་ཡང་དུས་ཅི་སྤྱི་ཟླ་10པའི་གི་ནང་ལུ་རྒྱལ་སྤྱིའི་རྒན་ཤོས་ཀྱི་ཉིནམ་དང་འབྲེལ་སྒོ་འབྱེད་འབད་ཚུགས་པའི་རེ་བ་འདུག། ཏེ་ལྷན་ཚོགས་འདི་གིས་སྲིད་བྱུས་འདི་ཡང་གསོ་བའི་ལྷན་ཁག་དང་རྒྱལ་འཛིན་རྒན་ཤོས་ཚོགས་པ་དང་མཉམ་འབྲེལ་འབད་དེ་ཟིན་བྲིས་བཏབ་དོ་ཡོདཔ་ད་མ་དངུལ་རྒྱབ་སྐྱོར་འདི་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་འབད་དོ་ཡོདཔ་ཨིན་མས། ཐིམ་ཕུག་རྫོང་ཁག་ཀ་ཝང་རྒེད་འོག་ནང་ལུ་ཡོད་པའི་སྤང་རི་ཟམ་པ་དང་རྡོ་སྡེ་ནང་གི་བར་ན་གི་འཁོར་ལམ་གྱི་གནས་སྟངས་ལེགས་ཤོམ་མེད་མི་ལུ་བལྟ་སྟེ་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་དབུགས་སྐམ་དགོཔ་ཐོན་ཏེ་འདུག། ཏེ་ཀི་ལོ་མི་ཊར་5ལྷགཔ་ཅིག་འབད་མི་གི་དཀར་སྦིས་ས་བརྒྱུད་དེ་རྡོ་སྡེ་ནང་འགྱོ་སའི་གི་ལམ་འདི་བདའ་སྟེ་ཧོ་ཀ་ཚུ་ཐོན་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ས་གནས་དེ་ནང་ལུ་སྡོད་མི་ཚུ་གིས་སླབ་མི་ནང་ལུ་ལམ་འདི་བདའ་སྟེ་སྣུམ་འཁོར་ཚུ་རྒྱུན་འགྲུལ་འཐབ་པའི་སྐབས་ལུ་ཐལཝ་སློང་དོ་ཡོདཔ་ལས་འཕྲལ་འཕྲལ་ར་ཧོ་ཀ་བསུབ་ནི་གི་ལཱ་ཚུ་ཁོང་ར་གིས་ར་འབད་དགོཔ་ཐོནམ་མས་ཟེར་བཤད་ཅི། ཏེ་དེ་ལུ་ཀ་ཝང་རྒེད་འོག་བདག་སྐྱོང་གིས་བཀོད་མི་ནང་ལུ་ཏེ་ལམ་ཉམས་བཅོས་དང་རྩི་ནག་བཏང་ནི་གི་ལཱ་ཚུ་ད་རེས་སྤང་རི་ཟམ་པ་དང་བོད་སྒར་ནང་ལུ་ཟམ་གཉིས་རྐྱབ་པའི་བསྒང་ཡོད་མི་འདི་གྲུབ་པའི་གི་ཤུལ་ལུ་རྐྱངམ་ཅིག་འགོ་འདྲེན་འཐབ་ནི་སྦེ་ཡོད་ཟེར་ཨིན་མས། ཨིན་རུང་ད་རེས་གནས་སྐབས་ཅིག་གི་དོན་ལུ་རྡོ་རུག་ཚུ་བླུགས་ཞིནམ་ལས་ཏེ་ཧོ་ཀ་བསུབ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ད་རེས་ལམ་འདི་ཁ་ལས་ཉིན་ལྟར་བཞིན་དུ་ར་སྣུམ་འཁོར་བརྒྱ་ལས་བཅད་དེ་སྦེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་གི་དུས་ཅི་ལོ་གི་བྷ་རེན་པེ་ར་བེཌ་མིན་ཊོན་འགྲན་བསྡུར་ནང་ལུ་ཏེ་འབྲུག་གི་ཁ་ཐུག་ལས་ས་པུར་ན་སུ་བ་གིས་གྲལ་ཁར་གཏོགས་ཏེ་སྦེ་ཀོ་ཊར་ཕའི་ནཱལ་ནང་ལུ་ཕམ་སོཔ་ཨིན་མས། ཏེ་མོ་གིས་བྷ་རེན་གྱི་རྩེད་འགྲན་པ་ཅིག་ལས་རྒྱལ་ཁ་ཐོབ་སྟེ་ཀོ་ཊར་ཕའི་ནཱལ་ནང་ལུ་ལྷོད་ཡོདཔ་ད་ཏེ་དེ་ནང་ལུ་ཨིང་ལེནཌ་གི་རྩེད་འགྲན་པ་ཅིག་ལས་ཕམ་ཡོདཔ་ཨིན་མས། ཏེ་ས་པུར་ན་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལུ་ཏེ་ལོ་ལྟར་བཞིན་དུ་འགྲན་བསྡུར་འདི་དགའ་བསུ་ཐེབས་མི་དང་བསྟུན་ཏེ་སྦེ་ཏེ་མོ་རའི་ཁ་ཐུག་ལས་ཡང་བརྩོན་ཤུགས་ཐོབ་སྦེ་ར་བསྐྱེད་འོང་ཟེར་བཤད་ཅི། ས་པུར་ན་སུ་བ་འདི་ན་ཧིང་ཨེ་ཤི་ཡན་ཡུཐ་པེ་ར་གེམསི་ནང་ལས་ཟངས་ཀྱི་རྟགས་མ་གཉིས་ཐོབ་མི་རྩེད་འགྲན་པ་དང་པ་ཨིན་མས། ཏེ་བྷ་རེན་ཨིན་ཊར་ནེ་ཤ་ནཱལ་ཟེར་མི་གི་འགྲོ་རྩེད་འགྲན་བསྡུར་འདི་ཡང་བྷ་རེན་བེཌ་མིན་ཊོན་དང་ཏེ་ཝཱལཌ་སི་ཀོཤ་ཕེ་ཌེ་རེ་ཤཱན་ཚུ་གིས་འགོ་འདྲེན་འཐབ་མི་གི་རྒྱལ་སྤྱིའི་འགྲན་བསྡུར་ཅིག་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་དང་ཤར་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་དང་ཏེ་དུས་ཡུན་ཆུ་ཚོད་24གི་རིང་ལྷོ་དང་ནུབ་དེ་ལས་ཤར་ཕྱོགས་ཁ་ཐུག་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་རུང་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་3པའི་གི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྒྱུར་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་གི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསར་བསྒྱུར་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཀླུ་ཐེབས་འབདཝ་ལས་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་ཡོད་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་སྦྱིན་སྲེག་གི་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་ཨིན་རུང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་འདི་དང་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་མགར་ས་རྫོང་ཁག་གི་ཏེ་རྫོང་ཁག་ཚོགས་འདུའི་ཁྲི་འཛིན་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཡོད་མི་འདི་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འགྲུལ་པ་ཚུ་ལུ་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་འགྲུལ་ཡུལ་ཡོངས་ཀྱིས་རྒྱུ་འགྲུལ་དང་རང་འགྱོ་སའི་རྒྱལ་ཁབ་ཚུ་ནང་ལུ་འཕུར་འགྲུལ་འབད་ཐབས་ལུ་དགོས་མཁོའི་ཡིག་ཆ་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་དགོ་ཟེར་མས། ད་རེས་གནས་སྟངས་འགྱུར་བའི་དུས་ཚོད་འདི་ནང་ལུ་འཕུར་འགྲུལ་གྱི་ལམ་སྟོན་འདི་ཚུ་ཡང་འགྱུར་འགྱོ་དོ་ཡོདཔ་ལས་ག་ར་གིས་རང་འགྱོ་སའི་རྒྱལ་ཁབ་ཀྱིས་བཟོ་ཡོད་པའི་ལམ་ལུགས་དང་སྒྲིག་གཞི་ལུ་ངེས་པར་དུ་གནས་དགོ་ཟེར་མས། འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཐེབས་སྦེ་བྱིན་ཐབས་ལུ་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལུ་Travel Information Section གི་འོག་ལུ་དགོས་མཁོའི་ལམ་ལུགས་ཚུ་བཀོད་དེ་ཡོད་ཟེར་མས། ཨིན་རུང་འཕུར་འགྲུལ་པ་ཚུ་གིས་རང་སོའི་འཕུར་འགྲུལ་གྱི་གནས་སྟངས་དང་བསྟུན་འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཆད་དེ་ལུས་ཡོད་མི་ཚུ་ཡང་རང་གིས་རང་དབྱེ་ཞིབ་འབད་དགོ་ཟེར་མས། དབང་འདུས་ཕོ་བྲང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སི་མཱཊ་མི་ཊར་བཙུགས་སྒྲིག་འབད་ནི་ཨིནམ་ལས་དེའི་སྐབས་ཐད་ཚོང་རྒེད་འོག་ག་ར་དང་བ་འཇོ་ཁྲོམ་ལེབ་ཚོ་ཀོ་ནག་གི་ས་ཁོངས་དག་པ་ཅིག་ནང་ལུ་དེ་ལས་རི་བོའི་ས་དགའ་སེ་མཚོ་གོངམ་དགའ་སེ་མཚོ་འོགམ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྫོང་ཁག་སོ་སོའི་ཚོད་བསྲེ་དང་འབྲུ་སྣ་ཤིང་འབྲས་ལ་སོགས་པའི་བཟའ་འཐུང་གི་རིགས་ཚུ་ག་ར་གཅིག་ཁར་སྦེ་བལྟ་ཞིནམ་ད་ག་དགའཝ་སྦེ་ལོངས་སྤྱོད་དེ་ནི་ཨིན་ཟེར་ཐག་བཅད་པ་ཅིན་ནཱ་བྱོན་སའི་ས་གོ་འདི་ས་གནས་ཆུ་ངད་ལྡིང་ལུ་ཨིན་མས། ཆུ་ངད་ལྡིང་ཕུཌ་པོརོ་སེ་སིང་གི་ཁ་ཐུག་ལས་ག་ནི་བ་སྟབས་བདེ་བའི་ཁར་ཕན་ཐོགས་ཅན་གྱི་ཐབས་རིག་གི་ཐོག་ལས་ཤིང་འབྲས་དང་ཚོད་བསྲེ་འབྲུ་སྣ་འདི་ཚུ་ལ་ལུ་དྲོད་ནང་བླུགས་ཏེ་སྐམ། ལ་ལུ་བསིལ་ནང་བསྡམས་ཏེ་རང་བཞིན་ཚུ་མ་ཡལ་བར་བཞག། ལ་ལུ་བཟའ་འཐུང་འདི་ལས་བརྟེན་པའི་ཁ་ཟས་ལག་ཟས་ཚུ་བཟོ། ལ་ལུ་ཐབས་རིག་གི་ཐོག་ལས་བཅུད་དང་ལྡན་པའི་ཟས་ཅིག་སྦེ་གཡོག་བཀོལ་ཞིནམ་ད་སྣང་ཆུང་ཤོས་བཟའ་མ་བཏུབ་པའི་བཟའ་འཐུང་གི་པགས་ཀོ་ཚུ་ཡང་འཕྲོ་བརླག་མ་བཏང་པར་ཟས་འདི་ལས་བརྟེན་པའི་མཐུན་རྐྱེན་ཚུ་ཤར་ཤར་སྦེ་བཏོན་ས་ང་གིས་མཐོང་ཅི། བཏོན་པའི་གནས་སྐབས་དང་འབད་བའི་ལཱ་ཚུ་ཞིབ་འཚོལ་གྱི་ཐོག་ལས་འབད་དོ་ཡོདཔ་ལས་ཤིང་འབྲས་དང་ཚོད་བསྲེ་ཚུ་ག་ར་རང་བཞིན་གྱི་ཟས་བཅུད་འདི་མ་ཡལ་བར་སྡོད་དོ་ཡོདཔ་ལས་གཟུགས་ཁམས་ལུ་གནོད་པ་མེདཔ་མ་ཚད་ལ་ལུ་གིས་འདི་ག་ཏེ་ར་འབག་འགྱོ་དགོ་དེ་འབད་ཟེར་ཞུ་རུང་ཡང་འབད། དེ་བཟུམ་མའི་མཐུན་རྐྱེན་ཚུ་ས་གོ་ག་ཏེ་ར་སྤྱོད་རུང་སྟབས་བདེ་ཟེར་མི་ཚུ་གིས་སླབ་ས་གོ་ཡི། ང་གིས་འབད་བའི་ལཱ་འདི་མཐོང་ཅི། མི་ཚུ་གིས་སྟབས་བདེ་བའི་ལོ་རྒྱུས་གོ་ཡི། དེ་འབདཝ་ད་མཐུན་རྐྱེན་ཚུ་སྤྱོད་ནི་དང་ག་དེ་སྦེ་ཡོདཔ་ཨིན་ན་གཟིགས་འདོད་ཡོད་མི་ཚུ་གིས་ཐིམ་ཕུག་ལྕང་ལམ་པ་ལ་ཛ་གི་སྦོ་ལོགས་ཁར་ཡོད་པའི་ཆུ་ངད་ལྡིང་ཕུཌ་ནང་ལུ་བྱོན་གནང་། མེདཔ་ལཱ་ཁག་རྐྱབ་སྟེ་མ་འཚོལ་བར་ཡོདཔ་ཐབས་ཤེས་བཏོན་ཏེ་ལོངས་སྤྱོད་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་གཡུས་བཀྲ་ཤིས་ལ་ཁ་ལས་སྐྱེས་ལོ་30་ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་སྤྱི་ལོ་2021སྤྱི་ཟླ་ལྔ་པའི་ནང་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ལམ་གཞན་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་སྐྱེས་ལོ་20་ལས་58་ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17370882དང་17418568ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ས་གནས་ལས་ཐོན་ཡོད་པའི་བཟོ་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt གི་ཐོག་ལུ་གཟིགས་གནང་ཟེར་མས། ལྟ་ཞུ་བའི་དཔལ་འབྱོར་དང་རྡོ་རྗེ་གཉིས་ཚོང་ལཱ་འདི་འབད་ཞིནམ་ད་བཙོང་ནི་གི་དོན་ལུ་ཚ་གྱང་མེད་པར་པ་ཁི་ཁི་སྦེ་གདོང་སྐོར་རྐྱབ་བྱ་མཐོང་དོ་ནུག། ཨིན་མས། ཨམ་རྒནམ་འདི་ཚོང་ཅིག་ཉོ་འོངམ་ཨིན་ཟེར་མོ་ར་དགོ་མི་ག་ར་ས་གོ་གཅིག་ནང་ལས་ཐོབ་སྟེ་བློ་བདེ་ཏོག་ཏོ་སྦེ་ཚོང་ཚུ་ཉོ་བའི་བསྒང་མས། འདི་ཚུ་ག་ར་ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ནང་འཁོད་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་གི་ཁེ་ཕན་སྦེ་ཆ་བཞག་གེ། འབྲུག་ནང་འཁོད་ལས་ཐོན་ཏེ་ཡོད་པའི་ཅ་ཆས་ཚུ་ག་ར་ཚོང་ཁྲོམ་འདི་གིས་ལེན་ཞིནམ་ད་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱི་གི་གནས་ཚད་ནང་ར་ཚོང་འབྲེལ་གྱི་དོན་ལུ་རྩ་འགེངས་དོ་ཡོདཔ་ལས་ཚོང་བཙོང་མི་ཚུ་སེམས་དགའ་སྟེ་འདུག་ཟེར་མི་འདི་བདེན་མས་མས། ནང་བཟོ་དང་བཟོ་གྲྭ་ཆུང་བའི་གི་ནང་འབྲུག་ནང་འཁོད་བཟོ་ཡོད་པའི་གི་ཐོན་སྐྱེད་ཚུ་རང་ག་དགའཝ་སྦེ་གདམ་ཁ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ག་ར་ཏེ་མ་རྩ་ཚངམ་སྦེ་ཐོབ་དོ་ཡོདཔ་ད་སྣུམ་འཁོར་བཞག་ས་དང་ཨོམ་ཉོ་བ་ཅིན་འབྲུག་ལས་ཐོན་པའི་ཇ་དང་མངར་ཟས་ཚུ་ལོངས་སྤྱོད་དེ་སྡོད་ནི་གི་གོ་སྐབས་ཡོདཔ་ལས་བློ་བདེ་བས་ཟེར་བའི་བློ་འདི་ཡང་བདེན་པས། ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་ནང་ཡོད་པའི་ནང་འཁོད་ཀྱི་མཐུན་རྐྱེན་ཚུ་ག་དེ་སྦེ་བཙོང་དོ་ག་དང་ཉོ་དགོ་པ་ཅིན་ག་ཅི་བཟུམ་ཡོདཔ་ཨིན་ན་འགྲུལ་འཕྲིན་འདི་གཡོག་བཀོལ་ཞིནམ་ད་ག་ར་མ་རྩ་ཚངམ་སྦེ་མི་སྡེ་བརྡ་བརྒྱུད་ཀྱི་ཐོག་ལས་མཐོང་ཚུགསཔ་ལས་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་དོན་ལུ་ཁེ་ཕན་འདུག་ཟེར་མི་འདི་བདེན་པས། ད་ཞབས་ཏོག་ཚུ་བདེན་པའི་གི་གྲུབ་འབྲས་ཡོདཔ་ལས་ཞབས་ཏོག་ལེན་མི་ཚུ་གིས་བདེན་པས་མནོ་བའི་གི་ཏེ་ཡིད་ཆེས་ཀྱི་ཐོག་ལས་ནང་འཁོད་ཐོན་སྐྱེད་ཡར་དྲག་བཏང་ནི་ལུ་རྩ་འགེངས་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་བརྒྱད་པ་འདི་རང་ཟླ་4པའི་ཚེས་5དང་6་སྤྱི་ཟླ་6པའི་སྤྱི་ཚེས་4དང་5ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འགྲུལ་པ་ཚུ་ལུ་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་འགྲུལ་ལས་ཡོངས་ཀྱིས་རྒྱུ་འགྲུལ་དང་རང་འགྱོ་སའི་རྒྱལ་ཁབ་ཚུ་ནང་ལུ་འཕུར་འགྲུལ་འབད་ཐབས་ལུ་དགོས་མཁོའི་ཡིག་ཆ་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་དགོ་ཟེར་མས། ད་རེས་གནས་སྟངས་འགྱུར་བའི་དུས་ཚོད་འདི་ནང་ལུ་འཕུར་འགྲུལ་གྱི་ལམ་སྟོན་འདི་ཚུ་ཡང་འགྱུར་འགྱོ་དོ་ཡོདཔ་ལས་ག་ར་གིས་རང་འགྱོ་སའི་རྒྱལ་ཁབ་ཀྱིས་བཟོ་ཡོད་པའི་ལམ་ལུགས་དང་སྒྲིག་གཞི་ལུ་ངེས་པར་དུ་གནས་དགོ་ཟེར་མས། འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཐེབས་སྦེ་བྱིན་ཐབས་ལུ་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལུ་Travel Information Section གི་འོག་ལུ་དགོས་མཁོའི་ལམ་ལུགས་ཚུ་བཀོད་དེ་ཡོད་ཟེར་མས། ཨིན་རུང་འཕུར་འགྲུལ་པ་ཚུ་གིས་རང་སོའི་འཕུར་འགྲུལ་གྱི་གནས་སྟངས་དང་བསྟུན་འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཆད་དེ་ལུས་ཡོད་མི་ཚུ་ཡང་རང་གིས་རང་དབྱེ་ཞིབ་འབད་དགོ་ཟེར་མས། དབང་འདུས་ཕོ་བྲང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སི་མཱཊ་མི་ཊར་བཙུགས་སྒྲིག་འབད་ནི་ཨིནམ་ལས་དེའི་སྐབས་ཐད་ཚོང་རྒེད་འོག་ག་ར་དང་བ་འཇོ་ཁྲོམ་ལེབ་ཚོ་ཀོ་ནག་གི་ས་ཁོངས་དག་པ་ཅིག་ནང་ལུ་ དེ་ལས་རི་བི་ས་དགའ་སེ་མཚོ་གོངམ་དགའ་སེ་མཚོ་འོགམ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་དེ་སྦེ་བྱ་སྟབས་མ་བདེཝ་འགྱོ་མི་འདི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྫོང་ཁག་སོ་སོའི་ཚོད་བསྲེ་དང་འབྲུ་སྣ་ཤིང་འབྲས་ལ་སོགས་པའི་བཟའ་འཐུང་གི་རིགས་ཚུ་ག་ར་གཅིག་ཁར་སྦེ་བལྟ་ཞིནམ་ད་དགའ་དགའཝ་སྦེ་ལོངས་སྤྱོད་དོ་ནི་ཨིན་ཟེར་ཐག་བཅད་པ་ཅིན་ནཱ་བྱོན་སའི་ས་གོ་འདི་ས་གནས་ཆུ་ངེས་སྡིངས་ལུ་ཨིན་མས། ཆུ་ངེས་སྡིངས་ཕུཌ་པོརོ་སེ་སིང་གི་ཁ་ཐུག་ལས་ག་ནི་བ་སྟབས་བདེ་བའི་ཁར་ཕན་ཐོགས་ཅན་གྱི་ཐབས་རིག་གི་ཐོག་ལས་ཤིང་འབྲས་དང་ཚོད་བསྲེ་འབྲུ་སྣ་འདི་ཚུ་ལ་ལུ་དྲོད་ནང་བླུགས་ཏེ་སྐམ། ལ་ལུ་བསིལ་ནང་བསྡམས་ཏེ་རང་བཞིན་ཚུ་མ་ཡལ་བར་བཞག། ལ་ལུ་བཟའ་འཐུང་འདི་ལས་བརྟེན་པའི་ཁ་ཟས་ལག་ཟས་ཚུ་བཟོ། ལ་ལུ་ཐབས་རིག་གི་ཐོག་ལས་བཅུད་དང་ལྡན་པའི་ཟས་ཅིག་སྦེ་གཡོག་བཀོལ་ཞིནམ་ད་སྣང་ཆུང་ཤོས་བཟའ་མ་བཏུབ་པའི་བཟའ་འཐུང་གི་པགས་ཀོ་ཚུ་ཡང་འཕྲོ་བརླག་མ་བཏང་པར་ཟས་འདི་ལས་བརྟེན་པའི་མཐུན་རྐྱེན་ཚུ་ཤར་ཤར་སྦེ་སྟོན་ས་ང་གིས་མཐོང་ཅི། སྟོན་པའི་གནས་སྐབས་དང་འབད་བའི་ལཱ་ཚུ་ཞིབ་འཚོལ་གྱི་ཐོག་ལས་འབད་དོ་ཡོདཔ་ལས་ཤིང་འབྲས་དང་ཚོད་བསྲེ་ཚུ་ག་ར་རང་བཞིན་གྱི་ཟས་བཅུད་འདི་མ་ཡལ་བར་སྡོད་དོ་ཡོདཔ་ལས་གཟུགས་ཁམས་ལུ་གནོད་པ་མེདཔ་མ་ཚད་ལ་ལུང་བརྒལ་ཏེ་ག་ཏེ་ར་འབག་འགྱོ་དགོ་དེ་འབད་ཟེར་ཅི་རུང་ཡང་སྦེ་དེ་བཟུམ་མའི་མཐུན་རྐྱེན་ཚུ་ས་གོ་ག་ཏེ་ར་སྤྱོད་རུང་སྟབས་བདེ་ཟེར་མི་ཚུ་གིས་སླབ་ས་གོ་ཡི། ང་གིས་འབད་བའི་ལཱ་འདི་མཐོང་ཅི། མི་ཚུ་གིས་སྟབས་བདེ་བའི་ལོ་རྒྱུས་གོ་ཡི། དེ་འབདཝ་ད་མཐུན་རྐྱེན་ཚུ་སྤྱོད་ནི་དང་ག་དེ་སྦེ་ཡོདཔ་ཨིན་ན་གཟིགས་འདོད་ཡོད་མི་ཚུ་གིས་ཐིམ་ཕུག་ལྕང་ལམ་པ་ལ་ཛ་གི་སྦོ་ལོགས་ཁར་ཡོད་པའི་ཆུ་ངེས་སྡིངས་ཕུཌ་ནང་ལུ་བྱོན་གནང་། མེདཔ་ལཱ་ཁག་རྐྱབ་སྟེ་མ་འཚོལ་བར་ཡོདཔ་ཐབས་ཤེས་བཏོན་ཏེ་ལོངས་སྤྱོད་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་གཡུས་བཀྲ་ཤིས་ལ་ཁ་ལས་སྐྱེས་ལོ་30་ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་སྤྱི་ལོ་2020་སྤྱི་ཟླ་ལྔ་པའི་ནང་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ལམ་གཞན་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་སྐྱེས་ལོ་20་ལས་58་ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17370882 དང་17418568ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ས་གནས་ལས་ཐོན་ཡོད་པའི་བཟོ་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt གི་ཐོག་ལུ་གཟིགས་གནང་ཟེར་མས། ལྟ་ཞུ་བའི་དཔལ་འབྱོར་དང་རྡོ་རྗེ་གཉིས་ཚོང་ལཱ་འདི་འབད་ཞིནམ་ད་བཙོང་ནི་གི་དོན་ལུ་ཚ་གྱང་མེད་པར་པ་ཁི་ཁི་སྦེ་གདོང་སྐོར་རྐྱབ་བྱ་མཐོང་སྡོད་ནུག། ཨིན་མས། ཨམ་རྒནམ་འདི་ཚོང་ཅིག་ཉོ་བར་འོངམ་ཨིན་ཟེར་མོ་ར་དགོ་མི་ག་ར་ས་གོ་གཅིག་ནང་ལས་ཐོབ་སྟེ་བློ་བདེ་ཏོག་ཏོ་སྦེ་ཚོང་ཚུ་ཉོ་བའི་བསྒང་མས། འདི་ཚུ་ག་ར་ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ནང་འཁོད་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་གི་ཁེ་ཕན་སྦེ་ཆ་བཞག་གེ། འབྲུག་ནང་འཁོད་ལས་ཐོན་ཏེ་ཡོད་པའི་ཅ་ཆས་ཚུ་ག་ར་ཚོང་ཁྲོམ་འདི་གིས་ལེན་ཞིནམ་ད་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱི་གི་གནས་ཚད་ནང་ར་ཚོང་འབྲེལ་གྱི་དོན་ལུ་རྩ་འགེངས་དོ་ཡོདཔ་ལས་ཚོང་བཙོང་མི་ཚུ་སེམས་དགའ་སྟེ་འདུག་ཟེར་མི་འདི་བདེན་མས་མས། ནང་བཟོ་དང་བཟོ་གྲྭ་ཆུང་བའི་གི་ནང་འབྲུག་ནང་འཁོད་བཟོ་ཡོད་པའི་གི་ཐོན་སྐྱེད་ཚུ་རང་ག་དགའཝ་སྦེ་གདམ་ཁ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ག་ར་ཏེ་མ་རྩ་ཚངམ་སྦེ་ཐོབ་དོ་ཡོདཔ་ད་སྣུམ་འཁོར་བཞག་ས་དང་ཨོམ་ཉོ་བ་ཅིན་འབྲུག་ལས་ཐོན་པའི་ཇ་དང་མངར་ཟས་ཚུ་ལོངས་སྤྱོད་དེ་སྡོད་ནི་གི་གོ་སྐབས་ཡོདཔ་ལས་བློ་བདེ་བས་ཟེར་བའི་བློ་འདི་ཡང་བདེན་པས། ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་ནང་ཡོད་པའི་ནང་འཁོད་ཀྱི་མཐུན་རྐྱེན་ཚུ་ག་དེ་སྦེ་བཙོང་དོ་ག་དང་ཉོ་དགོ་པ་ཅིན་ག་ཅི་བཟུམ་ཡོདཔ་ཨིན་ན་འགྲུལ་འཕྲིན་འདི་གཡོག་བཀོལ་ཞིནམ་ད་ག་ར་མ་རྩ་ཚངམ་སྦེ་མི་སྡེ་བརྡ་བརྒྱུད་ཀྱི་ཐོག་ལས་མཐོང་ཚུགསཔ་ལས་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་དོན་ལུ་ཁེ་ཕན་འདུག་ཟེར་མི་འདི་བདེན་པས། ད་ཞབས་ཏོག་ཚུ་བདེན་པའི་གི་གྲུབ་འབྲས་ཡོདཔ་ལས་ཞབས་ཏོག་ལེན་མི་ཚུ་གིས་བདེན་པས་མནོ་བའི་གི་ཏེ་ཡིད་ཆེས་ཀྱི་ཐོག་ལས་ནང་འཁོད་ཐོན་སྐྱེད་ཡར་དྲག་བཏང་ནི་ལུ་རྩ་འགེངས་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་བརྒྱད་པ་འདི་རང་ཟླ་བཞི་པའི་ཚེས་5་དང་6་སྤྱི་ཟླ་དྲུག་པའི་སྤྱི་ཚེས་4་དང་5་ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543་ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654་གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962་དང་72། དེ་ལས་སྤྱི་ལོ་1974་ལོ་ཚུ་བརྩིས་ཏེ་གི་སྦེ་ ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟོད་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ང་བཅས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་སྐབས་ཅིག་ང་བཅས་ཀྱིས་ནཱ་ལས་ཏེ་ལས་རིམ་འདི་ཚུ་གཅིག་ཤུལ་གཉིས་ཤུལ་སྦེ་ཏེ་ང་བཅས་རྫོང་ཁག་གི་ཁྲི་འཛིན་འདི་ཚུ་དང་གཅིག་ཁར་ལུ་ཏེ་ནཱ་ལས་མར་ཏེ་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ཚུ་ཕུལ་དོ་ཟེར་ཞུ་ནི། ད་ལས་རིམ་འདི་དེ་སྦེ་ཕུལ་དགོ་མི་འདི་ཡང་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་རྫོང་ཁག་གཅིག་གི་ཏེ་འཆར་གཞི་གི་ཏེ་ལས་སྣ་འདི་ཚུ་ག་ཅི་ར་བརྩམས་ཏེ་ར་འབད་རུང་ད་འདི་ཚུ་ཏེ་ང་བཅས་ར་རྫོང་ཁག་ཚོགས་འདུ་གི་ཁྲི་འཛིན་ལས་བརྩམས་ཏེ་གི་སྦེ་ད་འདི་ནང་ལུ་མ་དངུལ་གྱི་འབད་རུང་ཏེ་འཆར་གཞི་དང་འཁྲིལ་ཏེ་གི་སྦེ་ལས་སྣ་ག་བཟུམ་ཅིག་བརྩམས་ཏེ་འབད་རུང་ག་ར་ཏེ་གྲོས་ཐག་འདི་ཚུ་ཏེ་ང་བཅས་ར་རྫོང་ཁག་ཁྲི་འཛིན་གྱི་ཁ་ཐུག་ལས་དེ་སྦེ་བཅད་གནང་དགོ་ནི་འདི་གིས་ད་ང་བཅས་ར་རྫོང་ཁག་ཁྲི་འཛིན་འདི་ཚུ་ལུ་ཡང་ཏེ་ཆ་རྐྱེན་ཐེབས་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་ཏེ་དེ་སྦེ་རྫོང་ཁག་གི་ཁྲི་འཛིན་འདི་ཚུ་གཅིག་ཁར་དྲི་ལན་འབདཝ་ད་ལུ་ད་ད་རེས་ང་བཅས་ར་འཆར་ལོ་12པ་འདི་ཧ་ལམ་མཇུག་བསྡུ་ནི་གུ་ལྷོད། དེ་ལས་ཏེ་ང་བཅས་འཆར་ལོ་13པ་གི་འཆར་གཞི་འདི་ཚུ་བརྩམས་ཏེ་གི་སྦེ་ཏེ་ད་རེས་ད་ཁོང་ཕྱག་ལཱ་ག་ཡི་གི་ནམ་དུས་ལུ་ད་ད་ལས་ཕར་གྱི་ཏེ་འཆར་གཞི་ཅིག་ག་དེ་སྦེ་ཡོད་ག། ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་མས་ལགས། འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་ནད་ཡམས་ལས་བརྟེན་ཏེ་གི་སྦེ་ཏེ་ང་བཅས་འཆར་གཞི་དང་འཁྲིལ་ཏེ་གི་སྦེ་ཏེ་ལས་སྣ་འདི་ཚུ་གྲུབ་མ་ཚུགས་པའི་གི་ཏེ་ལྷག་ལུས་འདི་ཚུ་ག་དེ་སྦེ་ར་ཡོད་ག། འདི་ཚུ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་བརྩམས་དོ་ཟེར་ཞུ་ནི། ད་ད་རེས་ང་བཅས་ཀྱིས་ཞུ་བ་འབདཝ་བཞིན་དུ་ཏེ་མགར་ས་རྫོང་ཁག་གི་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་ཏེ་ཚེ་དབང་གི་ཁ་ཐུག་ལས་ཏེ་ཞལ་གྱིས་བཞེས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ཏེ་ང་བཅས་ཁྲི་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་རེས་ཏེ་ནཱ་དང་གཅིག་ཁར་ལུ་ཏེ་དེ་སྦེ་ཏེ་ང་བཅས་ར་གིས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ཏེ་གཅིག་ཁར་ལུ་ཏེ་ང་བཅས་ཞབས་དྲུང་སྐུ་མཆོད་ཀྱི་ཏེ་དུས་ཆེན་དང་འབྲེལ་ཏེ་གི་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་སྤུ་ན་ཁ་གི་གླིང་ག་ནང་ལུ་སྦེ་ཏེ་ང་བཅས་ར་རྫོང་ཁག་གི་20གི་ཏེ་ཁྲི་འཛིན་ལུ་ཏེ་ད་རེས་ཏེ་མཇལ་འཕྲད་འདི་ཚུ་གནང་། འདི་གུ་ཏེ་ང་བཅས་ཏེ་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས་ཏེ་ལེགས་དར་འདི་ཚུ་ཡང་དེ་སྦེ་གནང་སྟེ་འབདཝ་ད་ལུ་འདི་ལུ་ཐུགས་བཞེད་ཅིག་ག་དེ་སྦེ་གནང་ཡི་ག། ད་ད་ལས་ཕར་གྱི་ཏེ་ད་ཁྱོད་ར་གི་རྫོང་ཁག་གི་འཆར་གཞི་ཅིག་ག་དེ་སྦེ་དང་པ་ར་ཨ་ནི་མདོར་བསྡུས་ཅིག་སྦེ་ད་ཨ་ནི་ཅིག་གསུང་གནང་ཟེར་ནཱ་ཁྲི་འཛིན་ལུ་ཨ་ནི་ཞུ་ནི་ལགས། དང་པ་ར། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ང་བཅས་ར་ཏེ་རྒྱང་བསྒྲགས་ལས་འཛིན་ནང་ལུ་ཏེ་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་འབྲེལ་ཏེ་གི་སྦེ་ཏེ་ཁ་ཙ་ཞབས་དྲུང་རིན་པོ་ཆེ་སྐུ་ཚེ་དང་འབྲེལ་ཏེ་གི་སྦེ་ང་བཅས་ར་སྤུ་ན་ཁ་བྱོན་དུས་ཏེ་ད་རྫོང་གི་ཉེ་འདབས་ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་གཅིག་ཁར་མཇལ་ནི་གི་གོ་སྐབས་ཐོབ། ཏེ་ང་བཅས་ར་རྫོང་ཁག་20གི་ཁྲི་འཛིན་ཏེ་མི་ག་ཡང་ཚངམ་སྦེ་ཏེ་ག་ར་ཧིང་སངས་ས་སྦེ་མཇལ། ཏེ་ཁ་དར་འདི་གནང་། ཏེ་འདི་ནང་ལུ་ང་བཅས་ར་ཏེ་ཁ་དར་འདི་གནངམ་ད་ལུ་ཏེ་ང་བཅས་ར་གཙོ་བོ་ར་ང་བཅས་ར་ཁྲི་འཛིན་20འདི་གིས་སྦེ་རྫོང་ཁག་20ལུ་ཏེ་ད་ཕྱག་ཕྱི་ཞུ་ནི་དང་ཏེ་འཆར་གཞི་ཏེ་ལས་སྣ་ག་ཅི་ར་འབད་རུང་ཏེ་ད་རང་གི་འགན་ཁུར་དང་འགན་འཁྲི་འབག་ཞིནམ་ལས་ཏེ་ད་མི་སེར་ཏེ་རྫོང་ཁག་འདི་ནང་ཏེ་ད་འབྲེལ་བ་ཡོད་མི་ཏེ་ག་ར་དང་གཅིག་ཁར་ཏེ་ཕྱག་ལཱ་གནང་དགོ་པའི་འགན་ཁུར་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་ཁྲི་འཛིན་20འདི་འབད་རུང་ཏེ་མི་ངོམ་ཅིག་ར་གཟའ་ལུས་མེད་པར་ཏེ་མངའ་བདག་རིན་པོ་ཆེ་གི་སྐུ་མདུན་ལས་ཏེ་ད་ཁ་དར་ཐོབ་མི་འདི་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། འདི་དང་འབྲེལ་ཏེ་གི་སྦེ་ཏེ་ད་ང་བཅས་ར་ཏེ་ཁྲི་འཛིན་20གི་ཧོངས་ཏེ་ལས་འབད་རུང་ཏེ་ད་ད་ལྟོ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལས་ཁ་དར་ཞུ་ཞིནམ་ལས་ཏེ་ང་བཅས་ར་ཁ་དར་ཞུ་ཞིནམ་ལས་འགན་ཁུར་དང་འགན་འཁྲི་འདི་ཚུ་ཏེ་ཐད་ཀར་དུ་ང་བཅས་ར་རྫོང་ཁག་20གི་ཁྲི་འཛིན་ག་ར་གི་ཧོངས་ཏེ་ལས་གནང་ནི་དང་ཏེ་ད་ཏེ་ལྷག་པར་དུ་ང་བཅས་ར་རྫོང་ཁག་རེ་རེ་བཞིན་དུ་ནང་ལུ་ཕར་ཏེ་ཕྱག་ལཱ་གཞུང་གི་ཕྱག་ལཱ་ག་ཅི་ར་གནང་སྟེ་གི་འབད་རུང་ཏེ་ཐད་ཀར་དུ་ཏེ་ད་ཉིནམ་གཅིག་བ་གཅིག་ཏེ་ལེགས་ཤོམ་སྦེ་ཏེ་འགྱོ་ནི་དང་ཏེ་ཉིནམ་གཅིག་བ་གཅིག་སྒྲིང་སྒྲི་ཏེ་ནང་ལུ་ཕར་འཆར་གཞི་འབད་རུང་གནམ་མེད་ས་མེད་བཙན་ཏོག་ཏོ་ཏེ་འཕྲལ་ཕུགས་གཉིས་ལུ་ཕན་ཐོགས་སྦེ་བརྩམ་ནི་དང་ཏེ་ད་འགན་ཁུར་ཚུ་ལེགས་ཤོམ་སྦེ་འབག་ནི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ར་ཁྲི་འཛིན་ག་ར་ཧོངས་ཏོ་ལས་བཏབ་སྟེ་གི་ར་ཡོད་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ། ད་ཁྲི་འཛིན་ཁ་ཐུག་ལས་མ་བཏུབ་ར་གསུང་གནང་སྟེ་ཨིན་རུང་ཡང་ད་དེ་བཟུམ་སྦེ་ང་བཅས་ར་མི་དབང་མངའ་ཞབས་མཆོག་གིས་ཏེ་ཐུགས་གཏད་དེ་གི་སྦེ་ཏེ་ང་བཅས་རྫོང་ཁག་20གི་ཁྲི་འཛིན་ཚུ་ལུ་ཏེ་དེ་སྦེ་ཕྱག་འགན་འདི་ཚུ་གནང་དེ་ལས་མདའ་འདི་ཚུ་གནངམ་ད་ ནཱ་ཁྲི་འཛིན་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་ཡི་ཏེ་ལགས། ད་ད་ལས་ཕར་གྱི་ཏེ་ལོ་ལྔ་གི་རིང་ལུ་ད་ང་བཅས་ར་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་དེ་ནང་ལུ་ཕྱག་ཕྱིད་ཞུ་ནི་གི་ཐུགས་བཞེད་ཅིག་ག་དེ་སྦེ་ར་གནང་ཡི་གོ་ལགས། ད་ང་བཅས་ར་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ད་ད་ལྟོ་ཚུན་ཚོད་ཏེ་སྡེ་པའི་ཁྲི་འཛིན་ཟེར་ཞུ་ནི་མེད། ཏེ་འགོ་ཁྲིདཔ་ཟེར་ཏེ་ད་རྫོང་ཁག་གི་ཕྱག་ལཱ་གནང་མི་ག་ར་གི་ཧོངས་ཏེ་ལས་ལེགས་ཤོམ་སྦེ་མཛད་དེ་འདུག་ཟེར་ཞུ་ནི་ཨིན་ལགས། ཨིན་ཏེ་གིས་འབད་རུང་ཏེ་ནཱ་ལས་ཕར་ཡང་ཏེ་ད་ང་ར་བཟུམ་ཅིག་འབད་དེ་གིས་འབད་རུང་ཏེ་ད་མི་དབང་མངའ་བདག་རིན་པོ་ཆེ་གི་སྐུ་མདུན་ལས་ཁ་བརྡ་འདི་གནང་སྟེ་གིས་སྦེ་ཏེ་འདི་ཁ་བརྡ་འབག་སྟེ་གིས་སྦེ་ཏེ་ང་བཅས་ར་རྫོང་ཁག་ནང་འགྱོ། རྫོང་ཁག་ནང་ལས་ཏེ་ང་བཅས་ད་ཚུར་འབད་དེ་གིས་སྦེ་ཏེ་རོགས་ད་ཏེ་གཞུང་གི་སྲིད་བྱུས་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་དེ་བཟུམ་ཚུ་འབདཝ་ད་ལུ་ནཱ་ལས་ཕར་ང་བཅས་ར་གིས་ཉིནམ་གཅིག་ར་ཏེ་དེ་བ་མ་སྡོད་པར་ཕྱག་ཕྱིད་ཞུ་ནི་དང་ཏེ་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་ཞུ་ནི་འདི་ལྷག་པར་དུ་ང་བཅས་ར་ཏེ་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་མཐའ་ཟུར་གྱི་རྫོང་ཁག་ཨིན་ལགས། ལགས། ད་མི་རྒེད་འོག་འབད་རུང་རྒེད་འོག་བཞི་ཨིན། ཏེ་ད་རྒེད་འོག་གཉིས་འདི་གནམ་མེད་ས་མེད་མཐའ་ཟུར་ཏེ་གངས་པ་ནང་གི་མི་སེར་ཨིན་ཟེར་ཞུ་ནི་ལགས། ཨིན་ཏེ་གིས་འབད་རུང་རྒེད་འོག་བཞི་ཆ་ནང་ར་ང་བཅས་ཏེ་ཁྲི་འཛིན་གྱི་ཏེ་འགན་ཁུར་དང་འགན་འཁྲི་ག་ཅི་ར་ཡོད་རུང་འཐུས་ཤོར་ག་ནི་ཡང་མེད་པར་ཏེ་ཕྱག་ཕྱིད་ཞུ་ནི་དང་ཏེ་ད་རེ་བ་དང་ཏེ་བསམ་འཆར་ག་ཅི་ར་འབད་རུང་ཏེ་གཙོ་བོ་ར་ང་བཅས་ར་རྩ་བ་གསུམ་ལུ་ཕྱག་ཕྱིད་ཞུ་སྟེ་གིས་ནཱ་ལས་ཕར་འཐུས་ཤོར་འགན་ཤོར་མེདཔ་ཅིག་དང་ཏེ་མགར་ས་རྫོང་ཁག་འདི་རྫོང་ཁག་20་དང་འདྲ་མཉམ་ཅིག་ཏེ་འབད་ཚུགས་པའི་གི་རེ། ལགས་ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་ནཱ་དགའ་བུ་ཁ་ཐུག་ལས་གསུང་ཡང་གསུངས་ཏེ་ད་ང་བཅས་ར་མགར་ས་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཅིག་སྦེ་བརྩི་ཡོད་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ཨ་ནི་སྦེ་བལྟ་འབད་བ་ཅིན་ད་མགར་ས་རྫོང་ཁག་འདི་ཏེ་ཨིན་ནི་འདི་ཏེ་རྫོང་ཁག་སྦོམ་འདི་ར་འབད་རུང་འདི་ནང་ལུ་མི་རློབས་ཡང་ཉུང་སུ་ཅིག་རྒེད་འོག་ཡང་བཞི་ལས་བརྒལ་མེད་སྦེ་འབདཝ་ད་ལུ་ཏེ་འདི་ཚུ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ད་ཅི་ང་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཏེ་འཆར་ལོ་12་པ་འདི་ཧ་ལམ་མཇུག་བསྡུ་ནི་གུ་ལྷོད། ད་13་པ་གི་འཆར་གཞི་འདི་ཚུ་བརྩམ་མི་ག་ར་མེད། ཨ་ནི་འབདཝ་ད་ད་ལྟོ་ཚུན་ཚོད་ད་ག་དེ་སྦེ་འདུག་ལགས། ད་ཧེ་མ་ཡང་ནཱ་ས་གནས་གཞུང་ནང་ལུ་ཏེ་ཕྱག་འགན་བཞེས་ཏེ་གིས་སྦེ་བཞུགས་ནུག། ད་རེས་ད་ད་རུང་ཏེ་ཕྱག་འགན་ཐེབས་སྦེ་བཞེསཔ་མས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ད་ང་བཅས་འཆར་ལོ་12་པ་འཆར་གཞི་དང་འཁྲིལ་ཏེ་གིས་སྦེ་ལས་སྣ་འདི་ཚུ་ཀྲིག་ཀྲི་སྦེ་གྲུབ་སྟེ་འདུག་ག་ལགས། ག་དེ་སྦེ་འདུག་ལགས། ད་ད་ལས་ཕར་གྱི་འཆར་གཞི་ཡང་ག་དེ་སྦེ་བརྩམ་ནི་གི་འཆར་གཞི་ཡོད་གོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་ཚུན་ཚོད་འབད་རུང་ཏེ་ད་རྒཔོ་གི་ས་གོ་ནང་མེན་ཏེ་གིས་འབད་རུང་ཏེ་དང་པ་ཚོགས་པ་གཉིས་པ་དམངས་མི་སྦེ་ཕྱག་ཞུ་ཡི་ལགས། ལགས། ཏེ་ས་གནས་གཞུང་ནང་ལུ་ཏེ་ད་ལོ་ངོ་17་ཡར་སོ་ཟེར་ཞུ་ནི། ད་ལྟོ་ཚུན་ཚོད་ཕྱག་ཞུ་ཞུ་གི། ཏེ་ཨིན་ཏེ་གིས་འབད་རུང་ཏེ་དུས་ཅི་རྒཔོ་གི་ཏེ་གོ་གནས་ནང་མི་ཚད་ཏེ་ང་བཅས་ར་ཁྲི་འཛིན་གྱི་ཏེ་གོ་གནས་འདི་ང་བཅས་ར་ཏེ་ག་ར་གིས་གནང་ཡི་ཟེར་ཞུ་ནི། ད་ཨིན་ཏེ་གིས་འབད་རུང་རྒེད་འོག་བཞི་ནང་ལུ་འཆར་གཞི་ད་ལྟོ་འཆར་གཞི་12་ཀྱི་ལས་སྣ་བཟུམ་ཅིག་འབད་བ་ཅིན་ཏེ་ད་གནམ་མེད་ས་མེད་ཏེ་སྦོམ་སྟབས་མ་བདེཝ་སྦེ་ཏེ་ལུས་དགོཔ་འདི་མེད། ཏེ་ང་བཅས་ར་འཆར་གཞི་ནང་ཚུད་ཚུདཔ་ཚུ་ཏེ་མང་ཤོས་ཅིག་ར་གྲུབ་སྟེ་གིས་ཡོད། ཏེ་ད་ང་བཅས་ར་རྒེད་འོག་བཞི་ནང་འབད་རུང་ཏེ་ད་ལྟོ་འཆར་གཞི་མ་དངུལ་དང་འཁྲིལ་ཏེ་གིས་སྦེ་ལས་སྣ་ཧེ་མ་ལས་བགོ་བཀྲམ་འབད་ཡོད་མི་ཚུ་ག་ར་ཏེ་ད་མང་ཆེ་ཤོས་ཅིག་ར་ཏེ་མཇུག་བསྡུ་སྟེ་གིས་ཡོད་ཟེར་ཞུ་ནི་ལགས། དེ་ནང་ལུ་ཏེ་ད་ང་བཅས་ར་སྟབས་མ་བདེཝ་ད་ལྟོ་འདི་སྦོམ་སྦེ་མ་ཐོན། ཨིན་ཏེ་གིས་འབད་རུང་ཏེ་ད་ལྟོ་ཏེ་ང་བཅས་ར་འབད་བའི་སྒང་ཏེ་དག་པ་ཅིག་ཏེ་མཇུག་མ་བསྡུ་བར་ཡོད། ཏེ་དེ་ཚུ་ཡང་ད་ཐོན་འགྱོ་ར་མཇུག་བསྡུ་ནི་གི་ཏེ་ད་འཆར་གཞི་དང་དེ་བཟུམ་ཡོད་ཟེར་ཞུ་ནི་ལགས། ལགས། ལགས། ཁྲི་འཛིན་ཨ་ནི་ཞུ་ད་གེ་ལགས། ད་ང་བཅས་ར་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ད་ཅི་ནཱ་གིས་གསུང་ཡང་གསུངས་ཏེ་ཏེ་མང་ཤོས་ཅིག་ང་བཅས་ར་སྒོ་ནོར་ལུ་བརྟེན་སྡོད་མི་ཙང་ཙ་སྦེ། ཨ་ནི་འབདཝ་ད་ལུ་ད་འདི་ང་བཅས་ར་སྒོ་ནོར་ལུ་བརྟེན་སྡོད་མི་སྦེ་འབདཝ་ད་ལུ་ད་ང་བཅས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཕྱག་འགན་ཐེབས་ཅིག་སྦེ་ར་ཕོགཔ་མས་ལགས། ཨ་ནི་འབདཝ་ད་གཙོ་བོ་ཅིག་ག་ཅི་གུ་བརྟེན་དོ་ད་ལགས། ད་ང་བཅས་ཀྱིས་ཨ་ནི་བལྟ་བ་ཅིན་མགར་ས་རྫོང་ཁག་ནང་ལུ་ཕར་ད་ང་བཅས་ར་རྫོང་ཁག་གཞན་མི་དང་ཕྱདཔ་ད་ལུ་ང་བཅས་ར་སྣུམ་འཁོར་གྱི་ལམ་འབད་རུང་འདྲ་འདི་བཟུམ་སྦེ་གཞི་རྟེན་མཐུན་རྐྱེན་འདི་ཚུ་ཡང་རྫོང་ཁག་གཞན་མི་དང་འདྲ་འདྲ་སྦེ་མེད་པའི་གི་ལོ་རྒྱུས་བཟུམ་སྦེ་ར་ཨ་ནི་སྦེ་གོཝ་མས་ལགས། ད་མ་པ་གཞུང་གི་ཁ་ཐུག་ལས་མ་གནངམ་མེན་པས། ད་ང་བཅས་ར་ས་གཞི་འདི་ཚུ་ར་རྒྱ་ཆེཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ཨ་ནི་ཡོདཔ་ལས་སྟབས་མ་བདེཝ་གི་གནས་སྟངས་ཨ་ཙི་རེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་མཐུན་རྐྱེན་འདི་ཚུ་ལྷོད་མ་ཚུགས་པའི་གི་ལོ་རྒྱུས་སྦེ་དེ་སྦེ་གོ་ཡི་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ཡང་ད་རེས་གནས་སྟངས་ཅིག་ག་དེ་སྦེ་ར་ཡོད་གོ་ལགས། ང་བཅས་སྒོ་ནོར་ནང་འབྲེལ་བའི་གི་ལཱ་ཨིན་པས། ཏེ་ད་འདི་མང་ཆེ་ཤོས་འདི་ཏེ་ལ་ཁོང་ཚུ་གི་རྒེད་འོག་གཉིས་ནང་ཡོད་ཟེར་ཞུ་ནི་ལགས། ལ་ནོར་ཚུ་མི་འདི། ལགས། ཏེ་ད་གཞན་སྤྱིར་བཏང་རྒེད་འོག་བཞི་ཆ་ར་ཏེ་ད་སྒོ་ནོར་དང་བསྟུན་པའི་གི་སེམས་ཅན་འདི་ག་ཡང་ཡོད། ཡོད་དེ་གིས་འབད་རུང་ལ་ཁོང་ཚུ་གཉིས་ནང་ལུ་ལ་ནོར་ཚུ་མི་མང་ཤོས་ཅིག་ཡོད་ཟེར་ཞུ་ནི། དེ་དང་འབྲེལ་ཏེ་གིས་སྦེ་ཏེ་རྟ་ཚུ་མི་འདི་ཡང་མང་ཤོས་ཅིག་ལ་ཡ་དང་ལུང་ནག་ནང་གཉིས་ལུ་ཡོད་ཟེར་ཞུ་ནི་ལགས། ཏེ་དེ་ཁར་ལུ་ད་ལྟོ་ང་བཅས་སྒོ་ནོར་དང་འབྲེལ་བའི་གི་ལས་སྣ་འདི་ཏེ་ད་གཙོ་བོ་ད་ལྟོ་གཅིག་འདི་ཏེ་རྒྱལ་ཁབ་ཀྱི་ས་གོ་ནང་ལས་འབད་རུང་ཏེ་ད་ལ་ནོར་ཚུ་མི་ཚུ་མང་ཤོས་ཅིག་ཏེ་ད་ས་མཚམས་ནང་ལུ་ཕར་སྡོད་མི་ཙང་ཙང་ཨིན་ཟེར་ཞུ་ནི་ལགས། ལགས། ད་དེ་ཚུ་ལུ་ལ་ནོར་ཚུ་མི་ཚུ་ལུ་ཏེ་གཞུང་ལྟེ་བ་ལས་ཀྱི་ཏེ་ཆ་རོགས་ཏེ་གནང་དང་གནང་བཞིན་དུ་ཡོད་ཟེར་ཞུ་ནི། རྫོང་ཁག་ལས་འབད་རུང་ཡང་ཨ་ནེ་སྦེ་ར་ཨིན། ང་བཅས་ར་རྒེད་འོག་གི་འཆར་གཞི་ནང་འབད་རུང་ཡང་སྒོ་ནོར་ཚུ་མི་གི་ནང་ལས་གཙོ་རིམ་དང་པ་འདི་ལ་ནོར་ཚུ་མི་ཚུ་ལུ་ཆ་རོགས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། ཁོང་འདི་ཏེ་ད་ལྟོ་ང་བཅས་ད་ལ་ཡ་གི་ས་གོ་བཟུམ་ཅིག་འབད་བ་ཅིན་བརྒྱུད་འཕྲིན་ཏེ་ཅིག་ཏེ་ས་གོ་ཁག་གཉིས་འདི་ན་ཧིང་ལས་ཏེ་ད་མཇུག་བསྡུ་ད་ཡི་ཟེར་ཞུ་ནི་ལགས། བརྒྱུད་འཕྲིན་ཊ་ཤེལ་གྱི་ཊ་ཝར་ཚུ་ག་ར་བཙུགས་ཏེ་གི་ཡོད་ཟེར་ཞུ་ནི། དེ་རུང་ནཱ་ལས་ཕར་ཡང་ཏེ་བཙུགས་དགོཔ་དག་པ་ཅིག་ཡོད། ཏེ་དེ་ཚུ་ང་བཅས་འཆར་གཞི་བརྩམས་ཏེ་ར་ཡོད། ཏེ་ལ་ནོར་ཚུ་མི་དང་གཅིག་ཁར་འབྲེལ་བ་འཐབ་ནི་འདི་ཏེ་ང་བཅས་ར་ཏེ་མཐུན་རྐྱེན་འདི་ཏེ་གློག་མེ་དེ་ཚུ་ཏེ་ད་ལྟོ་ས་གོ་ནང་བཀལ་བ་ ཏེ་ལ་ནོར་ཚོགས་མི་ཚུ་ས་གོ་གཅིག་ནང་ལུ་ཏན་ཏན་སྡོད་ནི་མེད་པ་ལས་བརྟེན་ཏེ་གིས་སྦེ་ལགས། ཏེ་ད་ཤི་ཁོང་ར་འགྱོ་དགོ་པའི་གནས་སྟངས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ར་ཉིན་དྲོད་ལས་བརྟེན་མི་གི་བློ་མི་འདི་ཚུ་བཀྲམ་སྤེལ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས། ཏེ་ད་ལྟོ་ཚུན་ཚོད་འབད་རུང་ཁོང་ལ་ནོར་ཚོགས་མི་ཚུ་ལུ་ཏེ་མཐུན་རྐྱེན་སྟབས་བདེཝ་མ་བདེཝ་ག་ཅི་ར་ཨིན་ཏེ་གིས་འབད་རུང་ཏེ་རྒེད་འོག་ཟེར་ནི་མེད་གཞུང་ལྟེ་བ་ཟེར་ནི་མེད་ག་ར་རུབ་སྟེ་གིས་སྦེ་ར་ཏེ་ཁོང་གི་དཀའ་ངལ་འདི་སེལ་ཏེ་ར་ཡོད། ནཱ་ལས་ཕར་འབད་རུང་ཏེ་ང་བཅས་ར་ལ་ནོར་ཚོགས་མི་ཚུ་ལུ་ཏེ་ང་བཅས་ར་རྒྱབ་སྐྱོར་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ལགས། ལགས། ཁྲི་འཛིན་ཨ་ནི་ཞུ་ད་གེ་ལགས། ད་ང་བཅས་ར་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ད་མི་རློབས་ལས་དཔྱད་ས་བ་ཅིན་མི་རློབས་འདི་མ་པ་ཉུང་སུ་ཅིག་མས། ཨིན་དེ་འབད་ཟེར་རུང་ཡང་ད་འདི་ནང་ལུ་ད་མ་དངུལ་དང་འདི་ཚུ་གི་ཚད་གཞི་འདི་ཚུ་ཡང་ད་མི་རློབས་དང་འཁྲིལ་ཏེ་གིས་སྦེ་ཐོབ་སྦེ་འབདཝ་ད་ལུ་ད་འདི་ནང་ལུ་ཟད་འགྲོ་གཏང་དགོཔ་འདི་རྫོང་ཁག་གཞན་ཁར་ལུ་གཅིག་བཏང་བ་ཅིན་མགར་ས་རྫོང་ཁག་ནང་ལུ་གཉིས་གསུམ་གསུམ་དེ་རེ་ཐེབས་གཏང་དགོ་པའི་གི་ཨ་ནི་བཟུམ་གྱི་འདི་ཚུ་ཡང་ཡོདཔ་སྦེ་ང་བཅས་ཀྱིས་དེ་སྦེ་གོ་ཡི་ལགས། ད་ང་བཅས་ད་ཅི་མཐའ་ཟུར་གྱི་ས་གོ་འབདཝ་ལུ་ད་འདི་ཟད་འགྲོ་ག་ཅི་ར་འབད་རུང་གཅིག་སུ་གཅིག་སྦེ་འགྱོ་ཡི་གི་ལོ་རྒྱུས། ཨ་ནི་འབདཝ་ད་ལུ་ད་ད་རེས་ང་བཅས་སོ་ནམ་ཞིང་ལམ་འབད་རུང་འདྲ་དེ་ལས་གཞན་དང་གཞན་ཡང་ད་རེས་ནངས་པ་གི་མཐུན་རྐྱེན་ད་གློག་མེ་དང་འདི་ཚུ་ད་ལྟོ་ནཱ་གིས་གསུང་ཡང་གསུང་གནང་སྟེ་དེ་ལས་ཞིང་ཆུ་དང་འཐུང་ཆུ་འདི་ཚུ་འབད་རུང་འདྲ་ཨ་ནི་བཟུམ་འདི་ཚུ་གིས་ད་ང་བཅས་ར་རྫོང་ཁག་གི་ནང་ལུ་ཏེ་རྒེད་འོག་ག་ར་ནང་ལུ་ཁྱབ་སྦེ་འདི་ནང་དུ་ཉིད་ལས་ང་བཅས་ར་ཨི་འོག་དང་སྤྱི་འོག་ཚུ་ནང་ལུ་ཕར་ག་ར་ཁྱབ་སྦེ་འདི་བཟུམ་གྱི་འདི་ཚུ་ཡང་འོས་འབབ་ཅིག་ག་དེ་སྦེ་གཟིགས་དོ་ལགས། ད་འདི་ག་ར་ལྷོད་ཚུགས་པའི་གི་འོས་འབབ་ཅིག་འདུག་ག་ལགས། ད་ང་བཅས་ཁག་ཆེཝ་ར་ཏེ་ད་རེས་ནངས་པའི་གནས་སྟངས་དང་འཁྲིལཝ་ད་ཏེ་བརྒྱུད་འཕྲིན་གྱི་བརྒྱུད་ལམ་འདི་ཨིན་པས་ལགས། ད་གཙོ་རིམ་དང་པ་འདི་བརྒྱུད་འཕྲིན་གྱི་བརྒྱུད་ལམ་འདི་ད་སེལ་ད་པ་ཅིན་ཏེ་ཧ་ལམ་སྤྱིར་བཏང་དཀའ་ངལ་འདི་ར་སེལ་ད་དང་པ་འདི་ཨ་ནི་སེལ་ཚུགས་པས་ཟེར་ཞུ་ནི་ལགས། ཏེ་ལ་ནོར་ཚོགས་མི་མ་ཚད་ང་བཅས་ར་ཏེ་ལམ་དང་འགྲོ་འགྲུལ་འབད་མི་འབད་རུང་ཏེ་ང་བཅས་ར་སྤྱི་འོག་ཐག་རིང་ས་རིང་ས་འབད་མི་འབད་རུང་བརྒྱུད་ལམ་འདི་ར་སྟབས་བདེ་ཏོག་ཏོ་ཡོད་པ་ཅིན་ཏེ་དཀའ་ངལ་མང་ཆེ་ཤོས་སེལ་ཚུགས་པས་ཟེར་ཞུ་ནི་ལགས། ད་ང་བཅས་ར་གློག་མེ་གི་ཐད་དུ་འདི་ཏེ་ད་ང་བཅས་ར་རྒེད་འོག་སྤྱི་འོག་ནང་འཁོད་ཀྱི་སྦོ་ལོགས་ཁར་ཡོད་མི་མ་གཏོགས་ཅིག་གུ་གོམ་པ་རེ་རེ་གཉིས་ལུ་ང་བཅས་གློག་མེ་ཐག་རིང་ས་རྒེད་འོག་ད་ལུ་འདི་ནང་ལུ་ཏེ་ཟད་འགྲོ་ཡང་གནམ་མེད་ས་མེད་རྒྱ་ཆེཝ་སྦེ་གཏང་དགོ་པས། འདི་ནང་ལུ་ཕར་འཕྲལ་ཕུགས་གཉིས་ལུ་ཕན་ཐོགས་པས། ཏེ་འདི་ལུ་བཅོས་ཚུགས་པ་ཡང་ལཱ་ཁག་འདུག་ཟེར་ཞུ་ནི་ལགས། ལགས། ཏེ་ང་བཅས་ར་ད་ལུང་ནག་ནང་བཟུམ་ཅིག་འབད་བ་ཅིན་ཏེ་ད་ལ་ལས་ལ་བརྒལ་ཏེ་གིས་སྦེ་ཏེ་འགྱོ་དགོ་པའི་ས་གོ་ཨིན་པས། ཏེ་ད་ལྟོ་ལུང་ནག་ནང་གི་ས་གོ་ནང་བརྒྱུད་འཕྲིན་གྱི་ཏེ་བརྒྱུད་ལམ་ཚུ་འདི་མང་ཆེ་ཤོས་ནང་ར་ཏེ་ལྷོད་དེ་གིས་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ནཱ་ལས་ཕར་བཙུགས་དགོཔ་དག་པ་ཅིག་ཡོད། ཏེ་དེ་ཚུ་ད་ལ་ཡ་རྒེད་འོག་གི་ས་གོ་བཟུམ་ཅིག་འབད་རུང་ཡང་ཏེ་ཅོག་ར་འཐད་ལགས། མང་ཆེ་ཤོས་ཅིག་ནང་འདི་ལྷོད་དེ་གིས་ར་ཡོད། ཨིན་དེ་གིས་འབད་རུང་ད་རུང་ནཱ་ལས་ཕར་བཙུགས་དགོཔ་དག་པ་ཅིག་ཡོད་ཟེར་ཞུ་ནི། ཏེ་ཁ་ཏེ་ད་ཁ་སྨད་རྒེད་འོག་གཉིས་ནང་འབདཝ་ད་ཏེ་མ་གཞི་སྤྱིར་བཏང་ལྷོད་ལྷོདཔ་བཟུམ་ཅིག་ར་ཨིན་མས། ཨིན་དེ་གིས་འབད་རུང་ད་ལྟོ་དཀའ་ངལ་སེལ་མ་ཚུགསཔ་སྤྱི་འོག་དག་པ་ཅིག་གི་ས་གོ་ནང་ལུ་ཡོད་ཟེར་ཞུ་ནི། ལགས། ཏེ་དེ་ཚུ་ཡང་ག་ར་ང་བཅས་ར་རྒེད་འོག་བཞི་ཆ་གི་ཧོངས་ཏོ་ལུ་ར་འཆར་གཞི་ནང་བཙུགས་ཏེ་གིས་སྦེ་དཀའ་ངལ་སེལ་དགོ་པའི་ཁག་ཆེཝ་སྦེ་ར་མཇལཝ་ཨིན་པས་ཟེར་ཞུ་ནི་ལགས། ལགས། ལགས། ཁྲི་འཛིན་ལུ་ཅིག་ཞུ་དེ་ད་ང་བཅས་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ཧེ་མ་ང་བཅས་ཆུང་སུ་ཅིག་སྦེ་སྡོདཔ་ད་འདི་ཏེ་སྤུ་ན་ཁ་ལས་ར་རྐང་སྟོང་སྦེ་འགྱོ་དགོ་པའི་གི་ཏེ་ལོ་རྒྱུས་འདི་ཚུ་ཡང་དེ་སྦེ་གོ་ཡི། ཏེ་ད་རེས་ད་ང་བཅས་ར་རྒྱལ་ཁབ་ཀྱི་གོང་འཕེལ་དང་འཁྲིལ་ཏེ་གིས་སྦེ་ཨིན་མས། ད་མགར་ས་རྫོང་ཁག་ནང་ལུ་ཏེ་ད་ང་བཅས་ར་སྣུམ་འཁོར་གྱི་ལམ་འདི་ཚུ་ལྷོད་པ་གིས་མ་དོ་བར་དེ་ནང་ལུ་ད་ད་རེས་ནངས་པ་གི་གཞི་རྟེན་འདི་ཚུ་ཡང་ག་ར་ཐོབ་སྟེ་གིས་སྦེ་ཏེ་འདི་ང་བཅས་ད་མི་སེར་འདི་ཚུ་ཡང་ཏེ་ཧེ་མ་དང་ཕྱདཔ་ད་ལུ་ཏེ་ཧ་ལམ་ཅིག་ད་བུང་ཁ་ཡང་འཇམ་སུ་ཅིག་སྦེ་ཏེ་ལཱ་ག་ཅི་ར་འབད་དགོ་རུང་སྟབས་བདེ་ཏོག་ཏོ་སྦེ་ར་འགྱོ་བཏུབ་པའི་གི་ལོ་རྒྱུས་འདི་ཚུ་གོ་ཡི་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ད་མ་པ་མགར་ས་རྫོང་ཁག་ནང་ལུ་ཏེ་ང་བཅས་ལོ་རྒྱུས་དེ་སྦེ་མ་གོ། ཏེ་ག་ཅི་སྨོ་ཟེར་བ་ཅིན་ཏེ་ཤར་ཕྱོགས་རྫོང་ཁག་དང་འདི་ཚུ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་མི་འདི་ཚུ་གནས་སྤོ་སྟེ་གིས་སྦེ་ཏེ་རང་གི་གཡུས་སྤང་ཞིནམ་ལས་སྦེ་ཏེ་ཁྲོམ་སྦོམ་ས་ལས་ཕར་འོང་པའི་གི་ལོ་རྒྱུས་འདི་ཚུ་ཡང་ལེ་ཤ་ར་གོ་ཡི་ལགས། ཨ་ནི་འབདཝ་ད་ལུ་ད་ང་བཅས་མགར་ས་རྫོང་ཁག་ཡང་མཐའ་ཟུར་གྱི་རྒེད་འོག་གཉིས་དེ་ཅིག་ཡོདཔ་འབདཝ་ད་ལུ་འདི་ཚུ་ནང་ལུ་ཕར་ང་བཅས་ར་ན་གཞོན་འདི་ཚུ་གིས་དེ་སྦེ་ག་དེ་སྦེ་འདུག་ལགས། ཁོང་གི་བསམ་འཆར་ཅིག་ད་ང་བཅས་ར་ལ་ནོར་དང་གཅིག་ཁར་སྡོད་ནི་འདི་ལཱ་ཁག་བཏང་སྟེ་གིས་སྦེ་ད་རེས་ཤེས་ཡོན་ཨ་ཙི་རེ་སྦྱང་ཞིནམ་ལས་སྦེ་ཁྲོམ་སྦོམ་ས་ལས་ཕར་ཐོན་མི་འདི་བཟུམ་གྱི་དཀའ་ངལ་ཡང་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་ལྟོ་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ད་ལ་ཡ་དང་ལུང་ནག་ནང་གི་ས་གོ་ཨིན་པས་ལགས། ཏེ་ལཱ་ཁག་ཐོབ་ས་གི་འདི། ཏེ་ད་འདི་ནང་ལུ་རྒེད་འོག་གཉིས་ནང་ལུ་བཟུམ་ཅིག་འབད་རུང་ད་ལྟོ་གནམ་མེད་ས་མེད་ཅིག་གུང་སྟོང་དང་དེ་ལས་ཁྲོམ་ཁ་ལུ་འགྱོ་སྟེ་གིས་སྦེ་ཏེ་ད་གཡུས་ལས་ཏེ་ཐག་རིང་སར་འགྱོ་སྟེ་གིས་སྦེ་གཞིས་ཆགས་ཏེ་གིས་སྡོད་མི་མེད་ཟེར་ཞུ་ནི་ལགས། ད་ལྟོ་ང་བཅས་ར་ན་གཞོན་ཚུ་གིས་འབད་རུང་ཏེ་ད་དཔེ་ཆ་འདི་གྲུབ་འབྲས་མ་ཐོན་ཏེ་གིས་འབད་རུང་གཡུས་ཁར་འོང་སྟེ་གིས་སྦེ་སྒོ་ནོར་སེམས་ཅན་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་གཡུས་ཁར་སྡོད་ནི་འདི་ར་འཆར་གཞི་བརྩམ་མ་གཏོགས་ཅིག་གུ་ལགས། ཁྲོམ་ཁར་སྡོད་དེ་གིས་སྦེ་ཏེ་དེ་སྦེ་ཏེ་སྡོད་མི་མེད་ཟེར་ཞུ་ནི་ལགས། ལགས། ལགས། ག་བུ་ལགས་ཨ་ནི་ཅིག་ཞུ་ད་གེ་ལགས། ད་མ་པ་ད་རེས་ནཱ་གིས་གསུངས་མི་འདི་གནས་ཚུལ་ལེགས་ཤོམ་ཅིག་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་སྦེ་བལྟ་འབད་བ་ཅིན་ད་ན་གཞོན་འདི་ཚུ་རང་གཡུས་ཁར་སྡོད་དགོཔ་འདྲཝ་ཅིག་འབད་བ་ཅིན་ད་ཁྲོམ་གྱི་མཐུན་རྐྱེན་འདི་ཚུ་ང་བཅས་གཡུས་ཁ་ལུ་བསྐྱལ་དགོཔ་འདི་ཁག་ཆེ་བས་ལགས། ད་ད་རེས་ཁག་ཆེ་མི་ཆེ་ཏེ་རྒྱུ་འགྲུལ་གྱི་ཏེ་རྒྱུན་ལམ་འདི་ཚུ་ཨིན་མས། ཨ་ནི་ཚུ་ཡང་ཏེ་ད་ག་ཅི་ར་འབད་རུང་ཡང་ཏེ་ད་ཐོགས་ཆགས་མེདཔ་སྦེ་ཐོབ་ཚུགསཔ་སྦེ་བཟོ་དགོ་པས། དེ་བཟུམ་སྦེ་ར་ཏེ་ང་བཅས་ར་ན་གཞོན་འདི་ཚུ་འཆམ་སྡོད་སའི་གི་ས་གོ་འདི་ཚུ་བཟོ་དགོཔ་འདི་ཚུ་ཡང་ཁག་ཆེ། ཨ་ནི་འབད་བ་ཅིན་ང་བཅས་ན་གཞོན་ཚུ་གིས་རང་གི་གཡུས་སྒོ་ནང་ལུ་ཕན་ཐོགས་ནི་མས་པ་ལགས། ཨ་ནི་འབདཝ་ད་ཨ་ནི་བཟུམ་གྱི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ར་ད་རེས་ནངས་པ་གི་ཁྲོམ་གྱི་མཐུན་རྐྱེན་འདི་ཚུ་ཏེ་ང་བཅས་གཡུས་ཁར་ར་ཐོབ་ཚུགསཔ་སྦེ་བཟོ་ནི་གི་ཨ་ནི་ཚུ་ཅིག་ད་ནཱ་ཁྲི་འཛིན་སྦེ་བཞུགས་པའི་རིང་ལུ་དེ་ཚུ་གི་འཆར་གཞི་རེ་བརྩམ་དོ་ག་ལགས། ག་དེ་སྦེ་མཛད་གནང་དོ་ལགས། འདི་གཙོ་བོ་ར་ང་བཅས་ར་ལ་ཡ་དང་ལུང་ནག་ནང་བཟུམ་ཅིག་འབད་ནི་ཏེ་ད་ལྟོ་སྣུམ་འཁོར་ལམ་འདི་གནམ་མེད་ས་མེད་ཅིག་ཡར་ས་གོ་སྦོ་ལོགས་ཁར་ལྷོད་མ་ཚུགས། ཏེ་གཙོ་བོ་ར་ང་བཅས་ར་མཐུན་རྐྱེན་འདི་ཚངམ་དགོ་པ་ཅིན་དང་པ་ར་སྣུམ་འཁོར་ལམ་འདི་ར་ཁག་ཆེ་ཟེར་ཞུ་ནི་ལགས། ལགས། སྣུམ་འཁོར་ལམ་འདི་ཡོད་པ་ཅིན་མི་སེར་ཆེ་འབྲིང་ཆུང་གསུམ་མེད་པར་འདི་ནང་ལས་བཙག་སྟེ་གི་སྦེ་ཏེ་ད་བཟའ་འཐུང་གི་རིགས་རྣམས་འབད་རུང་ཅ་ཆས་ཀྱི་རིགས་རྣམས་འབད་རུང་ག་ར་སྦོ་ལོགས་ཁར་སྐྱེལ་ཚུགས་ནི་འདི་གིས་ཏེ་ཨ་ནི་གིས་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ལགས། གཉིས་པ་འདི་ང་བཅས་ར་ཏེ་སློབ་གྲྭ་ལྟེ་བ་དང་ཏེ་སྨན་ཁང་གི་ས་གོ་དེ་ཚུ་ག་ར་རྒེད་འོག་གི་ཉེ་འདབས་ཁར་ལུ་ཡོད་བཟུམ་ཅིག་འབད་བ་ཅིན་ཏེ་ཐག་རིང་ས་ལུ་གནམ་མེད་ས་མེད་ཅིག་མི་འགྱོ། གཙོ་བོ་ར་མཐུན་རྐྱེན་ཚང་དགོཔ་འདི་ར་ཨ་ནི་ཚུ་ཁག་ཆེ་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཁྲི་འཛིན་ལུ་ད་རུང་ཅིག་ཨ་ནི་ཞུ་ད་གེ་ལགས། ད་ད་རེས་སྐབས་ཅིག་ད་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ར་གཡུས་སྒོ་ཚུ་ནང་ལུ་ཕར་ཏེ་འདི་ནང་དོན་ཉིད་ལས་ང་བཅས་ད་རྒེད་འོག་བདག་སྐྱོང་ནང་ལུ་ཕྱག་ལཱ་གནང་མི་གཙོ་བོ་ཅིག་ཏེ་རྒེད་དྲུང་མས། ད་རྒེད་དྲུང་འདི་ང་བཅས་ར་ད་གཞུང་གི་ཁ་ཐུག་ལས་འདི་ཚུ་ཏེ་མེདཔ་སྦེ་དེ་སྦེ་བཟོ་འབདཝ་ད་ང་བཅས་ཁྲི་འཛིན་འདི་ཚུ་གཅིག་ཁར་དྲི་བ་དྲིས་ལན་འབདཝ་ད་ར་འདི་དྲི་བ་འདི་ཞུ་དོ་ལགས། ད་འདི་ཚུ་ང་བཅས་ད་ག་དེ་སྦེ་ཨིན་ན་ཟེར། ད་འདི་རྒེད་དྲུང་འདི་ཏེ་ང་བཅས་ར་རྒེད་འོག་ཚུ་ནང་ལུ་ཕར་ཁག་ཆེ་ག་མི་ཆེ་ག། ད་ལ་ལུ་ཅིག་གིས་བསམ་འཆར་བཀོདཔ་ཨིན་པས། ཏེ་རྫོང་ཁག་ཆུང་ཀུ་ཚུ་ནང་ལུ་ཕར་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཚུ་གནམ་མེད་ས་མེད་ཅིག་འོས་འབབ་ཅིག་མ་མཐོང་ཟེར། ད་རྫོང་ཁག་སྦོམ་ད་རྒེད་འོག་སྦོམ་ཡོད་མི་ཚུ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་འདི་རྒེད་དྲུང་འདི་མེད་ཐབས་མེདཔ་ཅིག་ཨིན་མས་ཟེར་བའི་གི་ཨ་ནི་སྦེ་བསམ་འཆར་བཀོད་མི་རེ་ཐོནམ་མས་པ་ལ་ལུ་ཅིག་ལགས། ཨ་ནི་འབདཝ་ད་ནཱ་གི་ཁ་ཐུག་ལས་ཅིག་འདི་ག་དེ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་རྒེད་དྲུང་གི་ཐད་དུ་འབདཝ་ད་ཏེ་ད་ལྟོ་ཚུན་ཚོད་འབདཝ་ད་འདི་ཁོང་ར་རྒེད་དྲུང་ཚུ་གི་ཧོངས་ལས་ཏེ་དྲོ་པ་བཀའ་གི་བཅད་ཕྱི་རུ་གནང་བཅད་དེ་གིས་ར་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ཕྱག་ཕྱིད་ལེགས་ཤོམ་སྦེ་ར་ཞུ་དེས་ལགས། ད་ནཱ་ཆུང་ཤོས་ར་ཏེ་ཞུ་ཚིག་ཆུང་ཀུ་ཅིག་ར་མ་རྫོགས་ཏེ་གིས་འབད་རུང་ཏེ་སྤྱིར་བཏང་ང་བཅས་ར་རྒེད་འོག་ནང་ལུ་ཕར་ཡི་གུ་རྫོང་ཁག་གི་དྲིལ་བསྒྲགས་ཤིག་ཨིན་འདི་སྟོན་ས་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་ཚུ་དཀའ་ངལ་འདི་ག་ར་རྒེད་དྲུང་ཚུ་གིས་ལེགས་ཤོམ་སྦེ་ར་སེལ་ཏེ་གིས་ཡོད་ཟེར་ཞུ་ནི་ལགས། ལགས། ད་ཨིན་ཏེ་གིས་འབད་རུང་ད་རུང་ད་ནཱ་ལུ་ཕར་གཞུང་གི་སྲིད་བྱུས་དང་ལམ་ལུགས་ལུ་བརྟེན་ཏེ་གིས་སྦེ་ཏེ་དེ་ཚུ་དེ་སྦེ་འགྱོ་སྒང་ལས་ཏེ་ང་བཅས་ཧོངས་ལས་ད་ཁག་ཆེ་རུང་མ་ཆེ་རུང་ཏེ་གནམ་མེད་ས་མེད་ཅིག་དེ་ནང་ལུ་ཁྱབ་ཅིག་ག་ནི་ཞུ་ནི་མེད། ཏེ་ད་ལྟོ་ཚུན་ཚོད་རྒེད་དྲུང་ཚུ་གིས་ཕྱག་ལཱ་གནང་མི་འདི་ལུ་ཏེ་ང་བཅས་རྒེད་འོག་གི་དང་རྫོང་ཁག་གི་ཧོངས་ལས་ཁོང་ལུ་ཏེ་བཀའ་དྲིན་དགའ་ཚོར་ཡོདཔ་མ་གཏོགས་ཅིག་གུ་ཏེ་དེ་ནང་ལུ་ཁྱབ་ཅིག་ག་ནི་ཞུ་ནི་མེད་ཟེར་ཞུ་ནི་ལགས། ལགས། ལགས། ཁྲི་འཛིན་ཨ་ནི་ཅིག་ཞུ་ད་གེ། ད་ད་རེས་སྐབས་ཅིག་ད་ག་ར་གིས་མཁྱེན་ས་ཨིན། ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་རུང་ད་ང་བཅས་ཚུ་ནཱ་ད་གཞུང་ལྟེ་བ་འབད་དེ་འབད་ཟེར་རུང་ག་དེ་སྦེ་ད་ན་གཞོན་འདི་ཚུ་གི་སྟབས་མ་བདེ་བའི་གི་གནས་སྟངས། ན་གཞོན་འདི་ཚུ་ལུ་གཡོག་ཐོབ་མ་ཚུགས་པའི་གི་དཀའ་ངལ། དེ་བཟུམ་སྦེ་ར་ད་ང་བཅས་ར་ད་གཡོག་མེད་པའི་གི་ཏེ་ང་བཅས་བརྒྱ་ཆ་གི་གྱངས་ཁ་གི་ཚད་གཞི་འདི་ཚུ་ཡར་ཡར་འགྱོ་བའི་གི་ལོ་རྒྱུས་འདི་ཚུ་ཏེ་གནམ་མེད་ས་མེད་དར་ཁྱབ་སྦོམ་སྦེ་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁྲི་འཛིན་འདི་ཚུ་ནམ་འབད་དེ་ར་འབད་རུང་ད་ང་བཅས་ར་གི་ན་གཞོན་འདི་ཚུ་རང་གི་རྫོང་ཁག་ནང་ར་རང་གི་གཡུས་སྒོ་ནང་ར་སྡོད་ཞིནམ་ལས་སྦེ་ད་རང་གི་ན་གཞོན་གྱི་རང་གི་ལྕོགས་གྲུབ་དང་འཁྲིལ་བའི་གི་ལཱ་འདི་ཚུ་རང་གི་ཏེ་ཕམ་གྱི་ཕ་གཞིས་དང་འབད་རུང་འདྲ་ཏེ་འདི་ཚུ་གུ་བཅོལ་ཟ་ནི་གི་ཨ་ནི་བཟུམ་གྱི་གོ་སྐབས་འདི་ཚུ་བཟོ་དགོཔ་ཁག་ཆེ་ཟེར། ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་གི་ས་གཞི་འདི་ཚུ་བདག་འཛིན་འབད་དེ་གིས་སྦེ་ཏེ་རང་གི་གཡུས་ཁ་ལུ་སྡོད་དེ་གིས་སྦེ་ལཱ་འབད་དེ་ན་གཞོན་འདི་ཚུ་གི་འོང་འབབ་བཟོ་ནི་དང་ཏེ་ཁོང་ར་གི་ལྕོགས་གྲུབ་སྟོན་ནི་གི་གོ་སྐབས་འདི་ཏེ་རང་གི་གཡུས་སྒོ་ནང་ར་བྱིན་ནི་འདི་ཁག་ཆེ། ཨ་ནི་འབདཝ་ད་འདི་ཚུ་ནང་ལུ་ང་བཅས་རྫོང་ཁག་ཚུ་གི་ཁ་ཐུག་ལས་ཕྱག་འགན་བསྣམ་དགོཔ་འདི་ཁག་ཆེ། འདི་ཕྱག་འགན་བསྣམ་ད་ཅིག་ཁར་ལུ་ད་འདི་ནང་གི་རྫོང་ཁག་གི་ཁྲི་འཛིན་ཅིག་འབདཝ་ད་ལུ་ཏེ་ནཱ་གི་ཁ་ཐུག་ལས་ཏེ་འདི་ཚུ་གུ་ཏེ་ཤུགས་སྟོན་དགོཔ་འདི་ཁག་ཆེ། ཨ་ནི་འབདཝ་ད་འདི་བཟུམ་གྱི་ལོ་རྒྱུས་འདི་ཚུ་ཏེ་རྫོང་ཁག་ཚོགས་འདུ་ནང་ལུ་ཕར་གསུང་གྲོས་རེ་ག་དེ་སྦེ་གནང་དོ་ག། ཏེ་ད་རེས་ང་བཅས་རྒྱལ་ཡོངས་ཀྱི་སྟབས་མ་བདེ་བའི་གནས་སྟངས་འདི་ང་བཅས་ད་ས་གནས་གཞུང་གི་ཁ་ཐུག་ལས་སྦེ་ཏེ་ང་བཅས་རྒེད་འོག་དང་གཡུས་སྒོ་ནང་ལས་ཕར་སེལ་ནི་གི་འདི་གི་ཐབས་ལམ་འདི་ཚུ་ཡང་ཏེ་ག་དེ་སྦེ་སྟོན་ནི་གི་འཆར་གཞི་རེ་བརྩམས་གནང་དོ་ག་ཟེར་ལགས། ད་དེ་བཟུམ་ཅིག་ང་བཅས་ར་ད་ལྟོ་མགར་ས་རྫོང་ཁག་ནང་བཟུམ་ཅིག་འབད་ཏེ་མ་གཞི་ད་ལྟོ་ང་བཅས་ཀྱིས་དེ་བཟུམ་དཀའ་ངལ་དང་དེ་ཚུ་གི་སྐོར་ལས་ཏེ་གསུང་གྲོས་གནང་མ་ཚུགས་ཟེར་ཞུ་ནི། ལགས། ཨིན་ནི་གི་འབད་རུང་རུང་འདས་པའི་གི་ཏེ་ས་གནས་གཞུང་དང་ཏེ་རྫོང་ཁག་གི་ནང་ལུ་ཡང་ཏེ་དེ་བཟུམ་གསུང་གྲོས་གནང་སྟེ་ར་འདུག་ཟེར་ཞུ་ནི་ལགས། ཏེ་ནཱ་ལས་ཕར་ང་བཅས་ཀྱིས་ཏེ་དུས་ཚོད་ནང་འབད་རུང་ཏེ་དེ་ཚུ་སྟབས་མ་བདེཝ་དེ་ཚུ་སེལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ག་ར་གཞུང་ལྟེ་བ་རྐྱངམ་ཅིག་ལུ་བཀལ་སྡོད་དོ་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པར་དཀའ་ངལ་གནམ་མེད་ས་མེད་ཏེ་ལཱ་ཁག་འོང་མས། ཨིན་དེ་གིས་འབད་རུང་ང་བཅས་ར་རྫོང་ཁག་ས་གོ་ནང་ལས་ཕར་ཏེ་ད་ན་གཞོན་དང་འབྲེལ་བའི་གི་ཏེ་ལས་སྣ་ཏེ་ག་ཅི་ག་ཅི་འགོ་བཙུགས་དགོཔ་འདུག་ག། ཏེ་འགོ་བཙུགས་ད་པ་ཅིན་དེ་ནང་ལུ་འཕྲལ་ཕུགས་གཉིས་ལུ་ཕན་ཐོགས་ཚུགས་པའི་གི་ཏེ་དེ་བཟུམ་གྱི་ལས་སྣ་ག་ཅི་འབད་ཚུགས་པ་ག། ཏེ་དེ་ཚུ་ང་བཅས་ར་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ན་གཞོན་ཚུ་ལུ་གོ་སྐབས་འདི་ཏེ་སྒོ་ཕྱེ་ནི་འདི་གནམ་མེད་ས་མེད་ཁག་ཆེ་དྲགས་འདུག་ཟེར་ཞུ་ནི་ལགས། ལགས། ཏེ་ང་བཅས་ར་ནཱ་ལས་ཕར་འབད་རུང་ང་བཅས་ཏེ་འཆར་གཞི་ནང་འདི་ཏེ་ད་ང་བཅས་ར་ཏེ་བསྟུན་གྲོས་རྐྱབ་ཞིནམ་ལས་ཏེ་རྫོང་ཁག་རྒེད་འོག་བཞི་ཏེ་རྫོང་ཁག་འགོ་དཔོན་ག་ར་དང་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་དེ་ཚུ་གི་ལམ་སྟོན་དང་ལམ་ལུགས་ཚུ་བཟོ་སྟེ་གིས་སྦེ་སྒོ་ཕྱེ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས། ལགས། ཁྲི་འཛིན་ལུ་ཨ་ནི་ཅིག་ཞུ་ད་གེ། ད་ད་ཅི་ང་ངོ་སྤྲོད་ནང་ལུ་ཞུ་ཡི། ད་ཧ་ལམ་ང་བཅས་འཆར་ལོ་12པ་འདི་མཇུག་བསྡུ་ནི་གུ་ལྷོད། ད་འཆར་ལོ་13པ་ཨིན་མས་ལགས། ཨ་ནི་འབདཝ་ད་ལུ་ད་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ད་འཆར་ལོ་13པ་ནང་ལུ་ད་གཙོ་རིམ་ཅིག་ག་ཅི་གུ་བཟུང་ནི་གི་ད་འདི་ཚུ་ཅིག་ད་ཁྲི་འཛིན་ཁྱོད་རའི་ཁ་ཐུག་ལས་ད་འཆར་གཞི་དང་འདི་ཚུ་ཅིག་ག་དེ་སྦེ་བརྩམས་གནང་དོ་ག། ད་ཧེ་མ་ས་གནས་གཞུང་ནང་ལུ་ལོ་ངོ་མང་རབས་ཅིག་ཕྱག་ཞུ་ནུག། ཨ་ནི་འབདཝ་ད་ལུ་ང་བཅས་ར་མགར་ས་རྫོང་ཁག་གི་སྟབས་བདེཝ་མ་བདེཝ་གི་འཆར་གཞི་དང་འཁྲིལ་མ་འཁྲིལ་གྱི་ཏེ་འཆར་གཞི་ནང་བཙུགས་དགོཔ་ག་ཅི་ཡོད་ག་མེད་ག་འདི་ཚུ་ག་ར་ནཱ་གིས་གསལ་རི་རི་སྦེ་ར་མཁྱེན་ལགས། ད་ད་རེས་ནཱ་ཁྲི་འཛིན་ཅིག་འབད་འབདཝ་ད་ཐག་གཏོང་ནི་གི་དབང་ཚད་ནཱ་གི་ཕྱག་ལུ་ འདུག་པ། ཨ་ནི་འབདཝ་ད་ལུ་ད་ད་ལས་ཕར་གྱི་ད་འཆར་ལོ་13པ་ནང་ལུ་ད་གཙོ་བོ་ད་ནཱ་ཁྲི་འཛིན་ནཱ་བཟུམ་ཅིག་འབད་བ་ཅིན་ད་གཙོ་རིམ་ག་ཅི་གུ་བཟུང་ནི་གི་འཆར་གཞི་བརྩམས་དོ་ག་ལགས། མ་གཞི་ང་ར་གཅིག་གིས་སྦེ་ཏེ་ཐད་ཀར་དུ་ཐག་བཏོག་སྟེ་གིས་སྦེ་ཏེ་ད་དམ་ཏེ་འོས་འབབ་མེད། ཨིན་ཏེ་གིས་འབད་རུང་ཏེ་ནཱ་ལས་ཕར་ང་བཅས་ར་ད་རྫོང་ཁག་ཚོགས་སྡེ་ཚུ་རྒེད་འོག་ད་དམ་རྒེད་འོག་ཚོགས་སྡེ་ནང་ལས་འགོ་བཙུགས་ཏེ་གིས་སྦེ་ཏེ་རྫོང་ཁག་ཚོགས་སྡེ་ཚུན་ཚོད་ནང་འཁོད་ནང་ང་བཅས་ར་ཏེ་ད་རྫོང་ཁག་ཏེ་ལས་སྡེ་ལས་ཁུངས་ཏེ་ག་ར་དང་གཅིག་ཁར་བསྟུན་གྲོས་འབད་ཞིན་ན་སྦེ་ཏེ་ཕུགས་ཀྱི་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་ལཱ་ག་ཅི་འདུག་ག། ཏེ་ནཱ་ལས་ཕར་འབད་དགོཔ་བཅའ་དགོཔ་ཚུ་ང་བཅས་ར་གཙོ་རིམ་དང་པ་གཉིས་པ་སྦེ་སྒྲིག་ཞིན་ན་སྦེ་ཏེ་འབད་ནི་འཆར་གཞི་ཡོད་ཟེར་ཞུ་ནི་ལགས། ལགས། ཨིན་ཏེ་གིས་འབད་རུང་ད་ལྟོ་ང་ར་གི་ཧོངས་ལས་ད་ལགས་ད་ལྟོ་ལས་སྣ་ཨ་ནི་འདི་ལུ་རྐྱངམ་ཅིག་འབད་ནི་ཟེར་གི་ཏེ་ད་ལྟོ་ང་ར་གི་ཧོངས་ལས་ཧིང་སངས་ས་ཅིག་ཞུ་མི་ཚུགས་པས། ཏེ་ད་དང་པ་ང་བཅས་ར་བསྟུན་གྲོས་འདི་མར་ཏེ་མི་སེར་གྱི་སྒོ་ཁ་ལས་ཏེ་ཡར་སོང་སོང་རྐྱབ་ད་ལུ་ཏེ་དང་པ་ཨ་ནི་གཙོ་རིམ་སྒྲིག་ཞིན་ན་སྦེ་ཏེ་ཨ་ནི་གཙོ་རིམ་ཧིང་སངས་ས་ཡར་སོང་པ་ཅིན་ཏེ་ང་བཅས་དང་པ་གཉིས་པ་འདི་ང་བཅས་ཀྱིས་གཙོ་རིམ་སྒྲིག་ཞིན་ན་སྦེ་ཕུལ་ཚུགས་པས་ཟེར་ཞུ་ནི་ལགས། ལགས། ལགས། ཅིག་ཁྲི་འཛིན་ཨ་ནི་ཞུ་ད་གེ་ལགས། ད་མ་པ་ནཱ་གི་གཙོ་རིམ་སྒྲིག་ནི་དང་འདི་ཚུ་གི་ཏེ་ལོ་རྒྱུས་གསུངམ་ཨ་ནི་འབདཝ་ད་ལུ་ད་ང་བཅས་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ལ་གོང་གསུམ་གྱི་ནང་ལུ་བཞུགས་མི་སྦེ་ཏེ་ག་ར་ལམ་ནོར་ལུ་བརྟེན་ཏེ་གིས་སྦེ་ཁ་འཐོར་ཏེ་གིས་སྦེ་ཕར་དང་ཚུར་གཏོར་ཞིན་ན་སྡོད་མི་ཙང་ཙང་མས་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་འཆར་གཞི་འདི་ཚུ་བརྩམས་ཏེ་སྦེ་ང་བཅས་མི་སེར་འདི་ཚུ་བསམ་འཆར་བསྡུ་སྒྲིག་འབད་ནི་དང་འདི་ཚུ་འབད་ཨ་ནི་བཟུམ་ནང་ལུ་ཕར་གདོང་ལེན་དང་འདི་ཚུ་ཅིག་འདུག་ག་ལགས། ག་དེ་སྦེ་འདུག་ལགས། ད་ང་བཅས་མི་སེར་དང་གཅིག་ཁར་ལུ་ཏེ་ཕྱད་མ་ཚུགས་པའི་གི་གདོང་ལེན་འོང་ནི་བཟུམ་སྦེ་ད་ད་རེས་ནངས་པ་འདི་ད་ད་རེས་ནངས་པ་གི་མཐུན་རྐྱེན་འདི་ཚུ་ལས་བརྟེན་ཏེ་གིས་སྦེ་མ་པ་ཕྱད་ཚུགས་པའི་གོ་སྐབས་སྦེ་འདུག། ཨིན་དེ་འབད་ཟེར་རུང་ད་འདི་ཚུ་ཅིག་ག་དེ་སྦེ་འདུག་ལགས། ད་ང་བཅས་མི་སེར་འདི་ཚུ་གིས་ད་རང་གི་ཏེ་བསམ་འཆར་འདི་ཚུ་བཀོད་དགོཔ་ད་ལུ་འདི་གི་དུས་ཚོད་ལས་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་འདི་ང་བཅས་ར་ལ་ནོར་ཚོགས་མི་ཚུ་དང་གཅིག་ཁར་འདི་གནམ་མེད་ས་མེད་ཅིག་སྟབས་མ་བདེཝ་སྦོམ་མེད་ཟེར་ཞུ་ནི་ལགས། ལགས། འབྲེལ་བ་འཐབ་ནི་འདི་ལུ། དེ་བ་དང་པ་ལུ་ང་བཅས་ར་ཏེ་གཞུང་གི་ཧོངས་ལས་ཏེ་ད་བརྒྱུད་འཕྲིན་གྱི་ད་བརྒྱུད་ལམ་ཚུ་ག་ར་ས་གོ་ཐེམ་ཐད་ཁར་བཙུགས་ཏེ་གིས་སྦེ་ཏེ་ཡོད། ཏེ་འདི་ནང་ལུ་ང་བཅས་ར་སྒོ་ནོར་གྱི་ཏེ་ལ་ནོར་དང་འབྲེལ་བའི་གི་ཁོང་རའི་སྡེ་ཚན་བཟོ་སྟེ་གིས་ཡོད་ལགས། ཏེ་ད་མི་ངོམ་ཏེ་ཐད་ཀར་དུ་ཁོང་དང་གཅིག་ཁར་ཕྱད་དེ་མ་ཚུགས་ཏེ་གིས་འབད་རུང་བརྒྱུད་འཕྲིན་ནང་སྦེ་ཏེ་རུང་ད་ང་བཅས་ར་ད་རེས་ནངས་པ་སྡེ་ཚན་སྡེ་ཚན་སྦེ་བཟོ་སྟེ་གིས་སྦེ་ཏེ་རང་རང་སོ་སོ་གི་སྟབས་བདེཝ་མ་བདེཝ་ཚུ་ག་ར་སྡེ་ཚན་ནང་ཏེ་སོང་མས་ཟེར་ཞུ་ནི་ལགས། ཏེ་མ་སོང་སྟེ་གིས་འབད་རུང་ང་བཅས་ར་རྒེད་འོག་གི་ཧོངས་ལས་ཏེ་སྒོ་ནོར་གྱི་ཁོང་ར་ང་བཅས་ལས་རོགསཔ་ཡོད་ལགས། རྒེད་འོག་རེ་རེ་ནང་ལུ་ཏེ་ཨ་ནི་ཚུ་དང་གཅིག་ཁར་རྒེད་འོག་གི་འགོ་ཁྲིདཔ་ཚུ་གི་ཧོངས་ལས་ཏེ་གོམ་པ་རེ་རེ་བཞིན་དུ་གི་ས་གོ་ནང་ལུ་ཕར་ཁོང་དང་གཅིག་ཁར་ཏེ་ལོ་རེ་རེ་ཚར་གཉིས་དེ་རེ་ཕྱད་དོ་ཟེར་ཞུ་ནི་ལགས། ལགས། ཏེ་དེ་ཚུ་ཡང་ཨ་ནི་བཟུམ་ཏེ་ཁོང་དང་གཅིག་ཁར་ཕྱད་དེ་གིས་འབདཝ་ཁ་ལས་ཏེ་གནམ་མེད་ས་མེད་ཅིག་སྟབས་མ་བདེཝ་ཁོང་དང་ཕྱད་མ་ཚུགས་པའི་ཆ་རྐྱེན་འདི་མིན་འདུག། ཏེ་ཨིན་དེ་གིས་འབད་རུང་ཏེ་ད་ལྟོ་ད་ས་གོ་མང་ཤོས་ཤོས་ཅིག་བརྒྱུད་ལམ་དག་ཟིན་ཏེ་གིས་འབད་རུང་ཏེ་མ་ཟིན་མི་ཚུ་གི་ས་གོ་ནང་ལུ་ཕར་བརྒྱུད་ལམ་ཚུ་བཀལ་ད་པ་ཅིན་དེ་ལས་ཏེ་ཉིན་ལྟར་བཞིན་དུ་ང་བཅས་ཁོང་དང་གཅིག་ཁར་འབྲེལ་བ་འཐབ་རུང་དཀའ་ངལ་མིན་འདུག་ཟེར་ཞུ་ནི་ལགས། ལགས། ཏེ་ནཱ་ལས་ཕར་ང་བཅས་ར་ལ་ནོར་ཚོགས་མི་ཚུ་འབད་རུང་ཏེ་ད་བརྒྱུད་འཕྲིན་འདི་དང་ཏེ་ད་ང་བཅས་ར་ཉིན་གློག་ལས་བརྟེན་ཏེ་གིས་སྦེ་ཏེ་གློག་མེ་འདི་ཡོད་པ་ཅིན་ཉིན་གློག་འདི་ཡོད་པ་ཅིན་དེ་ལས་ང་བཅས་ཏེ་ད་ཁོང་མོ་བཱའིལ་ཚུ་ཅར་ཇར་འབད་ནི་ཚུ་ཡང་སྟབས་བདེ་ཏོག་ཏོ་འདུག། ཏེ་ད་ཨ་ནི་བཟུམ་ཡོད་པ་ཅིན་མི་སེར་གྱི་དཀའ་ངལ་འདི་ཏེ་ད་བརྒྱ་ཆ་བརྒྱ་ཆ་ར་སེལ་ཚུགས་པས་ཟེར་ཞུ་ནི་ལགས། ཏེ་གཙོ་བོ་ཅིག་ང་བཅས་ར་རྒྱལ་ཁབ་ཀྱི་ཏེ་ས་གོ་ཡང་ད་ས་མཚམས་ནང་ལུ་ཕར་ཏེ་ནོར་བདའ་སྡོད་མི་ཚུ་གིས་འབད་རུང་ཏེ་སྟབས་བདེཝ་མ་བདེཝ་གི་དངོས་གཞི་འདི་ཚུ་འབད་རུང་ཡང་ཏེ་བརྒྱུད་འཕྲིན་འདི་དག་ཟིན་མ་ཁ་ལས་ནེ་ཊི་ཝརཀ་ར་བཀལ་ཚུགས་པས་ཟེར་ཞུ་ནི་ལགས། ལགས། ཏེ་བརྒྱུད་འཕྲིན་འདི་དག་མ་ཟིན་བཟུམ་ཅིག་འབད་བ་ཅིན་ཁོང་གིས་ཉིནམ་གཉིས་གསུམ་ཚུ་ཏེ་ལ་ལས་བཅད་དེ་གིས་སྦེ་ཏེ་དངོས་གཞི་འབད་ཚུགས་པར་ཡང་དཀའ་ངལ་འདུག། ཏེ་ད་རེས་ནངས་པ་འདི་ཏེ་ང་བཅས་ར་ས་མཚམས་ནང་ལུ་ཕར་འབུབ་ཐུག་གི་ས་གོ་ནང་འབད་རུང་ནོར་འཚོ་མི་གི་ས་གོ་ནང་འབད་རུང་ཏེ་ག་ར་བརྒྱུད་ལམ་འདི་མང་ཆེ་ཤོས་ཅིག་ནང་ལུ་ཕར་དག་ཟིན་ནི་འདི་གིས་ད་ཅིག་སྟབས་བདེ་ཟེར་ཞུ་ནི་ལགས། ལགས། ལགས་སོ། ཁྲི་འཛིན་ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ་ལགས། ཨ་ནི་འབདཝ་ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་ད་རེས་ང་བཅས་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ཏེ་མགར་ས་རྫོང་ཁག་གི་ས་གོ་འདི་ནང་ལུ་ད་ག་ར་ཚང་མི་འདུག་པ་ལགས། ང་བཅས་ད་ཧ་ལམ་ད་སོ་ནམ་ཞིང་ལམ་ལས་བརྟེན་ཏེ་གིས་སྦེ་བཞུགས་མི་འདི་བཟུམ་སྦེ་ར་ཏེ་ང་བཅས་ལ་ནོར་དང་འདི་ཚུ་ལས་བརྟེན་བཞུགས་མི་ཏེ་འདི་བཟུམ་སྦེ་ང་བཅས་ད་རུང་ཚོང་འབྲེལ་དང་འདི་ཚུ་འཐབ་སྟེ་གིས་སྦེ་ཨ་ནི་སྦེ་བཞུགས་མི་འབདཝ་ད་ལུ་ཏེ་ད་རེས་ནངས་པ་གི་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་གིས་སྦེ་འདི་ཚུ་ག་ར་མཐུན་རྐྱེན་ཚང་འབདཝ་ད་ལུ་ད་ཨ་ནི་ཚུ་ད་ང་བཅས་ར་འདི་དང་འཁྲིལ་ཏེ་གིས་སྦེ་ད་འཆར་གཞི་བརྩམ་དགོཔ་འདི་ཚུ་ཡང་གནམ་མེད་ས་མེད་ཁག་ཆེ་ལགས། ད་རེས་ད་ཨ་ནི་འབདཝ་ད་ལུ་ད་ང་བཅས་མང་ཤོས་ཅིག་ང་བཅས་ས་གནས་གཞུང་ནང་ཕྱག་ལཱ་གནང་མི་འབདཝ་ད་ལུ་ང་བཅས་གཡུས་སྒོ་འདི་ཚུ་ནང་ལས་ཕར་ད་དེ་ལས་རྒེད་འོག་དང་རང་གི་མཐའ་ཟུར་གྱི་ས་གནས་ནང་ལས་ཕར་འཆར་གཞི་མང་སུ་ཅིག་ཨ་ནཱ་ལས་ཕར་བརྩམ་འགྱོཝ་འདྲས་མནོ་བའི་གི་མི་གིས་ཐུགས་བཞེད་གནང་ནི་གི་འདི་བཟུམ་སྦེ་འདུག་པ་ལགས། ཉེན་ཁ་ཡང་འདུག་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་གི་འཆར་གཞི་གི་བགོ་བཀྲམ་ཅིག་ག་དེ་སྦེ་ད་འདྲ་མཉམ་སྦེ་ག་དེ་སྦེ་མཛད་གནང་དོ་ག་ཟེར་ལགས། ད་དེ་ཚུ་གི་ད་ང་བཅས་ར་རྒེད་འོག་བཞི་འབདཝ་ད་ཏེ་རྒེད་འོག་བཞི་གི་འདི་ད་ང་བཅས་ར་རྒེད་འོག་གི་འཆར་གཞི་མ་དངུལ་དང་འཁྲིལ་འཁྲིལ་གྱི་ཏེ་འཆར་གཞི་བགོ་བཀྲམ་འདི་ཏེ་སྟབས་བདེ་ཏོག་ཏོ་སྦེ་ར་ཏེ་རྒེད་འོག་གིས་ར་འབད་དེ་གིས་སྦེ་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ད་ང་བཅས་ར་ཁྲོམ་གྱི་ཏེ་ད་མགར་ས་བཟུམ་ཅིག་འབད་བ་ཅིན་ད་ལྟོ་ཁྲོམ་གཞི་བཙུགས་འབདཝ་ཁར་ཨིན་པས། ལགས། ཨིན་དེ་གིས་འབད་རུང་ཁྲོམ་གྱི་ས་གོ་དེ་ཚུ་ཡང་ད་རུང་རྫོང་ཁག་གི་འགོ་འདྲེན་འཐབ་སྟེ་གིས་སྦེ་ཏེ་ད་ལྟོ་སྟབས་བདེ་ཏོག་ཏོ་སྦེ་གཞི་བཙུགས་དེ་ཚུ་འདི་འབད་དེ་གིས་ར་ཡོད། ཨིན་དེ་གིས་འབད་རུང་ད་ལྟོ་ཏེ་ལཱ་འདི་ཕྱེད་ཀ་སྦེ་སྡོད་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ལཱ་འབད་བའི་གི་ནམ་དུས་ཁར་ལུ་ཏེ་ང་བཅས་ར་འདི་ནང་ལུ་ལྟ་རྟོག་འབད་དགོཔ་དང་ ཏེ་འདི་ནང་ལུ་ཏེ་ད་འབྲེལ་གཏོགས་འབད་དགོཔ་འདི་ཁག་ཆེ། ཏེ་དེ་ཚུ་ཡང་ད་མ་པ་ཏེ་དང་པ་ལྷན་ཁག་ལས་ཏེ་འདི་ནང་ལུ་གཟིགས་ཏེ་གི་ར་འདུག། གཉིས་པ་རྫོང་ཁག་ལས་འདི་ནང་ལུ་ཏེ་ལྟ་རྟོག་གནང་སྟེ་གི་ར་འདུག་ཟེར་ཞུ་ནི། གསུམ་པ་འདི་ང་བཅས་ར་ས་གནས་གཞུང་གི་ཧོངས་ཐོག་ལས་འདི་ནང་ལྟ་རྟོག་འབད་དགོཔ་འདི་ཁག་ཆེ་དྲགས་སྦེ་ར་མཇལཝ་ཨིན་མས་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ། ད་མཇུག་ར་ང་རའི་ཁ་ཐུག་ལས་དྲི་བ་ཅིག། ད་ཧེ་མ་ཡང་ནཱ་གི་ས་གནས་གཞུང་ནང་ལུ་ཏེ་ཕྱག་ལཱ་མང་ཤོས་ཅིག་གནང་ནུག། ད་རེས་ཏེ་ང་བཅས་ར་ཁྲི་འཛིན་གྱི་ཕྱག་འགན་བཞེས་སྦེ་འབདཝ་ད་ལུ་མགར་ས་རྫོང་ཁག་བཟུམ་ཅིག་ནང་ལུ་ཕར་ཨ་ནི་བཟུམ་སྦེ་ང་བཅས་འཆར་གཞི་དང་འཁྲིལ་འཆར་ལོ་ནང་ལུ་ཕར་ཏེ་ཕྱག་ལཱ་འདི་ཚུ་གནང་དགོ་པས། ཏེ་འཆར་གཞི་འདི་ཚུ་དུས་ཚོད་ཁར་འགྲུབ་དགོ་པས། གདོང་ལེན་སྦོམ་ཤོས་ཅིག་ག་ཅི་ར་འབྱུང་ནི་འདུག་གོ་ལགས། ད་ལྟོ་མ་གཞི་ཏེ་ད་གདོང་ལེན་སྦོམ་སྦེ་སྟབས་མ་བདེཝ་སྦོམ་སྦེ་འདི་ཏེ་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི་ལགས། ལགས། གཙོ་བོ་ར་མ་མཇལ་མི་འདི་ཏེ་ད་ང་བཅས་ར་ནཱ་རྫོང་ཁག་ཆུང་ཀུ་ཏེ་མཐའ་ཟུར་གྱི་རྫོང་ཁག་སྦེ། གཉིས་པ་འདི་མི་རློབས་ཉུང་སུ་ཅིག་སྦེ། ཏེ་མི་རློབས་ཉུང་མ་ལུ་བརྟེན་ཏེ་གིས་སྦེ་ཏེ་གཞུང་གི་འཆར་གཞི་དང་ཕྱག་དངུལ་ཚུ་ཉུང་སུ་ཅིག་འབདཝ་ད་ཏེ་ཉུང་མི་འདི་ཏེ་ད་སྟབས་བདེ། ཏེ་ད་ལྟོ་དཀའ་ངལ་གནམ་མེད་ས་མེད་སྦོམ་ཅིག་འདི་ག་ནི་ཡང་མ་བྱུང་། ལགས། ཏེ་ནཱ་ལས་ཕར་ད་བྱུང་མ་བྱུང་སྦེ་ར་ཏེ་གྲུབ་འབྲས་ལེགས་ཤོམ་ཐོན་ཚུགས་པའི་གི་ཏེ་སྨོན་ལམ་དང་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས། ལགས་ལགས། ད་མཇུག་ར་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ནཱ་གིས་གསུང་ནི་རེ་ཡོད་པ་ཅིན་ལགས་སྐར་མ་གཉིས་དེ་ཅིག་ལགས། ལགས་སོ། བཀའ་དྲིན་ཆེ། ཏེ་ད་རིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་ཏེ་དེ་བཟུམ་སྦེ་ཏེ་ང་བཅས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ར་མགར་ས་རྫོང་ཁག་གཅིག་གི་ས་གོ་ནང་རྒེད་འོག་བཞི་དང་ཏེ་དེ་མ་ཚད་ཏེ་ད་མགར་ས་རྫོང་ཁག་གི་ས་གོ་ནང་བཞུགས་མི་མི་སེར་ག་ར་གི་ཧོངས་ཐོག་ལས་ད་ལྟོ་ཚུན་ཚོད་འབད་རུང་ང་བཅས་ར་གནམ་མེད་ས་མེད་འཐུས་ཤོར་དང་འགལ་ཤོར་སྦོམ་སྦེ་མ་བྱུང་ཟེར་ཞུ་ནི། ནཱ་ལས་ཕར་འབད་རུང་མ་བྱུང་སྦེ་ཏེ་ང་བཅས་ར་ག་ར་བསྟུན་གྲོས་གཅིག་ཁར་རྐྱབ་ཞིན་ན་སྦེ་བཟའ་ཚང་གཅིག་བཟུམ་སྦེ་ཏེ་ལཱ་ཚུ་གྲུབ་འབྲས་ཐོན་ཚུགས་པའི་རེ་བ་ཡོད་ཟེར་ཞུ་ནི། ལགས། གཉིས་པ་འདི་ཏེ་ང་བཅས་ར་ཏེ་གཞུང་གི་ཧོངས་ཐོག་ལས་ད་ལྟོ་ཚུན་ཚོད་ཕྱག་དངུལ་ཚུ་མ་བཏུབ་བཏུབ་ལེགས་ཤོམ་སྦེ་ར་གནང་ཡི་ཟེར་ཞུ་ནི། ནཱ་ལས་ཕར་ཡང་ང་བཅས་ར་ཏེ་རྒེད་འོག་དང་རྫོང་ཁག་གི་སྟབས་མ་བདེཝ་འདི་ཏེ་ད་གཞུང་ལུ་ཞུ་བ་ཕུལཝ་ད་ལུ་ཏེ་གཞུང་གིས་རྒྱབ་སྐྱོར་ལེགས་ཤོམ་སྦེ་ར་གནང་འོང་ནི་གི་རེ་བ་དང་ཏེ་སྨོན་ལམ་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ཁྲི་འཛིན་གྱི་ཁ་ཐུག་ལས་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས། ད་ད་རིས་ལས་རིམ་ནང་ལུ་ཏེ་ང་བཅས་མགར་ས་རྫོང་ཁག་གི་ཁྲི་འཛིན་ཚེ་དབང་དང་གཅིག་ཁར་ལུ་ཏེ་ཁོ་ར་གི་ཁ་ཐུག་ལས་ཀྱི་བསམ་འཆར་འདི་ཚུ་ད་ཁོ་ར་ཁྲི་འཛིན་གྱི་ཕྱག་འགན་བཞེས་ཞིནམ་ལས་སྦེ་ཏེ་ད་ལས་ཕར་ག་དེ་སྦེ་ར་ཏེ་ང་བཅས་འཆར་གཞི་དང་འཁྲིལ་ཏེ་གི་ལས་སྣ་བརྩམ་ནི་ཨིན་ན་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ཁོ་རའི་ཁ་ཐུག་ལས་ཕྱག་ལཱ་ཚུ་ག་དེ་སྦེ་གནང་ཡི་ག་དེ་གུ་གཞི་བཞག་ཞིནམ་ལས་སྦེ་དྲི་ལན་གྱི་ལས་རིམ་འདི་ཕུལ། ཏེ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མིའི་ནང་འགྲུལ་པ་ཚུ་ལུ་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་འགྲུལ་ལས་ཡོངས་ཀྱིས་རྒྱུ་འགྲུལ་དང་རང་འགྱོ་སའི་རྒྱལ་ཁབ་ཚུ་ནང་ལུ་འཕུར་འགྲུལ་འབད་ཐབས་ལུ་དགོས་མཁོ་ཡིག་ཆ་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་དགོ་ཟེར་མས། ད་རེས་གནས་སྟངས་འགྱུར་བའི་དུས་ཚོད་འདི་ནང་ལུ་འཕུར་འགྲུལ་གྱི་ལམ་སྟོན་འདི་ཚུ་ཡང་འགྱུར་འགྱོ་དོ་ཡོདཔ་ལས་ག་ར་གིས་རང་འགྱོ་སའི་རྒྱལ་ཁབ་ཀྱིས་བཟོ་ཡོད་པའི་ལམ་ལུགས་དང་སྒྲིག་གཞི་ལུ་ངེས་པར་དུ་གནས་དགོ་ཟེར་མས། འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཐེབས་སྦེ་བྱིན་ཐབས་ལུ་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལུ་Travel Information Section གི་འོག་ལུ་དགོས་མཁོའི་ལམ་ལུགས་ཚུ་བཀོད་དེ་ཡོད་ཟེར་མས། ཨིན་རུང་འཕུར་འགྲུལ་པ་ཚུ་གིས་རང་སོའི་འཕུར་འགྲུལ་གྱི་གནས་སྟངས་དང་བསྟུན་འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཆད་དེ་ལུས་ཡོད་མི་ཚུ་ཡང་རང་གིས་རང་དབྱེ་ཞིབ་འབད་དགོ་ཟེར་མས། དབང་འདུས་ཕོ་བྲང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སི་མཱཊ་མི་ཊར་བཙུགས་སྒྲིག་འབད་ནི་ཨིནམ་ལས་དེའི་སྐབས་ཐད་ཚོང་རྒེད་འོག་ག་ར་དང་བ་འཇོ་ཁྲོམ་ལེབ་ཚོ་ཀོ་ནག་གི་ས་ཁོངས་དག་པ་ཅིག་ནང་ལུ་དེ་ལས་རི་བི་ས་དགའ་སེལ་མཚོ་གོངམ་དགའ་སེལ་མཚོ་འོགམ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྫོང་ཁག་སོ་སོའི་ཚོད་བསྲེ་དང་འབྲུ་སྣ་ཤིང་འབྲས་ལ་སོགས་པའི་བཟའ་འཐུང་གི་རིགས་ཚུ་ག་ར་གཅིག་ཁར་སྦེ་བལྟ་ཞིནམ་ད་དགའ་དགའཝ་སྦེ་ལོངས་སྤྱོད་དོ་ནི་ཨིན་ཟེར་ཐག་བཅད་པ་ཅིན་ནཱ་བྱོན་སའི་ས་གོ་འདི་ས་གནས་ཆུ་ངད་ལྡིང་ལུ་ཨིན་མས། ཆུ་ངད་ལྡིང་ཕུཌ་པོརོ་སེ་སིང་གི་ཁ་ཐུག་ལས་ག་ནི་བ་སྟབས་བདེ་བའི་ཁར་ཕན་ཐོགས་ཅན་གྱི་ཐབས་རིག་གི་ཐོག་ལས་ཤིང་འབྲས་དང་ཚོད་བསྲེ་འབྲུ་སྣ་འདི་ཚུ་ལ་ལུ་དྲོད་ནང་བླུགས་ཏེ་སྐམ། ལ་ལུ་བསིལ་ནང་བསྡམས་ཏེ་རང་བཞིན་ཚུ་མ་ཡལ་བར་བཞག། ལ་ལུ་བཟའ་འཐུང་འདི་ལས་བརྟེན་པའི་ཁ་ཟས་ལག་ཟས་ཚུ་བཟོ། ལ་ལུ་ཐབས་རིག་གི་ཐོག་ལས་བཅུད་དང་ལྡན་པའི་ཟས་ཅིག་སྦེ་གཡོག་བཀོལ་ཞིནམ་ད་སྣང་ཆུང་ཤོས་བཟའ་མ་བཏུབ་པའི་བཟའ་འཐུང་གི་པགས་ཀོ་ཚུ་ཡང་འཕྲོ་བརླག་མ་བཏང་པར་ཟས་འདི་ལས་བརྟེན་པའི་མཐུན་རྐྱེན་ཚུ་ཤར་ཤར་སྦེ་བཏོན་ས་ང་གིས་མཐོང་ཅི། བཏོན་པའི་གནས་སྐབས་དང་འབད་བའི་ལཱ་ཚུ་ཞིབ་འཚོལ་གྱི་ཐོག་ལས་འབད་དོ་ཡོདཔ་ལས་ཤིང་འབྲས་དང་ཚོད་བསྲེ་ཚུ་ག་ར་རང་བཞིན་གྱི་ཟས་བཅུད་འདི་མ་ཡལ་བར་སྡོད་དོ་ཡོདཔ་ལས་གཟུགས་ཁམས་ལུ་གནོད་པ་མེདཔ་མ་ཚད་ལ་ལུ་གིས་འདི་ག་ཏེ་ར་འབག་འགྱོ་དགོ་དེ་འབད་ཟེར་ཅི་རུང་ཡང་སྦེ་ དེ་བཟུམ་མའི་མཐུན་རྐྱེན་ཚུ་ས་གོ་ག་ཏེ་ར་སྤྱོད་རུང་སྟབས་བདེ་ཟེར་མི་ཚུ་གིས་སླབ་ས་གོ་ཡི། ང་གིས་འབད་བའི་ལཱ་འདི་མཐོང་ཅི་མི་ཚུ་གིས་སྟབས་བདེ་བའི་ལོ་རྒྱུས་གོ་ཡི། དེ་འབདཝ་ད་མཐུན་རྐྱེན་ཚུ་སྤྱོད་ནི་དང་ག་དེ་སྦེ་ཡོདཔ་ཨིན་ན་གཟིགས་འདོད་ཡོད་མི་ཚུ་གིས་ཐིམ་ཕུག་ལྕང་ལམ་པ་ལ་ཛ་གི་སྦོ་ལོགས་ཁར་ཡོད་པའི་ཆུང་ངེ་སྡིངས་ཕུཌ་ནང་ལུ་བྱོན་གནང་། མེདཔ་ལཱ་ཁག་རྐྱབ་སྟེ་མ་འཚོལ་བར་ཡོདཔ་ཐབས་ཤེས་བཏོན་ཏེ་ལོངས་སྤྱོད་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་གཡུས་བཀྲ་ཤིས་ལ་ཁ་ལས་སྐྱེས་ལོ་30་ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་སྤྱི་ལོ་2021སྤྱི་ཟླ་ལྔ་པའི་ནང་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ལམ་གཞན་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་སྐྱེས་ལོ་20་ལས་58་ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17370882དང་17418568ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ས་གནས་ལས་ཐོན་ཡོད་པའི་བཟོ་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt གི་ཐོག་ལུ་གཟིགས་གནང་ཟེར་མས། ལྟ་ཞུ་བའི་དཔལ་འབྱོར་དང་རྡོ་རྗེ་གཉིས་ཚོང་ལཱ་འདི་འབད་ཞིནམ་ད་བཙོང་ནི་གི་དོན་ལུ་ཚ་གྱང་མེད་པར་པ་ཁི་ཁི་སྦེ་གདོང་སྐོར་རྐྱབ་བྱ་ཐོན་སྡོད་ནུག། ཨིན་མས། ཨམ་རྒནམ་འདི་ཚོང་ཅིག་ཉོ་བར་འོངམ་ཨིན་ཟེར་མོ་ར་དགོ་མི་ག་ར་ས་གོ་གཅིག་ནང་ལས་ཐོབ་སྟེ་བློ་བདེ་ཏོག་ཏོ་སྦེ་ཚོང་ཚུ་ཉོ་བའི་བསྒང་མས། འདི་ཚུ་ག་ར་ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ནང་འཁོད་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་གི་ཁེ་ཕན་སྦེ་ཆ་བཞག་གེ། འབྲུག་ནང་འཁོད་ལས་ཐོན་ཏེ་ཡོད་པའི་ཅ་ཆས་ཚུ་ག་ར་ཚོང་ཁྲོམ་འདི་གིས་ལེན་ཞིནམ་ད་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱི་གི་གནས་ཚད་ནང་ར་ཚོང་འབྲེལ་གྱི་དོན་ལུ་རྩ་འགེངས་དོ་ཡོདཔ་ལས་ཚོང་བཙོང་མི་ཚུ་སེམས་དགའ་སྟེ་འདུག་ཟེར་མི་འདི་བདེན་མས་མས། ནང་བཟོ་དང་བཟོ་གྲྭ་ཆུང་བའི་གི་ནང་འབྲུག་ནང་འཁོད་བཟོ་ཡོད་པའི་གི་ཐོན་སྐྱེད་ཚུ་རང་ག་དགའཝ་སྦེ་གདམ་ཁ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ག་ར་ཏེ་མ་རྩ་ཚངམ་སྦེ་ཐོབ་དོ་ཡོདཔ་ད་སྣུམ་འཁོར་བཞག་ས་དང་ཨོམ་ཉོ་བ་ཅིན་འབྲུག་ལས་ཐོན་པའི་ཇ་དང་མངར་ཟས་ཚུ་ལོངས་སྤྱོད་དེ་སྡོད་ནི་གི་གོ་སྐབས་ཡོདཔ་ལས་བློ་བདེ་བས་ཟེར་བའི་བློ་འདི་ཡང་བདེན་པས། ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་ནང་ཡོད་པའི་ནང་འཁོད་ཀྱི་མཐུན་རྐྱེན་ཚུ་ག་དེ་སྦེ་བཙོང་དོ་ག་དང་ཉོ་དགོ་པ་ཅིན་ག་ཅི་བཟུམ་ཡོདཔ་ཨིན་ན་འགྲུལ་འཕྲིན་འདི་གཡོག་བཀོལ་ཞིནམ་ད་ག་ར་མ་རྩ་ཚངམ་སྦེ་མི་སྡེ་བརྡ་བརྒྱུད་ཀྱི་ཐོག་ལས་མཐོང་ཚུགསཔ་ལས་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་དོན་ལུ་ཁེ་ཕན་འདུག་ཟེར་མི་འདི་བདེན་པས། ད་ཞབས་ཏོག་ཚུ་བདེན་པའི་གི་གྲུབ་འབྲས་ཡོདཔ་ལས་ཞབས་ཏོག་ལེན་མི་ཚུ་གིས་བདེན་པས་མནོ་བའི་གི་ཏེ་ཡིད་ཆེས་ཀྱི་ཐོག་ལས་ནང་འཁོད་ཐོན་སྐྱེད་ཡར་དྲག་བཏང་ནི་ལུ་རྩ་འགེངས་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་བརྒྱད་པ་འདི་རང་ཟླ་བཞི་པའི་ཚེས་5དང་6སྤྱི་ཟླ་དྲུག་པའི་ཕྱི་ཚེས་4དང་5ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ད་ནཱ་ལས་ཕར་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ད་ལས་རིམ་གཟིགས་གནང་མི་སྙན་གསན་གནང་མི་ག་ར་ལུ་ཏེ་ད་རེས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་གི་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཟེར་མི་ཅིག་ཏེ་དེ་སྦེ་ཕུལ་དགོ་པའི་གི་དོན་དག་གཙོ་བོ་འདི་ར་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་བསྟུན་ཏེ་གིས་སྦེ་འབདཝ་ད་ད་རྒྱལ་ཁབ་སོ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 ་གི་ཏེ་ཁ་སྐད་འདི་ཚུ་ང་བཅས་རའི་གི་ཏེ་ཁ་སྐད་ནང་ལུ་སླ་བསྲེ་སྟེ་གིས་སྦེ་ཏེ་སླབ་སྲོལ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ཀྱིས་ཏེ་བདག་འཛིན་འཐབ་སྟེ་གིས་སྦེ་ཏེ་ང་བཅས་རའི་གི་ཁ་སྐད་ནང་ལུ་ཡོད་མི་ཚུ་ཏེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཕར་འདི་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ཀྱི་སྲུང་སྐྱོབ་ཟེར་རུང་རྒྱལ་ཁབ་ཀྱི་ངོ་རྟགས་ཟེར་རུང་མཐར་ཐུག་ལུ་འདི་ལམ་སྲོལ་དང་སྐད་ཡིག་ལུ་ཏེ་ཐུགཔ་ཨིན་ཟེར་ཞུ་ནི། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གིས་སྦེ་འབད་ཞིནམ་ད་ད་ད་རེས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་འདྲཝ་ཅིག་འབད་བ་ཅིན་ད་ལྟོ་རོགས་རྒྱལ་ཁབ་སོ་སོ་གི་ཁ་སྐད་ང་བཅས་ར་གི་ཏེ་ད་སླབ་སྲོལ་ཡོད་པའི་གི་ཚིག་ཅིག་འདི་ག་དེ་སྦེ་འདུག་ཟེར་བ་ཅིན་ད་ཊའུན་ཟེར་སླབ་ཨིན་པས། ད་ཨ་ནི་ཊའུན་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་མེདཔ་རྩ་དང་སྤུ་ལས་ར་མེན། ང་བཅས་ར་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་ཟེར་ཞུ་དགོ་ལགས། ཁྲོམ་ཟེར། ད་ཨ་ནི་ཊའུན་ཟེར་མི་འདི་ཕར་བཏོག་བཞག་ཞིནམ་ལས་ང་བཅས་ར་གི་ཁ་སྐད་ནང་ལུ་ཁྲོམ་ཁ་ལུ་མི་བྱུང་ཚུགསཔ་དེས་ཟེར། དེ་ལས་ཅིག་དར་ཁྱབ་ག་ཅི་སོང་ཡི་ཟེར་བ་ཅིན་ད་ཨོ་ཕིསི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ ད་ཨ་ནི་ཨོ་ཕིསི་ཟེར་མི་འདི་རོགས་ཕྱིའི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་ཡིག་ཚང་ཟེར། ཡིག་ཚང་ཟེར་ཞུ་དགོ་ལགས། ཨོ་ཕིསི་ཟེར་མེན་པར་ཡིག་ཚང་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན། རྫོང་གི་ཁ་རི་ཁོ་ཆ་ལུ་ཡིག་ཚང་ལེ་ཤ་ཅིག་ར་འདུག་ཟེར། དེ་ལས་ཅིག་པར་ཀིང་ཟེར་མི་འདི་རོགས་ཀྱི་ཁ་སྐད་ཨིན་ལགས། ཨ་ནི་པར་ཀིང་ཟེར་མེན་པར་འབད་ཞིནམ་ལས་ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་སྣུམ་འཁོར་བཞག་ས་ཟེར། ད་ཨ་ནི་འབདཝ་ད་ལུ་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཁེབ་རེ་རེ་གི་དོན་ལུ་པར་ཀིང་རེ་དགོ་ཟེར་བ་ཅིན་ཨ་ནི་མི་བཏུབ་ལགས། ཁ་སླ་བསྲེ་སྟེ་གི་སྦེ་ཨིན། ཁེབ་རེ་རེ་གི་དོན་ལུ་སྣུམ་འཁོར་བཞག་སའི་གི་ས་གོ་རེ་རེ་དགོ་ཟེར་ང་བཅས་ར་གིས་དེ་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། ད་གཅིག་འདི་ང་བཅས་ར་ཊེ་ཕིག་ཨོ་ཕིསི་ཟེར། རོགས་ཀྱི་ཁ་སྐད་ནང་ལུ་དེ་སྦེ་སླབ་མས། ད་ལྟོ་ང་བཅས་ཀྱིས་དེ་སྦེ་སླབ་སྲོལ་ཡོད་ལགས། ཊེ་ཕིག་ཨོ་ཕིསི་ཟེར། ད་ཨ་ནི་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྣུམ་འཁོར་བརྡ་དོན་ཡིག་ཚང་ཟེར། སྣུམ་འཁོར་བརྡ་དོན་ཡིག་ཚང་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སྣུམ་འཁོར་བརྡ་དོན་ཡིག་ཚང་ནང་ལུ་ངེ་གི་ཏེ་ལག་ཁྱེར་ཅིག་ལེན་ནི་ཡོད་པས་ཟེར། ད་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་ལགས། འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ཨ་ནི་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྒོ་ར་ཟེར་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། སྒོ་ར་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སྒོ་ར་ཁ་ལས་སྣུམ་འཁོར་གྱལ་བཙགས་ཏེ་གི་སྦེ་འོང་དེས་ཟེར། ཁྱོད་མར་སྒོ་ར་ཁར་ལྷོད་ཅི་ག་ཟེར། ང་མར་སྒོ་ར་གི་རྩ་བ་ལུ་འོང་དོ། ང་བཅས་གཉིས་ཨ་ནི་ནང་ལུ་ཕྱད་གེ་ཟེར། ད་ཨ་ནི་འདི་གེཊ་ཟེར་མེན་པར་འབད་ཞིནམ་ད་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་སྒོ་ར་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒོ་ར་ཟེར་མི་འདི། ད་གཙོ་བོ་ར་ང་བཅས་ཀྱིས་ད་ལྟོ་སླབ་སྲོལ་ཡོད་པའི་རོགས་ཀྱི་ཁ་སྐད་འདི་དང་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཏེ་ཁ་སྐད་ཨ་ནི་ཚིག་འདི་ཨ་ནི་ཐུགས་ལུ་བསྣམ་དགོ་ཟེར་ཞུ་ནི་སྦེ་ཨིན། དེ་ལས་གཅིག་འདི་ཤོབ་ཟེར། ད་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ད་ཚོང་ཁང་ཟེར་མེན་པ་ང་བཅས་ར་གི་ཁ་སྐད་ནང་ལུ། ཨ་ནི་རོགས་ཀྱི་ཁ་སྐད་ནང་ལུ་ཤོབ་ཟེར་མི་འདི་ཕར་བཏོག་བཞག་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་ཚོང་ཁང་ཟེར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་མདང་ནུབ་མོ་ང་ཚོང་ཁང་ནང་ལུ་སོང་ཡི་ཟེར། མདང་ནུབ་མོ་ཚོང་ཁང་འདི་ཨརཝ་ཤོར་སོང་ནུག་ཟེར། ཤོབ་ཟེར་མེན་པར་འབད་ཞིནམ་མདང་ནུབ་མོ་ཁྲོམ་ཁ་ལུ་ཤོབ་ཅིག་ནང་ཨརཝ་ཤོར་སོང་ནུག་ཟེར་མེན་པར་འབད་ཞིནམ་མདང་ནུབ་མོ་ཤོབ་འདི་ཨརཝ་ཤོར་སོང་ནུག་ཟེར་མེན་པར་འབད་ཞིནམ་ཚོང་ཁང་ཟེར། མདང་ནུབ་མོ་ཚོང་ཁང་འདི་ཨརཝ་ཤོར་སོང་ནུག་ཟེར། ཏེ་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་བཱར་ཟེར་ལགས་དོ་རུང་། ཨ་ནི་ཁྲོམ་དང་འབྲེལ་བའི་གི་མིང་ཚིག་ཨིན། བཱར་ཟེར་མི་འདི་དར་ཁྱབ་ཡར་སོ་ཡི་ལགས། འདི་རོགས་ཀྱི་ཁ་སྐད་ཨིན། ཨ་ནི་བཱར་ཟེར་མེན་པར་འབད་ཞིནམ་ཆང་ཁང་ཟེར། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་བཱར་འདི་གི་རོགས་ཀྱི་ཁ་སྐད་མེན། ང་བཅས་ར་གི་ཁ་སྐད་ནང་ལུ་ཆང་ཁང་ཟེར། རོགས་ཀྱི་ཁ་སྐད་ནང་ཡོད་མི་བཱར་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་འབད་བ་ཅིན་དར་ཁྱབ་གཏང་དགོ་པའི་གི་ཚིག་འདི་ཆང་ཁང་ཟེར། ཏེ་ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་བང་རྩེད་རྒྱལཔོ་འདི་ཚུ་ཆང་ཁང་ནང་ལུ་འདུག་ཟེར། ངེའི་ཆ་རོགས་བང་རྩེད་རྒྱལཔོ་འདི་ཚུ་ག་ར་ཨ་ནི་ཆང་ཁང་ནང་ལུ་འདུག་ཟེར། བང་རྩེད་རྒྱལཔོ་འདི་ཚུ་བཱར་ནང་ལུ་སྡོད་ནུག་ཟེར། བང་རྩེད་རྒྱལཔོ་འདི་ཚུ་ཨ་རྟག་ར་བཱར་ནང་སྡོདཔ་མས་ཟེར་མེན་པར་འབད་ཞིནམ་བཱར་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ཆང་ཁང་ཟེར་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་འདི་དོན་ཚན་ཁྲོམ་དང་འབྲེལ་བའི་གི་ཁ་ཐུག་ལས་ཏེ་ཕུལ་མི་འདི་དེ་ཅིག་སྦེ་མཇུག་བསྡུ་ཡི། ད་ནངས་པ་གནངས་ཚེ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་སོ་སོ་ཅིག་གུ་ལུ་གཞི་བཞག་སྟེ་གི་སྦེ་འདི་དང་འབྲེལ་བའི་གི་ཏེ་མིང་ཚིག་འདི་ཚུ་ཏེ་ང་བཅས་ཀྱིས་ད་ལས་ཕར་ད་རིས་བཟུམ་སྦེ་ར་ཏེ་ལས་རིམ་འདི་དེ་སྦེ་འཕྲོ་མཐུད་དེ་གི་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འོག་མི་རེ་འདོད་སྙན་སེང་གཞུང་ལུ་ཕུལ། གཞུང་དང་མི་སེར་མཐུན་པའི་ཟམ་བཟུམ་ཅིག། འབྲུག་གི་རྒྱང་བསྒྲགས་ལས་འཛིན། འབྲུག་གི་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན། འབྲུག་གི་རྒྱང་བསྒྲགས། ཚེ་སྲོག་གི་དཔལ་ལུ་བཟོ་ ཕྱག་ཕྱི་ཞུ་དོ་ལགས། ང་བཅས་ག་ར་གིས་བློ་གཏད་ཚུགས་མི་འབྲུག་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་སྤྱི་ལོ་2021གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4ལུ་ལྷོད་ཚུགས་པའི་ཕོ་ཚོད་དཔག་སྟེ་འདུག། ཤེས་རིག་ལྷན་ཁག་གིས་ན་གཞོན་ཚུ་ནཱ་ལེནྡྲ་རིག་རྩལ་དང་ལག་གཡོག་འོས་འབབ་ཀྱི་ལས་འགུལ་བརྒྱུད་དེ་ཐོན་ཁུངས་ཅན་གྱི་མི་ཁུངས་ཅིག་བཟོ་ནི་ཨིན་མས། ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་པའི་སྒང་ལྷོད་མི་སྤྱི་ལོ་2022ལོའི་བྷ་རེན་པེ་ར་བེཌ་མིན་ཊོན་གྱི་འགྲན་བསྡུར་ནང་ལས་ས་ཕུད་ནང་གསུམ་པ་དེ་ཀོར་ཊར་ཕའི་ནཱལ་ནང་ལུ་ཕམ་སོངམ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་སྤྱི་ལོ་2021གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4ལུ་ལྷོད་ཚུགས་པའི་ཕོ་ཚོད་དཔག་སྟེ་འདུག། ཏེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་གསུངས་མི་ནང་ལུ་ད་རེས་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་ལེགས་ཤོམ་འགྱོ་བའི་སྒང་ཡོད་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་ལུ་ནང་འཁོད་སོ་ནམ་དང་ཏེ་བཟོ་སྐྲུན་ལས་སྡེ་ཚུ་གི་གྲུབ་འབྲས་ལེགས་ཤོམ་ཐོན་མི་འདི་གིས་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྤྱི་ལོ་2021ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་གནས་ཀྱི་60ལུ་ལྷོད་ཡོདཔ་ཨིན་མས། ད་སོ་ནམ་གྱི་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་སོ་ནམ་གྱི་ཁ་ཐུག་ལས་ཏེ་དཔལ་འབྱོར་གྱི་ཡར་འཕར་ལུ་ག་དེམ་ཅིག་གིས་ཕན་ཐོགས་ནུག་ཟེར་བ་ཅིན་སྔོན་མ་གནམ་ལོ་2015གི་སྔོན་མ་འབད་བ་ཅིན་བརྒྱ་ཆ་ལས་15དེ་ཅིག་གིས་ཁོ་གིས་འདི་ནང་ལུ་སྤྱིར་བཏང་གི་དཔལ་འབྱོར་གྱི་ཡར་འཕར་ལུ་ཕན་མི་ཐོགས་ལགས། ཏེ་འདས་པའི་གི་ལོ་གཉིས་ནང་ལུ་ང་བཅས་ཀྱིས་ཏེ་རྩིས་ཁྲ་ཅིག་བཏོན་ཏེ་སྦེ་བལྟཝ་ད་ལུ་འདི་གིས་སྦེ་ཡོདཔ་ཅིག་བརྒྱ་ཆ་ལས19་དགུ་ཙམ་ཅིག་ཟེར་ཞུ་ནི། ད་བཟོ་སྐྲུན་ལས་སྡེ་འདི་སྦེ་འབད་བ་ཅིན་གནམ་ལོ་2021ལས་འགོ་བཟུང་སྟེ་སྦེ་ང་བཅས་བཟོ་སྐྲུན་ལས་སྡེ་འདི་ནང་ལུ་ཏེ་གནམ་མེད་ས་མེད་ཤུགས་བཏོན་ཚུགས་ཅི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚོད་རྩིས་བཀོདཔ་ད་ལུ་ཏེ་གཅིག་འདི་ཏེ་གཞི་རྟེན་ས་འདི་ངོ་མ་ར་བཟོ་སྐྲུན་ལས་སྡེ་གིས་སྦེ་ཏེ་ང་བཅས་དཔལ་འབྱོར་ལུ་ཏེ་ང་བཅས་ར་གི་ལཱ་འདི་ཨ་རྟག་ཧ་ལུགས་སྦེ་ཏེ་འབད་ཚུགས་པ་ལས་བརྟེན་ཏེ་སྦེ་ཏེ་དུམ་གྲ་ཅིག་འདི་གིས་ཕན་ཐོགས་ཚུགས་ཅི། ཇ་པཱན་གཞུང་གིས་འབྲུག་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་2ལྷགཔ་ཅིག་བྱིན་ནི་ཨིན་མས། ཏེ་ཕྱི་འབྲེལ་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་ད་རེས་སྐྱིན་འགྲུལ་འདི་སྐྱེད་ཀྱི་ཚད་གཞི་ཉུང་སུ་སྦེ་བྱིན་མི་འདི་གིས་ནད་ཡམས་འདི་ཞི་བའི་ཤུལ་ལུ་འབྲུག་པའི་དཔལ་འབྱོར་འདི་ལོག་སྟེ་ར་སྒྲིང་སྒྲིང་བཟོ་ནི་ནང་ལུ་ལྷན་ཐབས་བྱུང་ཟེར་བཀོད་དེ་འདུག། ཏེ་སྐྱིན་འགྲུལ་འདི་གི་དོན་ལུ་མཚན་རྟགས་འདི་ཡང་ད་རེས་རྒྱ་གར་ནིའུ་ལྡི་ལི་ལུ་སྦེ་ཇ་པཱན་ལུ་འབྲུག་པའི་གཞུང་ཚབ་ཝི་རྣམ་རྒྱལ་དང་ནིའུ་ལྡི་ལི་ལུ་ཡོད་པའི་གི་རྒྱ་གར་གྱི་གཞུང་ཚབ་ཇ་པཱན་གྱི་གཞུང་ཚབ་ཀ་ཝ་ཛོ་ཀུ་ནི་ཧི་ཀོ་དང་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་མས། ཤེས་རིག་ལྷན་ཁག་གིས་ད་རེས་ནངས་པ་ཤེས་རིག་གི་ལེགས་སྒྱུར་འབད་བའི་སྒང་ལྷོད་མི་དང་བསྟུན་ཏེ་སྦེ་ད་རེས་ན་གཞོན་གོང་འཕེལ་མ་དངུལ་དང་བློ་ལྡན་གཞི་ཚོགས་དེ་ལས་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་ཏེ་ནཱ་ལེནྡྲ་རིག་རྩལ་དང་ལག་གཡོག་འོས་འབབ་ཀྱི་ལས་འགུལ་ཅིག་སྒོ་འབྱེད་འབད་ཡི། ཏེ་ལས་འགུལ་དེ་ལས་བརྟེན་ཏེ་ནཱ་ལེནྡྲ་ན་གཞོན་ཚུ་ལུ་རིག་རྩལ་ཚུ་སྟོན་བྱིན་ཏེ་མ་འོངས་པའི་གི་ནང་ལུ་ཁོང་རའི་མི་སྡེ་ནང་ལས་ཕར་དོན་སྨིན་ཅན་གྱི་ལས་སྣ་ཚུ་ནང་ལུ་གྲལ་གཏོགས་འབད་ཚུགས་པའི་གི་རེ་བ་འདུག། ཏེ་ལས་འགུལ་སྒོ་འབྱེད་གནང་ས་ལུ་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་གིས་དབུ་བཞུགས་མཛད་གནང་སྟེ་ཡོདཔ་ཨིན། འགོ་ཐོག་ལུ་ལས་འགུལ་འདི་ཡང་ལས་འགུལ་ཚོགས་ཆུང་གིས་གདམ་འཐུ་འབད་དེ་ཡོད་པའི་སློབ་གྲྭ་64དང་ན་གཞོན་ལྟེ་བ་10ནང་འགོ་བཙུགས་ནི་ཨིན་མས། ཏེ་ལས་འགུལ་འདི་ལས་བརྟེན་ཉུང་ཤོས་ར་ན་གཞོན་སྟོང་ཕྲག་10ལུ་ལས་རིམ་མ་འདྲཝ་ཚུ་བརྒྱུད་དེ་འཕྲུལ་རིག་གི་རིག་རྩལ་དང་ཚོང་ལཱ་གི་རིག་རྩལ་དེ་ལས་དུས་རབས་21པའི་རིག་རྩལ་ཚུ་སྟོན་བྱིན་ནི་ཨིན་མས། We started this project in the school. ང་བཅས་ཀྱིས་ལས་འགུལ་འདི་སློབ་གྲྭ་ཚུ་ནང་འགོ་བཙུགས་མི་འདི་ཡང་ལས་འགུལ་འདི་བརྒྱུད་དེ་དམིགས་བསལ་གྱིས་ར་ན་གཞོན་ཚུ་ལུ་དུས་རབས་21པའི་གི་རིག་རྩལ་དང་བརྗེ་སོར་འབད་བཏུབ་པའི་རིག་རྩལ་ཚུ་ཡོདཔ་སྦེ་བཟོ་ནི་ལུ་ཕན་ཐོགས་བྱུང་། དེ་ཡང་སློབ་ཕྲུག་ཚུ་གིས་མི་སྡེ་ནང་ལས་ཕར་དཀའ་ངལ་ཚུ་མཐོང་མི་དང་བསྟུན་ཁོང་ཆ་ཁྱབ་ཀྱིས་ཐབས་ཤེས་དང་རིག་རྩལ་ཚུ་ལག་ལེན་འཐབ་སྟེ་ཁོང་རའི་མི་སྡེ་ནང་དཀའ་ངལ་ཚུ་སེལ་ནི་ལུ་རྩིས་རྐྱབ་འོང་། ཏེ་ཁོང་ཆ་ཁྱབ་ཀྱིས་དཀའ་ངལ་ཚུ་སེལ་ཏེ་གནས་སྐབས་སུ་གསལ་སྟོན་འབད་ཚུགས། Solving this problem, they also pitch ideas. There's two platforms. ལས་འགུལ་འདི་ནང་གདམ་ཁ་གཉིས་ཡོད། དེ་ཡང་དང་པམ་འདི་མི་སྡེའི་ཚོང་ལཱ་འདི་ཨིནམ་ད་དེ་གིས་ན་གཞོན་ཚུ་གིས་སློབ་གྲྭ་དང་ན་གཞོན་ལྟེ་བ་ཚུ་བརྒྱུད་དེ་མི་སྡེའི་ནང་ལས་ཕར་ག་ཅི་ར་འབད་དགོཔ་འདུག་ག་ལུ་གཙོ་རིམ་བཟུང་ཚུགས། དེ་ལས་བརྟེན་ཏེ་མི་སྡེ་ནང་ལས་ཕར་དཀའ་ངལ་ཡོད་མི་ཚུ་སེལ་ཚུགས། དེ་བཟུམ་སྦེ་གཞན་མི་ལས་འགུལ་ཅིག་འདི་འཕྲུལ་རིག་གི་རིག་རྩལ་ལུ་གཙོ་རིམ་བཟུང་ནི་འདི་ཨིནམ་ད་དེ་གིས་མི་ཚུ་འཕྲུལ་རིག་གོང་འཕེལ་དང་བསྟུན་ལཱ་ཚུ་ག་དེ་སྦེ་འབད་ནི་ཨིན་ན་དང་འཕྲུལ་རིག་གི་ལས་འགུལ་ཚུ་ནང་ག་དེ་སྦེ་གྲལ་གཏོགས་འབད་ནི་ཨིན་ན་ཚུ་ཤེས་ཚུགས། Hope will be just the beginning. ཏེ་ལས་འགུལ་འདི་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་ནཱ་ལེནྡྲ་དང་ན་གཞོན་ཚུ་རྒྱལ་ཁབ་གོང་འཕེལ་གྱི་དོན་ལུ་ཐོན་ཁུངས་ཅན་གྱི་མི་ཁུངས་ཅིག་སྦེ་བཟོ་ཚུགས་ནི་ཨིན་མས། ག་དེམ་ཅིག་སྦེ་ང་ར་སློབ་རིམ་12པ་མཐར་འཁྱོལ་མ་ཚུགསཔ་འདྲཝ་ཅིག་འབད་བ་ཅིན་སྨོ་ལགས། ད་ང་ར་གིས་ཚོང་ལཱ་ཅིག་འགོ་བཙུགས་ཚུགས་པས་ལགས། ད་ཚོང་ལཱ་འདི་འགོ་བཙུགས་ཚུགསཔ་ད་ང་ར་ལུ་ཕན་ཐོགས་མ་ཚད་ལགས་གཞན་མི་ལུ་ཡང་ལཱ་གཡོག་གི་དཀའ་ངལ་ལཱ་གཡོག་གི་གོ་སྐབས་ཅིག་བྱིན་ཚུགས་པས་ལགས། ཏེ་ལཱ་གཡོག་གི་གོ་སྐབས་བྱིནམ་ད་ར་ད་ལཱ་གཡོག་གི་དཀའ་ངལ་འདི་སེལ་འོང་མས་སྨོ་ལགས། ཏེ་ཤེས་རིག་ལྷན་ཁག་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་སློབ་གྲྭ་64གི་གྲས་ལས་ཐབས་ཤེས་དྲག་ཤོས་12གདམ་འཐུ་འབད་དེ་དངུལ་རྐྱང་གི་གསོལ་རས་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ཐིམ་ཕུག་ལུ་སྤང་རི་ཟམ་པ་དང་རྡོ་སྡེ་ནང་གི་བར་ན་གི་འཁོར་ལམ་གྱི་གནས་སྟངས་འདི་ལེགས་ཤོམ་ཅིག་མེད་མི་ལུ་བལྟ་སྟེ་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་དབུགས་སྐམ་སྟེ་འདུག། ཏེ་སྤྱི་ལོ་2021ལུ་ཆང་དང་སྒང་ལས་འགྱོ་མི་གི་ལམ་འདི་བཀག་བཞག་པའི་གི་ཤུལ་ལུ་དཀར་སྦི་ས་གི་ལམ་འདི་བདའ་སྟེ་འགྱོ་མི་སྣུམ་འཁོར་གྱི་གྱངས་ཁ་འདི་ཡར་སེང་སོང་ནུག། ཏེ་དེ་འབདཝ་ལས་ཧེ་མ་ལས་ར་དོ་ཁག་ཁ་སྦེ་ལྷོད་པའི་གི་ལམ་འདི་བདའ་སྟེ་ཧོ་ཁ་མང་སུ་ཐོན་ནི་འགོ་བཙུགས་ཡོདཔ་ཨིན་མས། ཆང་དང་སྒང་བརྒྱུད་དེ་རྡོ་སྡེ་ནང་ཁ་ཐུག་འགྱོ་སའི་ལམ་འདི་བོད་ཁ་ནང་ལུ་ཟམ་རྐྱབ་ནིའི་དོན་ལུ་སྒོ་བསྡམས་པའི་ཤུལ་མི་ཚུ་གིས་རྡོ་སྡེ་ནང་ལུ་འགྱོ་ནིའི་དོན་ལུ་ཀི་ལོ་མི་ཊར་5ལྷགཔ་ཅིག་འབད་མི་དཀར་སྦི་ས་གི་ལམ་འདི་ལག་ལེན་འཐབ་སྡོད་ནུག། ཏེ་མི་ཚུ་གིས་བཤད་མི་ནང་ད་རེས་ལམ་གྱི་གནས་སྟངས་འདི་གང་མི་གུ་མི་ཐལ་ཏེ་འདུག་ཟེར་ཨིན་མས། ང་ར་སྣུམ་འཁོར་བཏང་སྡོད་མི་ཅིག་འབདཝ་ལས་འཕྲལ་འཕྲལ་ར་རྟ་མགོ་ལུ་འགྱོ་དགོཔ་ཐོནམ་མས། ཏེ་སྣུམ་འཁོར་ལམ་འདི་ཆུང་ཀུ་སྦེ་ཡོདཔ་ལས་སྣུམ་འཁོར་སྦོམ་ཚུ་འོང་པའི་སྐབས་ཤོང་མི་ཚུགས་པས། དེ་བཟུམ་སྦེ་ལམ་འདི་བདའ་སྟེ་ཧོ་ཁ་ལེ་ཤ་ཅིག་ར་ཐོན་ཏེ་ཡོདཔ་ལས་ཉམས་བཅོས་འབད་གནང་པ་ཅིན་བཀའ་དྲིན་ཆེ་ནི་མས། ཡར་ལས་འགྱོ་གེ་ཟེར་བ་ཟམ་འདི་རྐྱབ་ཚར་ནི་ར་མིན་འདུག། ནི་ཟམ་པ་ཡིན་མི་ཡིན་སུ་རང་མ་ལ་ལགས། གཡུར་བ་འདི་ཚུ་ཡང་ལེགས་ཤོམ་མིན་འདུག་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་གཡུར་བ་ལེགས་ཤོམ་མེད་པའི་སྒང་ལས་ཏེ་ཆརཔ་རྐྱབ་ཨ་ནི་བཟུམ་སྦེ་ད་ཆུ་འདི་ཚུ་ག་ར་ག་རི་ལམ་ཁར་འགྱོ་སྟེ་ཨ་ནི་སྦེ་ད་ཨ་ཙི་ཙི་ཏེ་ལམ་ཁར་འགྱོ་བའི་སྒང་ལས་ཧ་ཀ་ཧོ་ཀ་འཐེན་ཏེ་ག་རི་ཆུང་ཀུ་འདི་ཚུ་ཡར་མར་འགྱོ་ཨ་ནི་བཟུམ་སྦེ་ད་ཏེ་ག་རི་འདི་ཚུ་བརྡུང་སྟེ་སྐབས་ཅིག་ཧ་ཀ་ཧོ་ཏེ་ཡར་མར་འགྱོ་བའི་སྒང་ལས་ཏེ་ག་རི་འདི་ཚུ་ཡང་སྐད་རྐྱབ་མེདཔ་འགྱོ་ནི་གི་ཏེ་མངམ་ཐོན་པས་ཟེར་ཞུ་དོ་ལགས། ད་ལམ་འདི་རྒྱ་ཆུང་སུ་ཅིག་སྦེ་ཏེ་ག་རི་འདི་ད་རང་གི་ཁྱིམ་གྱི་སྒོ་ཁར་བཞག་ས་མེདཔ་ད་ཏེ་ག་རི་ལམ་ཁར་པརཀ་རྐྱབ་བཞག། ཏེ་ད་ཐུག་རྐྱེན་འདི་ག་རི་ཨ་ནི་ལས་བརྟེན་བྱུངམ་མས་པ་ལགས། ཏེ་ག་རི་སྦོམ་འདི་ག་རི་ནཱ་ལས་འགྱོ་ཏེ་ཧ་ཀ་ཧོ་ཀ་ལས་མང་སུ་སྦེ། དེ་གུ་ལམ་གྱི་མཐའམ་བདའ་སྟེ་སྡོད་མི་ཚུ་ཡང་ལམ་ཁ་ལས་ཐལཝ་གིས་འབད་མ་ཚུགས་པར་འདུག། ངེའི་ཚོང་ཁང་སྦོ་ལོགས་ཁར་འབད་ནི་དེ་གིས་ཧོ་ཀ་ཧོ་ཀ་ལེ་ཤ་ཐོན་པས། ང་ར་ར་བསུབ་དོ། དེ་འབད་རུང་བསུབ་མ་ཚུགས་པར་ག་རི་འོངམ་ད་ཐལཝ་ཚུ་ཚུ་ལེ་ཤ་འོངམ་སྦེ་ང་བཅས་ཚོང་ཁང་ནང་ལུ་དཀའ་ངལ་སྦོམ་སྦེ་ལགས་ཐོནམ་མས་ལགས། དེ་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་བོད་ཁ་ནང་དང་སྤང་རི་ཟམ་པའི་ཟམ་གཉིསཔོ་འདི་མ་གྲུབ་ཚུན་ཚོད་ཁོང་གི་ཁ་ཐུག་ལས་ཧོ་ཀ་ཚུ་ནང་ས་རུད་རྡོ་རུད་བླུགས་ཏེ་བསུབ་འོང་ཟེར་ཨིན་མས། ད་ཡར་གྱི་ཟམ་གཉིས་ར་གྲུབ་སོཔ་འདྲཝ་ཅིག་འབད་བ་ཅིན་ཏེ་ད་ལོག་སྟེ་ར་ལམ་འདི་མར་ལས་ཡར་སྤང་རི་ཟམ་པ་ལས་འགོ་བཙུགས་ཏེ་སྦེ་ཏེ་ཡར་ད་ལྟོ་ཟམ་རྐྱབ་ས་ཚུན་ཚོད་འདི་ཏེ་རྩི་ནག་གཏོར་ནི་གི་འཆར་གཞི་འདི་ཚུ་ཡང་དེ་སྦེ་ར་ཡོད་ཟེར། ཏེ་ང་ར་གིས་ནཱ་ལུ་ད་རྒེད་འོག་བདག་སྐྱོང་དང་རྫོང་ཁག་བདག་སྐྱོང་དེ་ལས་ཡར་ལམ་སེལ་ལས་ཁུངས་དང་མཉམ་གསུང་གྲོས་གནངམ་ད་ལུ་ཡང་ཏེ་དེ་སྦེ་ར་གསུངས་ཏེ་ཡོད་ཟེར་ཞུ་ནི་ལགས། ད་རེས་རྒེད་འོག་བདག་སྐྱོང་དང་ལམ་སེལ་ལས་ཁུངས་དེ་ལས་རྫོང་ཁག་བདག་སྐྱོང་ཚུ་གིས་ཧོ་ཀ་ཚུ་བསུབ་ནི་འགོ་བཙུགས་ནུག། ཏེ་སྤང་རི་ཟམ་པ་གི་ཟམ་འདི་སྤྱི་ལོ་2023ལུ་རྐྱབ་ཚར་ནི་ཨིནམ་ད་བོད་ཁ་ནང་གི་ཟམ་འདི་དུས་ཅི་སྤྱི་ཟླ་11པའི་ནང་རྐྱབ་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་བསྡུ་སྒྲིག་འབདཝ་ཨིན། ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་པའི་སྒང་ལྷོད་མི་གི་དུས་ཅི་ལོ་གི་བྷ་རེན་པེ་ར་བེཌ་མིན་ཊོན་འགྲན་བསྡུར་ནང་ལུ་འབྲུག་གི་ཁ་ཐུག་ལས་ས་པུ་ན་བསུ་བ་གིས་གྲལ་ཁར་གཏོགས་ཏེ་ཀོ་ཊར་ཕའི་ནཱལ་ནང་ལུ་ཕམ་སོཔ་ཨིན་མས། ཏེ་མོ་གིས་བྷ་རེན་གྱི་རྩེད་འགྲན་པ་ཅིག་ལས་རྒྱལ་ཁ་ཐོབ་སྟེ་ཀོ་ཊར་ཕའི་ནཱལ་ནང་ལུ་ལྷོད་ཡོདཔ་ད་ཏེ་དེ་ནང་ལུ་ཨིང་ལེནཌ་གི་རྩེད་འགྲན་པ་ཅིག་ལས་ཕམ་ཡོདཔ་ཨིན་མས། ས་པུ་ན་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལུ་ལོ་ལྟར་བཞིན་དུ་འགྲན་བསྡུར་འདི་ཏེ་དགའ་བསུ་སྦེ་ཐོན་མི་དང་བསྟུན་མོ་རའི་ཁ་ཐུག་ལས་ཡང་བརྩོན་ཤུགས་ཐེབས་སྦེ་ར་བསྐྱེད་འོང་ཟེར་བཤད་ཅི། ཏེ་ས་པུ་ན་བསུ་བ་འདི་ན་ཧིང་ཨེ་ཤི་ཡན་ཡུཐ་པེ་ར་གེམསི་ནང་ལས་ཟངས་ཀྱི་རྟགས་མ་གཉིས་ཐོབ་མི་རྩེད་འགྲན་པ་དང་པ་ཨིན་མས། ཏེ་བྷ་རེན་ཨིན་ཊར་ནེ་ཤ་ནཱལ་ཟེར་མི་གི་འགྲོ་རྩེད་འགྲན་བསྡུར་འདི་ཡང་བྷ་རེན་བེཌ་མིན་ཊོན་དང་ཝརལཌ་སི་ཀོཤ་ཕེ་ཌེ་རེ་ཤཱན་ཚུ་གིས་འགོ་འདྲེན་འཐབ་མི་གི་རྒྱལ་སྤྱི་གི་འགྲན་བསྡུར་ཅིག་ཨིན་མས། ཡུ་ཨེསི་ལུ་ཡོད་པའི་ནད་རིགས་བཀག་ཐབས་ལྟེ་བ་གིས་གཟའ་པ་སངས་ཀྱི་ཚེ་སྐྱེས་ལོ་5ལས་11འབད་མི་ཚུ་གི་ཨ་ལུ་ཚུ་ལུ་ཏེ་ནད་གཞི་ཀོ་བིཌ་19བཀག་ནི་གི་དོན་ལས་སྨན་ཁབ་ཁ་སྐོང་རྐྱབ་དགོ་པའི་གི་རྒྱབ་སྣོན་འབད་དེ་འདུག། ཏེ་ཁོང་ཆ་ཁྱབ་ལུ་སྨན་ཁབ་ཁ་སྐོང་འདི་ཡང་འགོ་ཐོག་གི་སྨན་ཁབ་ཚུ་རྐྱབ་ཚར་ཏེ་སྦེ་ཉུང་ཤོས་ར་ཟླཝ་5ལང་པའི་གི་ཤུལ་ལུ་རྐྱབ་དགོཔ་སྦེ་ཨིན་མས། ནད་རིགས་བཀག་ཐབས་ལྟེ་བའི་མདོ་ཆེན་གྱིས་སླབ་མིའི་ནང་སྨན་ཁབ་ཁྱད་རིག་བསླབ་སྟོན་ཚོགས་ཆུང་གིས་ནད་གཞི་ཀོ་བིཌ་19གི་སྨན་ཁབ་ཁ་སྐོང་རྐྱབ་ཆོག་པའི་འོས་འབབ་འདི་རྒྱ་སྐྱེད་འབད་དགོཔ་སྦེ་སླབ་མི་ལུ་མོ་གིས་ཆ་འཇོག་འབད་ཡི་ཟེར་ཨིན་མས། དོ་རུང་མོ་གིས་བཀོད་མིའི་ནང་ད་རེས་ལོ་ཚད་དེ་ཁར་འབད་མི་ཚུ་ལུ་སྨན་ཁབ་ས་ཡ་18ལྷགཔ་ཅིག་བཙུགས་ཚར་ཏེ་ཡོདཔ་ལས་སྨན་ཁབ་འདི་ཚུ་ཉེན་སྲུང་དང་ལྡནམ་སྦེ་འདུག་ཟེར་བཤད་ཅི། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་མཁས་རིག་བསླབ་སྟོན་པ་ཚུ་གིས་ནད་རིགས་བཀག་ཐབས་ལྟེ་བའི་གནས་སྡུད་ལུ་བལྟ་བའི་སྐབས་མགུ་ཏོ་གི་ཁབ་ཐེངས་གཉིས་རེ་རྐྱབ་མི་འདི་དུས་ཚོད་དང་འཁྲིལ་ཏེ་ནད་གཞི་ཉེན་སྲུང་འབད་ནི་གི་ནུས་པ་འདི་ཉམས་འགྱོ་དོ་ཡོདཔ་སྦེ་མཐོང་སྟེ་འདུག་ཟེར་ཨིན་མས། ད་རུང་ཕའི་ཛར་ལས་སྡེ་གིས་བཀོད་མི་ནང་སྐྱེས་ལོ་5་ལས་11་ཚུན་འབད་མི་ཨ་ལུ་ཚུ་ལུ་ཁབ་ཐེངས་གསུམ་པ་རྐྱབ་མི་འདི་གིས་ནད་འབུབ་ཨོ་མི་ཀྲོན་ལས་ཉེན་སྲུང་འབད་ནི་གི་དོན་ལུ་གཟུགས་ཀྱི་སྟོབས་ཤུགས་འདི་སྒྲིང་སྒྲིང་བཟོ་ཚུགས་དོ་ཡོདཔ་སྦེ་མཐོང་ཡི་ཟེར་བཤད་ཅི། དེ་བཟུམ་སྦེ་ནད་གཞི་བཀག་ཐབས་ལྟེ་བ་གིས་ཡང་སྨན་ཁབ་ཁ་སྐོང་འདི་རྐྱབ་པའི་ཤུལ་མ་ནཱ་ལེན་ཚུ་དང་ཕྱདཔ་ད་ལོ་ཚད་འདི་ཁར་ཡོད་པའི་ཨ་ལུ་ཚུ་ལུ་དོན་ཧིང་དང་འབྲེལ་བའི་སྟབས་མ་བདེཝ་ཐོན་ནི་གི་ཉེན་ཁ་འདི་ཧ་ལམ་གྱིས་ར་དམའ་སུ་ཅིག་ཡོདཔ་སྦེ་མཐོང་ཡི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་ཡུ་ཨེསི་ལུ་སྐྱེས་ལོ་5་ལས་11་ཚུན་འབད་མི་ཨ་ལུ་བརྒྱ་ཆ་29་ལྷགཔ་ཅིག་ལུ་རྐྱངམ་ཅིག་ཕའི་ཛར་གྱི་སྨན་ཁབ་ཐེངས་གཉིས་པ་འདི་རྐྱབ་སྟེ་ཡོདཔ་ད་ད་རེས་སྐྱེས་ལོ་5་མན་ཆད་འབད་མི་ཚུ་ལུ་ཕའི་ཛར་གྱི་སྨན་ཁབ་རྐྱབ་ཆོག་པའི་གནང་བ་མེདཔ་ཨིན་མས། དེ་དང་གཅིག་ཁར་སྨན་ཁབ་བཟོ་མི་ལས་སྡེ་ཚུ་གིས་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་འབུབ་ཀྱི་རིགས་ཆ་མཉམ་ལས་ར་ཉེན་སྲུང་འབད་ཚུགས་པའི་སྨན་ཁབ་བཟོ་ནི་གི་འོས་འབབ་ཚུ་བལྟ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། གཞུང་གིས་སྤྱི་ལོ་2021གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4་ལུ་ལྷོད་ཚུགས་པའི་མཐོ་ཚད་སྤར་ཏེ་འདུག། ཤེས་རིག་ལྷན་ཁག་གིས་ན་གཞོན་ཚུ་ནཱ་ལེནྡྲའི་རིག་རྩལ་དང་ལག་གཡོག་གི་འོས་འབབ་ཀྱི་ལས་འགུལ་བརྒྱུད་དེ་ཐོན་ཁུངས་ཅན་གྱི་མི་ཁུངས་ཅིག་སྦེ་བཟོ་ནི་ཨིན་མས། ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་སྤྱི་ལོ་2022ལོའི་བྷ་རེན་པེ་ར་བེཌ་མིན་ཊོན་གྱི་འགྲན་བསྡུར་ནང་ལས་ས་ཕུད་ནང་གསུམ་པ་འདི་ཀོ་ཊར་ཕའི་ནཱལ་ནང་ལུ་ཕམ་སོཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ཀྱི་ལྷོ་དང་ཤར་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་དང་དུས་ཡུན་ཆུ་ཚོད་24གི་རིང་ལྷོ་དང་ནུབ་དེ་ལས་ཤར་ཕྱོགས་ཁ་ཐུག་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་རུང་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་3པའི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་དང་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་སྡོད་གནས་སྤོ་ནི་དང་ཀླུ་ཐེབས་འབེབས་ལས་ཀླུ་མཆོད་ནི་དང་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་ཡོད་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་སྦྱིན་སྲེག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་ཨིན་རུང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་རྒྱལ་ཡོངས་རོ་ཁྱིའི་གྲངས་རྩིས་འཛིན་སྐྱོང་དང་ཏེ་ཆུ་ནད་བཀག་ཐབས་དང་འབྲེལ་བའི་གི་ལས་རིམ་ཅིག་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འགྲུལ་པ་ཚུ་ལུ་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་འགྲུལ་ཡུལ་ཡོངས་ཀྱིས་རྒྱུ་འགྲུལ་དང་རང་འགྱོ་སའི་རྒྱལ་ཁབ་ཚུ་ནང་ལུ་ འཕུར་འགྲུལ་འབད་ཐབས་ལུ་དགོས་མཁོའི་ཡིག་ཆ་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་དགོ་ཟེར་མས། ད་རེས་གནས་སྟངས་འགྱུར་བའི་དུས་ཚོད་འདི་ནང་ལུ་འཕུར་འགྲུལ་གྱི་ལམ་སྟོན་འདི་ཚུ་ཡང་འགྱུར་འགྱོ་དོ་ཡོདཔ་ལས་ག་ར་གིས་རང་འགྱོ་སའི་རྒྱལ་ཁབ་ཀྱིས་བཟོ་ཡོད་པའི་ལམ་ལུགས་དང་སྒྲིག་གཞི་ལུ་ངེས་པར་དུ་གནས་དགོ་ཟེར་མས། འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཐེབས་སྦེ་བྱིན་ཐབས་ལུ་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལུ་Travel Information Section གི་འོག་ལུ་དགོས་མཁོའི་ལམ་ལུགས་ཚུ་བཀོད་དེ་ཡོད་ཟེར་མས། ཨིན་རུང་འཕུར་འགྲུལ་པ་ཚུ་གིས་རང་སོའི་འཕུར་འགྲུལ་གྱི་གནས་སྟངས་དང་བསྟུན་འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཆད་དེ་ལུས་ཡོད་མི་ཚུ་ཡང་རང་གིས་རང་དབྱེ་ཞིབ་འབད་དགོ་ཟེར་མས། དབང་འདུས་ཕོ་བྲང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སི་མཱཊ་མི་ཊར་བཙུགས་སྒྲིག་འབད་ནི་ཨིནམ་ལས་དེའི་སྐབས་ཐད་ཚོང་རྒེད་འོག་ག་ར་དང་བ་འཇོ་ཁྲོམ་ལེབ་མཚོ་ཀོ་ནག་གི་ས་ཁོངས་དག་པ་ཅིག་ནང་ལུ་དེ་ལས་རི་བོའི་ས་དགའ་སེ་མཚོ་གོངམ་དགའ་སེ་མཚོ་འོགམ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་དེ་སྦེ་བྱ་སྟབས་མ་བདེཝ་འགྱོ་མི་འདི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྫོང་ཁག་སོ་སོའི་ཚོད་བསྲེ་དང་འབྲུ་སྣ་ཤིང་འབྲས་ལ་སོགས་པའི་བཟའ་འཐུང་གི་རིགས་ཚུ་ག་ར་གཅིག་ཁར་སྦེ་བལྟ་ཞིནམ་ད་ག་དགའཝ་སྦེ་ལོངས་སྤྱོད་དོ་ནི་ཨིན་ཟེར་ཐག་བཅད་པ་ཅིན་ནཱ་བྱོན་སའི་ས་གོ་འདི་ས་གནས་ཆུ་ངེས་སྡིངས་ལུ་ཨིན་མས། ཆུ་ངེས་སྡིངས་ཕུཌ་པོརོ་སེ་སིང་གི་ཁ་ཐུག་ལས་ག་ནི་བ་སྟབས་བདེ་བའི་ཁར་ཕན་ཐོགས་ཅན་གྱི་ཐབས་རིག་གི་ཐོག་ལས་ཤིང་འབྲས་དང་ཚོད་བསྲེ་འབྲུ་སྣ་འདི་ཚུ་ལ་ལུ་དྲོད་ནང་བླུགས་ཏེ་སྐམ། ལ་ལུ་བསིལ་ནང་བསྡམས་ཏེ་རང་བཞིན་ཚུ་མ་ཡལ་བར་བཞག། ལ་ལུ་བཟའ་འཐུང་འདི་ལས་བརྟེན་པའི་ཁ་ཟས་ལག་ཟས་ཚུ་བཟོ། ལ་ལུ་ཐབས་རིག་གི་ཐོག་ལས་བཅུད་དང་ལྡན་པའི་ཟས་ཅིག་སྦེ་གཡོག་བཀོལ་ཞིནམ་ད་སྣང་ཆུང་ཤོས་བཟའ་མ་བཏུབ་པའི་བཟའ་འཐུང་གི་པགས་ཀོ་ཚུ་ཡང་འཕྲོ་བརླག་མ་བཏང་པར་ཟས་འདི་ལས་བརྟེན་པའི་མཐུན་རྐྱེན་ཚུ་ཤར་ཤར་སྦེ་བཏོན་ས་ང་གིས་མཐོང་ཅི། བཏོན་པའི་གནས་སྐབས་དང་འབད་བའི་ལཱ་ཚུ་ཞིབ་འཚོལ་གྱི་ཐོག་ལས་འབད་དོ་ཡོདཔ་ལས་ཤིང་འབྲས་དང་ཚོད་བསྲེ་ཚུ་ག་ར་རང་བཞིན་གྱི་ཟས་བཅུད་འདི་མ་ཡལ་བར་སྡོད་དོ་ཡོདཔ་ལས་གཟུགས་ཁམས་ལུ་གནོད་པ་མེདཔ་མ་ཚད་ལ་ལུ་གིས་འདི་ག་ཏེ་ར་འབག་འགྱོ་དགོ་དེ་འབད་ཟེར་ཅི་རུང་ཡང་སྦེ་དེ་བཟུམ་མའི་མཐུན་རྐྱེན་ཚུ་ས་གོ་ག་ཏེ་ར་སྤྱོད་རུང་སྟབས་བདེ་ཟེར་མི་ཚུ་གིས་སླབ་ས་གོ་ཡི། ང་གིས་འབད་བའི་ལཱ་འདི་མཐོང་ཅི། མི་ཚུ་གིས་སྟབས་བདེ་བའི་ལོ་རྒྱུས་གོ་ཡི། དེ་འབདཝ་ད་མཐུན་རྐྱེན་ཚུ་སྤྱོད་ནི་དང་ག་དེ་སྦེ་ཡོདཔ་ཨིན་ན་གཟིགས་འདོད་ཡོད་མི་ཚུ་གིས་ཐིམ་ཕུག་ལྕང་ལམ་པ་ལ་ཛ་གི་སྦོ་ལོགས་ཁར་ཡོད་པའི་ཆུ་ངེས་སྡིངས་ཕུཌ་ནང་ལུ་བྱོན་གནང་། མེདཔ་ལཱ་ཁག་རྐྱབ་སྟེ་མ་འཚོལ་བར་ཡོདཔ་ཐབས་ཤེས་བཏོན་ཏེ་ལོངས་སྤྱོད་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་གཡུས་བཀྲ་ཤིས་ལ་ཁ་ལས་སྐྱེས་ལོ་30ཁྲག་དྭངས་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་སྤྱི་ལོ་2020སྤྱི་ཟླ་ལྔ་པའི་ནང་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ལམ་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་20ལས་58ཀྱི་བར་ན་འབད་བའི་ཁར་ཁྲག་དྭངས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17370882དང་17418568ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ས་གནས་ལས་ཐོན་ཡོད་པའི་བཟོ་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt གི་ཐོག་ལུ་གཟིགས་གནང་ཟེར་མས། ལྟ་ཤིག་ཝའེ། དཔལ་འབྱོར་དང་རྡོ་རྗེ་གཉིས་ཚོང་ལཱ་འདི་འབད་ཞིནམ་ད་བཙོང་ནི་གི་དོན་ལུ་ཚ་གྱང་མེད་པར་པ་ཁི་ཁི་སྦེ་གདོང་ཁར་རྐྱབ་ཇ་འཐུང་སྡོད་ནུག། ཨིན་མས། ཨམ་རྒནམ་འདི་ཚོང་ཅིག་ཉོ་འོངམ་ཨིན་ཟེར་མོ་ར་དགོ་མི་ག་ར་ས་གོ་གཅིག་ནང་ལས་ཐོབ་སྟེ་བློ་བདེ་ཏོག་ཏོ་སྦེ་ཚོང་ཚུ་ཉོ་བའི་བསྒང་མས། འདི་ཚུ་ག་ར་ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ནང་འཁོད་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་གི་ཁེ་ཕན་སྦེ་ཆ་བཞག་གེ། འབྲུག་ནང་འཁོད་ལས་ཐོན་ཏེ་ཡོད་པའི་ཅ་ཆས་ཚུ་ག་ར་ཚོང་ཁྲོམ་འདི་གིས་ལེན་ཞིནམ་ད་རྒྱལ་ཁབ་ནང་རྐྱངམ་གཅིག་མེན་པར་རྒྱལ་སྤྱི་གི་གནས་ཚད་ནང་ར་ཚོང་འབྲེལ་གྱི་དོན་ལུ་རྩ་འགེངས་དོ་ཡོདཔ་ལས་ཚོང་བཙོང་མི་ཚུ་སེམས་དགའ་སྟེ་འདུག་ཟེར་མི་འདི་བདེན་མས་མས། ནང་བཟོ་དང་བཟོ་གྲྭ་ཆུང་བའི་གི་ནང་འབྲུག་ནང་འཁོད་བཟོ་ཡོད་པའི་གི་ཐོན་སྐྱེད་ཚུ་རང་ག་དགའཝ་སྦེ་གདམ་ཁ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ག་ར་ཏེ་མ་རྩ་ཚངམ་སྦེ་ཐོབ་དོ་ཡོདཔ་ད་སྣུམ་འཁོར་བཞག་ས་དང་ཨོམ་ཉོ་བ་ཅིན་འབྲུག་ལས་ཐོན་པའི་ཇ་དང་མངར་ཟས་ཚུ་ལོངས་སྤྱོད་དེ་སྡོད་ནི་གི་གོ་སྐབས་ཡོདཔ་ལས་བློ་བདེ་བས་ཟེར་བའི་བློ་འདི་ཡང་བདེན་པས། ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་ནང་ཡོད་པའི་ནང་འཁོད་ཀྱི་མཐུན་རྐྱེན་ཚུ་ག་དེ་སྦེ་བཙོང་དོ་ག་དང་ཉོ་དགོ་པ་ཅིན་ག་ཅི་བཟུམ་ཡོདཔ་ཨིན་ན་འགྲུལ་འཕྲིན་འདི་གཡོག་བཀོལ་ཞིནམ་ད་ག་ར་མ་རྩ་ཚངམ་སྦེ་མི་སྡེ་བརྡ་བརྒྱུད་ཀྱི་ཐོག་ལས་མཐོང་ཚུགསཔ་ལས་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་དོན་ལུ་ཁེ་ཕན་འདུག་ཟེར་མི་འདི་བདེན་པས། ད་ཞབས་ཏོག་ཚུ་བདེན་པའི་གི་གྲུབ་འབྲས་ཡོདཔ་ལས་ཞབས་ཏོག་ལེན་མི་ཚུ་གིས་བདེན་པས་མནོ་བའི་གི་ཏེ་ཡིད་ཆེས་ཀྱི་ཐོག་ལས་ནང་འཁོད་ཐོན་སྐྱེད་ཡར་དྲག་གཏང་ནི་ལུ་རྩ་འགེངས་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་བརྒྱད་པ་འདི་རང་ཟླ་བཞི་པའི་ཚེས་5དང་6སྤྱི་ཟླ་དྲུག་པའི་སྤྱི་ཚེས་4དང་5ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མིའི་ནང་འགྲུལ་པ་ཚུ་ལུ་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་འགྲུལ་ཡུལ་ཡོངས་ཀྱིས་རྒྱུ་འགྲུལ་དང་རང་འགྱོ་སའི་རྒྱལ་ཁབ་ཚུ་ནང་ལུ་འཕུར་འགྲུལ་འབད་ཐབས་ལུ་དགོས་མཁོའི་ཡིག་ཆ་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་དགོ་ཟེར་མས། ད་རེས་གནས་སྟངས་འགྱུར་བའི་དུས་ཚོད་འདི་ནང་ལུ་འཕུར་འགྲུལ་གྱི་ལམ་སྟོན་འདི་ཚུ་ཡང་འགྱུར་འགྱོ་དོ་ཡོདཔ་ལས་ག་ར་གིས་རང་འགྱོ་སའི་རྒྱལ་ཁབ་ཀྱིས་བཟོ་ཡོད་པའི་ལམ་ལུགས་དང་སྒྲིག་གཞི་ལུ་ངེས་པར་དུ་གནས་དགོ་ཟེར་མས། འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཐེབས་སྦེ་བྱིན་ཐབས་ལུ་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལུ་Travel Information Section གི་འོག་ལུ་དགོས་མཁོའི་ལམ་ལུགས་ཚུ་བཀོད་དེ་ཡོད་ཟེར་མས། ཨིན་རུང་འཕུར་འགྲུལ་པ་ཚུ་གིས་རང་སོའི་འཕུར་འགྲུལ་གྱི་གནས་སྟངས་དང་བསྟུན་འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཆད་དེ་ལུས་ཡོད་མི་ཚུ་ཡང་རང་གིས་རང་དབྱེ་ཞིབ་འབད་དགོ་ཟེར་མས། དབང་འདུས་ཕོ་བྲང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སི་མཱཊ་མི་ཊར་བཙུགས་སྒྲིག་འབད་ནི་ཨིནམ་ལས་དེའི་སྐབས་ཐད་ཚོང་རྒེད་འོག་ག་ར་དང་བ་འཇོ་ཁྲོམ་ལེབ་ཚོ་ཀོ་ན་གི་ས་ཁོངས་དག་པ་ཅིག་ནང་ལུ་དེ་ལས་རི་བོའི་ས་དགའ་སེ་མཚོ་གོངམ་དགའ་སེ་མཚོ་འོགམ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྫོང་ཁག་སོ་སོའི་ཚོད་བསྲེ་དང་འབྲུ་སྣ་ཤིང་འབྲས་ལ་སོགས་པའི་བཟའ་འཐུང་གི་རིགས་ཚུ་ག་ར་གཅིག་ཁར་སྦེ་བལྟ་ཞིནམ་ད་དགའ་དགའཝ་སྦེ་ལོངས་སྤྱོད་དོ་ནི་ཨིན་ཟེར་ཐག་བཅད་པ་ཅིན་ནཱ་བྱོན་སའི་ས་གོ་འདི་ས་གནས་ཆུ་ངེས་སྡིངས་ལུ་ཨིན་མས། ཆུ་ངེས་སྡིངས་ཕུཌ་པོརོ་སེ་སིང་གི་ཁ་ཐུག་ལས་ག་ནི་བ་སྟབས་བདེ་བའི་ཁར་ཕན་ཐོགས་ཅན་གྱི་ཐབས་རིག་གི་ཐོག་ལས་ཤིང་འབྲས་དང་ཚོད་བསྲེ་འབྲུ་སྣ་འདི་ཚུ་ལ་ལུ་དྲོད་ནང་བླུགས་ཏེ་སྐམ། ལ་ལུ་བསིལ་ནང་བསྡམས་ཏེ་རང་བཞིན་ཚུ་མ་ཡལ་བར་བཞག། ལ་ལུ་བཟའ་འཐུང་འདི་ལས་བརྟེན་པའི་ཁ་ཟས་ལག་ཟས་ཚུ་བཟོ། ལ་ལུ་ཐབས་རིག་གི་ཐོག་ལས་བཅུད་དང་ལྡན་པའི་ཟས་ཅིག་སྦེ་གཡོག་བཀོལ་ཞིནམ་ད་སྣང་ཆུང་ཤོས་བཟའ་མ་བཏུབ་པའི་བཟའ་འཐུང་གི་པགས་ཀོ་ཚུ་ཡང་འཕྲོ་བརླག་མ་བཏང་པར་ཟས་འདི་ལས་བརྟེན་པའི་མཐུན་རྐྱེན་ཚུ་ཤར་ཤར་སྦེ་བཏོན་ས་ང་གིས་མཐོང་ཅི། བཏོན་པའི་གནས་སྐབས་དང་འབད་བའི་ལཱ་ཚུ་ཞིབ་འཚོལ་གྱི་ཐོག་ལས་འབད་དོ་ཡོདཔ་ལས་ཤིང་འབྲས་དང་ཚོད་བསྲེ་ཚུ་ག་ར་རང་བཞིན་གྱི་ཟས་བཅུད་འདི་མ་ཡལ་བར་སྡོད་དོ་ཡོདཔ་ལས་གཟུགས་ཁམས་ལུ་གནོད་པ་མེདཔ་མ་ཚད་ལ་ལུམ་བརྒལ་ཏེ་ག་ཏེ་ར་འབག་འགྱོ་དགོ་དེ་འབད་ཟེར་ཅི་རུང་ཡང་སྦེ་དེ་བཟུམ་མའི་མཐུན་རྐྱེན་ཚུ་ས་གོ་ག་ཏེ་ར་སྤྱོད་རུང་སྟབས་བདེ་ཟེར་མི་ཚུ་གིས་སླབ་ས་གོ་ཡི། ང་གིས་འབད་བའི་ལཱ་འདི་མཐོང་ཅི། མི་ཚུ་གིས་སྟབས་བདེ་བའི་ལོ་རྒྱུས་གོ་ཡི། དེ་འབདཝ་ད་མཐུན་རྐྱེན་ཚུ་སྤྱོད་ནི་དང་ག་དེ་སྦེ་ཡོདཔ་ཨིན་ན་གཟིགས་འདོད་ཡོད་མི་ཚུ་གིས་ཐིམ་ཕུག་ལྕང་ལམ་པ་ལ་ཛ་གི་སྦོ་ལོགས་ཁར་ཡོད་པའི་ཆུ་ངེས་སྡིངས་ཕུཌ་ནང་ལུ་བྱོན་གནང་། མེདཔ་ལཱ་ཁག་རྐྱབ་སྟེ་མ་འཚོལ་བར་ཡོདཔ་ཐབས་ཤེས་བཏོན་ཏེ་ལོངས་སྤྱོད་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་གཡུས་བཀྲ་ཤིས་ལ་ཁ་ལས་སྐྱེས་ལོ་30་ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་སྤྱི་ལོ་2021སྤྱི་ཟླ་ལྔ་པའི་ནང་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ལམ་གཞན་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་སྐྱེས་ལོ་20ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17370882དང་17418568ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ས་གནས་ལས་ཐོན་ཡོད་པའི་བཟོ་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt གི་ཐོག་ལུ་གཟིགས་གནང་ཟེར་མས། ལྟ་ཞུ་བའི་དཔལ་འབྱོར་དང་རྡོ་རྗེ་གཉིས་ཚོང་ལཱ་འདི་འབད་ཞིནམ་ད་བཙོང་ནི་གི་དོན་ལུ་ཚ་གྱང་མེད་པར་པ་ཁི་ཁི་སྦེ་གདོང་སྐོར་རྐྱབ་བྱ་མཐོང་སྡོད་ནུག། ཨིན་མས། ཨམ་རྒནམ་འདི་ཚོང་ཅིག་ཉོ་འོངམ་ཨིན་ཟེར་མོ་ར་དགོ་མི་ག་ར་ས་གོ་གཅིག་ནང་ལས་ཐོབ་སྟེ་བློ་བདེ་ཏོག་ཏོ་སྦེ་ཚོང་ཚུ་ཉོ་བའི་བསྒང་མས། འདི་ཚུ་ག་ར་ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ནང་འཁོད་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་གི་ཁེ་ཕན་སྦེ་ཆ་བཞག་གེ། འབྲུག་ནང་འཁོད་ལས་ཐོན་ཏེ་ཡོད་པའི་ཅ་ཆས་ཚུ་ག་ར་ཚོང་ཁྲོམ་འདི་གིས་ལེན་ཞིནམ་ད་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱི་གི་གནས་ཚད་ནང་ར་ཚོང་འབྲེལ་གྱི་དོན་ལུ་རྩ་འགེངས་དོ་ཡོདཔ་ལས་ཚོང་བཙོང་མི་ཚུ་སེམས་དགའ་སྟེ་འདུག་ཟེར་མི་འདི་བདེན་མས་མས། ནང་བཟོ་དང་བཟོ་གྲྭ་ཆུང་བའི་གི་ནང་འབྲུག་ནང་འཁོད་བཟོ་ཡོད་པའི་གི་ཐོན་སྐྱེད་ཚུ་རང་ག་དགའཝ་སྦེ་གདམ་ཁ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ག་ར་ཏེ་མ་རྩ་ཚངམ་སྦེ་ཐོབ་དོ་ཡོདཔ་ད་སྣུམ་འཁོར་བཞག་ས་དང་ཨོམ་ཉོ་བ་ཅིན་འབྲུག་ལས་ཐོན་པའི་ཇ་དང་མངར་ཟས་ཚུ་ལོངས་སྤྱོད་དེ་སྡོད་ནི་གི་གོ་སྐབས་ཡོདཔ་ལས་བློ་བདེ་བས་ཟེར་བའི་བློ་འདི་ཡང་ལྡན་པས། ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་ནང་ཡོད་པའི་ནང་འཁོད་ཀྱི་མཐུན་རྐྱེན་ཚུ་ག་དེ་སྦེ་བཙོང་དོ་ག་དང་ཉོ་དགོ་པ་ཅིན་ག་ཅི་བཟུམ་ཡོདཔ་ཨིན་ན་འགྲུལ་འཕྲིན་འདི་གཡོག་བཀོལ་ཞིནམ་ད་ག་ར་མ་རྩ་ཚངམ་སྦེ་མི་སྡེ་བརྡ་བརྒྱུད་ཀྱི་ཐོག་ལས་མཐོང་ཚུགསཔ་ལས་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་དོན་ལུ་ཁེ་ཕན་འདུག་ཟེར་མི་འདི་བདེན་པས། ད་ཞབས་ཏོག་ཚུ་བདེན་པའི་གི་གྲུབ་འབྲས་ཡོདཔ་ལས་ཞབས་ཏོག་ལེན་མི་ཚུ་གིས་བདེན་པས་མནོ་བའི་གི་ཏེ་ཡིད་ཆེས་ཀྱི་ཐོག་ལས་ནང་འཁོད་ཐོན་སྐྱེད་ཡར་དྲག་གཏང་ནི་ལུ་རྩ་འགེངས་གེ། དབང་འདུས་ཕོ་བྲང་རྫོང་ཁག་སྦྱེད་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་བརྒྱད་པ་འདི་རང་ཟླ་བཞི་པའི་ཚེས་5་དང་6་སྤྱི་ཟླ་6་པའི་ཕྱི་ཚེས་4་དང་5་ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ད་ནཱ་ལས་ཕར་ང་བཅས་ཀྱིས་རྩོད་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ང་བཅས་རྩོད་བསྡུར་གྱི་ལས་རིམ་འདི་ནང་ལུ་ད་དོན་ཚན་འདི་འབད་བ་ཅིན་ད་མ་པ་ཁ་ཙ་ཁ་ཉིནམ་བདུན་ཕྲག་གཉིས་གསུམ་དེ་ཅིག་གི་ཧེ་མ་ང་བཅས་ཀྱིས་ཚར་གཅིག་ཞུ་ཡི། ཏེ་ཨ་ནི་གི་འཕྲོ་མཐུད་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ད་དེ་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཡོངས་རོ་ཁྱི་གྲངས་རྩིས་འཛིན་སྐྱོང་དང་ཆོས་ཉིད་བཀག་ཐབས་ཀྱི་ཁ་ཐུག་ལས་སྦེ་འབད་ཞིནམ་ད་ད་ང་བཅས་ར་གི་རྫོང་ཁག་20་ནང་ལས་ཕར་ཏེ་རོ་ཁྱི་གཤག་བཅོས་ཀྱི་ལས་རིམ་ཅིག་ཏེ་ད་འགོ་འདྲེན་འཐབ་སྟེ་གིས་སྦེ་ཡོད། ད་དེ་ཡོདཔ་ཅིག་ཧ་ལམ་ཏེ་ད་ག་ར་ནང་ལུ་འབད་ཚར་ཏེ་གིས་སྦེ་ཡོདཔ་འོང་ནི་མས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དེ་གི་གྲུབ་འབྲས་ཚུ་ང་བཅས་ར་མི་མང་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ད་གཤག་བཅོས་འབད་དེ་གིས་སྦེ་འབདཝ་ད་འདི་གིས་ག་དེ་སྦེ་འཆར་གཞི་ལས་རིམ་དང་འཁྲིལ་ཏེ་ག་དེ་སྦེ་སོང་ཡི་ག། དེ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། ནཱ་ལས་ཕར་ཏེ་འདི་གི་ཁེ་ཕན་ཚུ་ག་དེ་སྦེ་འབྱུང་ནི་ཨིན་ན་འདི་ང་བཅས་ར་ག་ར་གིས་མཁྱེན་དགོཔ་ཁག་ཆེ་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དོ་རུང་ཡང་ད་རིས་ང་བཅས་ར་ནཱ་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་སྒོ་ནོར་གྱི་མཁས་མཆོག་དྲུང་འཚོ་ཀུན་ལེགས་རྡོ་རྗེ་ཁོ་ར་ནཱ་བྱོན་ཏེ་གིས་སྦེ་ཡོད། དེ་ལས་འདི་དང་འདྲཝ་སྦེ་ད་ང་བཅས་ར་འདི་བཟུམ་མའི་གི་ལས་རིམ་ག་ཅི་ར་འགོ་འདྲེན་འཐབ་སྟེ་འབད་དེ་འབད་ཟེར་ཅི་རུང་ད་རིས་ནངས་པ་ང་བཅས་ར་བདེ་སྲུང་གི་ཁ་ཐུག་ལས་ཏེ་འདི་ནང་ལུ་ཆ་རོགས་དང་མཉམ་འབྲེལ་ཚུ་ག་དེ་དྲག་དྲག་མཛད་དེ་གིས་སྦེ་ཏེ་ད་ཕྱག་ལཱ་གནང་སྟེ་གིས་སྦེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་བདེ་སྲུང་གི་འགོ་བྱེད་སངས་རྒྱས་མཁའ་འགྲོ་ཁོ་ར་ཡང་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་གཉིས་ཀྱིས་དོ་རུང་དུས་ཚོད་བཏོན་ཏེ་གིས་སྦེ་ཏེ་འདི་བཟུམ་མའི་གི་ལོ་རྒྱུས་ཅིག་ཏེ་ད་ད་རིས་ང་བཅས་ར་མི་མང་ལུ་ཏེ་ད་གསུང་ནི་གི་དོན་ལས་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་ང་རའི་ཁ་ཐུག་ལས་དང་པ་ནཱ་མཁས་མཆོག་སྒོ་ནོར་གྱི་མཁས་མཆོག་དྲུང་འཚོ་ཀུན་ལེགས་རྡོ་རྗེ་ལུ་ཞུ་དགོ་པས། ད་རོ་ཁྱི་གཤག་བཅོས་ཀྱི་ལས་རིམ་འདི་རྫོང་ཁག་20་གི་ནང་ལུ་ཏེ་ད་འདི་འགོ་བཙུགས་ཏེ་གིས་སྦེ་ཡོདཔ་ཅིག་ཧ་ལམ་ རྩིས་རྐྱབ་པ་ཅིན་ཟླ་ངོ་ཕྱེད་དང་གཉིས་ལྷགཔ་ཅིག་རྩིས་ཏེ་ད་དེ་སྦེ་ཡར་སོང་ནུག། ད་ཨ་ནེམ་ཅིག་ཚུན་ཚོད་ཀྱི་ནང་འཁོད་ལུ་ཏེ་འདི་གི་ལཱ་གི་གྲུབ་འབྲས་འདི་ཚུ་འཆར་གཞི་དང་འཁྲིལ་ཏེ་གིས་སྦེ་ག་དེ་སྦེ་སོང་ཡི་ག། ད་ཨ་ནི་ཅིག་ང་བཅས་ལུ་གསུང་གནང་པ་ཅིན་ཏེ་མི་སེར་ཆ་ཁྱབ་སྦེ་ཨའོ་ཨིན་པས། ཡང་ཅིན་ཨའོ་འདི་གནམ་མེད་ས་མེད་ཅིག་ཟེར་ཏེ་མི་སེར་ཐུགས་བཞེད་དེ་སྦེ་གནང་ནི་མས། ཨ་ནི་འབདཝ་ད་གསལ་ཏོག་ཏོ་སྦེ་དང་པ་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་ལགས། དང་པ་ར་སློབ་དཔོན་ཀརྨ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། དེ་དང་འདྲཝ་སྦེ་ང་བཅས་རའི་གི་འབྲུག་རྒྱང་བསྒྲགས་ལས་འཛིན་ལུ་ང་བཅས་ལུ་ཨ་ནི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་གྲུབ་འབྲས་ཀྱི་ཧེ་མ་མ་ཞུ་བའི་ཧེ་མ་ལུ་ང་བཅས་ཨ་ནི་ལས་རིམ་འདི་གི་སྐོར་ལས་དུམ་གྲ་ཅིག་མདོར་བསྡུས་ཏེ་ཞུ་དགོ་པས་ལགས། ད་ང་བཅས་རའི་གི་རྒྱལ་ཡོངས་རོ་ཁྱི་གྲངས་རྩིས་འཛིན་སྐྱོང་དང་མཆོད་གནས་བཀག་ཐབས་ཀྱི་ལས་འཛིན་འདི་ཏེ་ང་བཅས་སྒོ་ནོར་ལས་ཁུངས་དང་དེ་ནས་ལས་བདེ་སྲུང་གཉིས་མཉམ་འབྲེལ་གྱི་ཐོག་ལས་ཨིན་ཟེར་ཞུ་ནི་ལགས། ད་ང་བཅས་ར་གཉིས་རྐྱངམ་ཅིག་མེན་ལགས། ད་རྫོང་ཁག་ནང་འགྱོ་དགོཔ་ལས་རྫོང་ཁག་གི་བདག་སྐྱོང་མར་རྒེད་འོག་གི་བདག་སྐྱོང་འདི་ཚུ་གིས་པུ་ར་ང་བཅས་ལུ་གྲོགས་རམ་མ་ཐུབ་ཐུབ་སྦེ་གནང་ཡི་ཟེར་ཞུ་གེ་ལགས། ད་ང་བཅས་རའི་གི་ཨ་ནི་རྒྱལ་ཡོངས་ཀྱི་གཤག་བཅོས་ཀྱི་ལས་རིམ་འདི་འབད་དགོཔ་ལུ་ང་བཅས་ཀྱིས་མ་གཞི་ང་བཅས་འཆར་གཞི་བརྩམ་ད་ལུ་རྫོང་ཁག་21འདི་སྟབས་གཅིག་ལུ་འབད་ནི་སྦེ་ང་བཅས་འཆར་གཞི་བརྩམས་ཡི་ལགས། ཨིན་རུང་ཏེ་ད་ང་བཅས་རའི་ནད་ཡམས་ཀོ་བིཌ་19འདི་གིས་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་ཏེ་ང་བཅས་ཀྱིས་རྫོང་ཁག་རེཌ་ཛོན་དང་གི་རིན་ཛོན་ཟེར་དེ་སྦེ་ཕྱེ་དགོཔ་ཐོན་ཅི་ཟེར་ཞུ་ནི་ལགས། སོ་ཐེངས་དང་པ་འདི་ང་བཅས་ཀྱིས་དབྱིན་ཟླ་གསུམ་པའི་གི་དབྱིན་ཚེས་29ལས་ཏེ་བདུན་ཕྲག་གཉིས་ཀྱི་དོན་ལས་ལག་ལེན་འཐབ་ཅི། ཨ་ནི་རྫོང་ཁག་11ནང་ལག་ལེན་འཐབ་ཅི་ཟེར་ཞུ་ནི་ལགས། ད་11ནང་ལག་ལེན་འཐབ་ད་ལུ་ང་བཅས་ཀྱིས་བདུན་ཕྲག་གཉིས་ལགས། ད་ཨ་ནི་མཇུག་བསྡུ་ཅི། ང་བཅས་དབྱིན་ཟླ་བཞི་པའི་གི་དབྱིན་ཚེས་18ལས་དབྱིན་ཟླ་ལྔ་པའི་དབྱིན་ཚེས་1ལུ་ཨ་ནི་བདུན་ཕྲག་གཉིས་ལགས། ཨ་ནི་ང་བཅས་རའི་གི་ཡར་ནུབ་ཕྱོགས་ཧོངས་གཏོགས་ཀྱི་རྫོང་ཁག་དགུ་ནང་ལག་ལེན་འཐབ་ཅི་ཟེར་ཞུ་ནི་ལགས། ད་ཨ་ནི་ཡོངས་བསྡོམས་ཀྱིས་ང་བཅས་ཀྱིས་གཤག་བཅོས་ག་དེ་ཅིག་འབད་ནུག་ཟེར་བ་ཅིན་ཏེ་434,461འབད་ནུག་ཟེར་ཞུ་ནི་ལགས། ད་ཨ་ནི་ནང་འཁོད་ལས་ཏེ་སྤྱང་ཁྱི་ངོ་མ་ད་ང་བཅས་ཇོ་བདག་ཡོད་ར་མེད་མི་འབད་བ་ཅིན་ཏེ་39581་འབད་ནུག་ཟེར་ཞུ་ནི་ལགས། ཏེ་ང་བཅས་རའི་གི་ཧེ་མ་གྲངས་རྩིས་ཅིག་འབད་ཡི་ལགས། དབྱིན་ཟླ་12པའི་དབྱིན་ཚེས་29ར་30ལུ་ཏེ་ཨ་ནི་གུ་སྟབས་མ་བདེཝ་ཅིག་ཐོན་ཡི། ག་ཅི་སྨོ་ཟེར་གནམ་གཤིས་ལས་བརྟེན་ཏེ་ལགས། ང་བཅས་ཡར་མར་ལྷོ་ཕྱོགས་ཀྱི་རྫོང་ཁག་ཚུ་ནང་འབད་བ་ཅིན་ཆརཔ་རྐྱབ། ཡར་ང་བཅས་རའི་བྱང་ཕྱོགས་ཧོངས་གཏོགས་ལུ་གནམ་མེད་ས་མེད་ཁཝ་རྐྱབ་འབད་ནི་འདི་གིས་སྟབས་མ་བདེཝ་བྱུང་རུང་ང་བཅས་རའི་གི་བདེ་སྲུང་གི་ཁ་ཐུག་ལས་ར་ཏེ་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་མི་ཚུ་གིས་མ་ཐུབ་ཐུབ་སྦེ་ཁོང་གིས་ཕྱག་ཞུ་ཡི། ཨ་ནི་འབདཝ་ད་ལུ་ཏེ་ང་བཅས་ལུ་རྩིས་ཅིག་ཐོབ་ཅི་པ་ལགས། གྱངས་ཁ་ཅིག། ལགས། ང་བཅས་ཀྱིས་གཤག་བཅོས་ག་དེ་ཅིག་འབད་དགོཔ་ཨིན་ན་ཟེར། ཨ་ནི་འདི་ཏེ་སྤྱང་འཁྱམས་སྡོད་མི་གཤག་བཅོས་མ་འབད་བའི་གྱངས་ཁ་འདི་ཏེ་80000ལྷགཔ་ཅིག་འདུག་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་འབད་འབདཝ་འདི་39500འབདཝ་ད་ལུ་ཏེ་བརྒྱ་ཆ་ལས་བརྩི་བ་ཅིན་བརྒྱ་ཆ་ལས་130དེ་ཅིག 140དེ་ཅིག་ང་བཅས་ཀྱིས་འབད་ད་ནུག་ཟེར་ཞུ་ནི་ལགས། བརྒྱ་ཆ་ལས། ཨ་ནི་གྱངས་ཁ་ཨ་ནི་སྦེ་ཡར་འཐེན་དགོ་མི་དོན་དག་འདུག་ལགས། ག་སྨོ་ཟེར་བ་ཅིན་གྲངས་རྩིས་རྐྱབ་ད་ར་ང་བཅས་གཤག་བཅོས་འབདཝ་ད་གི་བར་ན་ལུ་ཟླཝ་གསུམ་ཡར་སོ་ཡི་ལགས། ལགས། ཏེ་ཟླཝ་གསུམ་ནང་འཁོད་ལུ་རོགས་ཕྱུ་གུ་ཚ་དགོ་མི་ཚུ་ཚ། ཕྱུ་གུ་འབག་དགོ་མི་ཚུ་འབག། ད་རུང་ཚ་ཡང་ཚ་སྟེ་འབད་ནི་ནི་གིས་ཏེ་ང་བཅས་ཀྱི་གཤག་བཅོས་འབད་བའི་ལས་རིམ་ནང་ང་བཅས་ཀྱི་མངམ་སྦེ་ཐོན་མི་འདི་གྱངས་ཁ་བལྟཝ་ད་ལུ་ཏེ་ཟླཝ་གསུམ་གྱི་འོག་འཇུག་ཡོདཔ་ཅིག་7000ལྷགཔ་ཅིག་དེ་ཅིག་ཐོན་ཡི་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་སྦེ་ཏེ་གྱངས་ཁ་མངམ་སྦེ་འགྱོ་མི་ནི་ཨ་ནི་ཨིན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་མ་པ་འདི་ད་ང་བཅས་ར་གཤག་བཅོས་ཀྱི་ལས་རིམ་འདི་འཆར་གཞི་བརྩམས་མི་འདི་ལས་ལྷག་སྟེ་གིས་སྦེ་ཏེ་གྲུབ་འབྲས་འདི་ཚུ་ལེགས་ཤོམ་སྦེ་བྱུངམ་སྦེ་ད་ད་ལྟོ་མཁས་མཆོག་གིས་དེ་སྦེ་གསུངས་གནང་སྟེ། ད་འདི་དང་འདྲཝ་སྦེ་ང་བཅས་ར་བདེ་སྲུང་གི་ཁ་ཐུག་ལས་ད་འདི་ནང་ལུ་མཉམ་འབྲེལ་འབད་མི་འདི་ད་ཁག་ཆེ་ཤོས་ར་འདི་ཨིན་མས་པ་ལགས། ད་རོ་ཁྱི་འདི་ཚུ་དུས་ཚོད་ཁར་བཟུང་སྟེ་གིས་ཐབས་རིག་འདི་ཚུ་སྟོན་ཏེ་གིས་སྦེ་འབད་ཞིནམ་ད་ཏེ་ཕར་གཤག་བཅོས་འབད་ས་གི་ས་གོ་ནང་བསྐྱལ་མི་ངོ་མ་འདི་ང་བཅས་ར་བདེ་སྲུང་གི་ཁ་ཐུག་ལས་ཨིན་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་བལྟཝ་ད་ལུ་ཏེ་ད་རོ་ཁྱི་བཟུང་ནི་གི་ནང་ལུ་གནམ་མེད་ས་མེད་ལཱ་ཁག། མི་སྡེ་གི་ཁ་ཐུག་ལས་ད་གཡུས་སྒོ་ནང་ལས་ཕར་བལྟཝ་འདྲཝ་ཅིག་འབད་བ་ཅིན་མི་སེར་ཁོང་ར་གི་ལཱ་འདི་ར་གཙོ་བོ་བཏོན་ཏེ་མ་གཏོགས་ཅིག་འབདཝ་ལུ་ད་ཨ་ནི་བཟུམ་རོ་ཁྱི་བཟུང་བསྐྱལ་ནི་ཨ་ནི་ཚུ་འདི་ང་བཅས་ཨ་ནི་ད་མི་སྡེ་བརྡ་བརྒྱུད་ནང་ལས་ཕར་ད་རེས་ནངས་པ་ཨ་ནི་ཝི་ཅེཊ་ཟེར་མི་ཚུ་ནང་ལས་ཕར་ཉན་བལྟཝ་ད་གནམ་མེད་ས་མེད་དང་སྣང་མེདཔ་བཟུམ་ཅིག་སྦེ་ཚོརཝ་མས་ལགས། ད་ ཏེ་ཨིན་རུང་ད་རེས་ནཱ་བདེ་སྲུང་སྒོ་འབྱེད་ཀྱི་ཁ་ཐུག་ལས་མི་སྡེ་གི་ཁ་ཐུག་ལས་འདི་ནང་ལུ་གཤག་བཅོས་འབད་ནི་གི་ནང་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་འདུག་ག་གདོང་ལེན་ག་དེ་སྦེ་འདུག་ག་ཨ་ནི་ཅིག་གསུང་གནང་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་ང་བཅས་ར་ལས་རིམ་གྱི་འགོ་ཁྲིདཔ་གིས་ཞུ་དོ་བཟུམ་སྦེ་ལགས། ང་བཅས་ར་འདི་གི་ལས་རིམ་ནང་ལུ་ཏེ་ད་བདེ་སྲུངཔ་ཆ་ཁྱབ་ང་བཅས་འདི་ནང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་ཏེ་ང་བཅས་ཕྱག་ཞུ་ནི་གོ་སྐབས་ཅིག་ཐོབ་འབདཝ་ད་ཏེ་འདི་ནང་རྫོང་ཁག་ནང་གི་ཏེ་ང་བཅས་ར་རྫོང་ཁག་གི་འགོ་བྱེད་ཆ་ཁྱབ་དང་ཏེ་འདི་ནང་ང་བཅས་ར་དམིགས་བསལ་གྱིས་ད་ང་བཅས་ལས་རིམ་གྱི་འགོ་བྱེད་སྦེ་བསྐྱེད་དེ་ཡོད་པས་ལགས། ཏེ་འདི་ཚུ་དང་མཉམ་རོགས་ག་ར་གིས་རྩ་འགེངས་ཕྱག་ཞུ། ཏེ་ཕྱག་འདི་ཞུ་བའི་སྐབས་ལུ་ད་ང་བཅས་ལཱ་མ་ཧེ་ཟེབ་ཅིག་འབད་ཚར་ཏེ་གྲུབ་འབྲས་ཅིག་དེ་སྦེ་ང་བཅས་ར་སེམས་དགའ་ཏོག་ཏོ་ཅིག་ཐོན་སྦེ་འབདཝ་ད་ལུ་ཏེ་རྩ་བ་ར་མར་རོ་ཁྱི་འདི་བཟུང་པའི་སྐབས་ལུ་ཏེ་གཡུས་སྒོ་ནང་ལས་ཕར་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཆ་ཁྱབ་ཀྱི་ཏེ་རྒྱབ་སྐྱོར་ཡོདཔ་ལས་བརྟེན་ཏེ་ལགས། དྲག་ཤོས་རྫོང་བདག་ལས་དབུ་བཙུགས་ཏེ་རྫོང་ཁག་32ཀྱི་ཁྲི་འཛིན་ཨིན་མས། རྒེད་འོག་གི་ཁྲི་འཛིན་གོང་འོག་དང་ཚོགས་པ་ཚུ་ཨིན་པས། ཏེ་བརྒྱུད་འཕྲིན་གྱི་ཐོག་ལས་སྦེ་ང་བཅས་ར་བརྡ་འདི་ཚུ་བཏང་འབདཝ་ད་ལུ་ཏེ་ས་གོ་མང་ཤོས་མང་ཤོས་ཅིག་ནང་ལུ་ང་བཅས་བདེ་སྲུངཔ་དང་སྒོ་ནོར་གྱི་ཆ་རོགས་ཆ་ཁྱབ་འགྱོཝ་ད་ལུ་གྲོགས་རམ་ལེ་ཤ་ཐོབ་ཅི་ཟེར་ཞུ་ནི་ལགས། ཏེ་གྲོགས་རམ་འདི་ད་ཁོང་རའི་གི་ཏེ་ད་ཇོ་བདག་ཨིན་མི་གི་ཁྱི་ཨིན་པ་ཅིན་འདི་ནད་རམ་མམ་ཏེ་གཡུས་སྒོ་ནང་ལས་ཕར་ཏེ་ད་གསོ་སྟེ་སྦེ་དམངས་ཀྱི་ཁྱི་བཟུམ་ཚར་ཅིག་སྦེ་ཡོད་མི་ཆ་ཁྱབ་འདི་ཏེ་ཁོང་གིས་བཞེས་སྒོ་བྱིན་ཞིནམ་སྦེ་བཟུང་བཞག་སྟེ་སྦེ་ང་བཅས་བདེ་སྲུངཔ་ཆ་ཁྱབ་ཡར་ག་རི་བདའ་ལྷོདཔ་ད་ཏེ་ཆ་རོགས་འབད་བཙུགས་བྱིན་མི་ཐོན། ཏེ་ལ་ལུ་ཅིག་ཁོང་ར་གིས་ར་རེ་རེ་གཉིས་གཉིས་འབག་འོང་ཞིནམ་སྦེ་ང་བཅས་འབད་སར་འབག་འོང་མི་ཐོནམ་མས་ཟེར་ཞུ་ནི་ལགས། ད་ཁྱི་བཟུང་མི་གི་ཆ་རོགས་འབད་མི་གཅིག་འདི་མས། གཅིག་འདི་ད་ཁྱི་ག་ཏེ་ག་ཏེ་ཡོད་ག་ཁོང་གིས་ས་གོ་ང་བཅས་ལུ་སླབ་བྱིནམ་ཙམ་ཅིག་གིས་དེ་གིས་ང་བཅས་ལུ་གནམ་མེད་ས་མེད་ཕན་མས་ཟེར་ཞུ་ནི་ལགས། ག་ཅི་སྨོ་ཁྱི་འདི་འཚོལ་འགྱོཝ་ད་དུས་ཚོད་གནམ་མེད་ས་མེད་འཕྲོ་བརླག་འགྱོ། ཏེ་དེ་ནང་མི་འགྱོ་དགོ་པས། ག་རི་འགྱོ་དགོ་པས། ཏེ་གནམ་མེད་ས་མེད་འགྱོ་ཚུགས་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་རོ་ཁྱི་འདི་ག་ཏེ་ག་ཏེ་ཡོདཔ་ངོས་འཛིན་འབད་མི་ནང་གིས་ཕན་མས་ཟེར་ཞུ་ནི་ལགས། གསུམ་པ་ཐད་ཁར་ལྷོདཔ་ད་ལུ་ཏེ་དེ་ནང་ང་བཅས་ར་ལཱ་འབདཝ་ད་ལུ་ཏེ་མི་སེར་ཁ་ཐུག་ལས་ང་བཅས་ཀྱིས་ཞུ་ནི་འདི་ག་ནི་མ་ཞུ་ལགས། མ་ཞུ་སྟེ་འབད་དེ་འབད་རུང་ཏེ་རྒྱབ་སྐྱོར་འདི་དགའ་ཚོར་གྱི་ཐོག་ལས་སྦེ་ལགས། ཏེ་དེ་ནང་ཚདཔ་ཟ་སའི་ས་གོ་ནང་འབད་བ་ཅིན་འཐུང་ཆུ། ཏེ་ཤིང་འབྲས་ཀྱི་ཁུ་བ། ཏེ་དེ་བཟུམ་སྦེ་ད་ས་གོ་གཞན་ཁར་འབད་བ་ཅིན་ཏེ་ད་ལཱ་བཀོ་ཅིག་འབད་དགོ་པས། དྲོ་པ་ལས་ཕྱི་རུ་ཚུན་ཚོད་འབདཝ་ད་ཟེར་ཏེ་བཞེས་སྒོ་ཅིག་ལྷན་ཐབས་ཨིན་ཟེར་ཤ་ཚོད་བསྲེ་ཤིང་འབྲས་ཏེ་ཨ་ནི་བཟུམ་སྦེ་རྒྱབ་སྐྱོར་ཕུལ་མི་ལེ་ཤ་ཐོན་སྦེ་སྦེ་ཏེ་ང་བཅས་མར་ལཱ་འབད་མི་སྒོ་ནོར་ཟེར་ཞུ་ནི་མིན་འདུག། ཏེ་ང་བཅས་རའི་བདེ་སྲུངཔ་ཟེར་ཞུ་ནི་མིན་འདུག། ཏེ་ག་ར་གནམ་མེད་ས་མེད་ཏེ་སེམས་དགའ། ཏེ་དེ་ནང་ལུ་ལཱ་འབད་ནི་གི་དང་འདོད་ཐེབས་ར་ཐོན། ཏེ་ས་གནས་གཞུང་གི་འགོ་ཁྲིདཔ་སྦེ་ས་གོ་ལ་ལུ་ཅིག་ནང་ལས་ཕར་དྲོ་པ་ཚར་རེ་ཡིག་ཚང་ནང་བྱོནམ་ད་མར་ང་བཅས་ས་གོ་ནང་བྱོནམ་མས་ལགས། ཏེ་ག་དེ་སྦེ་འགྱོ་དོ་གོ་ཟེར་སྟབས་མ་བདེཝ་མ་ཐོན་ག་ཟེར། ཕྱི་རུ་ཡིག་ཚང་མཇུག་བསྡུ་སྦེ་བྱོནམ་ད་ཏེ་ད་ང་བཅས་རྒེད་འོག་ནང་ལཱ་ག་དེ་སྦེ་འགྱོ་དོ་རྒྱབ་སྐྱོར་འབད་ཚུགས་པས་ག་ཟེར། ཏེ་ཨ་ནི་སྦེ་མཉམ་འབྲེལ་གནམ་མེད་ས་མེད་ཐོབ་སྦེ་འབདཝ་ད་ཏེ་ད་ཅི་ནཱ་ང་བཅས་ལས་རིམ་འགོ་ཁྲིདཔ་གིས་ཞུ་དོ་བཟུམ་སྦེ་ཨིན། ཏེ་ལཱ་གི་གྲུབ་འབྲས་འདི་ཏེ་དེ་སྦེ་ཐོན་འགྱོ་མི་འདི་རྩ་བ་ར་ཏེ་ད་མ་པ་མ་གཞི་མངའ་བདག་རིན་པོ་ཆེ་གི་ཞལ་ལས་བཀའ་འདི་གནངམ་ད་ཏེ་མི་གཅིག་དང་གཉིས་སྦེ་ལས་འགུལ་གཅིག་གིས་སྦེ་འབད་ནི་སྦེ་མེན། ཏེ་མི་སྡེ་གི་དཀའ་ངལ་ཨིན། མི་སྡེ་གིས་ར་སེལ་ཚུགསཔ་སྦེ་ཏེ་ང་བཅས་དཔེ་སྟོན་སྦེ་འབད་དགོ་ཟེར་ལས་བརྟེན་ཏེ་ད་རེས་འབདཝ་ད་ཏེ་ད་ང་བཅས་འབད་རུང་ལཱ་འདི་ལེགས་ཤོམ་སྦེ་འགྱོ་དོ་ཟེར་མནོ། ཏེ་དེ་གི་ལྷག་འཕྲོ་འདི་ང་བཅས་ཀྱིས་མཇུག་ལེགས་ཤོམ་སྦེ་བསྡུ་ཚུགས་ནི་གི་ཏེ་རེ་བ་བསྐྱེད་ནི་གི་བློ་སྟོབས་ཅིག་ཐོབ་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ད་ལྟོ་ང་བཅས་ར་ལས་རིམ་གཟིགས་མི་ཆ་ཁྱབ་ཀྱིས་ད་འདི་ང་བཅས་ར་རོ་ཁྱི་གཤག་བཅོས་ཀྱི་ཁ་ཐུག་ལས་ཏེ་ལོ་རྒྱུས་དེ་སྦེ་ཐོན་འབདཝ་ད་ལུ་ཏེ་གནམ་མེད་ས་མེད་ཅིག་ཏེ་ལ་ལུ་ཅིག་གིས་འདི་ལུ་ཐུགས་བཞེད་ག་དེ་སྦེ་གནང་དོ་ག་མི་ཤེས་པས། ཏེ་ད་ང་ར་ཁ་ཐུག་ལས་ཞུ་འགྱོ་ཅིག་འབད་བ་ཅིན་འདི་ནང་ང་བཅས་ར་གི་བདེ་སྲུངཔ་གི་འགོ་བྱེད་དང་ཏེ་དེ་ལས་ད་ང་བཅས་ར་སྒོ་ནོར་གྱི་མཁས་མཆོག་གི་ཁ་ཐུག་ལས་དེ་སྦེ་ར་གསུངམ་ཨིན་པས། ད་རྒྱལ་ཁབ་ནང་ལུ་ཞི་བདེ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་འདི་ཁག་ཆེ་ཟེར་ལགས། ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་གི་རྒྱུ་ཅིག་ང་བཅས་ར་རོ་ཁྱི་ལས་བརྟེན་མི་གི་དཀའ་ངལ་འདི་མས་པ་ལགས། ད་ག་ར་གིས་མཁྱེན་ས་ལུ་ཨིན། ཏེ་ད་ཡུདཔ་ཅིག་ད་ལྟོ་བདུན་ཕྲག་གཅིག་གཉིས་དེ་ཅིག་གི་ཧེ་མ་ལུ་ཏེ་ད་མར་གན་ནི་ཁ་བཟུམ་ཅིག་ལུ་འབད་བ་ཅིན་ཏེ་རོ་ཁྱི་ལས་བརྟེན་མི་གི་དཀའ་ངལ་ཟེརཝ་ད་ལུ་ཏེ་ད་ང་བཅས་ར་གི་མི་གི་ཚེ་སྲོག་ལུ་ཏེ་རོ་ཁྱི་གིས་གནོདཔ་བཀལ་ཏེ་གིས་སྦེ་ཚེ་ལས་འདས་སོ་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ཏེ་དེ་ལས་ས་གནས་ཐེམ་ཐེ་ཁ་ལས་ཕར་ཡང་ཏེ་ད་མང་ཤོས་ཅིག་ཨ་ལུ་ཚུ་ཏེ་འདི་ཚུ་ལུ་གནོདཔ་སྦོམ་སྦེ་ར་བཀལ་ཏེ་གིས་སྦེ་ཏེ་དཀའ་ངལ་ལེ་ཤ་ར་བྱུང་སྟེ་གིས་སྦེ་ཡོད། ཏེ་ད་རེས་གཤག་བཅོས་ཀྱི་ལས་རིམ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཨ་ནི་བཟུམ་མའི་དཀའ་ངལ་འདི་ལོ་ལྟར་བཞིན་དུ་མར་ཕབ་སྟེ་བཏང་ནི་གི་སྲིད་བྱུས་འདི་སྲིད་བྱུས་བརྩམས་མི་འདི་དེ་ལས་བརྟེན་ཏེ་ཨིན་པས། ཏེ་ང་བཅས་ར་ག་ར་གིས་མཁྱེན་དགོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཁྲག་ཞགཔ་ཟེར་མི་འདི་ད་འདི་ང་བཅས་ར་རོ་ཁྱི་འདི་ཚུ་གི་ནང་ན་བཙུགས་ནི་གི་ཏེ་འདི་ཧེ་མ་ཅིག་ལས་ར་འདི་ཧ་ལམ་ཟླ་ངོ་གསུམ་བཞི་དེ་ཅིག་གི་རྩིས་ཨ་ཙི་འདི་ཁར་ལས་རིམ་ཅིག་དེ་སྦེ་ཏེ་མི་མང་ལུ་ཕུལ། ཨ་ནི་གི་ཐད་ཁར་ལྷོདཔ་འདྲཝ་ཅིག་འབད་བ་ཅིན་འདི་གྲུབ་འབྲས་ག་དེ་སྦེ་བྱུང་ཡི་ག། ད་ཅི་ཁག་ཆེ་ཤོས་གསལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཁྲག་ཞགཔ་འདི་མི་གིས་ག་དེ་སྦེ་མནོཝ་སྨོ་ཟེར་བ་ཅིན་རོ་ཁྱི་འདི་ག་གི་རོ་ཁྱི་ཨིན་ན་ཟེར། ས་གོ་ག་ཏེ་གི་ཨིན་ན་ཟེར། འདི་ངོས་འཛིན་འབད་ནི་རྐྱངམ་ཅིག་གི་དོན་ལུ་ཅིག་ཨིནམ་མ་གཏོགས་ཅིག་འབདཝ་ལུ་གཞན་འདི་གིས་གནམ་མེད་ས་མེད་ཅིག་ཕན་ཐོགས་ཅིག་ག་ནི་མི་མཐོང་པས་ཟེར་མི་གི་སེམས་ཁ་ལུ་དེ་སྦེ་མནོཝ་མས། འདི་ལུ་ག་ཅི་གསུང་ནི་ཡོད་ལགས། མཁས་མཆོག། ལགས་ལགས། ཧེ་མ་ར་ང་བཅས་རའི་ཨ་ནི་ད་ཨིང་སྐད་ནང་འབད་བ་ཅིན་མའི་ཀོརོ་ཅིཔ་ཟེར་ཞུཝ་མས་ལགས། ད་ང་བཅས་ཁྲག་ཞགཔ་ཟེར་ང་བཅས་རའི་རྫོང་ཁ་ནང་འབད་བ་ཅིན་ད་ཨ་ནི་གི་ཕན་ཐོགས་ཀྱི་སྐོར་ལས་མ་ཞུ་ཧེ་མ་ཏེ་ད་ང་བཅས་ཀྱི་རྫོང་ཁག་21ནང་ ག་དེ་ཅིག་རྐྱབ་ཅི་ག་ཅིག་ཞུ་གེ་ལགས། ད་མ་གཞི་ང་བཅས་ཐིམ་ཕུག་རུ་ཉ་ཉིན་ལས་རྐྱབ་སྟེ་ཡོད་ཟེར་ཞུ་ནི་ལགས། 2021ལས། ཏེ་ཨིན་རུང་ང་བཅས་རའི་རྫོང་ཁག་གཞན་ཁ་ལས་ཕར་ང་བཅས་ཀྱིས་གཞན་ནཱ་ཐ་ར་འབད་བ་ཅིན་གཤག་བཅོས་མ་རྐྱབ་པའི་ཧེ་མ་རྐྱབ་དགོ་ནི་ལགས། ལགས། ཏེ་ཨིན་རུང་ཏེ་ད་ང་བཅས་ད་ནད་ཡམས་ཀོ་བིཌ་ལས་བརྟེན་ཏེ་སྟབས་མ་བདེཝ་ར་འགྱོ་ཡི་ལགས། གནམ་མེད་ས་མེད་སྟབས་མ་བདེཝ་འགྱོ་ནི་ནི་གིས་ཏེ་ནི་འབད་མ་ཚུགས་ཟེར་ཞུ་ནི་ལགས། ཨིན་རུང་རྫོང་ཁག་ཁོང་གཉིས་གསུམ་ཅིག་རུ་རྐྱབ་དོ་ནུག་ལགས། དཔེ་སྦེ་ཞུ་བ་ཅིན་རྩི་རང་ར་ཡང་མགར་ས་མས་ལགས། རོགས་ཁོང་བར་ན་ལས་རྐྱབ་གཏང་དོ་ནུག་ལགས། ཏེ་གཞན་རྫོང་ཁག་17འདི་ཏེ་ཁ་ཙ་ཁ་ཉིནམ་ཨིན་ཚེས་16ལས་འགོ་བཙུགས་ཏེ་ད་རིས་ཚུན་ཚོད་རྐྱབ་ཅི་ལགས། ཏེ་ད་ཅི་ཆུ་ཚོད་5ལྷོད་ལྷོད་བལྟཝ་ད་ལུ་ཏེ་བསྡོམས་ཏེ་ང་བཅས་རའི་འབྲུག་རྒྱལ་ཁབ་ལུ་ད་ལྟོ་ཐོ་བཀོད་འབད་མི་ར་ཁྲག་ཞག་བཙུགས་མི་ནི་ཏེ་025་200དེ་ཅིག་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་བཙུགས་དགོ་མི་དོན་དག་འདི་ར་ཏེ་ང་བཅས་རའི་དབྱེ་བ་ཕྱེ་ནི་གི་དོན་ལས་ཨིན་ལགས། ད་ང་བཅས་རའི་གི་ཇོ་བདག་ཡོད་མི་ར་ཏེ་སྤྱང་འཁྱམས་སྡོད་མི་རོ་ཁྱི་གི་ཁྱད་པར་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་གལ་སྲིད་རང་གི་རོ་ཁྱི་ཅིག་བཞག་པ་ཅིན་ཏེ་ཨིན་ཅི་མིན་ཅི་ཏེ་ང་བཅས་ཨ་ནི་ཐོ་བཀོད་འདི་སྦེ་ཁྲག་ཞག་འདི་བཙུགས་དགོ་པས་ལགས། ད་ཁྲག་ཞག་གི་ངོ་མ་འདི་ཨ་ནི་ང་བཅས་རོ་ཁྱི་ངོ་སྦྱིན་བདག་འདི་ག་ཨིན་ན་ད་ནི་རྐྱངམ་ཅིག་མེན་ལགས། ད་ཕན་ཐོགས་ག་ཅི་ཡོད་ཟེར་བ་ཅིན་ང་བཅས་རོ་ཁྱི་བྱང་ནི་ཡོད་ལགས་ཁྲེ་ཁྲེ། ལགས། བྱང་ད་མི་འདན་མ་རོ་ཁྱི་འདི་ག་ལས་ཕར་ཡོདཔ་ཨིན་ན་ཐོབ་མི་འདི་གིས་སྦྱིན་བདག་འདི་ག་ཨིན་ན་མ་ཤེས། ཨ་ནི་འབདཝ་ད་ད་ང་བཅས་ལུ་སླབ་ད་པ་ཅིན་ང་བཅས་ཀྱིས་ཁྲོང་ཁྲོང་ཨ་ནི་མའི་ཀྲོ་ཅིབ་དང་ཤ་ཁྲག་གི་ནམ་བར་འདི་བལྟ་ཞིན་ན་ཏེ་སྦྱིན་བདག་འདི་ག་ཨིན་ན་འཚོལ་ཐོབ་ལགས། ང་བཅས་ཀྱིས་ཨ་ནི་ཌེ་ཊ་བེསི་ཡོད་ལགས། ལགས། ད་ཨ་ནཱ་བལྟཝ་ཅིག་ཏེ་སྦྱིན་བདག་གི་ཏེ་ཁོ་གི་བརྒྱུད་འཕྲིན་ཨང་པུ་ར་སྡོད་འོང་ལགས། ལགས། ཏེ་ཁྲོང་ཁྲོང་ཏེ་ཁོང་ར་གཉིས་དོ་རུང་གཅིག་ཁར་འཛོམས་ཚུགས་ཟེར་ཞུ་ནི་ལགས། ཨ་ནི་ངོ་མ་འདི་ར་ཁེ་ཕན་ནི་ཨ་ནི་ཡོད་ཟེར་ཞུ་ནི་ལགས། ད་མ་པ་རུང་ང་བཅས་ཨ་ནི་སྦེ་བཞག་དགོ་མི་ནི་ངོ་མ་འདི་ར་གནད་དོན་ངོ་མ་འདི་ར་དབྱེ་བ་ཕྱེ་ནི་གི་དོན་ལས་ཨིན་ལགས། ལགས། ད་མའི་ཀྲོ་ཅིབ་རྐྱངམ་ཅིག་འབདཝ་ད་ང་བཅས་ཀྱིས་ད་རུང་ཨ་ནི་སྦེ་བལྟཝ་ད་སླབ་མི་ཤེས་ལགས། ནི་སྦྱིན་བདག་ཡོདཔ་ཨིན་ན་མེདཔ་ཨིན་ན། ད་ཨ་ནི་འབད་ནི་འདི་གིས་ད་ལས་ཕར་ང་བཅས་ད་ནངས་པ་ལས་འགོ་བཙུགས་པས་ལགས་ཨ་ནི། ལགས། ད་ལྷག་འཕྲོ་ཨ་ཙི་ཅིག་ལུས་ལུསཔ་འབད་བས་ལགས། ཨ་ནི་འདི་ལུསཔ་ད་ལུ་ཏེ་པུ་ར་གིས་ང་བཅས་འབད་བ་ཅིན་ཀོ་ལར་ཟེར་སླབ་མས་ལགས། ཨ་ནི་ཐགཔ་བཏགས་ས་ཅིག་ཡོདཔ་ལགས། ལགས། ཨ་ནི་ཅིག་བཙུགས་ཚུགས་པ་ཅིན་ཏེ་ང་བཅས་ཀྱིས་ཁྲོང་ཁྲོང་ངོ་ཤེས་ནི་མས་ལགས། ཨ་ནི་འདི་སྦྱིན་བདག་འདུག་ཨ་ནི་མིན་ནུག་ཟེར། ཏེ་ང་བཅས་དུས་ཚོད་འཕྲོ་བརླག་ཡང་མི་འགྱོ་ནི་མས་ཟེར་ཞུ་ནི་ལགས། ལགས། བདེ་སྲུང་སྐུ་མཆེད་ཁ་ཐུག་ལས་ད་ད་ལྟོ་ཚུན་ཚོད་ཡོདཔ་ཅིག་ཧ་ལམ་ཏེ་ད་འཆར་གཞི་བརྩམས་མི་འདི་ལས་ལྷག་སྟེ་གིས་སྦེ་ཏེ་ད་གཤག་བཅོས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ཡོདཔ་ཅིག་ཧ་ལམ་ཅིག་ཏེ་མནོ་མི་བ་ལྷག་སྟེ་གིས་སྦེ་འབད་ཚར་ཡོད་ཀྱི་ལོ་རྒྱུས་སྦེ་དེ་སྦེ་གོཝ་ཨིན་པས། ཨིན་རུང་ད་ལྷག་འཕྲོ་འབད་འགྱོ་ཨ་ཙི་རེ་ལུས་ཏེ་གིས་སྦེ་མེད་ག་ཟེར་ལགས། ད་རྫོང་ཁག་20ནང་ལུ་ལས་རིམ་འདི་འགོ་འདྲེན་འཐབ་སྟེ་གིས་སྦེ་འབད་འདི་བདུན་ཕྲག་གཉིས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 ་སྦེ་འབད་དེ་གིས་སྦེ་འབདཝ་ད་དུས་ཚོད་འདི་གནམ་མེད་ས་མེད་གང་མ་འགྱོ། རོ་ཁྱི་གི་ཚད་གཞི་འདི་འབད་བ་ཅིན་ཡོདཔ་ཅིག་ཧ་ལམ་43000ལྷགཔ་སྦེ་དེ་སྦེ་འདུག་ལགས། ད་ཨ་ནི་ཚུ་ད་ལྷག་འཕྲོ་འབད་འགྱོ་རེ་ག་དེ་སྦེ་ལུས་ཏེ་ཡོད་ག། ལགས། ད་ལྟོ་ང་བཅས་ད་ལྟོ་ནཱ་ལས་རིམ་གྱི་འགོ་ཁྲིདཔ་གིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ད་གཤག་བཅོས་འབད་དགོ་མི་གི་ང་བཅས་རའི་འགོ་དང་པ་གི་སྔོན་འགྲོ་གི་ཕོ་ཚོད་དང་དཔག་འགྱོ་བ་ཅིན་5200ལྷགཔ་དེ་ཅིག་ཏེ་ལྷག་འཕྲོ་ལུས་ཏེ་ཡོད་ཟེར་ཞུ་ནི་ལགས། ཏེ་ད་དེ་ཕོ་ཚོད་རྐྱངམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དེ་ལས་ཨ་ཙི་ཅིག་ཐེབས་ཐོན་ནི་གི་འདི་ཏེ་ས་སྟོང་སྦོམ་སྦེ་ར་ཡོད་ཟེར་ཞུ་ནི། གཉིས་པ་ཅིག་ཁར་ལྷོདཔ་ད་ལུ་ད་ང་བཅས་ར་རོ་ཁྱི་ཐད་ཁར་ལྷོདཔ་ད་ལུ་ཏེ་ད་ཕྱུ་གུ་ཚར་ནི་གི་དུས་ཡུན་འདི་ཐུང་ཀུ་ཨིན་མི་ཁར་ལུ་ཚརཝ་ད་ལུ་ཕྱུ་གུ་རེ་རེ་སྦེ་མེན་པར་འབད་ཞིན་ན་མངམ་སྦེ་ཚརཝ་མས་པ་ལགས། ད་ཨ་ནི་འབདཝ་ད་ད་ང་བཅས་ར་ཁྱི་འདི་ཕོ་གཅིག་དང་མོ་གཅིག་ལུས་སོང་པ་ཅིན་ད་ང་བཅས་2200འདི་ཧ་ལམ་མཇུག་བསྡུཝ་ད་གཉིས་ལུས་སོང་སྟེ་འབད་དེ་འབད་རུང་ལགས། ལོ་གཅིག་ནང་འཁོད་ནང་ལུ་ཁོང་ཕྱུ་གུ་ཚར་བའི་སྒང་ལས་ད་ཁོང་གཉིས་ཀྱི་ཚབ་མ་གཉིས་རྐྱངམ་ཅིག་མེན་པར་འབད་ཞིན་ན་སྦེ་ཏེ་ད་50་60་100སྦེ་ལྷོད་ནི་གི་ས་གོ་སྦེ་འགྱོཝ་མས་པ་ལགས། ཕྱུ་གུ་གིས་ཕྱུ་གུ་ཚར་ཕྱུ་གུ་ཕྱུ་གུ་ཚར་བའི་སྒང་ལས་ལགས། ད་ཨ་ནི་འབདཝ་ད་ད་ང་བཅས་ཀྱིས་ད་ལྟོ་གྱངས་ཁ་ཁ་གྲངས་འདི་མངམ་སྦེ་རྫོགས་ཅི་པ་ལགས། ཏེ་ཅིག་ཟེར་ལས་དཔྱད་པ་ཅིན་ང་བཅས་ཀྱི་ལཱ་འཇམ་ཏོང་ཏོ་འདི་མཇུག་བསྡུ་བསྡུཝ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། གྱངས་ཁ་འདི་མངམ་ཏེ་ལཱ་འདི་འཇམ་སོང་། ད་གྱངས་ཁ་འདི་ཉུང་སུ་ཐོན་མི་དེ་འབདཝ་ད་ལཱ་འདི་ལཱ་ཁག་འདི་ད་ཐོནམ་མས་ཟེར་ཞུ་ནི་ལགས། དང་པ་ཅིག་གྱངས་ཁ་ཉུངམ་ལས་བཏོན་འདི་ཚུ་ད་བཟུང་མ་ཚུགས་མི་འདི་ཚུ་ཨིན་ལགས། ད་ལྟོ་ཁོང་གནས་སྐབས་ག་དེ་སྦེ་བཏོན་ཏེ་འབད་རུང་གནམ་མེད་ས་མེད་རིག་པ་གསལ་དྲགས་ཨིན་མས་ལགས་ཁྱི་ཡང་འདི་ཚུ། གཉིས་པ་ཅིག་ལུ་ཁོང་ག་ཁ་གི་ཁུག་ནང་ལས་འཛུལ་སྡོད་མི་ལ་ལུ་ང་བཅས་ཀྱིས་མ་མཐོང་མི་འདི་འོང་ལགས། ཨ་ནཱ་ལུ་མི་སྡེ་ཁ་ཐུག་ལས་རྒྱབ་སྐྱོར་དགོཔ་འདི་ར་ཨ་ནཱ་ཨིན་ལགས། ཨ་ནཱ་ཕར་ཁྱི་ཡང་བཟུམ་ཅིག་འདུག་རྣམ་ཅོ་མ་ཐོབ་སྦེ་འདུག་ཟེར་ལགས། ཏེ་ཨ་ནི་འབདཝ་ད་ད་ཨ་ནཱ་གི་འདི་ང་བཅས་ཀྱི་ད་བསྐྱར་ཞིབ་ཀྱི་འདི་ཨིན་པས་ལགས། བསྐྱར་ཞིབ་ཀྱི་འདི་ད་ལྟོ་ང་བཅས་ཐེངས་དང་པམ་འདི་ཏེ་ད་ནངས་པ་ལས་འགོ་བཙུགས་ནི་ཟེར་མས། ཐེངས་དང་པམ་འདི་ཨིན་ལགས། ད་ཨ་ནཱ་ཕར་ང་བཅས་གྲུབ་འབྲས་འདི་ཐོན་ཐོན་འབདཝ་ད་ལུ་ཏེ་ད་ང་བཅས་རའི་འཆར་གཞི་དང་འཁྲིལ་འབདཝ་ད་ལུ་ང་བཅས་ར་བློ་བདེ་པག་པ་ཏེ་དེ་ནང་ཧིང་སངས་ས་ཡར་སོ་ཡི། ད་སྟབས་མ་བདེཝ་མེད་ལྷག་འཕྲོ་མ་ལུས་ཟེར་ཏེ་བློ་ཁ་པ་རི་པ་སྦེ་སླབ་མ་ཚུགས་ཚུན་ཚོད་ཏེ་ང་བཅས་ཀྱི་ལས་རིམ་འདི་མཇུག་མི་བསྡུ་ནི་མས་པ་ལགས། དེ་གུ་གཙོ་བོ་བཏོན་ཏེ་འགྱོ་ནི་མས། ཏེ་ཨ་ནི་འབདཝ་ད་ཏེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ གྱངས་ཁ་འདི་ཉུང་སུ་ཅིག་འབད་རུང་ལཱ་འདི་ལཱ་ཁག་སྦེ། ད་འདི་ཐབས་ལམ་ཅིག་ག་དེ་སྦེ་སྟོན་ནི་གི་འཆར་གཞི་ཡོད་ད་ལགས། ད་ལྟོ་ད་ཡོདཔ་ཅིག་ཕོ་ཚོད་ཁར་བཀལ་བ་ཅིན་འདི་སྟོང་ཕྲག་ལྔ་དེ་ཅིག་ར་ཨིན་པས་ལགས། ཏེ་ད་འདི་ཚུ་ག་ར་ལཱ་ཁག་ཡོད་མི་བཟུང་པ་ཅིན་བཟུང་མ་ཐེག། ལགས། བདའ་འགྱོ་བ་ཅིན་བདའ་མ་ཟུན། ལགས། ཏེ་ཨ་ནི་བཟུམ་ད་ཐབས་ཇུས་ག་དེ་སྦེ་སྟོན་ནི་གི་འཆར་གཞི་ཡོད་ལགས། མི་སྡེ་ཁ་ཐུག་ལས་འབད་རུང་འདི་ནང་ད་གནས་སྐབས་འདི་ད་ང་བཅས་ད་སྒོ་ནོར་གྱི་ཁྱད་ཆོས་ཆ་ཁྱབ་ཀྱི་རུང་ཕྱི་གི་ལུགས་སྲོལ་བལྟ་ནུག་ལགས། ག་དེ་སྦེ་ག། ཏེ་ང་བཅས་ར་ནཱ་ཡང་བསྟུན་གྲོས་རྐྱབ་སྦེ་སྦེ་ཏེ་མདང་ཞག་ང་བཅས་ར་འདི་ནང་གསུང་གྲོས་མ་ཧེ་ཟེབ་ཅིག་གནང་འབདཝ་ད་ལུ་ཏེ་དང་པ་ཅིག་འདི་ད་འདི་ནང་ལུ་ང་བཅས་ར་སྨན་ཁབ་ཀྱི་དཀྲོག་མདའ་འདུག་པ་ལགས། སྨན་ཁབ་ཀྱི་དཀྲོག་མདའ་འདི་བཀྲམ་སྤེལ་འབད་ཞིནམ་ལས་ཏེ་འདི་ནང་ལུ་རུང་ནགས་ཚལ་གྱི་ལས་ཁུངས་ཁ་ཐུག་ལས་རྒྱབ་སྐྱོར་འབད་ཡོད་ལགས། ནགས་ཚལ་གྱི་སྨན་བཙུགས་ཏེ་ཡོད། ལགས། ང་བཅས་སྒོ་ནོར་ནགས་ཚལ་བདེ་སྲུངཔ་འབད་ཡོད་ལགས། ད་ཨ་ནཱ་ལུ་ཁོང་དཀྲོག་མདའ་སྦྱང་བ་ཡོད་མི་ཆ་ཁྱབ་ཀྱིས་སྦེ་སྨན་གྱི་དཀྲོག་མདའ་བཙུགས་ཞིནམ་ལས་དྲོད་མེ་བརྡབ་སྦེ་སྦེ་དེ་ལས་ང་བཅས་ཀྱིས་འཐུ་འབག་ནི་གཅིག་ལགས། གཉིས་པ་འདི་ང་བཅས་ར་སྒོ་ནོར་གྱི་ཁྱད་ཆོས་ཆ་ཁྱབ་ནང་འགོ་ཁྲིདཔ་མཛད་ཞིནམ་ལས་ཏེ་འདི་ནང་ལུ་སྨན་རྫས་འགྱོ་ཞིནམ་ལས་བཞེས་སྒོ་ནང་བླུགས་ཏེ་སྦེ་བཞེས་སྒོ་འདི་ཟཝ་ད་ལུ་སྙིགས་ཁུ་འཐུ་ནི་གི་སྨན་གཉིས་ལགས། གསུམ་པ་ཐད་ཁར་ཡོདཔ་ད་ད་རེས་ཨ་ནི་འདི་ང་བཅས་རིག་པ་གསརཔ་ཅིག་གཡུག་གེ་དོ་ལགས། དྲུང་འཚོ་ཆ་ཁྱབ་ཀྱི་ཁ་ཐུག་ལས་རིག་པ་བཏོན་ཡི། ད་ང་བཅས་ཨ་ནི་ཁྱི་འདི་སེམས་ཅན་འུ་དོ་བཟུམ་སྦེ་འུ་ནི་འདུག་པ་ལགས། ལགས། ཏེ་འུ་གི་སྐབས་ལུ་ཨ་ནི་ང་བཅས་མོ་ཁྱི་འདི་གིས་འུ་གི་སྐབས་ལུ་དྲིམ་ཅིག་བཏང་ནི་འདུག་པ་ལགས། གཟུགས་ཁ་ལས། ལགས། ད་མར་མོ་མཚན་ནང་ལས་ཐོན་དོ་ཡོདཔ་མས་ཆུ་སྦེ་ལགས། ལགས། ད་ཨ་ནི་གི་དྲི་འདི་གིས་སྦེ་ཕོ་འདི་ཚུ་ག་ར་གཏིང་བཏང་འོང་མས་པ་ལགས། ལགས། ད་ང་བཅས་ཨ་ནི་མོ་འུ་མི་འཚོལ་ཞིནམ་ཏེ་ཨ་ནི་གི་མར་ལས་མོ་མཚན་ནང་ལས་ཐོན་མི་གི་ཆུ་འདི་གཡུག་གེ་ཞིནམ་དྲི་འདི་གཡུག་གེ་ཞིནམ་སྦེ་ཏེ་ཁྱི་གུ་ལྟོ་བཞག་སྟེ་སྦེ་ཏེ་ས་གོ་ཅིག་ནང་བཀལ་བཞགཔ་ད་ཕོ་འདི་ཚུ་དེ་ནང་འོང་ནི་མས་པ་ལགས། ལགས། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ད་མངམ་སྦེ་བཟུང་ཚུགས་ནི་གི་རིག་པ་ཏེ་ད་ཅིག་ཨ་ནི་ལགས། ཏེ་བཞི་པ་ཐད་ཁར་ཡོདཔ་ད་ཏེ་ང་བཅས་བརྒྱུད་འཕྲིན་གྱི་ཁ་ཐུག་ལས་ཏེ་ཁོང་ཨ་ནི་སྦེ་ད་རིམ་ལུགས་མ་འདྲཝ་བཟོ་བཟོཝ་འདུག་ལགས། ཇི་པི་ཨེསི་ཟེར་སླབ་མས་པ་ལགས། ད་ཨ་ནི་པར་འདི་བཏབ་ཅི་ལུང་ཕྱོགས་ག་ཏེ་ལས་བཏབ་བཏབ་ཨིན་ན་གི་བརྡ་དོན་ཐོན་ཐོན་མི་གི་གནས་སྐབས་ཅིག་འདུག་ལགས། ཏེ་ཨ་ནི་མི་སེར་འདི་ཚུ་ལུ་ལག་ལེན་འཐབ་གནང་ཟེར་ང་བཅས་ཀྱིས་ཞུ་བ་འབད་དོ། ཏེ་ཁོང་གིས་པར་བཏབ་སྦེ་ང་བཅས་ལུ་བཏང་ད་པ་ཅིན་ཏེ་ང་བཅས་འཕྲུལ་ཆས་ནང་བཙུགསཔ་ད་ས་གོ་ག་དེ་བཟུམ་ཅིག་ཁར་ཕོགཔ་ཨིན་ན་ཕོ་ཚོད་ཅིག་ཐོབ་ནི་མས་པ་ལགས། ལགས། ཏེ་ད་རིམ་པ་འདི་ད་ཨ་ནི་སྦེ་ང་བཅས་ག་ར་པ་ཅིག་རྐྱབ་དོ་ཟེར་ཞུ་ནི་ལགས། ལགས། དེ་ནང་ལུ་ཁ་སྐོང་ཅིག་ད་ཁ་སྐོང་ཟེར་རུང་ད་ཨ་ནི་བཟུམ་མའི་གི་ཐབས་ལམ་འདྲ་མི་འདྲ་ལེ་ཤ་ཅིག་ར་བཏོན་ཏེ་གིས་སྦེ་ད་ལྟོ་ཚུན་ཚོད་འབད་མི་འདི་གུ་ལུ་དོ་རུང་བསྐྱར་ཞིབ་བཟུམ་ཅིག་སྦེ་ཕྱག་ལཱ་འདི་འགོ་བཙུགས་ནི་ཨིན་པས། ནངས་པ་ལས་འགོ་བཙུགས་ཏེ་གིས་སྦེ་ར། ཏེ་ད་དེ་ནང་ལུ་མཐུན་རྐྱེན་ད་དཀྲོག་མདའ་སྦེ་ང་བཅས་ར་གི་མཚོན་ཆ་ལག་ལེན་འཐབ་སྟེ་གིས་སྦེ་བཟུང་ནི་དང་སྨན་རྫས་འདི་ཚུ་སླ་བསྲེ་སྟེ་གིས་འདི་ཚུ་མཐུན་རྐྱེན་ད་ལྟོ་ང་བཅས་ར་ནང་ལུ་ལངམ་སྦེ་ག་དེ་སྦེ་ཡོད་ག། ད་ང་བཅས་ར་གི་ད་སྨན་མས། ད་ཨ་ནི་ང་བཅས་ཌཱརཊ་གན་ནང་བཙུགས་མི་འདི་སྨན་ལགས། སྨན་རྫས་ཚུ་མ་ལང་ལངམ་སྦེ་ཡོད་ཟེར་ཞུ་ནི་ལགས། དེ་ནང་ལས་ནི་ནང་དོན་ཉིད་ལས་ཌཱརཊ་གན་ནང་དགོ་མི་ད་ང་བཅས་འབད་བ་ཅིན་ཁབ་འདི་མས། ནི་ལངམ་སྦེ་ར་ཡོད་ཟེར་ཞུ་ནི་ལགས། ད་ཐབས་ལམ་གཅིག་འདི་ང་བཅས་ཀྱིས་རུང་ད་ལྟོ་ད་སངས་རྒྱས་ཀྱིས་པུ་ར་ཞུ་ཡི་ལགས། ལགས། ཨིན་རུང་ང་བཅས་ངོ་མ་འདི་ག་ཅི་དགོ་ཟེར་བ་ཅིན་མི་སྡེ་ནང་ལས་རྒྱབ་སྐྱོར་འདི་ད་ད་ལྟོ་མས་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལྟོ་གི་རོ་ཁྱི་ལྷག་མཇུག་ལུས་མི་ཚུ་གནམ་མེད་ས་མེད་གསལ་དྲགས་ཨིན་ལགས། ལགས། ཨ་ནི་ཁོང་དང་ཞག་བཟུང་ར་མ་ཚུགས་མི་ཚུ་ཨིན་པས་ལགས། ད་ད་ལྟོ་ཨ་ནི་ཚུ་ག་ལས་ཕར་ཡོདཔ་ཨིན་ན་ང་བཅས་ལུ་བརྡ་ཅིག་འབད་ཚུགས་པ་ཅིན་ལགས། མི་སྡེ་ནང་ལས་རང་རང་སོའི་ས་གོ་ནང་ཏེ་ང་བཅས་ཀྱིས་དེ་འཕྲོ་ལས་ར་ཨ་ནཱ་འགྱོ་སྟེ་བཟུང་ནི་གི་པ་འདི་ཏེ་ང་བཅས་ར་གི་ད་གནས་སྐབས་སོ་སོ་སྦེ་ར་གཅིག་མ་བཏུབ་གཅིག་སྦེ་ཨ་ནི་སྦེ་ར་འབད་དགོ་པས་ཟེར་ཞུ་ནི་ལགས། ལགས་སོ། ད་ནཱ་ལས་ཕར་བསྐྱར་ཞིབ་འབདཝ་ད་གི་འདི་ད་བདེ་སྲུངཔ་གི་ཁ་ཐུག་ལས་དོ་རུང་ཧེ་མ་བཟུམ་སྦེ་ར་ད་ཅིག་འདི་མི་སྟོབས་ར་ཁག་ཆེ་བས་ལགས། ད་འདི་ལཱ་འདི་འབད་བའི་སྒང་ལས་ཏེ་མི་གཅིག་དང་གཉིས་ཀྱིས་འབད་ཚུགས་པའི་གི་ལཱ་མེན་པས་ལགས། ཏེ་མི་ད་ཐོབ་ཚུན་འདི་མི་བརྒྱ་སྦེ་དགོ་ནི་མས། རོ་ཁྱི་ཨ་ནི་བཟུམ་བཟུང་པ་ལུ་ལགས། སྦེ་ཁོ་གིས་དང་པ་འཚོལ་ཞིབ་འབད་དགོ་པས། དེ་ལས་འདི་ནང་ཐབས་ཇུས་འདྲ་མི་འདྲ་བཏོན་ཏེ་ད་དགོ་པས། ཨིན་དེ་འབད་དེ་འབད་ཟེར་ཅི་རུང་ད་མི་སྟོབས་ཀྱི་ཚད་གཞི་ཐད་ཁར་ལྷོདཔ་ད་གི་འདི་ད་དང་ཞག་བཟུམ་སྦེ་ར་ཨིན་ན། ད་ད་རེས་བསྐྱར་ཞིབ་འབད་བའི་སྒང་ལས་ཨ་ཙི་ད་ཅི་སླབ་དོ་བཟུམ་སྦེ་ལཱ་ཁག་སུ་ཅིག་ཨིན་པས། ཏེ་དེ་འབདཝ་ད་གྱངས་ཁ་གི་ཚད་གཞི་འདི་ཉུང་སུ་ཅིག་ཨིན་པས། འདི་ང་བཅས་ར་བདེ་སྲུང་ཁ་ཐུག་ལས་འཆར་གཞི་ག་དེ་སྦེ་ང་བཅས་ད་བདེ་སྲུངཔ་གི་གྱངས་ཁ་འདི་རུང་སྒོ་ནོར་གྱི་ཁྱད་ཆོས་དང་མཉམ་ང་བཅས་འདྲ་འདྲ་སྦེ་དཔེ་བཏང་དོ་ཟེར་ཞུ་ནི་ལགས། ཏེ་དཔེར་ན་འབད་བ་ཅིན་ད་རེས་ང་བཅས་སྡེ་ཚན་ནང་མི་ཉུང་སུ་ཅིག་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཁྱི་གྱངས་ཁ་མངམ་སྦེ་མེད་ནི་འདི་གིས་ས་གོ་ནང་འགྱོ་ཅི་ཏེ་སྒུག་སྟེ་བཟུང་དགོ་ནི་འདི་གིས་ལགས། ཏེ་མི་18་རེ་སྡེ་ཚན་རེ་རེ་ནང་ཡོད་ལགས། ཏེ་ཡོདཔ་ད་ལུ་དེ་ནང་10་འདི་ང་བཅས་བདེ་སྲུངཔ་ཆ་ཁྱབ་ཨིན་ཟེར་ཞུ་ནི་ལགས། ད་དེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་སྨན་ཁབ་ཀྱི་ཐོག་ལས་སྦེ་བཟུང་མི་བ་ཅིན་ཏེ་སྨན་ཁབ་ཀྱི་ཚགས་པར་མི་འདི་གིས་ཚགས་པར་འབད་བའི་སྐབས་ལུ་ཏེ་ཉེ་འདབས་ལུ་སྒུག་སྡོད་ཞིནམ་ལས་ཏེ་ཁྱི་འདི་གཉིད་མ་ཁུག་ཚུན་ཚོད་ཅིག་ཏེ་ཐག་རིང་ས་ལས་བལྟ་སྡོད་དགོ་ནི་མས་པ་ལགས། ཁྱི་འདི་བདའ་མ་བཏངམ་ཅིག་སྦེ་ལགས། ཨ་ནི་འབདཝ་ད་ང་བཅས་སྡེ་ཚན་གྱི་གཅིག་ཨ་ནི་མས་ལགས། གཉིས་པ་འདི་ད་ང་བཅས་མི་སྡེ་ལས་རྒྱབ་སྐྱོར་སྦོམ་ཅིག་ཞུ་དགོ་མི་འདི་ད་ལྟོ་གོ་སྐབས་ཨིན་མས་ལགས། ནངས་པ་ལས་འགོ་བཙུགས་ཏེ་ང་བཅས་ཨ་ནི་མཉམ་རོགས་ཆ་ཁྱབ་ང་བཅས་ར་མི་18་18་འདི་རྒེད་འོག་རྒེད་འོག་སྤྱི་འོག་ནང་ལས་བཤལ་འགྱོཝ་མས་ལགས། ཁྱི་འདི་བཟུང་ཞིནམ་ལས་གཤག་བཅོས་འབད་ནི་སྦེ། ཏེ་བཟུངམ་ད་ལུ་དང་པ་ཅིག་ང་བཅས་ཐག་རིང་ས་ལས་བལྟཝ་ཅིག་ཏེ་འགྱོ་ད་ཡོད་པའི་ཁྱི་འཁྱམས་སྡོད་སྡོད་པའི་ནང་སྤྱང་ཁྱི་ནང་བལྟ་ནི་གནམ་མེད་ས་མེད་གལ་ཆེ་ལགས། ཏེ་ང་བཅས་དུས་ཚོད་གནམ་མེད་ས་མེད་འཕྲོ་བརླག་འགྱོཝ་མས་ཨ་ནཱ་ལགས། ད་མི་སྡེ་ཁ་ཐུག་ལས་རྒྱབ་སྐྱོར་ག་ཅི་མཛད་ཐབས་ཡོད་ཟེར་བ་ཅིན་ལགས། རང་གི་ཁྱི་ཨིན་ཟེར་བ་ཅིན་ཏེ་གཡུས་སྒོ་གུ་ད་གོང་གསལ་ཞུ་དགོ་ནི་མས་སྨོ་ལགས། གོང་ཅིག་རྟགས་མཚན་ཅིག་བཏང་གནང་ད་པ་ཅིན་ཏེ་ ང་བཅས་ཀྱིས་ནཱ་ལས་ཕར་འགྱོ་ཅི། ཨ་ཕི་འདི་གོང་ཏག་ཏག་མེད་རུང་ཇོ་བདག་ཡོད་མི་ཟེར་བ་ཅིན་ང་བཅས་དུས་ཚོད་འཕྲོ་བརླག་མི་བཏང་ལགས། ཕྲང་ཕྲང་ས་ང་བཅས་སྤྱང་ཀི་འགྱོ། སྤྱང་ཀི་འདི་ཕྲང་ཕྲང་ས་ང་བཅས་སྦོ་ལོགས་ཁར་ལྷོད་པ་ཅིན་རྣམ་ཅོ་འདི་ར་བཏང་འོང་ལགས། རྣམ་ཅོ་འདི་ཧེ་རུ་འབད་བ་ཅིན་ཏེ་ང་བཅས་ཀྱིས་བཟུང་དགོཔ་མིན་ནུག་པ་ལགས། ད་ཨ་ནི་འབདཝ་ད་དེ་ནང་ཡང་ང་བཅས་མགྱོགས་པ་འབད་ཚུགས་པས། ད་དེ་ཚུ་ཡོངས་བསྡོམས་ཀྱིས་འབད་བ་ཅིན་ཏེ་དང་རྒྱབ་འབད་བ་ཅིན་ཤོག་དང་པམ་ནང་ལུ་ང་བཅས་1200 ལྷགཔ་དེ་ཅིག་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཤོག་གཉིས་པམ་ནང་འབད་བ་ཅིན་1100 ལྷགཔ་དེ་ཅིག་ཕྱག་ཞུ་ཡི་ལགས། ད་ད་རེས་ང་བཅས་ཤོག་དང་པམ་ནང་ལུ་260 དེ་ཅིག་ཨིན་ལགས། ཤོག་གཉིས་པམ་ནང་ལུ་200 དེ་ཅིག་འབདཝ་ད་ཏེ་ད་རེས་ཀྱི་བསྐྱར་ཞིབ་ནང་ལུ་རྐྱངམ་ཅིག་འབད་བ་ཅིན་ཏེ་460 དེ་ཅིག་གི་རྩིས་ཕྱག་ཞུ་འོང་ཟེར་ཞུ་ནི་ལགས། ཏེ་གྱངས་ཁ་འདི་ཉུང་སུ་ཅིག་སྦེ་ཏེ་ས་གོ་འདི་ལུ་བལྟ་ཡི་བལྟ་ཡི་དེ་འཕྲོ་ལས་ར་ཕར་འགྱོ་སྟེ་བུང་བཏབ་སྦེ་མེད་ནི་འདི་ཨིན་ཟེར་ཞུ་ནི་ལགས། ལགས་སོ། ད་ད་རེས་གོ་སྐབས་ཨིན་མས་ལགས། ད་ཐུང་ཀུ་ཅིག་ཨ་ནི་བདེ་སྲུངཔ་གི་ཐད་ཁར་ལྷོདཔ་ད་མི་སྟོབས་ཀྱི་ནང་ལུ་ལང་མ་ལང་གི་ཐད་ཁར་ད་ག་ཅི་ར་འབད་རུང་ང་བཅས་ར་བདེ་སྲུངཔ་གི་ཁ་ཐུག་ལས་ཕྱག་ཞབས་ཏོག་འདི་ཚུ་ལེགས་ཤོམ་སྦེ་ར་ཞུ་ས་དེ་སྦེ་མཇལཝ་ཨིན་པས། ཨིན་རུང་ད་བདེ་སྲུངཔ་ག་ར་ཟེར་ཞུཝ་མེན། རེ་རེ་གཉིས་གཉིས་ད་ཨ་ནི་བཟུམ་ཁག་ཆེ་བའི་སྐབས་འདི་ལུ་ད་ཁྱོད་འོང་དགོ་པས་སྨ་རེ་ཟེར་དེ་རུང་བདེ་སྲུངཔ་གི་ཁ་ཐུག་ལས་ལམ་ལུགས་ཅིག་ཏེ་ད་རེས་ནངས་པ་ང་བཅས་ར་འཕྲུལ་ཆས་ཀྱི་ཐོག་ལས་སྦེ་ཏེ་ལ་ལུ་ཅིག་གིས་འདི་ལུ་སྤྲོ་བ་མེད་པས། ང་མི་འོང་ཟེར། དེ་ས་གོ་ནང་ལས་ཕར་ཏེ་ལཱ་ཨ་ནི་བཟུམ་ནང་ང་མི་འོང་ཟེར་སླབ་མི་ཐོནམ་མས་ཟེར། ཨ་ནི་ཚུ་སྟབས་བདེ་སྡུག་ག་དེ་སྦེ་ཡོད་ལགས། ལགས་སོ། ད་ང་བཅས་བདེ་སྲུངཔ་འདི་ཁས་བླངས་པ་འབདཝ་ལས་བརྟེན་དམ་ཅིག་ད་ང་བཅས་ར་གཏན་འཇགས་ར་མི་གཅིག་སྡོད་དགོ་ཟེརཝ་ད་ང་བཅས་ཀྱིས་ཞུ་ཡང་མི་ཞུ་ཟེར་ཞུ་ནི་ལགས། ལགས། ཏེ་ཨིན་རུང་དེ་ནང་ལས་འགུལ་གྱི་འགོ་འདྲེན་འཐབ་མི་དང་གནམ་མེད་ས་མེད་རག་ལས་མས་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ཁྱི་གི་ད་ཨ་ནི་ལས་རིམ་འདི་བཟུམ་ཅིག་འབད་བ་ཅིན་ད་ང་བཅས་ར་ལས་རིམ་འགོ་ཁྲིདཔ་ནཱ་བཞུགས་ནུག། ཏེ་ནཱ་བཞུགས་ནི་འདི་གིས་ཞུ་ཙང་ད་ལུ་ལ་མེན། ད་དྲག་ཤོས་དྲུང་ཆེན་ལས་ར་འགོ་བཙུགས་ཏེ་ཏེ་ང་བཅས་བདེ་སྲུངཔ་ཆ་ཁྱབ་ཁས་བླངས་པ་ཨིན། བདག་འཛིན་མ་བཏུབ་བཏུབ་སྦེ་འཐབ་དགོ་ཟེར། ཏེ་བཀའ་གནང་། ཏེ་ནཱ་ལས་རིམ་འགོ་ཁྲིདཔ་ཁ་ཐུག་སྦེ་ལས་དེ་སྦེ་ར་མཛདཔ་ཨིན་མས། ཏེ་ང་བཅས་ལས་ཁུངས་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་ཐོབ་ཅི་ཟེར་ཞུ་ནི་ལགས། ད་ལེགས་ཤོམ་ཟེརཝ་ད་ལུ་ཏེ་ད་འདི་ནང་ལུ་བརྟག་དཔྱད་འགྱོ་དགོ་ནི་མས་ལགས། དང་པ་ཅིག་ང་བཅས་ར་ཕར་དང་ཚུར་འགྲོ་འགྲུལ་འབདཝ་ད་ཏེ་ག་རི་གི་མཐུན་རྐྱེན་ཞབས་ཏོག་འདི་རུང་ལེགས་ཤོམ་སྦེ་གནངམ་མས་ཟེར་ཞུ་ནི་ལགས། གཉིས་པ་ཅིག་ཁར་ལྷོདཔ་སྦེ་ཕར་ས་གོ་ནང་ལཱ་འབད་སའི་ས་གོ་ནང་ལྷོདཔ་ད་བཟའ་འཐུང་གི་ཁ་ཐུག་ལས་ཏེ་རུང་ལེགས་ཤོམ་སྦེ་ད་ཁ་སྐམ་འདི་མ་བཏུབ་བཏུབ་ལེགས་ཤོམ་སྦེ་ཕུལ་དགོ་ཟེར་སླབ་འབད་ཞིནམ་ཏེ་མར་ལཱ་འབད་བའི་སྐབས་ལུ་ང་བཅས་དྲུང་འཚོ་མཁས་མཆོག་ཆ་ཁྱབ་ཀྱིས་ཏེ་ང་བཅས་བདེ་སྲུངཔ་ཅིག་ཁར་དང་གནམ་མེད་ས་མེད་མཉམ་འབྲེལ་ལེགས་ཤོམ་འགྱོ་ཡི་ལགས། ད་ཨ་ནི་འབདཝ་ད་དེ་ནང་ང་བཅས་ཁས་བླངས་པ་མང་ཤོས་ཅིག་གིས་ད་ལོག་ནམ་འོང་ནི་སྨོ་ཟེར་ཏེ་དྲི་མི་མངམ་ཐོན་དོ་ལགས། ཏེ་གཅིག་འདི་ད་ད་ལྟོ་ཞུཝ་ད་ལུ་ཞུ་ད་དགོ་པས་ལགས། ང་བཅས་ད་རེས་ཀྱི་ཨ་ནི་བསྐྱར་ཞིབ་ནང་ལུ་460 ཟེར་གྱངས་ཁ་འདི་ཉུང་སུ་ཨིན་པས་ལགས། ཏེ་དེ་ནང་ལེགས་ཤོམ་སྦེ་བལྟ་བ་ཅིན་མང་ཤོས་ཅིག་ཤོག་དང་པམ་གཉིས་པམ་ག་ར་ནང་བཅའ་མར་གཏོགས་མི་ཨིན་ལགས། ཏེ་ཁོང་ལོག་ལོག་ཅི་ར་འོང་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ཕྲང་ཞུ་དགོ་ནི་མས། ད་ནཱ་རྩ་བ་ར་ང་བཅས་ར་ཏེ་ལས་རིམ་ཁ་ཐུག་ལས་རྒྱབ་སྐྱོར་གནམ་མེད་ས་མེད་ལེགས་ཤོམ་ཐོབ་མི་འདི་ཁས་བླངས་པ་ལགས། སྤྲོ་བ་འདུག་ཟེར་ཞུ་ནི། ད་གོང་མཁས་མཆོག་གི་ཁ་ཐུག་ལས་ད་ནཱ་ལས་ཕར་བསྐྱར་ཞིབ་ཀྱི་ཏེ་འཆར་གཞི་འདི་ག་དེ་སྦེ་སྒྲིག་སྟེ་ཡོད་ལགས། ད་ང་བཅས་ཀྱིས་ད་ནི་ད་ཅི་གོང་ལས་ཞུ་དོ་བཟུམ་སྦེ་མ་གཞི་ང་བཅས་རྫོང་ཁག་20་འདི་སྟབས་གཅིག་ལུ་འབད་རུང་འབད་ཚུགས་པས་ལགས། ད་ཨིན་རུང་ཏེ་ཨ་ནི་ཌཱཊ་གཱན་ཀྲོབ་མདའ་འདི་གིས་སྦེ་སྨན་ཁབ་རྐྱབ་ནི་གི་ཀྲོབ་མདའ་འདི་ད་ང་བཅས་རའི་གི་རྒྱལ་ཁབ་ནང་རུང་ནང་སྲིད་ལས་ཁུངས་ནང་25་དེ་ཅིག་འོང་ལྷགཔ་མིན་ནུག་ལགས། ཏེ་ང་བཅས་གོང་ནང་ལས་ཁུངས་ནང་གཉིས་འོང་ལྷགཔ་མིན་ནུག་ལགས། ཨ་ནི་འབད་ནི་འདི་གིས་ཨ་ནི་ལོང་མ་ཚུགསཔ་ལས་བརྟེན་ཏེ་ཏེ་ད་རུང་ང་བཅས་ཀྱིས་ཐེངས་གཉིས་སྦེ་བཟོ་ཡི་ཟེར་ཞུ་ཡི་གེ་ལགས། ད་ཐེངས་དང་པ་འདི་ད་མར་དྲོད་ཡོད་ས་ས་དྲོད་ཡོད་ས་ནངས་པ་གནངས་ཚེ་ད་ཆར་ཆུ་འབདཝ་ལས་ང་བཅས་མར་ལཱ་འབད་མི་ཚུགས་ལགས། ཨ་ནི་འབད་ནི་ཕྲན་བཅུ་ར་ནངས་པ་ལས་འགོ་བཙུགསཔ་ཨིན་ལགས། བདུན་ཕྲག་གཉིས་ཀྱི་དོན་ལས། ཨ་ནི་འབད་ནི་རྫོང་ཁག་11་ཡོད་ལགས། ཐིམ་ཕུག་འདི་ཨ་ནི་དེ་ཁར་བཙུགས་ཏེ་ཡོད་ལགས། ག་ཅི་སྨོ་ཟེར་ཐིམ་ཕུག་ལུ་རོ་ཁྱི་མངམ་ཡོད་ནི་འདི་ང་བཅས་ཐེངས་དང་པ་ལས་ར་བཙུགས་ཏེ་ཡོད་ལགས། ཨ་ནི་འབད་ནི་འདི་ནངས་པ་ལས་ར་འགོ་བཙུགས་བདུན་ཕྲག་གཉིས་ཀྱི་སྦེ། ཏེ་ཨ་ནི་རྫོགསཔ་ཅིག་ཏེ་ཨ་ནི་ལས་ཡར་ང་བཅས་རའི་རྫོང་ཁག་ད་རུང་ལྷག་འཕྲོ་དགུ་དགུ་ནང་ཏེ་ད་རུང་བདུན་ཕྲག་གཉིས་ཀྱི་འབད་ནི་ཟེར་ཞུ་ནི་ལགས། ད་ཨ་ནི་འབད་ཚརཝ་ད་འབད་བ་ཅིན་ཏེ་ང་བཅས་ར་གི་ད་བརྒྱ་ཆ་ལས་བརྒྱ་ཆ་60་ག་ཟེར་དོགས་པ་ཅིག་སེམས་ཁར་འོང་པ་ཅིན་ཏེ་རུང་ད་ཨིན་ཌི་པེན་ཌེནཊ་ད་ང་བཅས་ར་ནང་ཕུ་འབྲེལ་བ་མེད་པའི་ཏེ་ལས་ཁུངས་འབད་རུང་ལས་སྡེ་ཅིག་གིས་ཏེ་ད་རུང་གྲངས་རྩིས་འདི་ཚར་གཅིག་རྐྱབ་བཅུག་ནི་ལགས། ཞིབ་དཔྱད་རྐྱབ་ཞིནམ་ལས་ནི་ནང་ལུ་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་ར་གཤག་བཅོས་འབད་རུང་ནུག་ག་ཏེ་ཁོང་གིས་ད་ནི་གྲུབ་འབྲས་ར་ཁྲིད་དེ་ལགས། གལ་སྲིད་ག་དེམ་ཅིག་སྦེ་ཨ་ནཱ་ལུ་ལུས་སོང་ཟེར་བ་ཅིན་ད་རུང་ང་བཅས་ནི་འཕྲོ་མཐུད་དེ་ཕྱག་ཞུ་དགོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ད་ད་རེས་ང་བཅས་ར་གཡུས་སྒོ་བཤལ་དེ་བཟུམ་མའི་གི་གཤག་བཅོས་ཀྱི་ལས་རིམ་འགོ་འདྲེན་འཐབ་འབདཝ་ད་ལུ་ད་གཡུས་ཚན་གཅིག་གི་ནང་ལུ་ད་མི་ངོམ་བཟའ་ཚང་གཅིག་གིས་ད་རོ་ཁྱི་སྤྱང་ཁྱི་འདི་ཚུ་བཏོག་བྱིན། ད་འདི་བརྩེ་བ་གི་ཐོག་ལས་མེན་པར་ལགས། ཕངས་ནི་གི་སྦེ་རོ་ཁྱི་ཚུ་བཏོག་མི་ཚུགས་པས་ཟེར། ཏེ་ད་བཏོག་བྱིན་བཞགཔ་ད་ར་རོ་ཁྱི་འདི་གིས་འདི་ནང་ཁོ་དེ་ལས་འདི་ནང་ལས་ཕར་ཡོད་མི་གི་ད་ང་བཅས་ར་ཨ་ལུ་བུ་ཚུ་འབད་རུང་འདྲ་ད་ནོར་སེམས་ཅན་འབད་རུང་གནོདཔ་འདི་མངམ་ཨ་ནཱ་ལུ་འོངམ་མས་པ་ལགས། ད་ཨ་ནི་འབདཝ་ད་ཨ་ནི་བཏོག་བྱིན་མི་གི་ཇོ་བདག་འདི་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ར་འདི་བཏོག་བྱིན་ནི་རྐྱངམ་ཅིག་མེན་པར་གཞན་མི་འགན་འཁྲི་འབག་དགོཔ་ཅིག་མི་མཐོང་མས་ག་ཟེར་ལགས། ཏེ་ད་ཕར་སོར་བཞགཔ་ད་ར་འདི་ལས་བརྟེན་ཏེ་གིས་སྦེ་གནོད་པ་འབྱུངམ་མས་པ་ལགས། ད་ཨ་ནི་ཐུགས་བཞེད་ཅིག་ག་དེ་སྦེ་གནངམ་མས་ལགས། ནཱ་བུ་གསུང་གྲོས་ག་དེ་སྦེ་གནང་དོ། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་སྡེ་ཚན་གྱི་ནང་ན་འདི་ད་འདི་ལོ་རྒྱུས་ཐོན་འབདཝ་ད་ཏེ་རྩ་བ་ར་ཨ་ནི་བཟུམ་གྱི་གནས་སྟངས་ཅིག་ཡོད་པ་ཅིན་ཏེ་འདི་ནང་ཁ་ཐུག་ལས་མི་སེར་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་མཛད་ཚུགས་མི་ལས་རིམ་ལགས། ད་ དང་པ་ཅིག་ཁྱི་འདི་རང་གི་ཁྱི་སྦེ་བཞག་ནི་འབད་བ་ཅིན་ཏེ་ཐོ་བཀོད་མཛད་དེ་སྦེ་ཤ་ཁྲག་བཙུགས་དགོ་ཟེར་བཀོད་ཅི་ཟེར་ཞུ་ནི་ལགས། ཏེ་འདི་དང་བསྟུན་མི་གི་ད་གཡུས་སྒོ་གུ་གོང་བལྟ་ཞིནམ་ལས་ཏེ་རོགས་ཁྱིམ་ཚང་གིས་ག་ར་འབད་རུང་ཏེ་སྐྱོན་མ་རྐྱབ་སྦེ་བཞག་ནི་འགན་ཁུར་འདི་ཕོག་ཟེར་ཞུ་ནི་ལགས། ད་དེ་མ་ཡིན་པའི་གི་ཏེ་རང་གི་ཁྱི་སྦེ་བཞག་མི་ཚུགས་ཟེར་དེ་འབད་དེ་འབད་རུང་ལགས། ད་ལྟོ་ང་བཅས་ལས་འགུལ་ལས་རིམ་འབད་བའི་སྐབས་ལུ་འབད་ནི་འདི་གིས་ཏེ་ཁོང་གིས་བཟུང་ཞིནམ་ལས་ཏེ་ང་བཅས་ར་རྫོང་ཁག་གི་སྒོ་ནོར་འགོ་དཔོན་ལུ་བརྡ་དོན་འབད་ད་པ་ཅིན་ཏེ་དེ་ནང་གཤག་བཅོས་འདི་འབད་ཁབ་འདི་རྐྱབ་ད་རུང་ཏེ་ནཱ་ལས་ཕར་ང་བཅས་ཀྱི་མིག་ལྟོས་སྦོམ་འདི་ལུ་གནམ་མེད་ས་མེད་ཕན་ཟེར་ཞུ་ནི་ལགས། གཉིས་ཆ་ར་ཁ་ཐུག་ལས་ང་བཅས་ལུ་ཕན་ཟེར་ལགས། ད་གཅིག་མེན་གཅིག་འདི་མཛད་གནང་ཟེར་ཏེ་ད་ཨ་ནི་འབད་ད་པ་ཅིན་ཏེ་ང་བཅས་ལུ་རྒྱབ་སྐྱོར་སྦོམ་ར་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་གཞན་དོགས་སེལ་འབད་དགོཔ་ལེ་ཤ་ཅིག་ར་ཡོད། ཨིན་དེ་འབད་ཟེར་ཅི་རུང་ད་ལྟོ་འདི་ཕྱག་ལཱ་མཛད་པའི་གི་འཕྲོ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་དུས་དང་དུས་ལུ་ཏེ་ད་རུང་ར་ཏེ་ནཱ་བདེ་སྲུང་གི་སྒོ་འབྱེད་དང་ཏེ་སྒོ་ནོར་གྱི་ཁྱད་ཆོས་དང་གཅིག་ཁར་ཏེ་འཕྲལ་འཕྲལ་ར་འབྲེལ་བ་འཐབ་སྟེ་གིས་སྦེ་ལས་རིམ་ཚུ་དེ་སྦེ་ར་ཕུལ་འོང་། ད་ནཱ་ལས་ཕར་གྱི་བསྐྱར་ཞིབ་ཀྱི་ལས་རིམ་འདི་ནངས་པ་ལས་འགོ་བཙུགས་ཏེ་གིས་སྦེ་ཏེ་ད་དང་པ་ང་བཅས་ར་མར་ལྷོ་མཚམས་ཀྱི་ས་གོ་ས་དྲོད་ཡོད་ས་གི་ས་གོ་ནང་ལས་ཕར་འགོ་བཙུགས་ནི་ཨིན་པས། ཏེ་ནཱ་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ད་རེས་གནམ་མེད་ས་མེད་ཁག་ཆེ་བའི་གི་རྒྱབ་སྐྱོར་དགོཔ་ཨིན་པས་ལགས། ད་ཨ་ནི་ནང་ལུ་མི་སྡེ་ཁ་ཐུག་ལས་རྒྱབ་སྐྱོར་ཕུལ་དགོཔ་འདི་ད་རེས་བཟུང་མ་ཚུགས་པར་ཡོད་མི་མི་ལུ་སོ་བཏབ་མི་བཟུང་མ་སྟེར་མི་ཆ་ཁྱབ་འདི་ད་ནཱ་ལས་ཕར་ཏེ་ལཱ་ཁག་ཚ་ཅིག་འོང་ནི་ཨིནམ་ལས་བརྟེན་ཏེ་གིས་སྦེ་ག་ར་གིས་རྒྱབ་སྐྱོར་ཕུལ་དགོཔ་ཁག་ཆེ་ཟེར། ཏེ་ད་རོ་ཁྱི་ཆ་ཁྱབ་ཀྱི་ཐད་ཁར་ལྷོདཔ་ད་གིས་འདི་ཏེ་རང་གི་ཨིན་པ་ཅིན་ལེགས་ཤོམ་སྦེ་ར་བདག་འཛིན་འཐབ། འདི་མེནམ་འདྲ་ཅིག་འབད་བ་ཅིན་ཏེ་གསོ་ནི་བཅའ་ནི་འབད་རུང་ཏེ་ལེགས་ཤོམ་ཨིན་པས། དེ་འབདཝ་ད་འདི་དང་འཁྲིལ་འཁྲིལ་བའི་གི་འགན་འཁྲི་འབག་ནི་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ད་ད་རེས་དུས་ཚོད་བཏོན་ཏེ་གིས་སྦེ་ཏེ་ད་ནངས་པ་ལས་གཤག་བཅོས་ཀྱི་ལས་རིམ་དེ་སྦེ་འགོ་བཙུགས་ནི་ཨིན་ཟེར། ད་ལྟོ་ཚུན་ཚོད་ཀྱི་གྲུབ་འབྲས་འདི་ཚུ་ཡང་གསལ་ཏོག་ཏོ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འགྲུལ་པ་ཚུ་ལུ་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་འགྲུལ་ལས་ཡོངས་ཀྱིས་རྒྱུ་འགྲུལ་དང་རང་འགྱོ་སའི་རྒྱལ་ཁབ་ཚུ་ནང་ལུ་འཕུར་འགྲུལ་འབད་ཐབས་ལུ་དགོས་མཁོའི་ཡིག་ཆ་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་དགོ་ཟེར་མས། ད་རེས་གནས་སྟངས་འགྱུར་བའི་དུས་ཚོད་འདི་ནང་ལུ་འཕུར་འགྲུལ་གྱི་ལམ་སྟོན་འདི་ཚུ་ཡང་འགྱུར་འགྱོ་དོ་ཡོདཔ་ལས་ག་ར་གིས་རང་འགྱོ་སའི་རྒྱལ་ཁབ་ཀྱིས་བཟོ་ཡོད་པའི་ལམ་ལུགས་དང་སྒྲིག་གཞི་ལུ་ངེས་པར་དུ་གནས་དགོ་ཟེར་མས། འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཐེབས་སྦེ་བྱིན་ཐབས་ལུ་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལུ་Travel Information Section གི་འོག་ལུ་དགོས་མཁོའི་ལམ་ལུགས་ཚུ་བཀོད་དེ་ཡོད་ཟེར་མས། ཨིན་རུང་འཕུར་འགྲུལ་པ་ཚུ་གིས་རང་སོའི་འཕུར་འགྲུལ་གྱི་གནས་སྟངས་དང་བསྟུན་འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཆད་དེ་ལུས་ཡོད་མི་ཚུ་ཡང་རང་གིས་རང་དབྱེ་ཞིབ་འབད་དགོ་ཟེར་མས། དབང་འདུས་ཕོ་བྲང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སི་མཱཊ་མི་ཊར་བཙུགས་སྒྲིག་འབད་ནི་ཨིནམ་ལས་དེའི་སྐབས་ཐད་ཚོང་རྒེད་འོག་ག་ར་དང་བ་འཇོ་ཁྲོམ་ལེབ་མཚོ་ཀོ་ནག་གི་ས་ཁོངས་དག་པ་ཅིག་ནང་ལུ་དེ་ལས་རི་བོའི་ས་དགའ་སེལ་མཚོ་གོངམ་དགའ་སེལ་མཚོ་འོགམ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྫོང་ཁག་སོ་སོའི་ཚོད་བསྲེ་དང་འབྲུ་སྣ་ཤིང་འབྲས་ལ་སོགས་པའི་བཟའ་འཐུང་གི་རིགས་ཚུ་ག་ར་གཅིག་ཁར་སྦེ་བལྟ་ཞིནམ་ད་ག་དགའཝ་སྦེ་ལོངས་སྤྱོད་དོ་ནི་ཨིན་ཟེར་ཐག་བཅད་པ་ཅིན་ནཱ་བྱོན་སའི་ས་གོ་འདི་ས་གནས་ཆུ་ངད་ལྡིང་ལུ་ཨིན་མས། ཆུ་ངད་ལྡིང་ཕུཌ་པོརོ་སེ་སིང་གི་ཁ་ཐུག་ལས་ག་ནི་བ་སྟབས་བདེ་བའི་ཁར་ཕན་ཐོགས་ཅན་གྱི་ཐབས་རིག་གི་ཐོག་ལས་ཤིང་འབྲས་དང་ཚོད་བསྲེ་འབྲུ་སྣ་འདི་ཚུ་ལ་ལུ་དྲོད་ནང་བླུགས་ཏེ་སྐམ། ལ་ལུ་བསིལ་ནང་བསྡམས་ཏེ་རང་བཞིན་ཚུ་མ་ཡལ་བར་བཞག། ལ་ལུ་བཟའ་འཐུང་འདི་ལས་བརྟེན་པའི་ཁ་ཟས་ལག་ཟས་ཚུ་བཟོ། ལ་ལུ་ཐབས་རིག་གི་ཐོག་ལས་བཅུད་དང་ལྡན་པའི་ཟས་ཅིག་སྦེ་གཡོག་བཀོལ་ཞིནམ་ད་སྣང་ཆུང་ཤོས་བཟའ་མ་བཏུབ་པའི་བཟའ་འཐུང་གི་པགས་ཀོ་ཚུ་ཡང་འཕྲོ་བརླག་མ་བཏང་པར་ཟས་འདི་ལས་བརྟེན་པའི་མཐུན་རྐྱེན་ཚུ་ཤར་ཤར་སྦེ་བཏོན་ས་ང་གིས་མཐོང་ཅི། བཏོན་པའི་གནས་སྐབས་དང་འབད་བའི་ལཱ་ཚུ་ཞིབ་འཚོལ་གྱི་ཐོག་ལས་འབད་དོ་ཡོདཔ་ལས་ཤིང་འབྲས་དང་ཚོད་བསྲེ་ཚུ་ག་ར་རང་བཞིན་གྱི་ཟས་བཅུད་འདི་མ་ཡལ་བར་སྡོད་དོ་ཡོདཔ་ལས་གཟུགས་ཁམས་ལུ་གནོད་པ་མེདཔ་མ་ཚད་ལ་ལུ་གིས་འདི་ག་ཏེ་ར་འབག་འགྱོ་དགོ་དེ་འབད་ཟེར་ཞུ་རུང་ཡང་སྦེ་དེ་བཟུམ་མའི་མཐུན་རྐྱེན་ཚུ་ས་གོ་ག་ཏེ་ར་སྤྱོད་རུང་སྟབས་བདེ་ཟེར་མི་ཚུ་གིས་སླབ་ས་གོ་ཡི། ང་གིས་འབད་བའི་ལཱ་འདི་མཐོང་ཅི། མི་ཚུ་གིས་སྟབས་བདེ་བའི་ལོ་རྒྱུས་གོ་ཡི། དེ་འབདཝ་ད་མཐུན་རྐྱེན་ཚུ་སྤྱོད་ནི་དང་ག་དེ་སྦེ་ཡོདཔ་ཨིན་ན་གཟིགས་འདོད་ཡོད་མི་ཚུ་གིས་ཐིམ་ཕུག་ལྕང་ལམ་པ་ལ་ཛ་གི་སྦོ་ལོགས་ཁར་ཡོད་པའི་ཆུ་ངད་ལྡིང་ཕུཌ་ནང་ལུ་བྱོན་གནང་། མེདཔ་ལཱ་ཁག་རྐྱབ་སྟེ་མ་འཚོལ་བར་ཡོདཔ་ཐབས་ཤེས་བཏོན་ཏེ་ལོངས་སྤྱོད་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་གཡུས་བཀྲ་ཤིས་ལ་ཁ་ལས་སྐྱེས་ལོ་30ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་སྤྱི་ལོ་2021སྤྱི་ཟླ་ལྔ་པའི་ནང་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ལམ་གཞན་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17370882དང་17418568ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ས་གནས་ལས་ཐོན་ཡོད་པའི་བཟོ་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt གི་ཐོག་ལུ་གཟིགས་གནང་ཟེར་མས། ལྟ་ཞུ་བའི་དཔལ་འབྱོར་དང་རྡོ་རྗེ་གཉིས་ཚོང་ལཱ་འདི་འབད་ཞིནམ་ད་བཙོང་ནི་གི་དོན་ལུ་ཚ་གྱང་མེད་པར་པ་ཁི་ཁི་སྦེ་གདོང་ཁར་རྐྱབ་བྱ་ཐོན་སྡོད་ནུག། ཨིན་མས། ཨམ་རྒནམ་འདི་ཚོང་ཅིག་ཉོ་བར་འོངམ་ཨིན་ཟེར་མོ་ར་དགོ་མི་ག་ར་ས་གོ་གཅིག་ནང་ལས་ཐོབ་སྟེ་བློ་བདེ་ཏོག་ཏོ་སྦེ་ཚོང་ཚུ་ཉོ་བའི་བསྒང་མས། འདི་ཚུ་ག་ར་ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ནང་འཁོད་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་གི་ཁེ་ཕན་སྦེ་ཆ་བཞག་གེ། འབྲུག་ནང་འཁོད་ལས་ཐོན་ཏེ་ཡོད་པའི་ཅ་ཆས་ཚུ་ག་ར་ཚོང་ཁྲོམ་འདི་གིས་ལེན་ཞིནམ་ད་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱི་གི་གནས་ཚད་ནང་ར་ཚོང་འབྲེལ་གྱི་དོན་ལུ་རྩ་འགེངས་དོ་ཡོདཔ་ལས་ཚོང་བཙོང་མི་ཚུ་སེམས་དགའ་སྟེ་འདུག་ཟེར་མི་འདི་བདེན་མས་མས། ནང་བཟོ་དང་བཟོ་གྲྭ་ཆུང་བའི་གི་ནང་འབྲུག་ནང་འཁོད་བཟོ་ཡོད་པའི་གི་ཐོན་སྐྱེད་ཚུ་རང་ག་དགའཝ་སྦེ་གདམ་ཁ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ག་ར་ཏེ་མ་རྩ་ཚངམ་སྦེ་ཐོབ་དོ་ཡོདཔ་ད་སྣུམ་འཁོར་བཞག་ས་དང་ཨོམ་ཉོ་བ་ཅིན་འབྲུག་ལས་ཐོན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་སྤྱི་ལོ་2021གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4ལུ་ལྷོད་ཚུགས་པའི་ཕོ་ཚོད་དཔག་སྟེ་འདུག། ཤེས་རིག་ལྷན་ཁག་གིས་ན་གཞོན་ཚུ་ནཱ་ལེནྡྲ་རིག་རྩལ་དང་ལཱ་གཡོག་འོས་འབབ་ཀྱི་ལས་འགུལ་བརྒྱུད་དེ་ཐོན་ཁུངས་ཅན་གྱི་མི་ཁུངས་ཅིག་སྦེ་བཟོ་ནི་ཨིན་མས། ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་སྤྱི་ལོ་2022ལོ་ཡི་བྷ་རེན་པེ་ར་བེཌ་མིན་ཊོན་གྱི་འགྲན་བསྡུར་ནང་ལས་ས་ཕུད་ནང་བསུ་བ་གིས་ཀོ་ཊར་ཕའི་ནཱལ་ནང་ལུ་ཕམ་སོཔ་ཨིན་མས། གཞུང་གིས་སྤྱི་ལོ་2021གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4ལུ་ལྷོད་ཚུགས་པའི་གི་ཕོ་ཚོད་དཔག་སྟེ་འདུག། སྔོན་རྩིས་བློན་པོ་རྣམ་རྒྱལ་ཚེ་རིང་གིས་གསུངས་མི་ནང་ལུ་ཏེ་ད་རེས་རྒྱལ་ཁབ་ཀྱི་དཔལ་འབྱོར་འདི་ལོ་འདི་ལེགས་ཤོམ་འགྱོ་བའི་བསྒང་ལྷོད་ཟེར་ཨིན་མས། བློན་པོ་གིས་གསུངས་མི་ནང་ལུ་སོ་ནམ་དང་བཟོ་སྐྲུན་ལས་སྡེ་ཚུ་གི་གྲུབ་འབྲས་ལེགས་ཤོམ་སྦེ་ཐོན་མི་འདི་གིས་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ཏེ་ལྷོད་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྤྱི་ལོ་2020ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་ནེ་གེ་ཊིབ་10ལུ་ལྷོད་ཡོདཔ་ཨིན་མས། ད་སོ་ནམ་གྱི་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་སོ་ནམ་གྱི་ཁ་ཐུག་ལས་ཏེ་དཔལ་འབྱོར་གྱི་ཡར་འཕར་ལུ་ག་དེམ་ཅིག་གི་ཕན་ཐོགས་ནུག་ཟེར་བ་ཅིན་སྔོན་མ་གནམ་ལོ་2015གི་སྔོན་མ་འབད་བ་ཅིན་བརྒྱ་ཆ་ལས་15དེ་ཅིག་གིས་ཁོ་གི་འདི་ནང་ལུ་སྤྱིར་བཏང་གི་དཔལ་འབྱོར་གྱི་ཡར་འཕར་ལུ་ཕན་མི་ཐོགས་ལགས། ཏེ་འདས་པའི་གི་ལོ་གཉིས་ནང་ལུ་ང་བཅས་ཀྱིས་ཏེ་རྩིས་ཁྲ་ཅིག་བཏོན་ཏེ་སྦེ་བལྟཝ་ད་ལུ་འདི་གིས་སྦེ་ཡོདཔ་ཅིག་བརྒྱ་ཆ་ལས་19དགུ་ཙམ་ཅིག་ཟེར་ཞུ་ནི། ད་བཟོ་སྐྲུན་ལས་སྡེ་འདི་སྦེ་འབད་བ་ཅིན་གནམ་ལོ་2021ལས་འགོ་བཟུང་སྟེ་སྦེ་ང་བཅས་བཟོ་སྐྲུན་ལས་སྡེ་འདི་ནང་ལུ་ཏེ་གནམ་མེད་ས་མེད་ཤུགས་བཏོན་ཚུགས་ཅི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚོད་རྩིས་བཀོདཔ་ད་ལུ་ཏེ་གཅིག་འདི་ཏེ་གཞི་རྟེན་ས་འདི་ངོ་མ་ར་བཟོ་སྐྲུན་ལས་སྡེ་གིས་སྦེ་ཏེ་ང་བཅས་དཔལ་འབྱོར་ལུ་ཏེ་ང་བཅས་ར་གི་ལཱ་འདི་ཨ་རྟག་ཧ་ལུགས་སྦེ་ཏེ་འབད་ཚུགས་པ་ལས་བརྟེན་ཏེ་སྦེ་ཏེ་དུམ་གྲ་ཅིག་འདི་གིས་ཕན་ཐོགས་ཚུགས་ཅི། ཇ་པཱན་གཞུང་གིས་འབྲུག་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་2ལྷགཔ་ཅིག་བྱིན་ནི་ཨིན་མས། ཏེ་ཕྱི་འབྲེལ་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་ད་རེས་སྐྱིན་འགྲུལ་འདི་སྐྱེད་ཀྱི་ཚད་གཞི་ཉུང་སུ་སྦེ་བྱིན་མི་འདི་གིས་ནད་ཡམས་འདི་ཞི་བའི་གི་ཤུལ་ལུ་འབྲུག་པའི་དཔལ་འབྱོར་འདི་ལོག་སྟེ་ར་སྒྲིང་སྒྲིང་བཟོ་ནི་ནང་ལུ་ལྷན་ཐབས་བྱུང་ཟེར་བཀོད་དེ་འདུག། ཏེ་སྐྱིན་འགྲུལ་འདི་གི་དོན་ལུ་མཚན་རྟགས་འདི་ཡང་ད་རེས་རྒྱ་གར་ནིའུ་ལྡི་ལི་ལུ་སྦེ་ཇ་པཱན་ལུ་འབྲུག་པའི་གཞུང་ཚབ་ཝི་རྣམ་རྒྱལ་དང་ནིའུ་ལྡི་ལི་ལུ་ཡོད་པའི་ཇ་པཱན་གྱི་གཞུང་ཚབ་ཀ་ཝ་ཟོ་ཀུ་ནི་ཧི་ཀོ་གཉིས་ཀྱི་བར་ན་བཀོད་ཡོདཔ་ཨིན་མས། རྒྱལ་ཁབ་ནང་མགྱོགས་པ་ར་མི་རྒན་ཤོས་ཚུ་གི་ཕན་བདེའི་དོན་ལུ་རྒྱལ་ཡོངས་རྒན་ཤོས་ཀྱི་སྲིད་བྱུས་ཅིག་འོང་ནི་ཨིན་མས། ཏེ་སྲིད་བྱུས་དེ་ནང་ལུ་ཁྱད་ཆོས་ལེ་ཤ་ཡོད་པའི་གི་གྲས་ལས་རྒྱལ་འཛིན་རྒན་ཤོས་ཚོགས་པ་གིས་མི་རྒན་ཤོས་ཚུ་གི་མཐའ་དོན་ལུ་ཐབས་ལམ་དང་ལས་རིམ་ཚུ་བརྩམ་ནི་གི་དོན་ལས་དགོས་མཁོ་བའི་མ་དངུལ་དགོཔ་ཡོད་མི་ཚུ་གཙོ་རིམ་བཟུངམ་ཨིན་མས། ཏེ་དེ་ཡང་ད་རེས་ཚོགས་པ་འདི་ལུ་མ་དངུལ་མེད་པའི་གི་གདོང་ལེན་བྱུང་ཡོདཔ་ཨིན་མས། སྤྱི་ལོ་2017ལོའི་འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་རྒན་ཤོས་སྟོང་ཕྲག་73ལྷགཔ་ཅིག་ཡོདཔ་ཨིན་མས། དེ་ཚུ་གི་གྲས་ལས་ཁོང་དག་པ་ཅིག་ལུ་བདག་འཛིན་འབད་མི་དང་བལྟ་མི་ཚུ་མེདཔ་ལས་གདོང་ལེན་ཁག་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་རྒན་ཤོས་ཚུ་ལུ་ཁོང་རའི་མི་ཚེ་འདི་དོན་སྨིན་ཅན་ཅིག་སྦེ་བཟོ་ནི་ནང་སེམས་ཤུགས་བྱིན་ནི་གི་དོན་ལས་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནངམ་བཞིན་དུ་ཞི་གཡོགཔ་ནང་ལས་དགོངས་ཞུ་འབད་མི་ཚུ་གིས་སྤྱི་ལོ་2011ལུ་རྒྱལ་འཛིན་རྒན་ཤོས་ཚོགས་པ་འདི་གཞི་བཙུགས་འབད་ནུག། ཨིན་རུང་འཐུས་མི་ཚུ་གིས་སླབ་མིའི་ནང་ཚོགས་པ་འདི་ལུ་མ་དངུལ་མེད་མི་ལུ་བརྟེན་རྒན་ཤོས་ཚུ་གི་མཐའ་དོན་ལུ་དམིགས་ཏེ་ལས་རིམ་ཚུ་འགོ་འདྲེན་འཐབ་ནི་ནང་ལཱ་ཁག་བཏང་སྟེ་ཡོད་ཟེར་བཤད་ཅི། ད་རེས་ཚོགས་པ་འདི་གི་མ་དངུལ་འདི་ཡང་འཐུས་མི་ཚུ་གི་འཐུས་དང་ཞལ་འདེབས་ཚུ་ནང་ལས་འཛིན་སྐྱོང་འཐབ་དོ་ཡོདཔ་ད་ ལོ་ཨ་རྟག་ར་འཐུས་མི་300དེ་ཅིག་གིས་དངུལ་ཀྲམ་1800དེ་ཅིག་གྲོགས་རམ་འབད་དོ་ཡོདཔ་ཨིན་མས། ཐོན་ཁུངས་སྦོམ་ཤོས་ཐོན་མི་ར་བི་པི་སི་ཨིན་མས་སྨོ། དེ་ལས་བེངཀ་འདི་ཚུ་ཨིན་མས། ཏེ་ཨ་ནི་འདི་ཚུ་ལས་ཨ་ནི་སོ་ཤལ་ཀོར་པོ་རེཊ་རེ་སི་པོན་སི་བི་ལི་ཊི་གི་མ་དངུལ་ལས་སྦོམ་སྦེ་ཞུ་མི་དགོ་པས། 0.01% ཅིག་རེ་གུ་ལར་ལི་ང་བཅས་རྒན་ཤོས་ཚོགས་པ་ལུ་ཀོན་ཊི་བིའུ་ཤཱན་ཞབས་ཏོག་གི་ཚུལ་གུ་སྦེ་གནང་ཚུགས་པ་ཅིན། རྒན་ཤོས་ཚོགས་པ་འདི་ཚུ་ལུ་ད་མི་རློབས་འདི་ཡར་ཡར་ཡར་འགྱོ་བའི་སྒང་ལས་ཏེ་ཟད་འགྲོ་མ་དངུལ་ལས་ཡར་ཡར་འགྱོ་དགོཔ་སྦེ་ག་ར་མཁྱེན་ས་དང་གཟིགས་ས་ཨིན་མས། ད་ཨ་ནི་འབད་ནི་འདི་གིས་ཏེ་ད་ང་བཅས་ར་གི་ལོ་བསྟུད་མ་དངུལ་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་རོགས་ལུ་ང་བཅས་ར་གི་ལགཔ་གཉིས་གཅིག་བཟོ་སྦེ་ཧ་མ་གོ་བར་ད་ཨ་ནི་གི་གཅིག་འདི་ང་བཅས་ར་གི་དཀའ་ངལ་ཤུལ་ལས་འདི་གིས་མི་ཕན་ག་ཟེར། རྒྱལ་ཡོངས་རྒན་ཤོས་ཀྱི་སྲིད་བྱུས་བརྩམ་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱིས་བཀོད་མི་ནང་ཁོང་ཆ་ཁྱབ་ཀྱིས་དེ་བཟུམ་གྱི་སྲིད་བྱུས་ཅིག་བཟོ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། ཏེ་ཡིག་ཚང་འདི་དང་འཁྲིལ་བ་ཅིན་སྲིད་བྱུས་འདི་ལས་བརྟེན་རྒན་ཤོས་ཚུ་ལུ་ཁོང་རའི་དགོས་མཁོ་དང་འཁྲིལ་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིནམ་མ་ཚད་མ་དངུལ་དང་འབྲེལ་བའི་གནད་དོན་ཚུ་ཡང་བཀག་ཚུགས་ཟེར་ཨིན་མས། With this policy, we are going to solve གནད་དོན་འདི་ཚུ་སེལ་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་སྲིད་བྱུས་ཅིག་དགོཔ་སྦེ་མཐོང་ཡི། དེ་འབདཝ་ལས་སྲིད་བྱུས་འདི་ལས་བརྟེན་མི་སྡེ་དང་དཔལ་འབྱོར་གྱི་དཀའ་ངལ་རྐྱངམ་ཅིག་མེན་པར་མཐའ་འཁོར་དང་གཞན་མི་དཀའ་ངལ་ཚུ་སེལ་ནི་ལུ་ཡང་དམིགས་གཏད་བསྐྱེད་དོ། ཏེ་སྲིད་བྱུས་འདི་གིས་འབྲེལ་ཡོད་ལས་སྡེ་ཚུ་ལུ་ལམ་སྟོན་འབད་ཚུགས་པའི་རེ་བ་ཡོད། Players in this respect. དེ་དང་གཅིག་ཁར་ཡིག་ཚང་འདི་གིས་སྲིད་བྱུས་འདི་ཡང་དུས་ཅི་སྤྱི་ཟླ་10པའི་ནང་རྒྱལ་སྤྱིའི་རྒན་ཤོས་ཀྱི་ཉིནམ་དང་འབྲེལ་སྒོ་འབྱེད་འབད་ཚུགས་པའི་རེ་བ་འདུག། ལྷན་ཚོགས་འདི་གིས་སྲིད་བྱུས་འདི་ཡང་གསོ་བའི་ལྷན་ཁག་དང་རྒྱལ་འཛིན་རྒན་ཤོས་ཚོགས་པ་དང་མཉམ་འབྲེལ་འབད་དེ་ཟིན་བྲིས་བཏབ་དོ་ཡོདཔ་ད་མ་དངུལ་རྒྱབ་སྐྱོར་འདི་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་འབད་དོ་ཡོདཔ་ཨིན་མས། ཏེ་གནད་དོན་འདི་གི་ཐོག་ལུ་གྲོས་བསྟུན་ཞལ་འཛོམས་འདི་ཁ་ཙ་ཚོགས་ཏེ་འབད་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཤེས་རིག་ལྷན་ཁག་གིས་ད་རེས་ནངས་པ་ཤེས་རིག་ལེགས་བསྒྱུར་འབད་བའི་བསྒང་ལྷོད་མི་དང་བསྟུན་ཏེ་སྦེ་ཏེ་ད་རེས་ན་གཞོན་གོང་འཕེལ་མ་དངུལ་དང་བློ་ལྡན་གཞི་ཚོགས་དེ་ལས་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་ནཱ་ལེནྡྲ་རིག་རྩལ་དང་ལག་གཡོག་འོས་འབབ་ཀྱི་ལས་འགུལ་ཅིག་སྒོ་འབྱེད་འབད་ཡི། ཏེ་ལས་འགུལ་དེ་ལས་བརྟེན་ཏེ་ནཱ་ལེནྡྲ་ན་གཞོན་ཚུ་ལུ་རིག་རྩལ་ཚུ་སྟོན་བྱིན་ཏེ་མ་འོངས་པའི་ནང་ལུ་ཁོང་རའི་མི་སྡེ་ནང་ལས་ཕར་དོན་སྨིན་ཅན་གྱི་ལས་སྣ་ཚུ་ནང་ལུ་འབྲེལ་གཏོགས་འབད་དེ་བཞག་ཚུགས་པའི་གི་རེ་བ་འདུག། ཏེ་ལས་འགུལ་སྒོ་འབྱེད་གནང་ས་ལུ་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་གིས་དབུ་བཞུགས་མཛད་གནང་སྟེ་ཡོདཔ་ཨིན། འགོ་ཐོག་ལུ་ལས་འགུལ་འདི་ཡང་ལས་འགུལ་ཚོགས་ཆུང་གིས་གདམ་འཐུ་འབད་དེ་ཡོད་པའི་སློབ་གྲྭ་64དང་ན་གཞོན་ལྟེ་བ་10ནང་འགོ་བཙུགས་ནི་ཨིན་མས། ཏེ་ལས་འགུལ་འདི་ལས་བརྟེན་ཉུང་ཤོས་ར་ན་གཞོན་10000ལུ་ལས་རིམ་མ་འདྲཝ་ཚུ་བརྒྱུད་དེ་འཕྲུལ་རིག་གི་རིག་རྩལ་དང་ཚོང་ལཱ་གི་རིག་རྩལ་དེ་ལས་དུས་རབས་21པའི་རིག་རྩལ་ཚུ་སྟོན་བྱིན་ནི་ཨིན་མས། We started this project in the school. ང་བཅས་ཀྱིས་ལས་འགུལ་འདི་སློབ་གྲྭ་ཚུ་ནང་འགོ་བཙུགས་མི་འདི་ཡང་ལས་འགུལ་འདི་བརྒྱུད་དེ་དམིགས་བསལ་གྱིས་ར་ན་གཞོན་ཚུ་ལུ་དུས་རབས་21པའི་གི་རིག་རྩལ་དང་བརྗེ་སོར་འབད་བཏུབ་པའི་རིག་རྩལ་ཚུ་ཡོདཔ་སྦེ་བཟོ་ནི་ལུ་ཕན་ཐོགས་བྱུང་། དེ་ཡང་སློབ་ཕྲུག་ཚུ་གིས་མི་སྡེ་ནང་ལས་ཕར་དཀའ་ངལ་ཚུ་མཐོང་མི་དང་བསྟུན་ཁོང་ཆ་ཁྱབ་ཀྱིས་ཐབས་ཤེས་དང་རིག་རྩལ་ཚུ་ལག་ལེན་འཐབ་སྟེ་ཁོང་རའི་མི་སྡེ་ནང་དཀའ་ངལ་ཚུ་སེལ་ནི་ལུ་རྩིས་རྐྱབ་འོང་། ཏེ་ཁོང་ཆ་ཁྱབ་ཀྱིས་དཀའ་ངལ་ཚུ་སེལ་ཏེ་གནས་སྐབས་སུ་གསལ་སྟོན་འབད་ཚུགས། Solving this problem, they also pitch ideas. There's two platforms. ལས་འགུལ་འདི་ནང་གདམ་ཁ་གཉིས་ཡོད། དེ་ཡང་དང་པམ་འདི་མི་སྡེའི་ཚོང་ལཱ་འདི་ཨིནམ་ད་དེ་གིས་ན་གཞོན་ཚུ་གིས་སློབ་གྲྭ་དང་ན་གཞོན་ལྟེ་བ་ཚུ་བརྒྱུད་དེ་མི་སྡེའི་ནང་ལས་ཕར་ག་ཅི་ར་འབད་དགོཔ་འདུག་ག་ལུ་གཙོ་རིམ་བཟུང་ཚུགས། དེ་ལས་བརྟེན་ཏེ་མི་སྡེ་ནང་ལས་ཕར་དཀའ་ངལ་ཡོད་མི་ཚུ་སེལ་ཚུགས། དེ་བཟུམ་སྦེ་གཞན་མི་ལས་འགུལ་ཅིག་འདི་འཕྲུལ་རིག་གི་རིག་རྩལ་ལུ་གཙོ་རིམ་བཟུང་ནི་འདི་ཨིནམ་ད་དེ་གིས་མི་ཚུ་འཕྲུལ་རིག་གོང་འཕེལ་དང་བསྟུན་ལཱ་ཚུ་ག་དེ་སྦེ་འབད་ནི་ཨིན་ན་དང་འཕྲུལ་རིག་གི་ལས་འགུལ་ཚུ་ནང་ག་དེ་སྦེ་འབྲེལ་གཏོགས་འབད་ནི་ཨིན་ན་ཚུ་ཤེས་ཚུགས། Hope will be just the beginning. ཏེ་ལས་འགུལ་འདི་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་ནཱ་ལེནྡྲ་ན་གཞོན་ཚུ་རྒྱལ་ཁབ་གོང་འཕེལ་གྱི་དོན་ལུ་ཐོན་ཁུངས་ཅན་གྱི་མི་ཁུངས་ཅིག་སྦེ་བཟོ་ཚུགས་ནི་ཨིན་མས། ག་དེམ་ཅིག་སྦེ་ང་ར་སློབ་རིམ་12པ་མཐར་འཁྱོལ་མ་ཚུགསཔ་འདྲཝ་ཅིག་འབད་བ་ཅིན་སྨོ་ལགས། ད་ང་ར་གིས་ཚོང་ལཱ་ཅིག་འགོ་བཙུགས་ཚུགས་པས་ལགས། ད་ཚོང་ལཱ་འདི་འགོ་བཙུགས་ཚུགསཔ་ད་ང་ར་ལུ་ཕན་ཐོགས་མ་ཚད་ལགས་གཞན་མི་ལུ་ཡང་ལཱ་གཡོག་གི་དཀའ་ངལ་ལཱ་གཡོག་གི་གོ་སྐབས་ཅིག་བྱིན་ཚུགས་པས་ལགས། ཏེ་ལཱ་གཡོག་གི་གོ་སྐབས་བྱིནམ་ད་ར་ད་ལཱ་གཡོག་གི་དཀའ་ངལ་འདི་སེལ་འོང་མས་སྨོ་ལགས། ཏེ་ཤེས་རིག་ལྷན་ཁག་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་སློབ་གྲྭ་64གི་གྲས་ལས་ཐབས་ཤེས་དྲག་ཤོས་12གདམ་འཐུ་འབད་དེ་དངུལ་རྐྱང་གི་གསོལ་ར་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། མི་མང་ཞབས་ཏོག་ཚུ་རྒྱ་སྐྱེད་གཏང་ནི་དང་ལག་ལེན་གྱི་འཇོན་ཐང་ཚུ་ཡར་དྲག་གཏང་ཐབས་ལུ་ལཱ་གཡོག་ལྷན་ཁག་གིས་གཅིག་བསྡོམས་ཀྱི་ལམ་ལུགས་གསརཔ་ཅིག་བཟོ་སྟེ་འདུག། ཏེ་ལམ་ལུགས་གསརཔ་དེ་གིས་ཧེ་མ་ལས་ཡོད་པའི་བརྡ་དོན་འཛིན་སྐྱོང་གི་ལམ་ལུགས་ཚུ་གཅིག་ཁར་བསྡོམས་དོ་ཡོདཔ་ད་ལམ་ལུགས་གསརཔ་དེ་ད་རེས་སྒོ་འབྱེད་འབད་ཡི། ལཱ་གཡོག་ལྷན་ཁག་གི་ཞབས་ཏོག་ཚུ་ཡོངས་འབྲེལ་གྱི་ཐོག་ལུ་འགོ་དང་པ་ར་སྤྱི་ལོ་2006ལས་འགོ་བཙུགས་ནུག། ཏེ་ལམ་ལུགས་འདི་ཡང་ཞབས་ཏོག་སྤྱོད་མི་ཚུ་ལས་རྒྱབ་སྣོན་ཐོབ་མི་དང་བསྟུན་རྒྱ་སྐྱེད་འབད་ཡོདཔ་ཨིན་མས། ལམ་ལུགས་གསརཔ་འདི་ནང་ལུ་ཞབས་ཏོག་གཙོ་བོ་བཞི་ཡོདཔ་ད་དེ་ཡང་དང་པ་ར་གཡོག་འཚོལ་མི་དང་བྱིན་མི་ཚུ་གི་དོན་ལུ་ལཱ་གཡོག་གི་ལམ་ལུགས་འདི་ཨིན་མས། དེ་ལས་ཕྱིའི་ལས་མི་གི་འཛིན་སྐྱོང་ལམ་ལུགས་འདི་གིས་ཕྱིའི་ལས་མི་ཚུ་གི་བརྡ་དོན་ཚུ་བསྡུ་ཞིནམ་ལས་ལཱ་གཡོག་སྤྲོད་མི་དང་གཞུང་གི་ཡིག་ཚང་ཚུ་གིས་ཡང་ཐོབ་ཚུགསཔ་སྦེ་བཟོ་ནི་ཨིན་མས། ལས་མིའི་བདག་སྐྱོང་ལམ་ལུགས་འདི་གིས་ལཱ་དང་ལས་རིམ་ཚུ་ག་ཅི་ར་ཨིན་རུང་དེ་ཚུ་ལམ་ལུགས་དང་བཅའ་ཁྲིམས་ཚུ་དང་འཁྲིལ་ཏེ་ཡོད་ག་མེད་ག་ཞིབ་དཔྱད་འབད་ནི་གི་ཞབས་ཏོག་ཚུ་བྱིན་ནི་ཨིན་མས། དེ་ནང་ལུ་མི་ཚུ་གིས་ཉོགས་བཤད་ཚུ་ཡང་བཀོད་ཚུགས་ནི་ཨིནམ་མ་ཚད་རང་གི་ཞིབ་དཔྱད་ཚུ་ཡང་འབད་ཚུགས་ནི་ཨིན་མས། དེ་བཟུམ་སྦེ་འཕྲུལ་རིག་དང་ལག་རྩལ་ཤེས་ཡོན་གྱི་ལམ་ལུགས་འདི་གིས་སྤེལ་ཁང་ཚུ་ཡི་སྦྱོང་བརྡར་གྱི་གྲོས་འཆར་ཚུ་བཙུགས་ནི་ལས་འགོ་བཙུགས་ཐོ་བཀོད་འབད་ནི་དང་གསལ་བསྒྲགས་འབད་ནི་དེ་ལས་སྦྱོང་བརྡར་འབད་མི་ཚུ་གསར་བཙུགས་ཚུན་གྱི་བྱ་རིམ་ཚུ་ཐོ་བཀོད་འབད་ནི་ཨིན་མས། Management system, and it has enhanced the features on the current ད་རེས་ཡོད་པའི་ལམ་ལུགས་འདི་རྒྱ་སྐྱེད་འབད་དེ་ཁྱད་ཆོས་མ་འདྲཝ་ཚུ་བཙུགས་ཏེ་ཡོད། དཔེར་ན་ཕྱིའི་ལས་མི་དགོ་མི་ཚུ་གིས་ལམ་ལུགས་འདི་ནང་ལུ་ཁོང་ལུ་དགོ་པའི་གི་ལས་མི་ཁ་གསལ་ཚུ་དང་སྦྲགས་ཞུ་ཡིག་བཙུགས་ཚུགས། དེ་ལས་ཞུ་ཡིག་འདི་ཕྱི་མི་ནང་སྤྱོད་ལས་ཁུངས་དང་ལས་མི་ལས་ཁུངས་ལུ་ཡང་བཏང་འོང་། དེ་འབདཝ་ལས་དྲི་ཤོག་ཅོག་ར་འཐདཔ་སྟེ་ཡིག་ཚང་གཉིས་ལུ་སྤྲོད་མ་དགོ་པའི་ཁེ་ཕན་ཡོད། Go to the Department of Immigration and also the Department of Labour. ད་རུང་མོ་གིས་སླབ་མི་ནང་གཅིག་བསྡོམས་ལམ་ལུགས་འདི་གིས་སྙན་ཞུ་དང་གནས་དུས་བརྟན་ཏོག་ཏོ་ཅིག་མེད་པའི་དཀའ་ངལ་འདི་ཡང་སེལ་ཚུགསཔ་ཟེར་ཨིན་མས། ཏེ་བརྡ་དོན་འཛིན་སྐྱོང་གི་ལམ་ལུགས་བཟོ་ནི་གི་ལཱ་ཚུ་གོ་རིམ་གཉིས་སྦེ་འགོ་འདྲེན་འཐབ་ཡོདཔ་ད་དེ་ཡང་སྤྱི་ལོ་2021ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཆོས་ཉིད་སྒྲོལ་མ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་སྤང་རི་ཟམ་པ་དང་མདོ་སྡེ་ནང་གི་བར་ན་གི་འཁོར་ལམ་གྱི་གནས་སྟངས་འདི་ལེགས་ཤོམ་མེད་མི་ལུ་བལྟ་སྟེ་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་དབུགས་སྐམ་སྟེ་འདུག། ཏེ་སྤྱི་ལོ་2021ལུ་ཆང་དང་སྒང་ལས་འགྱོ་མི་ལམ་འདི་བཀག་བཞག་པའི་གི་ཤུལ་ལུ་དཀར་སྦི་ས་གི་ལམ་འདི་བདའ་སྟེ་འགྱོ་མི་སྣུམ་འཁོར་གྱི་གྱངས་ཁ་འདི་ཡར་སེང་སོང་ནུག། ཏེ་དེ་འབདཝ་ལས་ཧེ་མ་ལས་ར་དོ་ཁག་ཁ་སྦེ་ལྷོད་པའི་གི་ལམ་འདི་བདའ་སྟེ་ཧོ་ཀ་མང་སུ་སྦེ་ཐོན་ནི་འགོ་བཙུགས་ཡོདཔ་ཨིན་མས། ཆང་དང་སྒང་བརྒྱུད་དེ་མདོ་སྡེ་ནང་ཁ་ཐུག་འགྱོ་སའི་ལམ་འདི་བོད་ཁ་ནང་ལུ་ཟམ་རྐྱབ་ནིའི་དོན་ལུ་སྒོ་བསྡམས་པའི་ཤུལ་མི་ཚུ་གིས་མདོ་སྡེ་ནང་ལུ་འགྱོ་ནིའི་དོན་ལུ་ཀི་ལོ་མི་ཊར་5ལྷགཔ་ཅིག་འབད་མི་དཀར་སྦི་ས་གི་ལམ་འདི་ལག་ལེན་འཐབ་སྡོད་ནུག། ཏེ་མི་ཚུ་གིས་བཤད་མི་ནང་ད་རེས་ལམ་གྱི་གནས་སྟངས་འདི་གང་མི་གུ་མི་ཐལ་ཏེ་འདུག་ཟེར་ཨིན་མས། ང་ར་སྣུམ་འཁོར་བཏང་སྡོད་མི་ཅིག་འབདཝ་ལས་ཐེངས་ཐེངས་ར་རྟ་མགོ་ལུ་འགྱོ་དགོཔ་ཐོནམ་མས། ཏེ་སྣུམ་འཁོར་ལམ་འདི་ཆུང་ཀུ་སྦེ་ཡོདཔ་ལས་སྣུམ་འཁོར་སྦོམ་ཚུ་འོང་པའི་སྐབས་ཤོང་མི་ཚུགས་པས། དེ་བཟུམ་སྦེ་ལམ་འདི་བདའ་སྟེ་ཧོ་ཀ་ལེ་ཤ་ཅིག་ར་ཐོན་ཏེ་ཡོདཔ་ལས་ཉམས་བཅོས་འབད་གནང་པ་ཅིན་བཀའ་དྲིན་ཆེ་ནི་མས། ཡར་ལས་འགྱོ་གེ་ཟེར་བ་ཟམ་འདི་རྐྱབ་ཚར་ནི་ར་མིན་འདུག། ནི་ཟམ་པ་ཡིན་མི་ཡིན་སུ་ར་མ་ལ་ལ། གཡུར་བ་འདི་ཚུ་ཡང་ལེགས་ཤོམ་མིན་འདུག་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་གཡུར་བ་ལེགས་ཤོམ་མེད་པའི་སྒང་ལས་ཏེ་ཆརཔ་རྐྱབ་ཨ་ནི་བཟུམ་སྦེ་ད་ཆུ་འདི་ཚུ་ག་ར་ག་རི་ལམ་ཁར་འགྱོ་སྟེ་ཨ་ནི་སྦེ་ད་ཨ་ཙི་ཙི་ཏེ་ལམ་ཁར་འགྱོ་བའི་སྒང་ལས་ཧ་ཀ་ཧོ་ཀ་འཐོན་ཏེ་ག་རི་ཆུང་ཀུ་འདི་ཚུ་ཡར་མར་འགྱོ་ཨ་ནི་བཟུམ་སྦེ་ད་ཏེ་ག་རི་འདི་ཚུ་བརྡུང་སྟེ་སྐབས་ཅིག་ཧ་ཀ་ཧོ་ཏེ་ཡར་མར་འགྱོ་བའི་སྒང་ལས་ཏེ་ག་རི་འདི་ཚུ་ཡང་སྐད་རྐྱབ་མེདཔ་འགྱོ་ནི་གི་ཏེ་མངམ་ཐོན་པས་ཟེར་ཞུ་དོ་ལགས། ད་ལམ་འདི་རྒྱ་ཆུང་སུ་ཅིག་སྦེ་ཏེ་ག་རི་འདི་ད་རང་གི་ཁྱིམ་གྱི་སྒོ་ཁར་བཞག་ས་མེདཔ་ད་ཏེ་ག་རི་ལམ་ཁར་པརཀ་རྐྱབ་བཞག། ཏེ་ད་ཐུག་མཁན་འདི་ག་རི་ཨ་ནི་ལས་བརྟེན་འགྱོཝ་མས་པ་ལགས། ཏེ་ག་རི་སྦོམ་འདི་ག་རི་ནཱ་ལས་འགྱོ་ཏེ་ཧ་ཀ་ཧོ་ཀ་ལས་མང་སུ་སྦེ། དེ་གུ་ལམ་གྱི་མཐའམ་བདའ་སྟེ་སྡོད་མི་ཚུ་ཡང་ལམ་ཁ་ལས་ཐལཝ་གིས་འབད་མ་ཚུགས་པར་འདུག། ངེའི་ཚོང་ཁང་སྦོ་ལོགས་ཁར་འབད་ནི་དེ་གིས་ཧོ་ཀ་ཧོ་ཀ་ལེ་ཤ་ཐོན་པས། ང་ར་ར་བསུབ་དོ། དེ་འབད་རུང་བསུབ་མ་ཚུགས་པར་ག་རི་འོངམ་ད་ཐལཝ་ཚུ་ཚུ་ལེ་ཤ་འོངམ་སྦེ་ང་བཅས་ཚོང་ཁང་ནང་དཀའ་ངལ་སྦོམ་སྦེ་ལགས་ཐོན་མས་ལགས། དེ་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་བོད་ཁ་ནང་དང་སྤང་རི་ཟམ་པའི་ཟམ་གཉིསཔོ་འདི་མ་གྲུབ་ཚུན་ཚོད་ཁོང་གི་ཁ་ཐུག་ལས་ཧོ་ཀ་ཚུ་ནང་ས་རུད་རྡོ་རུད་བླུགས་ཏེ་བསུབ་འོང་ཟེར་ཨིན་མས། ད་ཡར་གྱི་ཟམ་གཉིས་ར་གྲུབ་སོཔ་འདྲཝ་ཅིག་འབད་བ་ཅིན་ཏེ་ད་ལོག་སྟེ་ར་ལམ་འདི་མར་ལས་ཡར་སྤང་རི་ཟམ་པ་ལས་འགོ་བཙུགས་ཏེ་སྦེ་ཏེ་ཡར་ད་ལྟོ་ཟམ་རྐྱབ་ས་ཚུན་ཚོད་འདི་ཏེ་རྩི་ནག་གཏོར་ནི་གི་འཆར་གཞི་འདི་ཚུ་ཡང་དེ་སྦེ་ར་ཡོད་ཟེར། ཏེ་ང་ར་གིས་ནཱ་ལུ་ད་རྒེད་འོག་བདག་སྐྱོང་དང་རྫོང་ཁག་བདག་སྐྱོང་དེ་ལས་ཡར་ལམ་སེལ་ལས་ཁུངས་དང་མཉམ་གསུང་གྲོས་གནངམ་ད་ལུ་ཏེ་དེ་སྦེ་ར་གསུངས་ཏེ་ཡོད་ཟེར་ཞུ་ནི་ལགས། ད་རེས་རྒེད་འོག་བདག་སྐྱོང་དང་ལམ་སེལ་ལས་ཁུངས་དེ་ལས་རྫོང་ཁག་བདག་སྐྱོང་ཚུ་གིས་ཧོ་ཀ་ཚུ་བསུབ་ནི་འགོ་བཙུགས་ནུག། ཏེ་སྤང་རི་ཟམ་པ་གི་ཟམ་འདི་སྤྱི་ལོ་2023ལུ་རྐྱབ་ཚར་ནི་ཨིནམ་ད་བོད་ཁ་ནང་གི་ཟམ་འདི་དུས་ཅི་སྤྱི་ཟླ་11པའི་ནང་རྐྱབ་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་བསྡུ་སྒྲིག་འབདཝ་ཨིན། ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་དུས་ཅི་ལོ་གི་བྷ་རེན་པེ་ར་བེཌ་མིན་ཊོན་འགྲན་བསྡུར་ནང་ལུ་འབྲུག་གི་ཁ་ཐུག་ལས་ས་ཕུ་ན་བསུ་བ་གིས་གྲལ་ཁར་གཏོགས་ཏེ་ཀོ་ཊར་ཕའི་ནཱལ་ནང་ལུ་ཕམ་སོཔ་ཨིན་མས། ཏེ་མོ་གིས་བྷ་རེན་གྱི་རྩེད་འགྲན་པ་ཅིག་ལས་རྒྱལ་ཁ་ཐོབ་སྟེ་ཀོ་ཊར་ཕའི་ནཱལ་ནང་ལུ་ལྷོད་ཡོདཔ་ད་ཏེ་དེ་གི་ནང་ལུ་ཨིང་ལེནཌ་གི་རྩེད་འགྲན་པ་ཅིག་ལས་ཕམ་ཡོདཔ་ཨིན་མས། ཏེ་ས་ཕུ་ན་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལུ་ལོ་ལྟར་བཞིན་དུ་འགྲན་བསྡུར་འདི་དགའ་བསུ་ཐེབས་མི་དང་བསྟུན་ཏེ་སྦེ་ཏེ་མོ་རའི་ཁ་ཐུག་ལས་ཡང་བརྩོན་ཤུགས་ཐེབས་སྦེ་ར་བསྐྱེད་འོང་ཟེར་བཤད་ཅི། ཏེ་ས་ཕུད་ནང་བསུ་བ་འདི་ན་ཧིང་Asian Youth Para Games ནང་ལས་ཟངས་ཀྱི་རྟགས་མ་གཉིས་ཐོབ་མི་རྩེད་འགྲན་པ་དང་པ་ཨིན་མས། ཏེ་བྷ་རེན་ཨིན་ཊར་ནེ་ཤ་ནཱལ་ཟེར་མི་གི་འགྲོ་རྩེད་འགྲན་བསྡུར་འདི་ཡང་ཏེ་བྷ་རེན་བེཌ་མིན་ཊོན་དང་ཝརལཌ་སི་ཀོཤ་ཕེ་ཌེ་རེ་ཤཱན་ཚུ་གིས་འགོ་འདྲེན་འཐབ་མི་གི་རྒྱལ་སྤྱི་གི་འགྲན་བསྡུར་ཅིག་ཨིན་མས། འཛམ་གླིང་སྤྱི་ཚོགས་ཀྱིས་འབད་བ་ཅིན་ར་ཤི་ཡ་གིས་ཡུ་ཀེ་རེན་ལུ་དམག་འཁྲུག་ལང་མི་འདི་གིས་ཏེ་མགྱོགས་པ་ར་འཛམ་གླིང་ནང་ལུ་བཟའ་འཐུང་གི་དཀའ་ངལ་འདི་ཡུན་རིངམོ་སྦེ་ར་ཐོན་ནི་བཟུམ་ཅིག་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་བཀོད་མི་ནང་ལུ་དམག་འཁྲུག་འདི་ལས་བརྟེན་ཏེ་ད་རེས་ཅ་ནམ་གྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་ཏེ་གོང་འཕེལ་མ་འགྱོ་མི་གི་རྒྱལ་ཁབ་ཚུ་ནང་ལུ་བཟའ་འཐུང་ཉེན་སྲུང་གི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་ཡོད་ཟེར་བཤད་ཅི། ད་རུང་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་ཏེ་ག་དེ་ཅིག་སྦེ་ཡུ་ཀེ་རེན་གྱི་ཕྱིར་ཚོང་གི་གནས་ཚད་འདི་དམག་འཁྲུག་མ་ལང་པའི་གི་ཧེ་མ་གི་ཏེ་གནས་སྟངས་ནང་ལུ་མ་ལྷོད་པ་ཅིན་རྒྱལ་ཁབ་ལ་ལུ་ཅིག་ནང་ལུ་མུ་གེ་ཚུ་ཡུན་རིངམོ་སྦེ་ར་ཐོན་ནི་བཟུམ་ཅིག་ཡོདཔ་ཨིན་མས། ཧེ་མ་ཡུ་ཀེ་རེན་གྱི་མཚོ་ཐོག་མར་ཁུ་ཚུ་ལེ་ཤ་སྦེ་ཕྱིར་ཚོང་འཐབ་མི་གིས་མ་དོ་བར་ཀར་དང་གེ་ཛ་བཟུམ་གྱི་འབྲུ་སྣའི་རིགས་ཚུ་ཡང་ཕྱིར་ཚོང་འཐབ་ནི་ཡོདཔ་ཨིན་རུང་རྒྱལ་ཁབ་གཉིས་ཀྱི་བར་ན་དམག་འཁྲུག་ལང་མི་ལུ་བརྟེན་ཕྱིར་ཚོང་ལུ་ཐོ་ཕོག་སྟེ་འདུག། གནད་དོན་འདི་ལས་བརྟེན་འཛམ་གླིང་ནང་བཟའ་འཐུང་བཀྲམ་སྤེལ་འདི་མར་ཕབ་འགྱོ་སྟེ་ཡོདཔ་མ་ཚད་ཅ་ནམ་གྱི་གོང་ཚད་ཚུ་ཡང་ཡར་སེང་འགྱོ་བཅུག་སྟེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་བཟའ་འཐུང་གི་གོང་ཚད་ཚུ་ན་ཧིང་དུས་ཚོད་ཨ་ནེམ་ཅིག་ཁར་དང་ཕྱདཔ་ད་ད་རེས་ཡོདཔ་ཅིག་བརྒྱ་ཆ་30་དེ་ཅིག་གིས་ར་མཐོ་དོ་ཡོདཔ་ཨིན་མས། ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་དམག་འཁྲུག་འདི་གནམ་གཤིས་འགྱུར་འགྲོས་ཀྱི་གནས་སྟངས་དང་ནད་ཡམས་ཐོན་སྡོད་པའི་དུས་ཚོད་ཁར་ལང་སྟེ་ཡོདཔ་ལས་འཛམ་གླིང་ནང་མི་ས་ཡ་ལས་བཅད་མི་ཚུ་ལུ་བཟའ་འཐུང་གི་དཀའ་ངལ་ཐོན་མི་དང་བསྟུན་ཟས་ཅིག་མ་ཐོབ་མི་དང་བཀྲེས་སྐོམ་དེ་ལས་མུ་གེ་ཚུ་ཐོན་བཅུག་སྟེ་ཡོད་ཟེར་བཤད་ཅི། ཁོ་གིས་འབད་བ་ཅིན་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་མཛད་རུང་ཡང་ཡུ་ཀེ་རེན་གྱི་བཟའ་འཐུང་ཐོན་སྐྱེད་ཡར་སེང་འབད་ནི་གིས་མ་དོ་བར་ར་ཤི་ཡ་དང་བེ་ལ་རུས་ལས་ཐོན་མི་ལུད་ཚུ་ཁྲོམ་ཁ་ལས་ཐོབ་ཚུགསཔ་བཟོ་ནི་འདི་ར་ཨིནམ་སྦེ་བཤདཔ་ཨིན་མས། ཏེ་ར་ཤི་ཡ་དང་ཡུ་ཀེ་རེན་གྱིས་འཛམ་གླིང་ནང་ཀར་བརྒྱ་ཆ་30་དེ་ཅིག་བཀྲམ་སྤེལ་འབད་དོ་ཡོདཔ་ཨིན་མས། དམག་འཁྲུག་མ་ལངམ་པའི་ཧེ་མ་ཡུ་ཀེ་རེན་གྱིས་ཟླཝ་རེ་ནང་སོ་ནམ་གྱི་ཐོན་སྐྱེད་ཊོན་ས་ཡ་ཕྱེད་དང་ལྔ་དེ་རེ་ཕྱིར་ཚོང་འཐབ་སྟེ་སྦེ་འདུག། ཨིན་རུང་ར་ཤི་ཡ་གིས་རྒྱལ་ཁབ་འདི་ནང་སྤྱི་ཟླ་གཉིས་པའི་ནང་ལས་དམག་འཁྲུག་ལང་མི་འགོ་བཙུགས་པའི་ཤུལ་མ་ཕྱིར་ཚོང་ཚུ་མེདཔ་སྦེ་འགྱོ་སྟེ་ཡོད་པའི་ཁར་གོང་ཚད་ཚུ་ཡང་མཐོ་དྲགས་སྦེ་ར་ཡར་སེང་སོང་ཡོདཔ་ཨིན་མས། དེ་མ་ཚད་ཁོང་གིས་བཀོད་མི་ནང་རྒྱ་གར་གྱིས་ཡང་གཟའ་ཉིམ་ལས་འགོ་བཙུགས་ཏེ་ཀར་ཕྱིར་ཚོང་འཐབ་ནི་འདི་བཀག་ཆ་འབད་དེ་ཡོད་ཟེར་བཤད་ཅི། ཏེ་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་ད་རེས་ཡུ་ཀེ་རེན་ལུ་འབྲུ་སྣའི་རིགས་ཊོན་ས་ཡ་20་དེ་ཅིག་ཡོདཔ་ལས་དེ་ཚུ་ཕྱིར་ཚོང་འཐབ་ཚུགས་པ་ཅིན་འཛམ་གླིང་ནང་བཟའ་འཐུང་བཀྲམ་སྤེལ་ལུ་ཕན་ཐབས་འབྱུང་འོང་ཟེར་ཨིན་མས། སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཡུ་ཨེསི་ལུ་ཡོད་པའི་ནད་རིགས་བཀག་ཐབས་ལྟེ་བ་གིས་གཟའ་པ་སངས་ཀྱི་ཚེ་སྐྱེས་ལོ་5་ལས་11་ཚུན་འབད་མི་ཨ་ལུ་ཚུ་ལུ་ནད་གཞི་ཀོ་བིཌ་19་བཀག་ནི་གི་དོན་ལས་སྨན་ཁབ་ཁ་སྐོང་རྐྱབ་དགོ་པའི་གི་རྒྱབ་སྣོན་འབད་དེ་འདུག། ཏེ་ཁོང་ཆ་ཁྱབ་ལུ་སྨན་ཁབ་ཁ་སྐོང་འདི་ཡང་འགོ་ཐོག་གི་སྨན་ཁབ་ཚུ་རྐྱབ་སྟེ་ཉུང་ཤོས་ར་ཟླཝ་5་ལང་པའི་གི་ཤུལ་ལུ་རྐྱབ་དགོཔ་ཨིན་མས། ནད་རིགས་བཀག་ཐབས་ལྟེ་བའི་མདོ་ཆེན་གྱིས་སླབ་མིའི་ནང་སྨན་ཁབ་ཁྱད་རིག་བསླབ་སྟོན་ཚོགས་ཆུང་གིས་ནད་གཞི་ཀོ་བིཌ་19་གི་སྨན་ཁབ་ཁ་སྐོང་རྐྱབ་ཆོག་པའི་འོས་འབབ་འདི་རྒྱ་སྐྱེད་འབད་དགོཔ་སྦེ་སླབ་མི་ལུ་མོ་གིས་ཆ་འཇོག་འབད་ཡི་ཟེར་ཨིན་མས། དོ་རུང་མོ་གིས་བཀོད་མིའི་ནང་ད་རེས་ལོ་ཚད་དེ་ཁར་འབད་མི་ཚུ་ལུ་སྨན་ཁབ་ས་ཡ་18་ལྷགཔ་ཅིག་བཙུགས་ཚར་ཏེ་ཡོདཔ་ལས་སྨན་ཁབ་འདི་ཚུ་ཉེན་སྲུང་དང་ལྡནམ་སྦེ་འདུག་ཟེར་བཤད་ཅི། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཁྱད་རིག་བསླབ་སྟོན་པ་ཚུ་གིས་ནད་རིགས་བཀག་ཐབས་ལྟེ་བའི་གནས་སྡུད་ལུ་བལྟ་བའི་སྐབས་འགོ་ཐོག་གི་ཁབ་ཐེངས་གཉིས་རེ་རྐྱབ་མི་འདི་དུས་ཚོད་དང་འཁྲིལ་ཏེ་ནད་གཞི་ཉེན་སྲུང་འབད་ནི་གི་ནུས་པ་འདི་ཉམས་འགྱོ་དོ་ཡོདཔ་སྦེ་མཐོང་སྟེ་འདུག་ཟེར་ཨིན་མས། དོ་རུང་ཕའི་ཛར་ལས་སྡེ་གིས་བཀོད་མིའི་ནང་སྐྱེས་ལོ་5་ལས་11་ཚུན་འབད་མི་ཨ་ལུ་ཚུ་ལུ་ཁབ་ཐེངས་གསུམ་པ་རྐྱབ་མི་འདི་གིས་ནད་འབུབ་ཨོ་མི་ཀྲོན་ལས་ཉེན་སྲུང་འབད་ནི་གི་དོན་ལུ་གཟུགས་ཀྱི་སྟོབས་ཤུགས་འདི་སྒྲིང་སྒྲིང་བཟོ་ཚུགས་དོ་ཡོདཔ་སྦེ་མཐོང་ཡི་ཟེར་བཤད་ཅི། དེ་བཟུམ་སྦེ་ནད་གཞི་བཀག་ཐབས་ལྟེ་བ་གིས་ཡང་སྨན་ཁབ་ཁ་སྐོང་འདི་རྐྱབ་པའི་ཤུལ་མ་ནཱ་ལེན་ཚུ་དང་ཕྱདཔ་ད་ལོ་ཚད་འདི་ཁར་ཡོད་པའི་ཨ་ལུ་ཚུ་ལུ་དོན་ཧིང་དང་འབྲེལ་བའི་སྟབས་མ་བདེཝ་ཐོན་ནི་གི་ཉེན་ཁ་འདི་ཧ་ལམ་གྱིས་ར་དམའ་སུ་ཅིག་ཡོདཔ་སྦེ་མཐོང་ཡི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་ཡུ་ཨེསི་ལུ་སྐྱེས་ལོ་5་ལས་11་ཚུན་འབད་མི་ཨ་ལུ་བརྒྱ་ཆ་29་ལྷགཔ་ཅིག་ལུ་རྐྱངམ་ཅིག་ཕའི་ཛར་གྱི་སྨན་ཁབ་ཐེངས་གཉིས་པ་འདི་རྐྱབ་སྟེ་ཡོདཔ་ད་ད་རེས་སྐྱེས་ལོ་5་མན་ཆད་འབད་མི་ཚུ་ལུ་ཕའི་ཛར་གྱི་སྨན་ཁབ་རྐྱབ་ཆོག་པའི་གནང་བ་མེདཔ་ཨིན་མས། དེ་དང་གཅིག་ཁར་སྨན་ཁབ་བཟོ་མི་ལས་སྡེ་ཚུ་གིས་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་འབུབ་ཀྱི་རིགས་ཆ་མཉམ་ལས་ར་ཉེན་སྲུང་འབད་ཚུགས་པའི་སྨན་ཁབ་བཟོ་ནི་གི་འོས་འབབ་ཚུ་བལྟ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། གཞུང་གིས་སྤྱི་ལོ་2021གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4ལུ་ལྷོད་ཚུགས་པའི་ཕོ་ཚོད་དཔག་སྟེ་འདུག། ཤེས་རིག་ལྷན་ཁག་གིས་ན་གཞོན་ཚུ་ནཱ་ལེནྡྲ་རིག་རྩལ་དང་ལག་གཡོག་འོས་འབབ་ཀྱི་ལས་འགུལ་བརྒྱུད་དེ་ཐོན་ཁུངས་ཅན་གྱི་མི་དཔུང་ཅིག་སྦེ་བཟོ་ནི་ཨིན་མས། ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་སྤྱི་ལོ་2022ལོའི་བྷ་རེན་པེ་ར་བེཌ་མིན་ཊོན་གྱི་འགྲན་བསྡུར་ནང་ལས་ས་སྤུ་ན་བསུ་བ་འདི་ཀོ་ཊར་ཕའི་ནཱལ་ནང་ལུ་ཕམ་སོཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་དང་ཏེ་ཤར་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ལུ་ཏེ་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་དང་དུས་ཡུན་ཆུ་ཚོད་24གི་རིང་ལུ་ལྷོ་དང་ནུབ་དེ་ལས་ཤར་ཕྱོགས་ཁ་ཐུག་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་རུང་ར་ཏེ་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་གསུམ་པའི་གི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་ཨིན་རུང་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཏེ་ཀླུ་ཐེབས་འབདཝ་ལས་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་ཡོད་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་སྦྱིན་སྲེག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་ཨིན་རུང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་བུམ་ཐང་རྫོང་ཁག་གི་རྫོང་ཁག་ཚོགས་འདུའི་ཁྲི་འཛིན་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཡོད་མི་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མིའི་ནང་འགྲུལ་པ་ཚུ་ལུ་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་འགྲུལ་ལས་ཡོངས་ཀྱིས་རྒྱུ་འགྲུལ་དང་རང་འགྱོ་སའི་རྒྱལ་ཁབ་ཚུ་ནང་ལུ་འཕུར་འགྲུལ་འབད་ཐབས་ལུ་དགོས་མཁོའི་ཡིག་ཆ་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་དགོ་ཟེར་མས། ད་རེས་གནས་སྟངས་འགྱུར་བའི་དུས་ཚོད་འདི་ནང་ལུ་འཕུར་འགྲུལ་གྱི་ལམ་སྟོན་འདི་ཚུ་ཡང་འགྱུར་འགྱོ་དོ་ཡོདཔ་ལས་ག་ར་གིས་རང་འགྱོ་སའི་རྒྱལ་ཁབ་ཀྱིས་བཟོ་ཡོད་པའི་ལམ་ལུགས་དང་སྒྲིག་གཞི་ལུ་ངེས་པར་དུ་གནས་དགོ་ཟེར་མས། འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཐེབས་སྦེ་བྱིན་ཐབས་ལུ་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལུ་Travel Information Section གི་འོག་ལུ་དགོས་མཁོའི་ལམ་ལུགས་ཚུ་བཀོད་དེ་ཡོད་ཟེར་མས། ཨིན་རུང་འཕུར་འགྲུལ་པ་ཚུ་གིས་རང་སོའི་འཕུར་འགྲུལ་གྱི་གནས་སྟངས་དང་བསྟུན་འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཆད་དེ་ལུས་ཡོད་མི་ཚུ་ཡང་རང་གིས་རང་དབྱེ་ཞིབ་འབད་དགོ་ཟེར་མས། དབང་འདུས་ཕོ་བྲང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སི་མཱཊ་མི་ཊར་བཙུགས་སྒྲིག་འབད་ནི་ཨིནམ་ལས་དེའི་སྐབས་ཐད་ཚོང་རྒེད་འོག་ག་ར་དང་བ་འཇོ་ཁྲོམ་ལེབ་ཚོ་ཀོ་ནག་གི་ས་ཁོངས་དག་པ་ཅིག་ནང་ལུ་དེ་ལས་རི་བོའི་ས་དགའ་སེལ་མཚོ་གོམ་དགའ་སེལ་མཚོ་འོགམ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྫོང་ཁག་སོ་སོའི་ཚོད་བསྲེ་དང་འབྲུ་སྣ་ཤིང་འབྲས་ལ་སོགས་པའི་བཟའ་འཐུང་གི་རིགས་ཚུ་ག་ར་གཅིག་ཁར་སྦེ་བལྟ་ཞིནམ་ད་ག་དགའཝ་སྦེ་ལོངས་སྤྱོད་དོ་ནི་ཨིན་ཟེར་ཐག་བཅད་པ་ཅིན་ ནཱ་བྱོན་སའི་ས་གོ་འདི་ས་གནས་ཆུ་ངད་ལྡིང་ལུ་ཨིན་མས། ཆུ་ངད་ལྡིང་ཕུཌ་པོརོ་སེ་སིང་གི་ཁ་ཐུག་ལས་ག་ནི་བ་སྟབས་བདེ་བའི་ཁར་ཕན་ཐོགས་ཅན་གྱི་ཐབས་རིག་གི་ཐོག་ལས་ཤིང་འབྲས་དང་ཚོད་བསྲེ་འབྲུ་སྣ་འདི་ཚུ་ལ་ལུ་དྲོད་ནང་བླུགས་ཏེ་སྐམ། ལ་ལུ་བསིལ་ནང་བསྡམས་ཏེ་རང་བཞིན་ཚུ་མ་ཡལ་བར་བཞག། ལ་ལུ་བཟའ་འཐུང་འདི་ལས་བརྟེན་པའི་ཁ་ཟས་ལག་ཟས་ཚུ་བཟོ། ལ་ལུ་ཐབས་རིག་གི་ཐོག་ལས་བཅུད་དང་ལྡན་པའི་ཟས་ཅིག་སྦེ་གཡོག་བཀོལ་ཞིནམ་ད་སྣང་ཆུང་ཤོས་བཟའ་མ་བཏུབ་པའི་བཟའ་འཐུང་གི་པགས་ཀོ་ཚུ་ཡང་འཕྲོ་བརླག་མ་བཏང་པར་ཟས་འདི་ལས་བརྟེན་པའི་མཐུན་རྐྱེན་ཚུ་ཤར་ཤར་སྦེ་བཏོན་ས་ང་གིས་མཐོང་ཅི། བཏོན་པའི་གནས་སྐབས་དང་འབད་བའི་ལཱ་ཚུ་ཞིབ་འཚོལ་གྱི་ཐོག་ལས་འབད་དོ་ཡོདཔ་ལས་ཤིང་འབྲས་དང་ཚོད་བསྲེ་ཚུ་ག་ར་རང་བཞིན་གྱི་རྫས་བཅུད་འདི་མ་ཡལ་བར་སྡོད་དོ་ཡོདཔ་ལས་གཟུགས་ཁམས་ལུ་གནོད་པ་མེདཔ་མ་ཚད་ལ་ལུང་བརྒལ་ཏེ་ག་ཏེ་ར་འབག་འགྱོ་དགོ་དེ་འབད་ཟེར་ཅི་རུང་ཡང་སྦེ་དེ་བཟུམ་མའི་མཐུན་རྐྱེན་ཚུ་ས་གོ་ག་ཏེ་ར་སྤྱོད་རུང་སྟབས་བདེ་ཟེར་མི་ཚུ་གིས་སླབ་ས་གོ་ཡི། ང་གིས་འབད་བའི་ལཱ་འདི་མཐོང་ཅི། མི་ཚུ་གིས་སྟབས་བདེ་བའི་ལོ་རྒྱུས་གོ་ཡི། དེ་འབདཝ་ད་མཐུན་རྐྱེན་ཚུ་སྤྱོད་ནི་དང་ག་དེ་སྦེ་ཡོདཔ་ཨིན་ན་གཟིགས་འདོད་ཡོད་མི་ཚུ་གིས་ཐིམ་ཕུག་ལྕང་ལམ་པ་ལ་ཛ་གི་སྦོ་ལོགས་ཁར་ཡོད་པའི་ཆུ་ངད་ལྡིང་ཕུཌ་ནང་ལུ་བྱོན་གནང་། མེདཔ་ལཱ་ཁག་རྐྱབ་སྟེ་མ་འཚོལ་བར་ཡོདཔ་ཐབས་ཤེས་བཏོན་ཏེ་ལོངས་སྤྱོད་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་གཡུས་བཀྲ་ཤིས་ལ་ཁ་ལས་སྐྱེས་ལོ་30་ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་སྤྱི་ལོ་2021སྤྱི་ཟླ་ལྔ་པའི་ནང་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ལམ་གཞན་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་སྐྱེས་ལོ་20་ལས་58་ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17380882དང་17418568ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ས་གནས་ལས་ཐོན་ཡོད་པའི་བཟོ་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt གི་ཐོག་ལུ་གཟིགས་གནང་ཟེར་མས། ལྟ་ཞུ་བའི་དཔལ་འབྱོར་དང་རྡོ་རྗེ་གཉིས་ཚོང་ལཱ་འདི་འབད་ཞིནམ་ད་བཙོང་ནི་གི་དོན་ལུ་ཚ་གྱང་མེད་པར་པ་ཁི་ཁི་སྦེ་གདོང་སྐོར་རྐྱབ་བྱ་མཐོང་སྡོད་ནུག། ཨིན་མས། ཨམ་རྒནམ་འདི་ཚོང་ཅིག་ཉོ་འོངམ་ཨིན་ཟེར་མོ་ར་དགོ་མི་ག་ར་ས་གོ་གཅིག་ནང་ལས་ཐོབ་སྟེ་བློ་བདེ་ཏོག་ཏོ་སྦེ་ཚོང་ཚུ་ཉོ་བའི་བསྒང་མས། འདི་ཚུ་ག་ར་ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ནང་འཁོད་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་གི་ཁེ་ཕན་སྦེ་ཆ་བཞག་གེ། འབྲུག་ནང་འཁོད་ལས་ཐོན་ཏེ་ཡོད་པའི་ཅ་ཆས་ཚུ་ག་ར་ཚོང་ཁྲོམ་འདི་གིས་ལེན་ཞིནམ་ད་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱི་གི་གནས་ཚད་ནང་ར་ཚོང་འབྲེལ་གྱི་དོན་ལུ་རྩ་འགེངས་དོ་ཡོདཔ་ལས་ཚོང་བཙོང་མི་ཚུ་སེམས་དགའ་སྟེ་འདུག་ཟེར་མི་འདི་བདེན་མས་མས། ནང་བཟོ་དང་བཟོ་གྲྭ་ཆུང་བའི་གི་ནང་འབྲུག་ནང་འཁོད་བཟོ་ཡོད་པའི་གི་ཐོན་སྐྱེད་ཚུ་རང་ག་དགའཝ་སྦེ་གདམ་ཁ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ག་ར་ཏེ་མ་རྩ་ཚངམ་སྦེ་ཐོབ་དོ་ཡོདཔ་ད་སྣུམ་འཁོར་བཞག་ས་དང་ཨོམ་ཉོ་བ་ཅིན་འབྲུག་ལས་ཐོན་པའི་ཇ་དང་མངར་ཟས་ཚུ་ལོངས་སྤྱོད་དེ་སྡོད་ནི་གི་གོ་སྐབས་ཡོདཔ་ལས་བློ་བདེ་བས་ཟེར་བའི་བློ་འདི་ཡང་བདེན་པས། ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་ནང་ཡོད་པའི་ནང་འཁོད་ཀྱི་མཐུན་རྐྱེན་ཚུ་ག་དེ་སྦེ་བཙོང་དོ་ག་དང་ཉོ་དགོ་པ་ཅིན་ག་ཅི་བཟུམ་ཡོདཔ་ཨིན་ན་འགྲུལ་འཕྲིན་འདི་གཡོག་བཀོལ་ཞིནམ་ད་ག་ར་མ་རྩ་ཚངམ་སྦེ་མི་སྡེ་བརྡ་བརྒྱུད་ཀྱི་ཐོག་ལས་མཐོང་ཚུགསཔ་ལས་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་དོན་ལུ་ཁེ་ཕན་འདུག་ཟེར་མི་འདི་བདེན་པས། ད་ཞབས་ཏོག་ཚུ་བདེན་པའི་གི་གྲུབ་འབྲས་ཡོདཔ་ལས་ཞབས་ཏོག་ལེན་མི་ཚུ་གིས་བདེན་པས་མནོ་བའི་གི་ཏེ་ཡིད་ཆེས་ཀྱི་ཐོག་ལས་ནང་འཁོད་ཐོན་སྐྱེད་ཡར་དྲག་གཏང་ནི་ལུ་རྩ་འགེངས་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་བརྒྱད་པ་འདི་རང་ཟླ་4པའི་ཚེས་5དང་6སྤྱི་ཟླ་6པའི་སྤྱི་ཚེས་4དང་5ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ལགས། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ཏེ་མ་པ་ང་བཅས་ར་གི་ཏེ་རྒྱང་མཐོང་གཟིགས་མི་ཡོངས་ཀྱིས་མཁྱེན་ལགས། སྐབས་ཅིག་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབདཝ་ད་ལུ་རྫོང་ཁག་20གི་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་ཚུ་དང་གཅིག་ཁར་ལུ་ལགས། ཏེ་ཁོང་ཏེ་དང་པ་འདུག་ས་གནས་གཞུང་གསུམ་པ་གི་ནང་ལས་ཏེ་རང་སོ་སོ་རྒེད་འོག་གི་ནང་ལུ་བཙག་འཐུ་གྲུབ། འདི་གི་ནང་ལས་དམིགས་བསལ་གྱི་ཏེ་ཚོགས་འདུ་ཚོགས་ཏེ་གི་སྦེ་འདི་ནང་ལུ་ཏེ་འདི་ནང་གི་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་དང་ཁྲི་འཛིན་འོགམ་སྦེ་བཙག་འཐུ་གྲུབ་ཚར་ལས་འབདཝ་ད་ལུ་ད་རྫོང་ཁག་20གི་ཏེ་ཁྲི་འཛིན་ཚུ་དང་གཅིག་ཁར་ལུ་དུས་ཐེངས་ཀྱི་སྙན་ཞུ་བཟུམ་ཅིག་སྦེ་ལགས། ཏེ་ང་བཅས་ར་གི་མ་པ་སྤྱིར་བཏང་གི་རྫོང་ཁག་རྫོང་ཁག་ཟེར་སླབ་མས། ཏེ་འབྲུག་མི་ཡོངས་ཀྱིས་ཡང་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་རྫོང་ཁག་20གི་སྐོར་ལས་མཁྱེན་དགོཔ་འདི་ཁག་ཆེ་མནོ་སྟེ་གི་སྦེ་ལས་རིམ་དེ་སྦེ་གོ་རིམ་སྒྲིག་སྟེ་གི་སྦེ་དེ་སྦེ་ཕུལ་དོ་ཞུ་ནི་ལགས། ཏེ་དུས་ཚོད་ཡང་ཏེ་ང་བཅས་ཀྱི་མང་ཆེ་བ་ཅིག་ད་རེས་ནངས་པ་ཏེ་གློག་རིག་ཡོངས་འབྲེལ་ཛུམ་གྱི་ཐོག་ལས་སྦེ་དེ་སྦེ་ཕུལ་དོ། ཏེ་ད་རེས་ཀྱི་ཐད་ཁར་འབད་བ་ཅིན་ཏེ་ང་བཅས་ཀྱི་ཏེ་ནཱ་བུམ་ཐང་རྫོང་ཁག་གི་རྒྱལ་ཡོངས་ཏེ་རྫོང་ཁག་ཚོགས་འདུ་གི་ ཏེ་ཁྲི་འཛིན་ཏེ་འཇམ་དཔལ་དང་གཅིག་ཁར་ལུ་ཏེ་དངུལ་གཏོང་སྦེ་ཏེ་འདི་གློག་རིག་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ཏེ་གྲོས་བསྟུན་འབད་དེ་གིས་སྦེ་ཏེ་མི་མང་ལུ་ཏེ་དངུལ་བཟུམ་ཅིག་སྦེ་དེ་སྦེ་ཕུལ་ནི་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ར་ཏེ་ནཱ་གིས་ང་བཅས་ཀྱི་ཞུ་བ་འབད་བཞིན་དུ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཡང་བསྐྱར་ཏེ་ད་རུང་ར་རྫོང་ཁག་ཚོགས་འདུ་གི་ཏེ་ཁྲི་འཛིན་གྱི་ཏེ་ཕྱག་འགན་གནང་མི་ལུ་བཀྲ་ཤིས་བདེ་ལེགས་ཞུ་ནི་ལགས། ལགས་ད་དང་པ་ར་སྤྱིར་བཏང་ནཱ་གི་ལགས་ད་བུམ་ཐང་རྫོང་ཁག་གི་གནས་ཚད་འདི་ད་ག་ཅི་བཟུམ་ཅིག་ལུ་ཏེ་ལྷོད་དེ་ཡོད་ག་ཟེར་མི་ཅིག་ལགས། འདི་ག་དེ་སྦེ་ཞུ་དགོ་མི་འདི་ཡང་སྤྱིར་བཏང་ཏེ་ནཱ་ཧེ་མ་ཡང་ཏེ་འདི་ནང་ལུ་ཏེ་རྒེད་འོག་གི་འདི་ནང་ལུ་ལོ་ངོ་མང་ཡང་ཟེར་ཅིག་འདི་ནང་ལུ་ཏེ་རྒེད་འོག་གི་ཁྲི་འཛིན་སྦེ་ཕྱག་ཞུ། རྫོང་ཁག་ཚོགས་འདུ་གི་ནང་ལུ་ཡང་ཏེ་འདི་ནང་ལུ་ལོ་ངོ་མང་ཡང་ཟེར་ཅིག་འདི་ནང་ལུ་ཏེ་ཁྲི་འཛིན་སྦེ་ཕྱག་ཞུ་གི་ནམ་དུས་ལུ་ཏེ་ཧ་ལམ་ག་ར་ནཱ་གིས་མཁྱེན་མི་གི་ཏེ་གནས་ཚད་ཅིག་གུ་ལྷོད་དེ་ཡོདཔ་ད་ལུ་ད་སྤྱིར་བཏང་ད་བུམ་ཐང་རྫོང་ཁག་གི་སྐོར་ལས་ཅིག་ལགས། ལགས་སོ་ལགས་སོ། བསོད་ནམས་སྟོབས་རྒྱས། ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ད་རིས་ཛུམ་གྱི་ཐོག་ལས་སྦེ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གི་འདི་དྲི་བ་གི་ཏེ་ད་ལན་སྦེ་ཞུ་བ་ཅིན་ཏེ་ང་བཅས་ར་བུམ་ཐང་རྫོང་ཁག་ནང་ན་ལུ་འབད་བ་ཅིན་ཏེ་རྒེད་འོག་འདི་བཞི་ཨིན་ལགས། ཏེ་ང་བཅས་མི་རློབས་འབད་བ་ཅིན་ཧ་ལམ་17000ལྷགཔ་ཅིག་ཡོད་ལགས། ཏེ་ད་ང་བཅས་ར་གི་འགྱུར་བ་གི་ཁ་ཐུག་ལས་འབད་བ་ཅིན་ཏེ་མ་གཞི་ད་དང་པ་ར་ང་ར་གིས་ཏེ་ད་འདི་ནང་ལུ་བཅའ་མར་གཏོགས་པའི་གི་ཁུངས་དུམ་གྲ་ཅིག་ཞུ་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ཧེ་མ་ལས་ད་བུམ་ཐང་རྫོང་ཁག་གི་ས་གནས་གཞུང་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་ཏེ་ཕྱག་ཞུ་མི་གི་ཏེ་མི་གཉིསཔ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་རེས་ས་གནས་ཐེངས་གསུམ་པ་གི་ནང་ན་ལས་ཏེ་ད་ལོག་སྟེ་ར་ཏེ་སྐབས་སྦེ་བཅའ་མར་གཏོགས་ཏེ་དེ་ནང་ལས་བཙག་འཐུ་གྲུབ་སྟེ་གིས་སྦེ་ཏེ་རྫོང་ཁག་ཚོགས་སྡེ་གི་ཁྲི་འཛིན་གྱི་འགན་ཁུར་ཅིག་ཏེ་ང་ར་ལུ་ར་ཆ་རོགས་འདི་ཚུ་གིས་ཐུགས་གཏད་དེ་སྦེ་ཏེ་ང་ལུ་གནང་འབད་ནི་འདི་གིས་ཏེ་ད་ལྟོ་ཁྲི་འཛིན་སྦེ་ཕྱག་ཞུ་བའི་སྒང་ཡོད་ལགས། ད་ང་བཅས་ར་གི་བུམ་ཐང་རྫོང་ཁག་གི་གནས་སྟངས་ཀྱི་སྐོར་ལས་ཏེ་མ་གཞི་ད་ང་བཅས་ར་ཏེ་ག་གིས་ཡང་མཁྱེན་བཞིན་དུ་ཨིན་པས། ང་བཅས་ར་གི་འབྲུག་རྒྱལ་ཁབ་འདི་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་གི་དབུ་ཁྲིད་ཀྱི་འོག་ལུ་སྦེ་ཏེ་ང་བཅས་ར་གི་ཏེ་ད་ཧེ་མ་དང་ཕྱདཔ་ད་ཏེ་ད་རེས་ནངས་པ་དཔལ་འབྱོར་གོང་འཕེལ་གྱི་ཁ་ཐུག་ལས་འབད་རུང་ད་ག་ཅི་གི་ཐོག་ལས་ར་འབད་དེ་གིས་འབད་རུང་འགྱུར་བ་འདི་ཏེ་སྦོམ་སྦེ་ར་འགྱོ་སྟེ་གིས་སྦེ་ང་བཅས་བུམ་ཐང་འབད་དེ་གིས་ར་འབད་རུང་ཏེ་ཧེ་མ་དང་ཕྱདཔ་ད་འདི་ཏེ་ད་ག་ཅི་གི་ཐད་ལས་འབད་རུང་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་ཏེ་ད་ང་བཅས་ར་གི་རྫོང་ཁག་ཚོགས་འདུ་འདི་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་ནང་ལུ་ཏེ་གསུང་གནང་དོ་བཟུམ་སྦེ་ང་བཅས་ར་གི་ས་གནས་གཞུང་འདི་མི་སེར་དང་གཅིག་ཁར་ཐག་ཉེ་བའི་གི་གཞུང་མི་སེར་ཚུ་ལུ་ཞབས་ཏོག་ཞུ་མི་ངོ་མ་གི་གཞུང་ཅིག་ང་བཅས་ས་གནས་གཞུང་ཨིནམ་ལས་བརྟེན་ཏེ་གིས་སྦེ་ཏེ་བུམ་ཐང་བཟུམ་ཅིག་འབད་བ་ཅིན་ཏེ་དང་པ་འདི་ང་བཅས་ར་གི་རྫོང་ཁག་ཚོགས་འདུ་མས། གཉིས་པ་འདི་ང་བཅས་ར་གི་རྒེད་འོག་ནང་འབད་བ་ཅིན་རྒེད་འོག་ཚོགས་སྡེ་ཨིན་པས། ཏེ་ཁྲོམ་སྡེ་ཚོགས་སྡེ་འདི་ད་ཅི་ང་བཅས་བུམ་ཐང་ལུ་གཞི་བཟུང་འབད་དེ་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་རྫོང་ཁག་ཚོགས་འདུ་དང་རྒེད་འོག་ཚོགས་འདུ་གི་ནང་ན་ལུ་ཏེ་ང་བཅས་ར་གི་ས་གནས་གཞུང་གི་སྒྲིག་གཞི་ལམ་ལུགས་བཅའ་ཁྲིམས་ཚུ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་བྱ་སྒོ་གི་ལམ་ལུགས་འདི་ཚུ་ཏེ་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ད་འདི་ཡང་ང་བཅས་ར་གི་དབང་ཚད་ཕྱིར་འབུལ་གྱི་སྲིད་བྱུས་དང་འཁྲིལ་ཏེ་གིས་འབདཝ་ད་ལུ་དང་པ་ར་ང་བཅས་ར་གི་རྒེད་འོག་ནང་གི་སྟབས་བདེཝ་མ་བདེཝ་འདི་ཚུ་ཏེ་ང་བཅས་ར་གི་རྒེད་འོག་གི་ཚོགས་སྡེ་ནང་ལུ་གསུང་གྲོས་གནང་མི་འདི་ཚུ་ཏེ་རྒེད་འོག་གིས་ཐག་བཅད་མ་ཚུགས་པའི་གི་རྒེད་འོག་གི་དབང་ཆ་གི་འོག་ལུ་མེད་པའི་གི་ཏེ་གྲོས་གཞི་འདི་ཚུ་ང་བཅས་ཀྱི་རྒེད་འོག་ཚོགས་སྡེ་ལས་འབད་དེ་གིས་སྦེ་ཏེ་བསྡུ་ལེན་འབད་རྫོང་ཁག་ཚོགས་འདུ་ལུ་བཙུགས། རྫོང་ཁག་ཚོགས་འདུ་ལུ་ང་བཅས་ར་གིས་ཏེ་ད་གསུང་གྲོས་གནང་ཞིནམ་ལས་ཏེ་རྫོང་ཁག་ཚོགས་འདུ་གི་དབང་ཚད་ཀྱི་འོག་ལུ་ཡོད་པའི་གི་ང་བཅས་ར་གི་བཅའ་ཁྲིམས་དང་སྒྲིག་གཞི་གི་ནང་ན་ལུ་ཡོད་པའི་གི་ཏེ་འདི་ཚུ་ང་བཅས་ར་གི་རྫོང་ཁག་ཚོགས་འདུ་གིས་ཏེ་འདི་ཚུ་སེལ་ཐབས་འབད། ཏེ་ག་དེམ་ཅིག་སྦེ་རྫོང་ཁག་ཚོགས་འདུ་ལས་ཏེ་སེལ་མ་ཚུགས་པའི་གི་ང་བཅས་ར་གི་གསུང་གྲོས་རེ་བྱུང་འབདཝ་འདྲཝ་ཅིག་འབད་བ་ཅིན་གཞུང་ལྟེ་བ་ལུ་ཕུལ་ཏེ་གིས་སྦེ་ཡང་སྤྱི་ཚོགས་ལུ་ཕུལ་ནི་གི་གྲོས་གཞི་རེ་ཨིན་པ་ཅིན་ཏེ་འདི་ཚུ་ང་བཅས་ར་གི་ཏེ་ད་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་དེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་ནཱ་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས་ད་རྫོང་ཁག་ཚོགས་འདུ་གི་ཁྲི་འཛིན་ཟེར་བའི་གི་ལགས་ཕྱག་འགན་སྦོམ་ཅིག་མས། དེ་འབདཝ་ད་ལུ་ད་ང་བཅས་ཀྱིས་ད་ལ་ལུ་ཅིག་ཁ་ལས་ཕར་ག་ར་ཟེར་ཞུ་ནི་མེད་ལགས། ཏེ་ལ་ལུ་ཅིག་ཁ་ལུ་ཏེ་ད་རྫོང་ཁག་བདག་སྐྱོང་ཅིག་ལོགས་ཅིག་ཁ་ལས་འབད་ད་ལོགས་ཅིག་ཁ་ལས་རྫོང་ཁག་ཚོགས་འདུ་གི་ཏེ་ཁྲི་འཛིན་ཅིག་ཡང་དེ་ནང་ལུ་འབད་འབདཝ་ད་ལུ་ད་དེ་ནང་ལུ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ད་ཁྲི་འཛིན་འདི་ལུ་འགན་འཁྲི་དང་འགན་ཁུར་འདི་ཚུ་ག་དེ་སྦེ་ཡོད་ག་ཅིག་དང་དེ་ནང་ལུ་རྫོང་ཁག་བདག་སྐྱོང་དང་གཅིག་ཁར་ལུ་ད་ཕྱག་ལཱ་གནངམ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་ཚུ་ད་ག་དེ་སྦེ་ཐོན་དོ་ག་ཟེར་མི་ཅིག་ལགས། ཏེ་ལ་ལུ་གི་ནང་ལུ་དུམ་གྲ་སྟབས་མ་བདེཝ་ཐོན་མི་གི་གནས་སྟངས་ཡང་འདུག་པ་ལགས། ཨ་ནི་འབདཝ་ད་ནཱ་ལུ་ཉམས་མྱོང་ལེ་ཤ་ཡོདཔ་འབདཝ་ད་དེ་གི་སྐོར་ལས་ཅིག་ལགས། འདི་ང་བཅས་ར་རྫོང་ཁག་ཚོགས་འདུ་དང་འབྲེལ་བའི་གི་ཏེ་ད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས་ཞུ་ནི་ལགས། ད་ང་བཅས་ར་གི་རྫོང་ཁག་ཚོགས་འདུ་ཟེར་ཞིནམ་ལས་ད་ཅི་ཞུ་བ་ཕུལ་དོ་བཟུམ་སྦེ་ར་ལགས། ད་ང་བཅས་ཀྱི་འདི་འགན་ཁུར་ངོ་མ་འདི་ག་ཅི་ཨིནམ་ཟེར་བ་ཅིན་ད་ང་བཅས་ར་གི་རྫོང་ཁག་འདི་ནང་ལུ་ལོ་ལྟར་གྱི་ང་བཅས་ར་གི་འཆར་གཞི་གི་བརྩམ་ནི་འདི་ལགས། དེ་ལས་ང་བཅས་ར་གི་འཆར་གཞི་ཅིག་ཆ་དངུལ་ཆ་འཇོག་འབད་ནི་འདི་ལགས། ཏེ་ང་ད་ཁྲི་འཛིན་ང་ར་གི་འགན་ཁུར་ངོ་མ་འདི་ར་ཏེ་ད་ང་བཅས་ར་གི་ལོ་ལྟར་བཞིན་དུ་གི་ཏེ་འཆར་ལོ་གསརཔ་ཐོན་པའི་གི་སྐབས་ལུ་ཏེ་འདི་གི་འཆར་དངུལ་དང་ ཏེ་ང་བཅས་ར་གི་གློག་མེ་གི་ལས་འགུལ་འདི་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་མར་གཞལམ་སྒང་རྫོང་ཁག་གི་རོགས་མ་ཁེངས་ཤིང་མཁར་གྱི་ཁ་ཐུག་ལས་འབད་དེ་གིས་སྦེ་ཏེ་གློག་མེ་གི་ཨམ་དང་འདི་ཚུ་བཙུགས་ས་གི་ས་གོ་འདི་ངོ་མ་འདི་མར་ཨིན་པས་ལགས། ང་བཅས་ནཱ་བུམ་ཐང་ལུ་འདི་ཏེ་ད་ལྟོ་ནཱ་ས་ག་ར་ཐང་འབད་ནི་འདི་གིས་ཏེ་བུམ་ཐང་གི་ང་བཅས་ར་གི་ཆོས་འཁོར་རྒེད་འོག་གི་ས་གོ་ནང་ལུ་ཏེ་འདི་བཟུམ་བཙུགས་ནི་གི་ས་གོ་ཡང་ཏེ་ད་མེདཔ་སྦེ་ཏེ་དེ་སྦེ་ཨིནམ་འོང་ནི་མས་ལགས། ང་བཅས་ནཱ་གློག་མེ་འཕྲུལ་ཁང་ངོ་མ་འདི་བུམ་ཐང་ལུ་བཙུགས་ནི་གི་འཆར་གཞི་འདི་ད་ལྟོ་ང་བཅས་ར་གིས་ཏེ་དེ་སྦེ་ཨིན་ཟེར་མི་གི་ལོ་རྒྱུས་མ་གོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་ཁྲི་འཛིན་ལགས། ད་སྤྱིར་བཏང་གི་ད་ཅི་གི་ང་བཅས་ཀྱི་ད་རྫོང་ཁག་གི་ཁྲོམ་གྱི་སྐོར་ལས་དང་ཏེ་འདི་གི་ཏེ་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ཞུ་འབདཝ་ད་ལུ་ད་རྒེད་འོག་ཟེརཝ་ད་ལུ་ད་མ་གཞི་གི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་རྒེད་འོག་ཆུང་ཀུ་ཅིག་ལས་མི་ཏེ་རྒེད་འོག་བཞི་ལས་བརྒལ་མེདཔ་ད་ལུ་ཏེ་ག་ཏེ་ཡང་ཁྱབ་ཡང་ཁྱབ་ཚར་ནི་མས། མ་དངུལ་ཡང་ལང་ནི་བཟུམ་སྦེ་གི་ཚོརཝ་མས། ཨིན་དེ་གིས་ར་འབད་རུང་ལོ་དུས་ཅི་སང་ཕོད་མེད་པར་ད་རྫོང་ཁག་གཞན་མི་ནང་ཡང་ཐོབ་པས། རྒེད་འོག་གཞན་མི་ནང་ཡང་ཐོབ་པས་ཟེར་རང་གི་ཁ་ཐུག་ལས་གཞུང་ལས་མ་དངུལ་འདི་ཚུ་ད་གཞུང་གི་ཏེ་འཆར་དངུལ་གྱི་སྒྲིག་གཞི་ལམ་ལུགས་ཅིག་འདི་ཞུ་ར་ཞུ་དགོ་པས་ཟེར་སྦེ་དེ་སྦེ་ཞུ་སྡོད་པས་མ་ཐོབ་བཟུམ་སྦེ་ལགས། ད་ཨ་ནི་འབདཝ་ད་ལུ་བུམ་ཐང་རྫོང་ཁག་འདི་ད་ཡར་རྒྱས་འགྱོ་མ་ཚར་ག་ཟེར་མི་ཅིག་ལགས། ལགས་སོ་ལགས། ད་ཡར་རྒྱས་ཀྱི་ཁ་ཐུག་ལུ་འདི་ཏེ་ད་འདི་ཞུ་བ་ཅིན་ང་བཅས་ར་གི་ཡར་རྒྱས་འདི་ཏེ་ད་ཨ་ནེམ་ཅིག་ཨིན་ཟེར་ཚད་གཞི་མིན་ནུག་པ་ལགས། ད་བུམ་ཐང་རྫོང་ཁག་ནང་ལུ་ཧེ་མ་དང་ཕྱདཔ་ད་འདི་ཏེ་ད་ང་བཅས་ར་གི་སྦོམ་སྦེ་ར་འགྱོ་ཡི་ལགས། ད་ཅི་ཞུ་དོ་བཟུམ་སྦེ་ར་ལགས། ད་མི་སེར་འདི་ཚུ་ཡང་ཏེ་ཧེ་མ་དང་ཕྱདཔ་ད་ག་ར་ཏེ་སྒྲིང་སྒྲིང་འགྱོ་ཡི་ལགས། ང་བཅས་ར་གི་རྒེད་འོག་བཞི་ཆ་ར་ནང་ལུ་གནམ་མེད་ས་མེད་ཀྱི་ད་དཀའ་སྡུག་སྦོམ་ཕོག་སྟེ་གིས་སྦེ་རང་གིས་རང་བཟའ་ནི་མ་ལང་འཐུང་ནི་མ་ལང་མི་གི་མི་སེར་འདི་མེད་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཏེ་ང་བཅས་ར་གི་དཔལ་འབྱོར་གོང་འཕེལ་འདི་སྦོམ་སྦེ་ར་འགྱོ་དོ་ལགས། ཨིན་དེ་གིས་ར་འབད་རུང་ཏེ་རོགས་འཛམ་བུ་གླིང་གི་རྒྱལ་ཁབ་བཟུམ་སྦེ་ལགས། ཏེ་ང་བཅས་ར་གི་རྒྱལ་ཁབ་འདི་ད་དཔལ་འབྱོར་གོང་འཕེལ་གྱི་ཚད་གཞི་ཨ་ནེམ་ཅིག་གིས་བཏུབ་པས་ཟེར་མི་འདི་ནི་མིན་ནུག་པ་ལགས། ང་བཅས་ར་གིས་ཏེ་ནཱ་ལས་ཕར་ལུ་འབད་དགོཔ་ཅིག་ལོ་གཅིག་བ་ལོ་གཅིག་མངམ་སྦེ་འབད་དགོཔ་ཐོན་མ་ཤེས། ཏེ་ནི་ནཱ་ལས་མར་འདི་ཏེ་ད་འབད་དགོཔ་མེད་པའི་གི་ཏེ་གནས་སྟངས་འདི་རྩ་ལས་ར་མེད་ཟེར་ལགས། ད་འཆར་དངུལ་གྱི་ཐད་ལས་འབད་དེ་གིས་ར་འབད་རུང་ཏེ་ལ་ལུ་ཅིག་གིས་ར་སླབ་ཨིན་པས་ལགས། ད་བུམ་ཐང་གི་མི་སེར་འདི་ཚུ་འདི་ཏེ་ཡར་རྒྱས་འགྱོ་བའི་གི་གྲལ་ཁར་ཨིན། ད་གནམ་མེད་ས་མེད་གཞུང་གི་ཁ་ཐུག་ལས་མ་དངུལ་འདི་ཚུ་རྒྱ་སྦོམ་སྦེ་གནང་དགོཔ་ད་འདི་ཚུ་ཏེ་འབད་དགོཔ་བྱ་དགོཔ་མིན་འདུག་ཟེར། ཏེ་འདི་ཏེ་རྩ་ལས་ར་མེད་དོ་ཟེར་ཞུ་ནི་ལགས། ང་བཅས་ར་གི་ཡར་རྒྱས་གོང་འཕེལ་འགྱོ་ཡི་འགྱོ་ཡི་འབདཝ་ད་ལུ་ཏེ་འཆར་གཞི་གི་མ་དངུལ་འདི་ཚུ་ལོ་གཅིག་བ་ལོ་གཅིག་མངམ་མངམ་སྦེ་ཏེ་བཏང་དགོཔ་ད་ཏེ་ང་བཅས་ར་གི་འཆར་གཞི་འདི་ཚུ་སྦོམ་སྦེ་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནེམ་ཅིག་གིས་བཏུབ་པས་ཟེར་ཏེ་གིས་སྦེ་ཏེ་གཞུང་གི་འཆར་དངུལ་ཡང་མེད། ང་བཅས་ར་གི་མི་སེར་འདི་ཚུ་ཨ་ནེམ་ཅིག་སྦེ་བཞག་ད་པ་ཅིན་ཏེ་གོང་འཕེལ་འདི་ལས་ལྷག་སྟེ་གིས་སྦེ་མ་པ་ལས་འགྱོ་ས་གི་ས་གོ་མིན་འདུག་ཞུ་ནི། ད་ང་བཅས་ར་གི་རྒེད་འོག་ཚོགས་སྡེ་འབད་རུང་རྫོང་ཁག་ཚོགས་འདུ་འབད་རུང་ང་བཅས་གསུང་གྲོས་ནམ་ར་གནང་སྟེ་གིས་ར་འབད་རུང་ང་བཅས་ར་གི་ཏེ་ད་བུམ་ཐང་རྫོང་ཁག་འདི་ད་རུང་བ་ཏེ་ལེ་ཤ་གིས་ཏེ་ད་དཔལ་འབྱོར་གོང་འཕེལ་གཏང་དགོ་པའི་གི་ཏེ་ད་གསུང་གྲོས་འཆར་གཞི་ག་ཅི་ར་འབད་རུང་ཏེ་འདི་གུ་གཞི་བཞག་སྟེ་ར་ང་བཅས་ཏེ་ད་ལཱ་འདི་ཚུ་དེ་སྦེ་ར་འབད་དོ་ཟེར་ཞུ་ནི་ལགས། ལགས་ལགས། ད་ཅི་ད་ནཱ་གིས་ག་དེམ་ཅིག་མཁྱེན་པས་ལགས། ད་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་ད་གཞུང་གི་དཔལ་འབྱོར་ལུ་ཐོ་ཕོག་སྟེ་གིས་སྦེ་གཞུང་ལུ་ཡང་ཏེ་བང་མཛོད་ནང་ལུ་ཏེ་དངུལ་འདི་མེད་ཟེར་མི་གི་ཏེ་ད་ལོ་རྒྱུས་དང་གནས་ཚུལ་འདི་ཚུ་ལེ་ཤ་ར་ཐོན་དོ་ལགས། ད་འཆར་ལོ་12པའི་གི་རྩིས་ལོ་7མཇུག་བསྡུ་ནི་གུ་ལྷོད་དོ་ལགས། ད་ཨ་ནི་འབདཝ་ད་ལུ་བུམ་ཐང་རྫོང་ཁག་འདི་ནང་ལུ་གཙོ་རིམ་སྒྲིག་སྟེ་ཡོད་མི་ཚུ་དེ་ཚེ་ཁར་ལུ་ད་མ་དངུལ་ལས་མ་ལངམ་ལངམ་སྦེ་ག་དེ་སྦེ་ཏེ་མཇུག་བསྡུ་ཚུགས་པའི་གི་རེ་བ་ཅིག་བསྐྱེད་དོ་ཏེ་ལགས། ལགས་སོ། ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་དྲིན་ལགས། དེ་ལས་ད་རེས་གཞུང་གི་ཁ་ཐུག་ལས་རུང་ད་ང་བཅས་ར་གི་རྒྱལ་ཁབ་ནང་ལུ་ཀོ་བིཌ་ཀྱི་སྟབས་བདེཝ་མ་བདེཝ་ག་ཅི་ར་ཐོན་ཏེ་གིས་ར་འབད་རུང་ང་བཅས་ས་གནས་གཞུང་གི་ད་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་གིས་ང་བཅས་ར་གི་འཆར་གཞི་བརྩམས་ཏེ་ཡོད་མི་གི་ཏེ་ད་འཆར་དངུལ་འདི་ཚུ་འདི་རུང་ཏེ་ད་ཅི་ཡང་ང་བཅས་ཀྱི་སྟབས་མ་བདེཝ་ཏེ་ཐོན་ཏེ་གིས་སྦེ་ཏེ་མ་གནང་པར་མ་བཞག་ཟེར་ཞུ་ནི་ལགས། འཆར་དངུལ་འདི་ཚུ་ང་བཅས་ར་གི་འཆར་གཞི་དང་འཁྲིལ་ཏེ་གིས་ར་ཏེ་མ་དངུལ་འདི་ཚུ་མ་བཏུབ་བཏུབ་སྦེ་ང་བཅས་ས་གནས་གཞུང་ནང་ལུ་གནང་སྟེ་གིས་སྦེ་ཡོད་ལགས། ད་ལཱ་གི་ཐད་ལུ་ལྷོདཔ་ད་ལུ་ང་བཅས་ཀྱི་ཏེ་ད་ཀོ་བིཌ་ཀྱི་ནད་གཞི་འདི་གི་སྟབས་བདེཝ་མ་བདེཝ་ཅིག་དེ་སྦེ་ཨིན་ཙང་ཏེ་ང་བཅས་ར་གི་ས་གནས་གཞུང་ནང་ལུ་ཐེངས་གསུམ་པ་གི་བཙག་འཐུ་གི་དུས་ཚོད་འདི་ཏེ་ཕོག་འབད་ནི་འདི་གིས་ཏེ་ང་བཅས་ར་གི་དུས་ཚོད་འདི་ཧ་ལམ་ཟླཝ་བཞི་དེ་ཅིག་ཏེ་དུས་ཅི་འཆར་ལོ་2021དང་22ཀྱི་ལཱ་འདི་དུམ་གྲ་ཅིག་ཏེ་ད་ང་བཅས་ཀྱི་ལཱ་འབད་ནི་ལུ་ཨ་ཙི་ད་ལཱ་ཁག་བཏང་དོ་ལགས། ཨིན་དེ་གིས་ར་འབད་རུང་ང་བཅས་ཁ་སྐོང་རྫོང་ཁག་ཚོགས་འདུ་ནང་ལུ་བསྐྱར་ཞིབ་ཀྱི་གསུང་གྲོས་རེ་གནང་། རྒེད་འོག་བཞི་གི་ཁོང་གི་གྲུབ་འབྲས་ཀྱི་སྙན་ཞུ་འདི་ཚུ་ཕུལ། ང་བཅས་རྫོང་ཁག་གི་གྲུབ་འབྲས་ཀྱི་སྙན་ཞུ་འདི་ཚུ་ཕུལ་སྦེ་བལྟཝ་ད་འདི་ཧ་ལམ་ཏེ་ད་ང་བཅས་ར་གི་འཆར་དངུལ་གནང་མི་འདི་ཚུ་ཏེ་ཧ་ལམ་ད་རྩ་འགེངས་ཏེ་གིས་སྦེ་ག་ར་གིས་ཏེ་རྩ་འགེངས་པའི་སྒང་ར་ཡོད། དུས་ཅི་གི་འཆར་ལོ་བཟུམ་ཅིག་འབད་དེ་གིས་འབད་རུང་ཏེ་འཆར་ལོ་མཇུག་བསྡུ་བསྡུ་གི་ནང་འཁོད་ནང་ལུ་ང་བཅས་ཀྱི་འཆར་གཞི་གི་ལཱ་འདི་ཚུ་ཏེ་གྲུབ་སྦེ་ར་ཏེ་འབད་ནི་གི་ལས་རིམ་འདི་ཚུ་སྒྲིག་སྟེ་གིས་སྦེ་རྫོང་ཁག་ཚོགས་འདུ་ལས་ཏེ་བཀའ་རྒྱ་འདི་ཚུ་དེ་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ར་གི་སང་ཕོད་ཀྱི་ཏེ་ད་འཆར་གཞི་འབད་དེ་གིས་འབད་རུང་ང་བཅས་འཆར་གཞི་འདི་ཚུ་བརྩམས། འཆར་དངུལ་འདི་ཚུ་ཏེ་ང་བཅས་ཀྱི་གཞུང་གིས་གནང་མི་གི་མ་དངུལ་གྱི་ཚད་གཞི་དང་འཁྲིལ་ཏེ་གིས་སྦེ་ག་ར་བརྩམས་ཏེ་གཞུང་ལུ་ཕུལ་ཚར་ཡི་ལགས། ཨ་ནི་འབདཝ་ད་ལུ་ང་བཅས་འཆར་གཞི་12པ་གི་ལོ་ངོ་མཇུག་གི་ཏེ་འཆར་ལོ་གི་འདི་ཡང་ང་བཅས་བུམ་ཐང་རྫོང་ཁག་གི་ཏེ་ད་རྒེད་འོག་བཞི་དང་རྫོང་ཁག་གི་འཆར་གཞི་འདི་ཏེ་ང་བཅས་ཀྱིས་འགྲུབ་མི་ཚུགས་ཟེར་ཏེ་ཐེ་ཚོམ་མེད། ང་བཅས་ཀྱིས་ཕྱག་ཞུ་ར་ཞུ་ཚུགས་ཟེར་ལགས། ཏེ་ང་བཅས་ཆ་རོགས་འདི་ཚུ་ག་ར་ཏེ་ད་འཆར་གཞི་གི་ལཱ་ལུ་ད་རིས་ནངས་པ་རྩ་འགེངས་པའི་སྒང་ར་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ཁྲི་འཛིན་ལགས། གནམ་མེད་ས་མེད་དུས་ཚོད་མིན་འདུག། ད་མཇུག་ར་ང་རའི་ཁ་ཐུག་ལས་ད་དོགས་སེལ་ཟེར་ཅི་རུང་དྲི་བ་ཟེར་རུང་མ་གཞི་གིས་ད་གཞུང་ལས་རོགས་བཀའ་རྒྱ་གནང་མི་གི་གནང་ཚར། དེ་ལས་ཏེ་ ཞལ་ལས་བརྟེན་ས་གནས་གཞུང་འདི་ཁག་ཆེ་ཟེར། ཏེ་ལོགས་གཅིག་ཁ་ལས་ཁག་ཆེཝ་ཨིནམ་འདྲས་ཟེར་བ་ཅིན་ཏེ་གནམ་མེད་ས་མེད་ཏེ་སྣང་མེད་བཅུག་སུ་ཅིག་སྦེ་ཏེ་མི་སྟོབས་ཡང་མེད། ཏེ་འདི་ནང་ལུ་ཏེ་མཐུན་རྐྱེན་འདི་ཚུ་ཡང་གནམ་མེད་ས་མེད་མེདཔ་བཟུམ་སྦེ་གི་ཏེ་གནས་སྟངས་ལུ་ཐུག་འབད་བ་ཅིན་ཏེ་མ་འོངས་པའི་ནང་ལུ་ས་གནས་གཞུང་འདི་ཏེ་གནས་ཚད་ག་ཅི་བཟུམ་ཅིག་གུ་ལྷོད་འོང་ག་ཟེར་མི་སེར་ལུ་ཕྱག་ཞབས་ཏོག་ཅིག་ག་དེ་སྦེ་ཞུ་ཚུགས་ག་ཟེར་བའི་གི་ཏེ་དོགས་པ་འདི་ལེ་ཤ་ར་འདུག། བསམ་འཆར་བཀོད་མི་ཡང་འདུག། ཏེ་འདི་ཚུ་གཞུང་ལས་འབད་རུང་ར་ཏེ་ཐུགས་རྗེ་ལེགས་ཤོམ་སྦེ་གནང་སྟེ་གི་སྦེ་ཏེ་ལན་ཅིག་ས་གནས་གཞུང་སྐྱོང་ལས་ཁུངས་ཟེར་མི་འདི་ཡང་ཏེ་ཕྱག་ལཱ་ག་ཅི་མཛད་དོ་ག་འདི་ཚུ་གིས་ཡང་དེ་བསྟུན་འབད་དེ་གི་སྦེ་གཞན་ང་བཅས་ཀྱི་རྫོང་ཁག་21དང་རྒེད་འོག་25གི་མི་སེར་ཚུ་ལུ་ད་ཁོང་གི་ཕྱག་ལཱ་དང་ཁོང་གི་མཛད་ཐངས་འདི་ཚུ་ག་དེ་སྦེ་ཨིན་ན་གི་རིམ་པ་འདི་ཚུ་ཡང་མི་མང་ལུ་ཞུ་གནང་པ་ཅིན་ཏེ་གནམ་མེད་ས་མེད་ཕན་རླབས་ཆེ་ནི་མས། ཨིན་དེ་ར་འབད་རུང་ཏེ་རོགས་ད་ང་བཅས་ཀྱིས་ཞུ་ནི་མངམ་ད་ལུ་ཏེ་བརྗོད་ནི་ཉུང་སུ་ཅིག་འབདཝ་ད་དེ་གིས་སྟབས་མ་བདེཝ་ཐོནམ་མས། ཨིན་དེ་ར་འབད་རུང་ད་རེས་ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་ལས་ཞུ་གནང་སྟེ་དེ་བཟུམ་སྦེ་ར་ང་བཅས་ཀྱི་རྒྱང་བསྒྲགས་ཁ་ཐུག་ལས་ཏེ་དེ་བཟུམ་སྦེ་གི་ཚོར་སྣང་འདི་ལེ་ཤ་ར་བྱུང་དོ། ད་ཨ་ནི་འབདཝ་ལུ་ཏེ་ག་ར་གིས་ཐུགས་རྗེ་ལེགས་ཤོམ་གནང་སྟེ་གི་སྦེ་གཅིག་མཐུན་ཏེ་གཅིག་སྒྲིལ་གཅིག་གྱུར་གྱི་ཐོག་ལས་སྦེ་ར་ཏེ་འབྲུག་རྒྱལ་ཁབ་འདི་ཏེ་ཡར་རྒྱས་གོང་འཕེལ་གོམ་པ་མདུན་དུ་སྤོ་སྟེ་གི་སྦེ་ཏེ་བཟུམ་འགྱོ་ནི་གི་རྟགས་མཚན་ཅིག་འབད་བ་ཅིན་ཏེ་ས་གནས་གཞུང་འདི་ཁག་ཆེ་ཟེར་མི་འདི་ཐུགས་ཁར་བསྣམས་ཏེ་གི་སྦེ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ཁྲི་འཛིན་ལུ་ཡང་ཅིག་ཏུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་ཡང་བཀའ་དྲིན་ཆེ་ཞུ་གེ་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འགྲུལ་པ་ཚུ་ལུ་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་འགྲུལ་ལས་ཡོངས་ཀྱིས་རྒྱུ་འགྲུལ་དང་རང་འགྱོ་སའི་རྒྱལ་ཁབ་ཚུ་ནང་ལུ་འཕུར་འགྲུལ་འབད་ཐབས་ལུ་དགོས་མཁོའི་ཡིག་ཆ་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་དགོ་ཟེར་མས། ད་རེས་གནས་སྟངས་འགྱུར་བའི་དུས་ཚོད་འདི་ནང་ལུ་འཕུར་འགྲུལ་གྱི་ལམ་སྟོན་འདི་ཚུ་ཡང་འགྱུར་འགྱོ་དོ་ཡོདཔ་ལས་ག་ར་གིས་རང་འགྱོ་སའི་རྒྱལ་ཁབ་ཀྱིས་བཟོ་ཡོད་པའི་ལམ་ལུགས་དང་སྒྲིག་གཞི་ལུ་ངེས་པར་དུ་གནས་དགོ་ཟེར་མས། འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཐེབས་སྦེ་བྱིན་ཐབས་ལུ་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལུ་Travel Information Section གི་འོག་ལུ་དགོས་མཁོའི་ལམ་ལུགས་ཚུ་བཀོད་དེ་ཡོད་ཟེར་མས། ཨིན་རུང་འཕུར་འགྲུལ་པ་ཚུ་གིས་རང་སོའི་འཕུར་འགྲུལ་གྱི་གནས་སྟངས་དང་བསྟུན་འབྲུག་མཁའ་འགྲུལ་གྱི་ཧོངས་ལས་ཞབས་ཏོག་ཆད་དེ་ལུས་ཡོད་མི་ཚུ་ཡང་རང་གིས་རང་དབྱེ་ཞིབ་འབད་དགོ་ཟེར་མས། དབང་འདུས་ཕོ་བྲང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་སི་མཱཊ་མི་ཊར་བཙུགས་སྒྲིག་འབད་ནི་ཨིནམ་ལས་དེའི་སྐབས་ཐད་ཚོང་རྒེད་འོག་ག་ར་དང་བ་འཇོ་ཁྲོམ་ལེབ་ཚོ་ཀོ་ནག་གི་ས་ཁོངས་དག་པ་ཅིག་ནང་ལུ་དེ་ལས་རི་བི་ས་དགའ་སེ་མཚོ་གོངམ་དགའ་སེ་མཚོ་འོགམ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་དང་དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྫོང་ཁག་སོ་སོའི་ཚོད་བསྲེ་དང་འབྲུ་སྣ་ཤིང་འབྲས་ལ་སོགས་པའི་བཟའ་འཐུང་གི་རིགས་ཚུ་ག་ར་གཅིག་ཁར་སྦེ་བལྟ་ཞིནམ་ད་ག་དགའཝ་སྦེ་ལོངས་སྤྱོད་དོ་ནི་ཨིན་ཟེར་ཐག་བཅད་པ་ཅིན་ནཱ་བྱོན་སའི་ས་གོ་འདི་ས་གནས་ཆུ་ངད་ལྡིང་ལུ་ཨིན་མས། ཆུ་ངད་ལྡིང་ཕུཌ་པོརོ་སེ་སིང་གི་ཁ་ཐུག་ལས་ག་ནི་བ་སྟབས་བདེ་བའི་ཁར་ཕན་ཐོགས་ཅན་གྱི་ཐབས་རིག་གི་ཐོག་ལས་ཤིང་འབྲས་དང་ཚོད་བསྲེ་འབྲུ་སྣ་འདི་ཚུ་ལ་ལུ་དྲོད་ནང་བླུགས་ཏེ་སྐམ། ལ་ལུ་བསིལ་ནང་བསྡམས་ཏེ་རང་བཞིན་ཚུ་མ་ཡལ་བར་བཞག། ལ་ལུ་བཟའ་འཐུང་འདི་ལས་བརྟེན་པའི་ཁ་ཟས་ལག་ཟས་ཚུ་བཟོ། ལ་ལུ་ཐབས་རིག་གི་ཐོག་ལས་བཅུད་དང་ལྡན་པའི་ཟས་ཅིག་སྦེ་གཡོག་བཀོལ་ཞིནམ་ད་སྣང་ཆུང་ཤོས་བཟའ་མ་བཏུབ་པའི་བཟའ་འཐུང་གི་པགས་ཀོ་ཚུ་ཡང་འཕྲོ་བརླག་མ་བཏང་པར་ཟས་འདི་ལས་བརྟེན་པའི་མཐུན་རྐྱེན་ཚུ་ཤར་ཤར་སྦེ་བཏོན་ས་ང་གིས་མཐོང་ཅི། བཏོན་པའི་གནས་སྐབས་དང་འབད་བའི་ལཱ་ཚུ་ཞིབ་འཚོལ་གྱི་ཐོག་ལས་འབད་དོ་ཡོདཔ་ལས་ཤིང་འབྲས་དང་ཚོད་བསྲེ་ཚུ་ག་ར་རང་བཞིན་གྱི་ཟས་བཅུད་འདི་མ་ཡལ་བར་སྡོད་དོ་ཡོདཔ་ལས་གཟུགས་ཁམས་ལུ་གནོད་པ་མེདཔ་མ་ཚད་ལ་ལུ་གིས་འདི་ག་ཏེ་ར་འབག་འགྱོ་དགོ་དེ་འབད་ཟེར་ཞུ་རུང་ཡང་སྦེ་དེ་བཟུམ་མའི་མཐུན་རྐྱེན་ཚུ་ས་གོ་ག་ཏེ་ར་སྤྱོད་རུང་སྟབས་བདེ་ཟེར་མི་ཚུ་གིས་སླབ་ས་གོ་ཡི། ང་གིས་འབད་བའི་ལཱ་འདི་མཐོང་ཅི། མི་ཚུ་གིས་སྟབས་བདེ་བའི་ལོ་རྒྱུས་གོ་ཡི། དེ་འབདཝ་ད་མཐུན་རྐྱེན་ཚུ་སྤྱོད་ནི་དང་ག་དེ་སྦེ་ཡོདཔ་ཨིན་ན་གཟིགས་འདོད་ཡོད་མི་ཚུ་གིས་ཐིམ་ཕུག་ལྕང་ལམ་པ་ལ་ཛ་གི་སྦོ་ལོགས་ཁར་ཡོད་པའི་ཆུ་ངད་ལྡིང་ཕུཌ་ནང་ལུ་བྱོན་གནང་། མེདཔ་ལཱ་ཁག་རྐྱབ་སྟེ་མ་འཚོལ་བར་ཡོདཔ་ཐབས་ཤེས་བཏོན་ཏེ་ལོངས་སྤྱོད་གེ། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་གཡུས་བཀྲ་ཤིས་ལ་ཁ་ལས་སྐྱེས་ལོ་30ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་སྤྱི་ལོ་2020སྤྱི་ཟླ་ལྔ་པའི་ནང་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ལམ་གཞན་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་སྐྱེས་ལོ་20ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17370882 དང་17418568ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ས་གནས་ལས་ཐོན་ཡོད་པའི་བཟོ་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt གི་ཐོག་ལུ་གཟིགས་གནང་ཟེར་མས། ལྟ་ཞུ་བའི་དཔལ་འབྱོར་དང་རྡོ་རྗེ་གཉིས་ཚོང་ལཱ་འདི་འབད་ཞིནམ་ད་བཙོང་ནི་གི་དོན་ལུ་ཚ་གྱང་མེད་པར་པ་ཁི་ཁི་སྦེ་གདོང་སྐོར་རྐྱབ་བྱ་མཐོང་སྡོད་ནུག། ཨིན་མས། ཨམ་རྒནམ་འདི་ཚོང་ཅིག་ཉོ་བར་འོངམ་ཨིན་ཟེར་མོ་ར་དགོ་མི་ག་ར་ས་གོ་གཅིག་ནང་ལས་ཐོབ་སྟེ་བློ་བདེ་ཏོག་ཏོ་སྦེ་ཚོང་ཚུ་ཉོ་བའི་བསྒང་མས། འདི་ཚུ་ག་ར་ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ནང་འཁོད་དང་བཟོ་གྲྭ་ཆུང་བའི་ཚོང་ཁྲོམ་འདི་གི་ཁེ་ཕན་སྦེ་ཆ་བཞག་གེ། འབྲུག་ནང་འཁོད་ལས་ཐོན་ཏེ་ཡོད་པའི་ཅ་ཆས་ཚུ་ག་ར་ཚོང་ཁྲོམ་འདི་གིས་ལེན་ཞིནམ་ད་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱི་གི་གནས་ཚད་ནང་ར་ཚོང་འབྲེལ་གྱི་དོན་ལུ་རྩ་འགེངས་དོ་ཡོདཔ་ལས་ཚོང་བཙོང་མི་ཚུ་སེམས་དགའ་སྟེ་འདུག་ཟེར་མི་འདི་བདེན་པས་མས། ནང་བཟོ་དང་བཟོ་གྲྭ་ཆུང་བའི་གི་ནང་འབྲུག་ནང་འཁོད་བཟོ་ཡོད་པའི་གི་ཐོན་སྐྱེད་ཚུ་རང་ག་དགའཝ་སྦེ་གདམ་ཁ་རྐྱབ་ནི་གི་གོ་སྐབས་ཡོདཔ་མ་ཚད་ག་ར་ཏེ་མ་རྩ་ཚངམ་སྦེ་ཐོབ་དོ་ཡོདཔ་ད་སྣུམ་འཁོར་བཞག་ས་དང་ཨོམ་ཉོ་བ་ཅིན་འབྲུག་ལས་ཐོན་པའི་ཇ་དང་མངར་ཟས་ཚུ་ལོངས་སྤྱོད་དེ་སྡོད་ནི་གི་གོ་སྐབས་ཡོདཔ་ལས་བློ་བདེ་བས་ཟེར་བའི་བློ་འདི་ཡང་བདེན་པས། ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་ནང་ཡོད་པའི་ནང་འཁོད་ཀྱི་མཐུན་རྐྱེན་ཚུ་ག་དེ་སྦེ་བཙོང་དོ་ག་དང་ཉོ་དགོ་པ་ཅིན་ག་ཅི་བཟུམ་ཡོདཔ་ཨིན་ན་འགྲུལ་འཕྲིན་འདི་གཡོག་བཀོལ་ཞིནམ་ད་ག་ར་མ་རྩ་ཚངམ་སྦེ་མི་སྡེ་བརྡ་བརྒྱུད་ཀྱི་ཐོག་ལས་མཐོང་ཚུགསཔ་ལས་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་དོན་ལུ་ཁེ་ཕན་འདུག་ཟེར་མི་འདི་བདེན་པས། ད་ཞབས་ཏོག་ཚུ་བདེན་པའི་གི་གྲུབ་འབྲས་ཡོདཔ་ལས་ཞབས་ཏོག་ལེན་མི་ཚུ་གིས་བདེན་པས་མནོ་བའི་གི་ཏེ་ཡིད་ཆེས་ཀྱི་ཐོག་ལས་ནང་འཁོད་ཐོན་སྐྱེད་ཡར་དྲག་བཏང་ནི་ལུ་རྩ་འགེངས་གེ། དབང་འདུས་ཕོ་བྲང་རྫོང་ཁག་སྦྱེད་ནག་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་བརྒྱད་པ་འདི་རང་ཟླ་བཞི་པའི་ཚེས་5་དང་6་སྤྱི་ཟླ་6་པའི་ཕྱི་ཚེས་4་དང་5་ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། Kuzuzangpo, this is the English news. I'm Chunizuk Selden in the headlines. Government projects the country's GDP for 2021 to increase to 4%. Education Ministry to prepare youth to become active and contributing citizens through Adolescent Skills and Employability Project. And country's para-athlete Sapna Subba bows out at Bahrain Para Badminton International 22 quarterfinals. The government is projecting that the country's GDP for 2021 will increase to 4%. Finance Minister Namgay Tsering said that the country's economy is recovering. The minister said the agriculture sector and the construction sector's contribution improved, leading to an expansion of the GDP. As per the National Statistics Bureau, GDP dropped to a negative 10% in 2020. ད་སོ་ནམ་གྱི་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་སོ་ནམ་གྱི་ཁ་ཐུག་ལས་ཏེ་དཔལ་འབྱོར་གྱི་ཡར་འཕར་ལུ་ག་དེམ་ཅིག་གི་ཕན་ཐོགས་ནུག་ཟེར་བ་ཅིན་སྔོན་མ་གནམ་ལོ་2015གི་སྔོན་མ་འབད་བ་ཅིན་བརྒྱ་ཆ་ལས་15དེ་ཅིག་གིས་ཁོ་གི་འདི་ནང་ལུ་སྤྱིར་བཏང་གི་དཔལ་འབྱོར་གྱི་ཡར་འཕར་ལུ་ཕན་མི་ཐོགས་ལགས། ཏེ་འདས་པའི་གི་ལོ་གཉིས་ནང་ལུ་ང་བཅས་ཀྱིས་ཏེ་རྩིས་ཁྲ་ཅིག་བཏོན་ཏེ་སྦེ་བལྟཝ་ད་ལུ་འདི་གིས་སྦེ་ཡོདཔ་ཅིག་བརྒྱ་ཆ་ལས་19དགུ་དགུ་ཙམ་ཅིག་ཟེར་ཞུ་ནི། ད་བཟོ་སྐྲུན་ལས་སྡེ་འདི་སྦེ་འབད་བ་ཅིན་གནམ་ལོ་2021ལས་འགོ་བཟུང་སྟེ་སྦེ་ང་བཅས་བཟོ་སྐྲུན་ལས་སྡེ་འདི་ནང་ལུ་ཏེ་གནམ་མེད་ས་མེད་ཤུགས་བཏོན་ཚུགས་ཅི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚོད་རྩིས་བཀོདཔ་ད་ལུ་ཏེ་གཅིག་འདི་ཏེ་གཞི་རྟེན་ས་འདི་ངོ་མ་ར་བཟོ་སྐྲུན་ལས་སྡེ་གིས་སྦེ་ཏེ་ང་བཅས་དཔལ་འབྱོར་ལུ་ཏེ་ང་བཅས་ར་གི་ལཱ་འདི་ཨ་རྟག་ཧ་ལུགས་སྦེ་ཏེ་འབད་ཚུགས་པ་ལས་བརྟེན་ཏེ་སྦེ་ཏེ་དུམ་གྲ་ཅིག་འདི་གིས་ཕན་ཐོགས་ཚུགས་ཅི། The government of Japan will be extending a loan of over 2 billion ngultrum to Bhutan. According to a press release from Foreign Ministry, the loan provided at a concessional rate and favorable terms of repayment will help Bhutan's economic recovery efforts after the pandemic. Ambassador of Bhutan to Japan, V Namgyal, and Chargé d'Affaires of the Embassy of Japan in New Delhi, Kawazu Kunihiko, signed the exchange of notes for COVID-19 crisis emergency support loan today in New Delhi in India. The country will soon have a national policy for senior citizens for the welfare of elderly persons. Among many aspects, the policy will focus on meeting the fund requirement of the Royal Society for Senior Citizens to plan initiatives for the elderly people. The public benefit organization is currently challenged with a lack of consistent funding. It is projected that there are more than 73,000 senior citizens in the country. This is as per the Population and Housing Census of Bhutan 2017. Some of them encounter numerous challenges without caregivers. To inspire senior citizens to lead meaningful and fulfilling lives, the Royal Society for Senior Citizens was formed in 2011 by a group of retired civil servants upon royal command. However, members of the organization said that without funding, it has become difficult for the organization to conduct events focused on the well-being of the country's senior citizens. Today, they manage funds through membership fees and donations. Every year, some 300 members contribute about 1,800 ngultrum each to plan events. If this drafting committee can approach the financial institutions and BPC and hydro project to consider at least 0.1% of their profit and as a social corporate responsibility and give to the senior citizen. Our senior citizen means by name senior citizen, but they are all your parents. ཏེ་ཕྱག་ལཱ་ག་ཅི་ར་འབད་རུང་ད་རྒན་ཤོས་ཚོགས་པ་འདི་ཚུ་ལུ། The government has been helping senior citizens in the country, but as the number of senior citizen grows, so does the cost. So, if the government could provide a trust fund for senior citizens, we will not have to rely on others. This will help in future too. ཡོདཔ་འདྲཝ་ཅིག་འབད་བ་ཅིན་ཏེ་རོགས་ལུ་ང་བཅས་ར་གིས་སླབ། The Gross National Happiness Commission, which is working on the national policy for senior citizens, said there is a pressing need for them to come up with such policy. The policy can provide senior citizens with services based on needs. The office said the policy will also cover the financial aspect as well. With this policy, we are going to solve not only social and economic aspects, but then all other aspects like environmental aspects and others. This will provide a guideline for all the stakeholders, all the players in this respect. And I believe this policy will provide us a roadmap whereby each sector can play a role. Meanwhile, the office is expecting to launch the policy in October this year, coinciding with the International Day of Older Persons. The Commission is drafting the policy in collaboration with the Ministry of Health and Royal Society for Senior Citizens, with funding support from the United Nations Population Fund. To this effect, they had a consultation meeting yesterday. Pemba Saldon Tsering, BBS News. In keeping with the ongoing education reform initiatives, the Education Ministry, in partnership with the Youth Development Fund, Loden Foundation, and UNICEF Bhutan, launched the Adolescent Skills and Employability Project today. The project is expected to equip adolescents and youth with skills to become lifelong learners and positively engage in their communities, among others. Her Royal Highness Princess Chimi Yangzom Wangchuck graced the launch. Initially, the project will be rolled out in 64 schools and 10 youth centers selected by the project committee. The project will prepare at least 10,000 young people with technical skills, entrepreneurial mindset, and 21st century skills through various programs. We started this project in the school because it helps us, especially the youth, to have those transferable skills, 21st century skills through this project. So the idea is where students, they see the issues in the community, then they try to use those ideas and then solve the problems in the community. And then through solving this problem, they also pitch ideas. There's two platforms that we're gonna be offering. One is social entrepreneurships, getting young people to focus on what they can do in their communities, through the schools and through the youth centres, and change some of the problems that they're seeing in their communities. And then there's another project which is focusing on digital skills. So how can people learn to work in a digital world, learn how to engage in digital projects as well? The project will prepare adolescents and youth to become active and contributing citizens as envisioned by His Majesty the King. ག་དེམ་ཅིག་སྦེ་ང་ར་སློབ་རིམ་12པ་མཐར་འཁྱོལ་མ་ཚུགསཔ་འདྲཝ་ཅིག་འབད་བ་ཅིན་སྨོ་ལགས། ད་ང་ར་གིས་ཚོང་ལཱ་ཅིག་འགོ་བཙུགས་ཚུགས་པས་ལགས། ད་ཚོང་ལཱ་འདི་འགོ་བཙུགས་ཚུགསཔ་ད་ང་ར་ལུ་ཕན་ཐོགས་མ་ཚད་ལགས་གཞན་མི་ལུ་ཡང་ལཱ་གཡོག་གི་དཀའ་ངལ་ལཱ་གཡོག་གི་གོ་སྐབས་ཅིག་བྱིན་ཚུགས་པས་ལགས། ཏེ་ལཱ་གཡོག་གི་གོ་སྐབས་བྱིནམ་ད་ར་ད་ལཱ་གཡོག་གི་དཀའ་ངལ་འདི་སེལ་འོང་མས་སྨོ་ལགས། From 64 schools, the Education Ministry will select and award cash prizes to the 12 best ideas by the end of this year. For Karma Wangdi, this is Pema Lhaden, BBS News. To enhance public service delivery and improve operational efficiency, the Ministry of Labour and Human Resources has developed a new integrated system. The new system brings together the already existing information management systems of the ministry under one frame. The Management Information System, or MIS system, was launched today. The ministry first took its services online in 2006. This system was enhanced using feedback from its users. The new system consists of four major services. The first one is the employment system for job seekers and employers. The foreign workers management system will collect information of the foreign workers, which can be accessed by their employers as well as the government offices. The labor administration system caters to services such as checking whether things are in compliance with the rules and acts. People can also file complaints or even carry out self-inspections. And the TVET system captures the whole process from submitting institute proposals and registration to the announcement of training and enrollment of trainees. It has enhanced the features on the current system. For example, the employers who require the foreign workers can apply on the system, giving the details of all the foreign workers that they are requesting for, and this same form will then go to the Department of Immigration and also the Department of Labor. So it cuts down the duplication of having to submit the same form and documents to two different agencies. She added that an integrated system will address the issue of not having consistent reports and data. The development of the new MIS was carried out in two phases and began in 2020. For Chuni Dema, this is Pema Lhaden, BBS News. The commuters using the road between Pari Sampa and Dodena in Thimphu are agitated by the deteriorating conditions. The traffic along the road has increased after the road via Chandagaon was closed in 2020. This has led to the development of more potholes on the already narrow road. After the road to Dodena via Chandagaon was closed to construct the bridge in Bhogana, people used this 5-kilometer road via Kabisa to reach Dodena. But the condition of the road, according to the people, is worsening by the day. I go to Thangu every day. The road is very narrow, and when I meet trucks on the way, it gets difficult. Moreover, the road is filled with potholes. We would be grateful if they could repair the road. ཅོག་གནང་ནི་ལགས། ཨ་ནི་གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་ཞུ་ནི་ལགས། ཏེ་མར་སྤང་རི་ཟམ་པ་ལས་འགོ་བཙུགས་ཏེ་ཏེ་ཡར་སྦས་སྒང་ནང་ཏེ་ང་བཅས་བི་པི་སི། The road between Pangri Zampa and Begana is all riddled with potholes and even the drains are in bad condition. When it rains, the water fills the road and it becomes difficult for small vehicles to commute. The vehicles also get damaged. ཏེ་ལམ་ཁར་འགྱོ་བའི་སྒང་ལས་ཧ་ཀ་ཝ་ཀོ་འཐོན་ཏེ། ཧེ་མ་འབད་བ་ཅིན་ཕྱེད་ཀ་དེ་ཕར་ལས་འགྱོཝ་མས་པ་ལགས། Before, more than half of the cars used the route via Chadagang. People say it will take around 3 years to complete the construction of the bridge. An increasing number of cars will use the route. Since we don't have parking near our house, we have to park along the road. It has become problematic. ཏེ་ད་ཐུག་མཁན་དེ་ག་ར་ཨ་ནི་ལས་བརྟེན་འགྱོཝ་མས་པ་ལགས། Besides, the people residing along the road are troubled by dust. Since the road is near my shop, I tried filling the potholes, but I couldn't. So whenever a car goes by, the dust fills my shop. The Gewog administration said the office will only fill the pothole with gravel and soil until the construction of bridges in Begana and Pangri Zampa is complete. ད་ཡར་གྱི་ཟམ་གཉིས་ར་གྲུབ་སོཔ་འདྲཝ་ཅིག་འབད་བ་ཅིན་ཏེ་ད། After construction of both the bridges is complete, we are going to blacktop the whole stretch. We have discussed this with Dzongkhag administration and road department. We don't know when the bridge construction will end, but as soon as it's done, we will pave the road. ད་རེས་ཡར་གྱི་ཟམ་འདི་ནམ་གྲུབ་ག་དེ་ང་བཅས་ཞུ་མི་ཤེས་པས་ལགས། For now, the Gewog office, along with the Department of Roads and the Dzongkhag administration, have started maintaining the potholes. While the construction of the bridge in Pangri Zampa will be complete in 2023, the Begana bridge is expected to be complete by November this year. For Karma Wangdi, Pupkey for BBS News. Bhutan's para badminton player Sapuna Subba lost in the quarterfinals of Bahrain Para Badminton International 2022. She won a match against Bahrain to reach the quarterfinals convincingly, but lost to a player from England. Sapuna said that she will be putting in extra work, knowing the stiff competition that is presented each year. Sapuna Subba is the first para-athlete to win two bronze medals in international competition from the Asian Youth Para Games last year. Bahrain International is an open international badminton tournament sanctioned by Badminton World Federation and Badminton Asia. The United Nations warns that the Russia's invasion of Ukraine could soon cause a global food crisis that may last for years. The UN Secretary General Antonio Guterres said the war had worsened food insecurity in poor nations due to rising prices. The UN says some countries could face long-term famines if Ukraine's exports are not restored to pre-war levels. The conflict has cut off supplies from Ukraine's ports, which once exported vast amount of cooking oil as well as cereals such as maize and wheat. This has reduced the global supply and caused the price of alternatives to soar. According to the UN, global food prices are almost 30% higher than the same time last year. The Secretary General said the conflict, combined with the effects of climate change and the pandemic, threatens to tip tens of millions of people over the edge into food insecurity, followed by malnutrition, mass hunger, and famine. He warned that the only effective solution to the crisis was reintegrating Ukraine's food production, as well as fertilizer produced by both Russia and Belarus, back into the global market. Russia and Ukraine produce 30% of the world's wheat supply. Prior to the war, Ukraine was seen as the world's breadbasket, exporting 4.5 million tons of agricultural produce every month. But since Russia launched its invasion in February, exports have collapsed and prices have skyrocketed. They climbed even further after India banned wheat exports on Saturday. The UN says around 20 million tons of grain are currently stuck in Ukraine from the previous harvest, which, if released, could ease pressure on global markets. For Sangay Chezom, Gyalzang Choden, BBS News. US Center for Disease Control and Prevention on Thursday recommended the COVID-19 vaccine booster for children ages 5 to 11. Children will become eligible for the booster at least 5 months after completing the initial vaccine doses. CDC Director Rochelle Walensky said that she endorsed the vote by the Advisory Committee on Immunization Practices to expand eligibility for COVID-19 vaccine booster doses. The director added that with over 18 million doses administered in this age group, these vaccines are safe. According to international media, the advisors considered data from the CDC that showed protection from the initial two shots starts to wane over time. Pfizer said at the meeting that data showed the third dose of its vaccine generated a strong immune response against the Omicron variant in healthy children ages 5 to 11 years. The CDC also presented safety data showing that the incidence of heart inflammation after vaccination in the age group was significantly lower than in adolescents and young adults. Just over 29% of US children ages 5 to 11 are considered fully vaccinated with two doses of the Pfizer shot. The vaccine is not yet authorized for children younger than 5. Meanwhile, companies are already looking into the possible need for redesigned COVID-19 vaccines for the fall to target new variants of concern. Tsering Zam, BBS News. A reminder of the headlines. Government projects the country's GDP for 2021 to increase to 4%. Education Ministry to prepare youth to become active and contributing citizens through Adolescent Skills and Employability Project. And country's para-athlete Sapuna Subba bows out at Bahrain Para Badminton International 2022 quarterfinals. And now the weather. The weather will be partly to mostly cloudy with light to moderate rain over south and southeastern parts of the country for next 3 days. Rest of the regions can expect light rain towards evening or night hours. Thunderstorms are likely over the south and southeast of country during the next 72 hours. During that period, gusty wind is likely over isolated places in the south, west and eastern parts of the country. That is all we have in the news. For more details and updates, visit us at www.bbs.bt. We're also on Facebook, Instagram, YouTube and Twitter. Thank you for watching. I'm Chunu Zuk. Take care and goodbye. Zora.bt. 21. May. 21st. May. Zora.bt. Okay. Ah, these people. So catch us live, 21st May, Flora.bt. The Department of Roads Regional Office in Lingmethang invites bids via e-GP system from eligible and qualified national competitive bidders having valid trade license and tax clearance certificate for the annual hiring of vehicle and machinery and annual supply of local construction material under DOR Lingmethang Regional Office for the financial year 2022 to 2023. For complete details, please log on to www.egp.gov.bt. ག་སྨོ། ཝ་བསོད་ནམས་མས་ཏེ། ཤོག་ཤོག་ནཱ་ཤོག། ནཱ་ར་ཡོད་ག་ཝ། ཡོད་ཝ་ནཱ་ར་ཡོད། ཏེ་ཁྱོད་ག་དེ་སྦེ། པ། ཁྱོད་ཕོ་རྒྱས་ཅིག་ལུ་ཁྱིམ་འདི་ག་ནི་བ་སྦོམ་ཅིག་འདུག་མས་ཝ། ང་ཡང་ཁྱོད་དང་གཅིག་ཁར་སྡོད་དགོ་ནི་འདྲས་མེན་ན། ཁང་མིག་སྟོངམ་ཅིག་ཡང་འདུག་སྟེ། ཝ་ཏེ་འདི་ག་ཅི་སྨོ། ཁྱོད་ཀྱིས་ནཱ་ཆུ་གི་ཀང་གལ་བཅོ་བས་ན། མེན་ཡ། འདི་ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཨིན། ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཡ། སོ་འཁྲུ་རྐྱབ་པའི་སྐབས་ཆུ་ག་ནོ་སྦེ་བཏང་མ་བཞག་པར་ཆུ་ག་དེམ་ཅིག་བསགས་སོང་པས་ག་བལྟ་བལྟཝ་ཨིན། ཏེ་སོ་འཁྲུ་རྐྱབ་པའི་སྐབས་བདུན་སྐར་མ་གཉིས་ཀྱི་ནང་འཁོད་ལི་ཊར་དྲུག་རེ་བསགས་སོང་པས་ཏེ། ཏེ་ཨ་ནི་བཟུམ་སྦེ་ར་ཟླཝ་གཅིག་གི་ནང་འཁོད་ལུ་ལི་ཊར་200་རེ་བསགས་སོང་པས། ཏེ་ཨ་ནི་འདི་ཟླཝ་གཅིག་གི་ཨིན། པ། དེ་ང་ཡང་སོ་འཁྲུ་མ་རྐྱབ་པར་ཆུ་བསགས་སྡོད་དགོ་ནི་མས། ཟླཝ་གཅིག་ནང་འདི་ཆུ་བ་མངམ་ང་བསགས་སོང་དོ་འོང་། ཁྱོད་ཀྱི་ཁྱིམ་ནང་ལུ་ཡོད་པའི་ཆུ་འདི་གཟུགས་ཁམས་གཙང་སྦྲ་དང་ལྡན་སྦེ་བཞག་ནི་གི་དོན་ལུ་མ་གཏོགས་ག་ནོ་གུ་ནོ་སྦེ་འཕྲོ་བརླག་བཏང་ནི་གི་དོན་ལུ་མེན། ཏེ་ག་ནོ་གུ་ནོ་སྦེ་འཕྲོ་བརླག་མ་བཏངམ་ད་ར་ཏེ་ང་བཅས་ར་མི་སྡེ་ནང་ལུ་ཆུ་གི་དཀའ་ངལ་མི་འཐོན། ཏེ་ག་ར་ལུ་མ་ལམ་ལམ་སྦེ་ཁྱབ་ཚུགས། ཆུ་ཁྲལ་ཡང་མངམ་སྦེ་མི་འཐོན། ཏེ་ཁྱོད་ཀྱིས་བསགས་བཞག་མི་ཆུ་འདི་གིས་ག་ཅི་འབད་ནི་སྨོ་ཏེ། ཨ་ནི་ཆུ་འདི་ཁྱིམ་ནང་ལུ་ཆུ་མེདཔ་ད་ལུ་ལག་ལེན་འཐབ་ནི་ཏེ། དེ་འབདཝ་ད་ལུ་ཆུ་འདི་ཧིང་ཧིང་སངས་ས་ཅིག་ནང་བསགས་བཞག་དགོ་མས། དེ་མེན་པ་ཅིན་ཆུ་འདི་བཙོག་པ་ལུ་འགྱུར་ནིའི་ཉེན་ཁ་སྦོམ་ཡོད། ནཱ་གིས་ང་བཅས་ར་འགྲོ་བ་མི་དང་དུད་འགྲོ་སེམས་ཅན་ཚུ་གི་སྲོག་དང་འབྲེལ་བའི་ཆུ་འདི་ཉམས་གསོ་འབད་ནི་གི་དོན་ལུ་ག་ཅི་འབད་ཚུགས། ཐུགས་བསམ་ཅིག་བཞེས་གནང་ལགས། To avoid inconvenience for all passengers, the Drukair requests all passengers to check the required travel documents for your transit and destination countries. Since this is a fluid situation, travel guidelines keep changing regularly, and each individual's responsibility is to make sure you follow the rules and guidelines set by the arrival countries. As an added service, they try and keep all requirements updated on their website www.drukair.com.bt under the travel information section. However, they request all passengers to check all requirements as per your travel itineraries for any updates they may have missed. The Bhutan Power Corporation Limited notifies all its valued customers under Wangdue Phodrang Dzongkhag that they will be installing smart meters and distribution transformers on Sunday, 22nd of May 2022, from 9 a.m. till 5 p.m. During the installation, whole Tetso Gewog, including Bajo Town and part of Leptsokana, Ribisa, Gasi Tshogom, and Gasi Tshowom, will have power interruption. However, BPC shall try to complete the work as fast as possible and restore the power supply at the earliest. They regret for the inconvenience caused. The last two years have been difficult for everyone in many ways. We've seen lives, livelihoods, freedoms, and choices taken away from us. But we're learning to live with the virus now, and we're beginning the slow process of learning to live, love, and dream again. And this is why we at Yerab Global Education Consultancy are shaking off the paralysis of the last two years and sending aspiring Bhutanese to the best universities in Australia again. No matter where in Aussie land you want to study, we'll get you there. With a 100% record, we've never had a single student rejected, and we'll make sure our record stays that way. If you want to live, love, and dream again, contact Yerab Global Education Consultancy Firm. The Department of National Properties, Ministry of Finance informs that they will be conducting virtual awareness program on electronic government procurement, EGP, for all the interested contractors, suppliers and consultants on the following dates to create awareness and discuss the common issues in using the system. The virtual awareness program will be held on 24th, 25th and 26th of May 2022 for contractors, suppliers and consultants, respectively, from 9 a.m. till 5 p.m. Anybody interested can can join the awareness program through a Zoom link that will be posted on the EGP homepage and on the Facebook page of the Department of National Properties prior to the program. For details, please contact Ms. Pema Yangzom at 77330144 or email at pemayp2013@gmail.com. Gunny bags, PET bags, see, tarpaulin waste. We have started actually trying to treat that liquid. It is called leachate. Leachate, and it has contents of all chemicals that land up in the landfill. From plain old dirt to toxic chemicals, pollutants in the waterway are threatening our health and the health of the environment. As of now, we can say that the water quality is okay, but in the future it might be a different case, so we'll have to take precautions from now. It is also important for us to understand that all these factors of pollution are indeed man-made. Water is one of the most important natural resources. In fact, it is a resource without which we cannot even think of surviving. How much do we really know about water? Do you know that 97% of the total water resource available on the planet Earth is actually salt water of the oceans, which is not usable at all? And the other 2% of the total water resource is frozen in ice caps and glaciers. And that leaves only 1% of the total water resource available for our use in the form of rivers, lakes, and groundwater. Many of these rivers, lakes, and groundwater resources worldwide are impaired, endangered by pollutants. This limited resource that we use day in and day out is in serious jeopardy. In Bhutan, we are blessed with the gift of water resources, mostly in the form of clean rivers, originating from glaciers and flowing down the mountains and valleys. Most of the rivers in Bhutan pass through major valleys and are named accordingly. Chamkhar Chu passes through Chamkhar Valley, Ha Chu passes through Ha Valley, Pa Chu passes through Paro Valley, and Wang Chu passes through the Wang Valley. In fact, the survival and livelihood of people in these valleys are supported by the rivers. Sadly, as these ancient valleys turned into local towns, the increase in population and economic activities became a factor of pollution. From these river valleys, Wang Chu calls for immediate attention, juxtaposing the rapid growth of the capital city, Thimphu. Now, in order to know the water quality of River Wangchu, which is also known as Thimchu, we need to first get water samples from various locations tested. In order to do that, we will start the water sample testing from the place here, which is known as Dodena, below Chari Monastery, opposite Tango Monastery, which are two very important religious sites in our country. Now, the place here where the main tributary of Wangchu River flowing from the Yalela mountain range meets with another, to my right, the main tributary of River Wangchu, which flows from the Yakcha mountain range, finally meets here. We will then follow the Wangchu River way starting from here and collect water samples and get it tested at various locations where streams and especially drainage water flows into the Wangchu River way. This is the Google Earth view of Wangchu River Basin, starting from Dodena till Babesa. The map highlights the Wangchu River way with adjoining streams and drainage water in different colors. The map was prepared by the National Environment Commission after a detailed study to test water quality of Wangchu. The National Environment Commission is mandated by the Water Act of Bhutan 2011 to coordinate national integrated water resources management. So the map here shows the different water quality monitoring sites in Thimphu. We have around eight water quality monitoring sites. We start from Cheri Chu and move towards Khasdap Chu. As you can see from the map, the water at Cheri Chu is blue in color, which indicates a water quality class 1. And as we move downwards, the water quality goes down to water quality class 2 and 3. And in some extreme cases, the water quality falls down to water quality class 5, which indicates poor quality of water. This area is near the vegetable market in Chubachu. It is evident from the report that the water quality of Wangchu degrades as it flows down the valley. And the question is, what is the cause? The causes, as per the study conducted by NEC, are the adjoining streams, drainage and sewerage water. However, it is logical to state that water resources do not produce pollutants on its own. It is the human interference. Recently, the National Environment Commission and the Tourism Council of Bhutan commissioned Lotus Adventure to conduct a survey along the Wangchu Riverway to get a first-hand physical status report. So basically, we started the survey right from Parizampa Bridge right down to Khasdap Chu. And along that way, it took us about 8 hours. And we stopped every points wherever there was, we marked sampling points. And there are about 12 or 11 or 12 streams that was feeding Thimphu Chu. And Thimphu Chu itself is the place where all the dirts came in. But the source, the main problem is from the streams. Because along the streams, the lot of people live there, they throw there, and it has been washed away, washed into the Thimphu Chu. So when we looked at the river, we found out that most of them were like prayer flags, old cloths, rags, and like unwanted clothes, then mineral water bottles, Coca-Cola bottles. Those were the main problems we saw. From plain old dirt to toxic chemicals, pollutants in the waterway are threatening our health and the health of the environment. So how are these pollutants getting into the waterway? And what can we, you and I, do about it? All these pollutants are fed through streams flowing into Wangchu, but streams by itself do not produce waste. So how are these wastes getting into the streams? Let us look at the streams flowing into Wangchu. The first stream flowing into Wangchu is called Drechu. Drechu flows nearby the RBG family line and private residential area at Dechencholing. the water quality of Dreshchu degrades to class 3 as it flows into Wangchu. The second stream flowing into Wangchu is Tabachu. Tabachu flows from behind Nima Higher Secondary School. Before Tabachu flows into Wangchu, the water quality degrades to class 2. The cause of degradation is evident. We can see waste dumped into the stream and the drainage water passing through the Taba town flows into the stream. The Jhunjhuna stream is not listed in the water quality test study conducted by the National Environment Commission. However, we found that the residents staying along the Jhunjhuna stream dump waste into the stream. The third stream is Chubachu. Chubachu stream is marked yellow in color. Yellow, as per the water test study, indicates that the water quality has degraded to class 3. Now, if you look at here, you can see old shoes, then there are wrappers, then PET bottles, then there are cement bags there, wrappers. But as I said, and there's, after that, this stream is coming in, and up there, if you go further up, you'll see a lot of human waste and all. So these are the causes of that waste, algae growing all over. And here you can see gunny bags, PET bags, see tarpaulin waste. So the growth of this algae are caused by pollution, more like? Yes, la. There is too much of nutrient in there. Yes. Because of nutrient, the algae growth is there. Yes. And nutrient is basically from biological thing. Like, for instance, toilet, you can have, or waste from the kitchen, these can be. These are nutrients, la. And this allows others to feed onto. And soon the river will be choked if too much of these algae are grown. Basically, this garbage is something that is new, you know, like, because early on, even I may be not that old, but I'm still old enough to remember that we didn't have too many packaged things in the past, you know, like. And then, of course, people in the rural areas, especially, even the population in Thimphu comprises mostly of people from the rural areas, la. So they are used to, you know, basically biodegradable packaging in the past, like be it butter packaged in leaves. So they are in the habit of just throwing it, la, you know. And so that's, I think it's a combination of regulation and then advocacy and a little bit of, I think, coercion is required, la. And this has to be done at the national level because we as the Tourism Council, actually, we are the victims, la, of this. Yes, we are creating awareness and asking people not to dump waste, and we also are planning to talk with the city corporation and come up with ways to improve the water in this area. I think as far as solid waste is concerned, for the last 2.5 years, we have worked hard to improve on our door-to-door collection, because that's where we felt that in the past our collection was not efficient, whereby then people tend to, you know, dump waste into the stream, into the river, and into the corners where nobody sees it. So therefore, we try to improve our collection, and we also try to enforce the Waste Management Act, whereby we had to fine people if they are caught littering or dumping waste. So that's where we are working hard to get rid of the garbage from the streets as well as from the streams. Yes. On the other hand, when you look at the liquid waste, I think that is becoming a serious problem as far as the core area is concerned. According to a report prepared by the National Environment Commission in 2011, the drain stream that runs from the middle of the city, passing the public toilet and flows into the Wangchu near the vegetable market, has average total nitrogen content of about 13 milligram per liter and about 1.35 milligram per liter of total phosphorus. Most of the streams monitored are below an average of 1 milligram per litre. The Thimphu Thromde is very much aware that the sanitation issues, the connection of the toilets, the septic tanks directly into the drains, landing up into Wangchu River is becoming a concern, and we are already making a plan whereby Motithang and Changangkha would also be connected to a sewerage network and a treatment plant that would take care of all this, what we call grey water waste. Yes. And that we are seriously working hard. We are looking for funding. We have even approached to JICA, and also we have applied online to the government of Netherlands, yes, where they normally provide special projects called ORIO, yes, ORIO. Yes. Now we are quite optimistic that one of these should come through, and in the next 3 to 4 years, Motithang, Changangkha, and even Changsamtho area, which are not connected to the sewerage network, could be connected, and the wastewater going into the stream, landing into Wangchu River, can be avoided, and sanitation in these areas will improve. The study conducted by the National Environment Commission also reveals the drain stream as water quality class 5. This means that the drain stream is highly polluted and poses threat to Wangchu. You know, when you see the water flowing, it looks pretty clean. But I think the water quality is pretty badly degraded, la, because from the survey we've seen that there's a lot of effluents coming in. Now, even from the water treatment plants down there in Olakha, Babesa, from the third tank, I think the sewage is going into the, you know, the river directly. When I think there's something that's quite wrong there, la. Actually, the capacity of the plant is almost to the brim. You cannot connect anymore to the treatment plant. So we are trying to maintain that status and don't do overloading. Now, if you do overloading, then the water that is being discharged out of the treatment plant can be above the limit. But till date, we have been trying to maintain that limit, which the National Environment Commission has determined. Yes. We cannot exceed that limit, and we will not exceed in future to come. Till we have the new treatment plant, we have not connected major part of Olakha, Lutephu, Semtokha, Babesa. All these areas are not yet connected to the sewerage treatment plant. Yes. It's only the old part of the city, which is the core area, and a little bit of Changsamtho, which is connected to the system, and that's it. Yes. We cannot overload the system because that will definitely exceed the limit of discharge that is flowing into Wangchu River after the treatment plant. Yes, yes. So the water which is flowing into Wangchu is actually treated, no? Is treated and is within the limit set by the National Environment Commission. Yes, yes. Another stream flowing into Wangchu is Ola Rongchu. Ola Rongchu flows through Semtokha town, where all the dirt collected through drain water flows into the stream. towards the Olakha area, the drain stream collecting water flowing out of workshops also flow into this stream. Yes, in the workshop area, we have asked the city corporation to construct the oil separation tank. So they have constructed an oil separation tank, and all the waste goes to that oil separation tank, and then only the clean water is left into the river. The water quality of Olorongchu has also degraded to class 3. Plastics and electronic wastes dumped in the open will last for thousands of years and produce toxic chemicals. This is evident from the findings at Memelakha waste disposal site. This substance comes out from underneath wastes dumped at the disposal site. This toxic chemical flows along the drains and joins water sources which would flow into Olorongchu stream. That is the liquid that can be very poisonous and very harmful to our groundwater system. And we are concerned. We have been approaching again in this aspect. JICA has been very supportive. The government of Japan has been very supportive. They have fielded in many experts in the past, and we have started actually trying to treat that liquid. It is called liche. Liche, and it has contents of all chemicals that land up in the landfill. Yes. So we have waste coming from the hospital, we have waste coming from other household items like battery and things like that. So therefore, whatever waste has been accumulated there from 1994, I think it is the result of that. Yes. Today, after the enactment of the Waste Management Act, we, even the National Environment Commission as the central agency, has made that awareness to individual agencies, like waste coming out of electronics is the responsibility of the Ministry of Information and Communication. Like the waste coming out of the hospital is the responsibility of Ministry of Health to take care of those toxic waste which goes to the landfill. Yes. They are supposed to take care of that and do whatever is possible so that it doesn't land up in the landfill and deteriorate whatever, you know, liquid that comes out of the landfill. So we are right now, with the support from JICA, they have filled in a expert from Japan called the Japanese Environmental Agency, and they are here for next 2 to 3 years. Yes. And they are helping us to even build a reservoir for that liquid to come in. Yes. And then we do proper treatment. Yes. So that what is happening today will not happen after that. Yes. Meaning that toxic liquid will not end up into the stream or into the river and, you know, harm all the life that is there in the river. Almost anything can be considered a pollutant if it is in the water and it is unwanted. Most of the pollutants in the river are fed through drainage and sewerage water. Therefore, what goes into drainage and sewerage water must come out before it flows into the river. It is therefore our responsibility, everybody's responsibility, to keep sediments, pathogens, nutrients and toxic chemicals out of the riverway. It is evident from the water test result that the pollutants in the river are fed through adjoining streams, drainage and sewerage water flowing out of residential areas, town areas and industrial areas. With this, it is also important for us to understand that all these factors of pollution are indeed man-made. Man-made, by the word itself, means that we can do something about it, and Let's do it to reduce river pollution. The Mangdechhu Hydroelectric Project Authority notifies the general public that with the onset of monsoon, the gates for the diversion dam of Mangdechhu Hydroelectric Project Authority of Mangdechhu River shall be operated to discharge excess water downstream of the dam. There shall also be release of water from the dam gates when there is periodic shutdown of machine for inspection or during grid failure. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of Mangdechhu Dam. The Mangdechhu Hydroelectric Project Authority shall not be responsible for any mishaps arising from non-compliance to this notification. ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའེ་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའེ་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་དེ་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV་ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV་གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའེ་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV་བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIV་གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུང་མི་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་ནི་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། Trongsa Dzongkhag is one of the significant Dzongkhags in the country. Located in the heart of the country, the East-West Highway passes through the Dzongkhag. There are five gewogs in the Dzongkhag. It is home to Jigme Singye Wangchuck National Park and the 720 megawatt Mangdechhu hydropower plant, which started its operation recently, benefiting not only the local community but also the country at large. For latest news and updates from Trongsa, follow me Passah on BBS News. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzangpo, this is the English news. I'm Chuni Zuk Selden in the headlines. Government projects the country's GDP for 2021 to increase to 4%. Education Ministry to prepare youth to become active and contributing citizens through Adolescent Skills and Employability Project. And country's para-athlete Sapna Subba bows out at Bahrain Para Badminton International 22 quarterfinals. The government is projecting that the country's GDP for 2021 will increase to 4%. Finance Minister Namgay Tsering said that the country's economy is recovering. The minister said the agriculture sector and the construction sector's contribution improved, leading to an expansion of the GDP. As per the National Statistics Bureau, GDP dropped to a negative 10% in 2020. ད་སོ་ནམ་གྱི་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་སོ་ནམ་གྱི་ཁ་ཐུག་ལས་ཏེ་དཔལ་འབྱོར་གྱི་ཡར་འཕར་ལུ་ག་དེམ་ཅིག་གི་ཕན་ཐོགས་ནུག་ཟེར་བ་ཅིན་སྔོན་མ་གནམ་ལོ་2015གི་སྔོན་མ་འབད་བ་ཅིན་བརྒྱ་ཆ་ལས་15དེ་ཅིག་གིས་ཁོ་གི་འདི་ནང་ལུ་སྤྱིར་བཏང་གི་དཔལ་འབྱོར་གྱི་ཡར་འཕར་ལུ་ཕན་མི་ཐོགས་ལགས། ཏེ་འདས་པའི་གི་ལོ་གཉིས་ནང་ལུ་ང་བཅས་ཀྱིས་ཏེ་རྩིས་ཁྲ་ཅིག་བཏོན་ཏེ་སྦེ་བལྟཝ་ད་ལུ་འདི་གིས་སྦེ་ཡོདཔ་ཅིག་བརྒྱ་ཆ་ལས་19དགུ་དགུ་ཙམ་ཅིག་ཟེར་ཞུ་ནི། ད་བཟོ་སྐྲུན་ལས་སྡེ་འདི་སྦེ་འབད་བ་ཅིན་གནམ་ལོ་2021ལས་འགོ་བཟུང་སྟེ་སྦེ་ང་བཅས་བཟོ་སྐྲུན་ལས་སྡེ་འདི་ནང་ལུ་ཏེ་གནམ་མེད་ས་མེད་ཤུགས་བཏོན་ཚུགས་ཅི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚོད་རྩིས་བཀོདཔ་ད་ལུ་ཏེ་གཅིག་འདི་ཏེ་གཞི་རྟེན་ས་འདི་ངོ་མ་ར་བཟོ་སྐྲུན་ལས་སྡེ་གིས་སྦེ་ཏེ་ང་བཅས་དཔལ་འབྱོར་ལུ་ཏེ་ང་བཅས་ར་གི་ལཱ་འདི་ཨ་རྟག་ཧ་ལུགས་སྦེ་ཏེ་འབད་ཚུགས་པ་ལས་བརྟེན་ཏེ་སྦེ་ཏེ་དུམ་གྲ་ཅིག་འདི་གིས་ཕན་ཐོགས་ཚུགས་ཅི། The government of Japan will be extending a loan of over 2 billion ngultrum to Bhutan. According to a press release from Foreign Ministry, the loan provided at a concessional rate and favorable terms of repayment will help Bhutan's economic recovery efforts after the pandemic. Ambassador of Bhutan to Japan, V Namgyal, and Chargé d'Affaires of the Embassy of Japan in New Delhi, Kawazu Kunihiko, signed the exchange of notes for COVID-19 crisis emergency support loan today in New Delhi in India. The country will soon have a national policy for senior citizens for the welfare of elderly persons. Among many aspects, the policy will focus on meeting the fund requirement of the Royal Society for Senior Citizens to plan initiatives for the elderly people. The public benefit organization is currently challenged with a lack of consistent funding. It is projected that there are more than 73,000 senior citizens in the country. This is as per the Population and Housing Census of Bhutan 2017. Some of them encounter numerous challenges without caregivers. To inspire senior citizens to lead meaningful and fulfilling lives, the Royal Society for Senior Citizens was formed in 2011 by a group of retired civil servants upon royal command. However, members of the organization said that without funding, it has become difficult for the organization to conduct events focused on the well-being of the country's senior citizens. Today, they manage funds through membership fees and donations. Every year, some 300 members contribute about 1,800 ngultrum each to plan events. If this drafting committee can approach the financial institutions and BPC and hydro project to consider at least 0.1% of their profit and as a social corporate responsibility and give to the senior citizen. Our senior citizen means by name senior citizen, but they are all your parents. ཏེ་ཕྱག་ལཱ་ག་ཅི་ར་འབད་རུང་ད་རྒན་ཤོས་ཚོགས་པ་འདི་ཚུ་ལུ། The government has been helping senior citizens in the country, but as the number of senior citizens grows, so does the cost. So, if the government could provide a trust fund for senior citizens, we will not have to rely on others. This will help in future too. ཡོདཔ་འདྲཝ་ཅིག་འབད་བ་ཅིན་ཏེ་རོགས་ལུ་ང་བཅས་ར་གིས་སླབ། The Gross National Happiness Commission, which is working on the national policy for senior citizens, said there is a pressing need for them to come up with such policy. The policy can provide senior citizens with services based on needs. The office said the policy will also cover the financial aspect as well. With this policy, we are going to solve not only social and economic aspects, but then all other aspects like environmental aspects and others. This will provide a guideline for all the stakeholders, all the players in this respect. And I believe this policy will provide us a roadmap whereby each sector can play a role. Meanwhile, the office is expecting to launch the policy in October this year, coinciding with the International Day of Older Persons. The Commission is drafting the policy in collaboration with the Ministry of Health and Royal Society for Senior Citizens, with funding support from the United Nations Population Fund. To this effect, they had a consultation meeting yesterday. Pemba Saldon Tsering, BBS News. In keeping with the ongoing education reform initiatives, the Education Ministry, in partnership with the Youth Development Fund, Loden Foundation, and UNICEF Bhutan, launched the Adolescent Skills and Employability Project today. The project is expected to equip adolescents and youth with skills to become lifelong learners and positively engage in their communities, among others. Her Royal Highness Princess Chimi Yangzom Wangchuck graced the launch. Initially, the project will be rolled out in 64 schools and 10 youth centers selected by the project committee. The project will prepare at least 10,000 young people with technical skills, entrepreneurial mindset, and 21st century skills through various programs. We started this project in the school because it helps us, especially the youth, to have those transferable skills, 21st century skills through this project. So the idea is where students, they see the issues in the community, then they try to use those ideas and then solve the problems in the community. And then through solving this problem, they also pitch ideas. There's two platforms that we're gonna be offering. One is social entrepreneurships, getting young people to focus on what they can do in their communities, through the schools and through the youth centres, and change some of the problems that they're seeing in their communities. And then there's another project which is focusing on digital skills. So how can people learn to work in a digital world, learn how to engage in digital projects as well? The project will prepare adolescents and youth to become active and contributing citizens as envisioned by His Majesty the King. ག་དེམ་ཅིག་སྦེ་ང་ར་སློབ་རིམ་12པ་མཐར་འཁྱོལ་མ་ཚུགསཔ་འདྲཝ་ཅིག་འབད་བ་ཅིན་སྨོ་ལགས། ད་ང་ར་གིས་ཚོང་ལཱ་ཅིག་འགོ་བཙུགས་ཚུགས་པས་ལགས། ད་ཚོང་ལཱ་འདི་འགོ་བཙུགས་ཚུགསཔ་ད་ང་ར་ལུ་ཕན་ཐོགས་མ་ཚད་ལགས་གཞན་མི་ལུ་ཡང་ལཱ་གཡོག་གི་དཀའ་ངལ་ལཱ་གཡོག་གི་གོ་སྐབས་ཅིག་བྱིན་ཚུགས་པས་ལགས། ཏེ་ལཱ་གཡོག་གི་གོ་སྐབས་བྱིནམ་ད་ར་ད་ལཱ་གཡོག་གི་དཀའ་ངལ་འདི་སེལ་འོང་མས་སྨོ་ལགས། From 64 schools, the Education Ministry will select and award cash prizes to the 12 best ideas by the end of this year. For Karma Wangdi, this is Pema Lhaden, BBS News. To enhance public service delivery and improve operational efficiency, the Ministry of Labour and Human Resources has developed a new integrated system. The new system brings together the already existing information management systems of the ministry under one frame. The Management Information System, or MIS system, was launched today. The ministry first took its services online in 2006. This system was enhanced using feedback from its users. The new system consists of four major services. The first one is the employment system for job seekers and employers. The foreign workers management system will collect information of the foreign workers, which can be accessed by their employers as well as the government offices. The labor administration system caters to services such as checking whether things are in compliance with the rules and acts. People can also file complaints or even carry out self-inspections. And the TVET system captures the whole process from submitting institute proposals and registration to the announcement of training and enrollment of trainees. It has enhanced the features on the current system. For example, the employers who require the foreign workers can apply on the system, giving the details of all the foreign workers that they are requesting for, and this same form will then go to the Department of Immigration and also the Department of Labor. So it cuts down the duplication of having to submit the same form and documents to two different agencies. She added that an integrated system will address the issue of not having consistent reports and data. The development of the new MIS was carried out in two phases and began in 2020. For Chuni Dema, this is Pema Lhaden, BBS News. The commuters using the road between Pari Sampa and Dodena in Thimphu are agitated by the deteriorating conditions. The traffic along the road has increased after the road via Chandagaon was closed in 2020. This has led to the development of more potholes on the already narrow road. After the road to Dodena via Chandagaon was closed to construct the bridge in Bogana, people used this 5-kilometer road via Kabisa to reach Dodena. But the condition of the road, according to the people, is worsening by the day. I go to Thangu every day. The road is very narrow, and when I meet trucks on the way, it gets difficult. Moreover, the road is filled with potholes. We would be grateful if they could repair the road. The road between Pari Zampa and Bogana is all riddled with potholes, and even the drains are in bad condition. When it rains, the water fills the road and it becomes difficult for small vehicles to commute. The vehicles also get damaged. Before, more than half of the cars used the route via Chandagaon. People say it will take around 3 years to complete the construction of the bridge. An increasing number of cars will use the route. Since we don't have parking near our house, we have to park along the route. It has become problematic. Besides, the people residing along the road are troubled by dust. Since the road is near my shop, I tried filling the potholes, but I couldn't. So whenever a car goes by, the dust fills my shop. The Gewog administration said the office will only fill the pothole with gravel and soil until the construction of bridges in Bogana and Pangrisampa is complete. ད་ཡ་གི་ཟམ་གཉིས་ར་གྲུབ་སོངམ་འདྲཝ་ཅིག་འབད་བ་ཅིན་ཏེ་ད་After construction of both the bridges is complete, we are going to blacktop the whole stretch. We have discussed this with Dzongkhag administration and road department. We don't know when the bridge construction will end, but as soon as it's done, we will pave the road. ད་རེས་ཡ་གི་ཟམ་འདི་ནམ་གྲུབ་ག་འདི་ང་བཅས་ཞུ་མི་ཤེས་པས་ལགས། For now, the Gewog office, along with the Department of Roads and the Dzongkhag administration, have started maintaining the potholes. While the construction of the bridge in Pangrisampa will be complete in 2023, the Bogana bridge is expected to be complete by November this year. For Karma Wangdi, Pupkey, BBS News. Bhutan's para badminton player Sapuna Subba lost in the quarterfinals of Bahrain Para Badminton International 2022. She won a match against Bahrain to reach the quarterfinals convincingly, but lost to a player from England. Sapuna said that she will be putting in extra work, knowing the stiff competition that is presented each year. Sapuna Subba is the first para-athlete to win two bronze medals in international competition from the Asian Youth Para Games last year. Bahrain International is an open international badminton tournament sanctioned by Badminton World Federation and Badminton Asia. The United Nations warns that the Russia's invasion of Ukraine could soon cause a global food crisis that may last for years. The UN Secretary General Antonio Guterres said the war had worsened food insecurity in poor nations due to rising prices. The UN says some countries could face long-term famines if Ukraine's exports are not restored to pre-war levels. The conflict has cut off supplies from Ukraine's ports, which once exported vast amount of cooking oil as well as cereals such as maize and wheat. This has reduced the global supply and caused the price of alternatives to soar. According to the UN, global food prices are almost 30% higher than the same time last year. The Secretary General said the conflict, combined with the effects of climate change and the pandemic, threatens to tip tens of millions of people over the edge into food insecurity, followed by malnutrition, mass hunger, and famine. He warned that the only effective solution to the crisis was reintegrating Ukraine's food production, as well as fertilizer produced by both Russia and Belarus, back into the global market. Russia and Ukraine produce 30% of the world's wheat supply. Prior to the war, Ukraine was seen as the world's breadbasket, exporting 4.5 million tons of agricultural produce every month. But since Russia launched its invasion in February, exports have collapsed and prices have skyrocketed. They climbed even further after India banned wheat exports on Saturday. The UN says around 20 million tons of grain are currently stuck in Ukraine from the previous harvest, which, if released, could ease pressure on global markets. For Sangay Chezom, Gyalzang Choden, BBS News. US Center for Disease Control and Prevention on Thursday recommended the COVID-19 vaccine booster for children ages 5 to 11. Children will become eligible for the booster at least 5 months after completing the initial vaccine doses. CDC Director Rochelle Walensky said that she endorsed the vote by the Advisory Committee on Immunization Practices to expand eligibility for COVID-19 vaccine booster doses. The director added that with over 18 million doses administered in this age group, these vaccines are safe. According to international media, the advisors considered data from the CDC that showed protection from the initial two shots starts to wane over time. Pfizer said at the meeting that data showed the third dose of its vaccine generated a strong immune response against the Omicron variant in healthy children ages 5 to 11 years. The CDC also presented safety data showing that the incidence of heart inflammation after vaccination in the age group was significantly lower than in adolescents and young adults. Just over 29% of US children ages 5 to 11 are considered fully vaccinated with two doses of the Pfizer shot. The vaccine is not yet authorized for children younger than 5. Meanwhile, companies are already looking into the possible need for redesigned COVID-19 vaccines for the fall to target new variants of concern. Tsering Zam, BBS News. A reminder of the headlines. Government projects the country's GDP for 2021 to increase to 4%. Education Ministry to prepare youth to become active and contributing citizens through Adolescent Skills and Employability Project. And country's para-athlete Sapana Subba bows out at Bahrain Para Badminton International 2022 quarterfinals. And now the weather. The weather will be partly to mostly cloudy with light to moderate rain over south and southeastern parts of the country for next 3 days. Rest of the regions can expect light rain towards evening or night hours. Thunderstorms are likely over the south and southeast of country during the next 72 hours. During that period, gusty wind is likely over isolated places in the south, west and eastern parts of the country. That is all we have in the news. For more details and updates, visit us at www.bbs.bt. We're also on Facebook, Instagram, YouTube and Twitter. Thank you for watching. I'm Chunu Zukselden. Take care and goodbye. Flora.bt. 21. May. 21st. May. Flora.bt. Okay. Ah, these people. So catch us live, 21st May, Flora.bt. The Mangdechhu Hydroelectric Project Authority notifies the general public that with the onset of monsoon, the gates for the diversion dam of Mangdechhu Hydroelectric Project Authority of Mangdechhu River shall be operated to discharge excess water downstream of the dam. There shall also be release of water from the dam gates when there is periodic shutdown of machine for inspection or during grid